རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་འདི་ཀུན་བཟང་སྟོབས་རྒྱས་ཀྱིས་རྒྱང་བསྒྲགས་ཞུ་གེ། ད་དང་པ་ར་གནས་ཚུལ་གཙོ་དོན། ཁྲིམས་སྲུང་འགག་སྡེ་དང་འཁྲིལཝ་ད་རྒྱལ་ཁབ་ནང་སྣུམ་འཁོར་འཐུ་སྐྱེལ་གྱི་གནད་དོན་འདི་ཧེ་མའི་ལོ་གཉིས་དང་ཕྱདཔ་ད་ན་ཧིང་ཡར་སེང་སོང་སྟེ་ཡོདཔ་ཨིན་པས། རྒྱལ་སྤྱིའི་གནས་སྡུད་གཙུག་སྡེ་གིས་དུས་ཅི་འབྲུག་གི་ལོ་ལྟར་ཅ་ནམ་གྱི་གོང་ཚད་འདི་བརྒྱ་ཆ་6.6་ཨིན་པའི་ཕོ་ཚོད་དཔག་སྟེ་འབད་འདུག། བསམ་གྲུབ་ལྗོངས་མཁར་ལུ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཏེ་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཏེ་རྒྱང་བསྒྲགས་ཞུ་མི་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི། ད་ད་ལྟོ་གི་ལས་རིམ་ནང་ལུ་དང་པ་ར་ཏེ་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ནངས་པ་དང་གནངས་ཚེ་གི་ཏེ་ནངས་པ་གནངས་ཚེ་གཞི་རྩའི་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དང་ཏེ་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་རྒྱང་བསྒྲགས་ཞུ། དེ་ལས་དེ་བཟུམ་སྦེ་ཞིནམ་ལས་ཏེ་ད་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་གི་ཤུལ་ལས་ང་བཅས་ར་རྒྱལ་ཁབ་གོང་འཕེལ་ནང་ལུ་མི་རློབས་འདི་མེད་ཐབས་མེདཔ་ཅིག་ཨིན། དེ་འབདཝ་ལས་བརྟེན་ཏེ་སྦེ་ཏེ་མི་རློབས་ཀྱི་ཚད་རྩིས་བཏོན་ནི་གི་དོན་ལུ་སྐད་རྒྱུན་དང་འབྲེལ་བའི་གི་གནས་ཚད་ཚུ་ཡང་ག་དེ་སྦེ་ཨིན་ན་གི་སྐོར་ལས་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་ནི། རྒྱལ་ཁབ་ནང་ལུ་སྣུམ་འཁོར་འཐུ་སྐྱེལ་གྱི་གནད་དོན་འདི་ཧེ་མའི་ལོ་གཉིས་དང་ཕྱདཔ་ད་ལུ་ན་ཧིང་ཡར་སེང་སོང་ནུག། ཨིན་རུང་ཁྲིམས་སྲུང་འགག་པ་གིས་བཀོད་མི་ནང་ལུ་འཐུ་སྐྱེལ་བྱུང་མི་གི་གྱངས་ཁ་འདི་ནད་ཡམས་མ་ཐོན་མི་ཧེ་མ་དང་ཕྱདཔ་ད་ལུ་ད་རེས་ཧ་ལམ་ཅིག་གིས་ར་ཏེ་མར་ཕབ་སོང་སྟེ་སྦེ་ཡོད་ཟེར་ཨིན་པས། རྒྱལ་ཁབ་ནང་ལུ་འཐུ་སྐྱེལ་གྱི་གནད་དོན་འདི་མང་ཤོས་ཅིག་ར་སྣུམ་འཁོར་འདི་ཚུ་ཆང་འཐུང་སྟེ་བཏང་མི་ལས་བརྟེན་ཏེ་ཐོན་དོ་ཡོདཔ་ཨིན་པས། ན་ཧིང་རྒྱལ་ཁབ་ནང་སྣུམ་འཁོར་འཐུ་སྐྱེལ་ཁག་780་དེ་ཅིག་བྱུང་མི་འདི་སྤྱི་ལོ་2021་དང་ཕྱདཔ་ད་ལུ་གནད་དོན་ཁག་35་དེ་ཅིག་གིས་ཡར་སེང་སོང་སྟེ་འདུག། ཏེ་ན་ཧིང་རྒྱལ་ཁབ་ནང་ལུ་སྣུམ་འཁོར་འཐུ་སྐྱེལ་ཚུ་ལས་བརྟེན་མི་80་མ་ལངམ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ད་སྤྱི་ལོ་2021་ལུ་འབད་བ་ཅིན་མི་70་ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་འདུག། སྤྱི་ལོ་2019་ལུ་སྣུམ་འཁོར་འཐུ་སྐྱེལ་1500་མ་ལངམ་ཅིག་བྱུང་ས་ལས་སྤྱི་ལོ་2020་དང་2021་ལུ་གནད་དོན་འདི་མར་ཕབ་བྱུང་ནི་འགོ་བཙུགས་ནུག། ཏེ་ཁྲིམས་སྲུང་སྣུམ་འཁོར་བརྡ་དོན་ཡིག་ཚང་གིས་བཀོད་མི་ནང་ཧེ་མའི་ལོ་གཉིས་ནང་ལུ་འཐུ་སྐྱེལ་གྱི་གནད་དོན་མར་ཕབ་བྱུང་མི་དེ་ཡང་ནད་ཡམས་ཀྱི་གནས་སྟངས་དང་འགྲོ་འགྲུལ་གྱི་ཚད་འཛིན་ལམ་ལུགས་ཚུ་ལས་བརྟེན་ཏེ་ཨིནམ་འོང་ནི་མས་ཟེར་བཤད་ཅི། ཏེ་སྤྱི་ལོ་2022ལུ་ཆུ་ཁ་རྫོང་ཁག་ནང་ལུ་སྣུམ་འཁོར་ཐུག་རྐྱེན་ཁག་120དེ་ཅིག་བྱུང་མི་འདི་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་སྤ་རོ་དང་དབང་འདུས་ཕོ་བྲང་ལུ་བྱུང་སྟེ་ཡོདཔ་ཨིན་མས། སྣུམ་འཁོར་ཐུག་རྐྱེན་གྱི་གནད་དོན་ཁྱབ་ཆེ་ཤོས་དེ་ར་ཆང་འཐུང་སྟེ་སྣུམ་འཁོར་བཏང་མི་འདི་ཨིནམ་ད་དབང་འཛིན་ཚུ་གིས་འབད་བ་ཅིན་གཞན་མི་གནད་དོན་སྣུམ་འཁོར་ཤུགས་སྦེ་བཏང་མི་དང་དེ་ལས་ཆོག་ཐམ་མེད་པར་སྣུམ་འཁོར་བཏང་མི་ཚུ་ལས་བརྟེན་ཏེ་ཡང་ཨིནམ་སྦེ་བཀོད་ནུག། ཏེ་འཁོར་ལམ་གྱི་གནས་སྟངས་གནམ་གཤིས་དེ་ལས་འཕྲུལ་ཆས་མེདཔ་ཐལ་མི་ཚུ་ལས་བརྟེན་ཏེ་ཡང་ཐུག་རྐྱེན་ཚུ་བྱུང་སྟེ་ཡོདཔ་ཨིན་མས། རྫོང་ཁག་མང་ཤོས་ཅིག་ནང་ལུ་ར་སྣུམ་འཁོར་ཚུ་བརྡུང་བཞག་སྟེ་འགྱོ་འགྱོ་མི་གི་གནད་དོན་ཚུ་མེད་རུང་སྤ་རོ་ལུ་འབད་བ་ཅིན་གནད་དོན་འདི་མཐོ་ཤོས་ཅིག་སྦེ་ཐོན་ཏེ་ཡོདཔ་ཨིན། ཏེ་རྒྱལ་ཁབ་ནང་ལུ་སྣུམ་འཁོར་ཚུ་བརྡུང་བཞག་སྟེ་འགྱོ་འགྱོ་མི་གི་གནད་དོན་ཁག་30སྙན་ཞུ་འབད་དེ་འདུག། ཁྲིམས་སྲུང་འགག་པ་གི་ཐོ་བཀོད་དང་འཁྲིལ་བ་ཅིན་སྣུམ་འཁོར་ཐུག་རྐྱེན་གྱི་ཡོངས་བསྡོམས་ནང་ལས་ཕྱེད་ཀ་ལྷགཔ་ཅིག་འདི་སྣུམ་འཁོར་གཅིག་རྐྱངམ་གཅིག་སྦེ་ཐུག་རྐྱེན་བྱུང་མི་འདི་ཚུ་ཨིནམ་སྦེ་བཀོད་ནུག། ཏེ་སྣུམ་འཁོར་གཅིག་སྦེ་ཐུག་རྐྱེན་བྱུང་མི་འདི་འབད་བ་ཅིན་གནད་དོན་500མ་ལངམ་ཅིག་དང་སྣུམ་འཁོར་གཉིས་ཁ་ཐུག་རྐྱབ་མི་འདི་འབད་བ་ཅིན་200མ་ལངམ་ཅིག་ཨིན་མས། ཏེ་དེ་བཟུམ་སྦེ་ར་ན་ཧིང་སྣུམ་འཁོར་གྱིས་མི་ཐུག་བཀོ་མི་གི་གནད་དོན་འདི་འབད་བ་ཅིན་40མ་ལངམ་ཅིག་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་གཅིག་ཁར་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ཧེ་མའི་ཟླཝ་ལྔ་དང་དྲུག་དེ་ཅིག་གི་ནང་ལུ་གཞལམ་སྒང་ལུ་ཡོད་པའི་གི་ལུང་ཕྱོགས་ཡིག་ཚང་ལ་ལུ་ཅིག་བསྡུ་སྟེ་སྦེ་ཡོད་མི་ལུ་བརྟེན་ཏེ་སྦེ་གཞལམ་སྒང་ཁྲོམ་ཁ་ལུ་ཚོང་རྐྱབ་སྟེ་སྦེ་སྡོད་མི་འདི་ཚུ་ཚ་གྱང་ལང་དོ་ཡོདཔ་ཨིན་པས། དེ་འབདཝ་ལས་བརྟེན་ཏེ་སྦེ་ཚོང་པ་འདི་ཚུ་གིས་ཏེ་ཁོང་ར་གི་ཚོང་འབྲེལ་འདི་ཡར་རྒྱས་གཏང་ཐབས་ཀྱི་དོན་ལུ་སྦེ་ཏེ་གཞུང་གི་ཁ་ཐུག་ལས་ཐབས་ལམ་སྟོན་ནི་ལུ་སྒུག་སྦེ་ག་ར་ཡོདཔ་ཨིན་པས། ཏེ་གཞལམ་སྒང་ཁྲོམ་ཁ་གི་ཚོང་པ་འདི་ཚུ་གི་འོང་འབབ་གཙོ་བོ་འདི་ཞི་གཡོགཔ་དང་ལས་འཛིན་དང་ལས་སྡེ་འདི་ཚུ་ནང་ལས་ཕར་ལུ་ལཱ་འབད་མི་འདི་ཚུ་གིས་ཚོང་ཉོ་མི་ལུ་བརྟེན་ཏེ་སྦེ་བཟོ་དོ་ཡོདཔ་ཨིན་པས། གནམ་དགུན་ཨ་རྟག་ར་གཞལམ་སྒང་གི་ཁྲོམ་ཁར་མི་སྡོད་མི་དང་ཚོང་ཉོ་མི་དེ་ཅིག་ར་མེད་པར་སྟོང་ཧ་ཧ་སྦེ་མཐོང་ཚུགས་པས། དེ་ཁར་ད་རེས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐལ་ཏེ་ཡོདཔ་ཨིནམ་ད་དེ་ཡང་ད་རེས་ནངས་པ་ཚོང་ཉོ་མི་མེདཔ་ལས་ཚོང་ཁང་མང་ཤོས་ཅིག་ར་སྒོ་བསྡམས་ཏེ་སྦེ་བཞག་ནུག། དེ་ལུ་ཚོང་པ་ཚུ་གིས་སླབ་མི་ནང་གཞལམ་སྒང་ཁྲོམ་འདི་ཆགས་ཏེ་ལོ་མང་རབས་ཅིག་སོང་ཡོད་རུང་ད་ལྟོ་ཚུན་ཚོད་འགྱུར་བ་སྦོམ་ཅིག་ག་ཅི་ཡང་མེད་ཟེར་བཤད་ཅི། ད་ནཱ་ལས་ཕར་ད་རུང་ར་ལ་ཟླཝ་དག་པ་ཅིག་ལས་ང་བཅས་ནཱ་ཚོང་པ་ད་གཉིས་གསུམ་དེ་ཅིག་སྤོ་འགྱོ་དོ་ཟེར་ཞུ་ནི་ལགས། མར་རྒྱལ་ཕོ་དང་ལ་ལུ་ཐིམ་ཕུག་ལུ་ཕར་འགྱོ་དོ་ཟེར་ལགས། ཨ་ནི་སྦེ་འབདཝ་ད་ལུ་ད་ནངས་པ་གནངས་ཚེ་འདི་བ་ཏེ་ཨ་ཙི་ཅིག་སྐྱོ་དྲགས་ར་འགྱོ་ནི་བཟུམ་ཅིག་འདུག། ད་གཞལམ་སྒང་གི་ཏེ་ནཱ་ཚོང་འདི་ཚུ་ཡར་རྒྱས་གཏང་ནིའི་དོན་ལས་ཨ་ཙི་ཅིག་འབྲེལ་བ་ཡོད་མི་དབང་འཛིན་འདི་ཚུ་གིས་འཆར་གཞི་ཚུ་ལེགས་ཤོམ་བརྩམས་སྦེ་ཏེ་མཛད་པ་ཅིན་ཏེ་ང་བཅས་ཚོང་པ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་ལགས། གནས་པ་གནམ་མེད་ས་མེད་འདུག་ལགས་སར། ག་ཅི་སྨོ་ཟེར་བ་ཅིན་ད་ཧེ་མ་འབད་བ་ཅིན་ཏེ་ཌོར་གྱི་ཨོ་ཕིསི་འདི་ཚུ་ཡང་ནཱ་ཡོད། དེ་ལས་ཕར་ཨར་ཨེལ་ཌི་སི་གི་ཨོ་ཕིསི་འདི་ཚུ་ཡང་ནཱ་ཡོད། མི་དོན་ཕམ་གྱི་ཨོ་ཕིསི་འདི་ཚུ་ཡང་ནཱ་ཡོད། ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་སེལ་འགྱོ་ཡི་ལགས། ད་ང་བཅས་ཀྱི་བིཛ་ནེསི་ཀྱི་ཐོག་ཐད་ཁར་ལྷོད་པ་ཅིན་འདི་ད་གནས་པ་འདི་ང་བཅས་ལུ་གནམ་མེད་ས་མེད་འདུག་ལགས་སར། ད་ང་བཅས་ཀྱི་ཧེ་མ་འབདཝ་ད་ཀསི་ཊ་མར་ནཱ་ག་ར་ཧཱརཌ་ཝེར་གྱི་འབད་རུང་ནཱ་གི་འབད་རུང་ད་ཀསི་ཊ་མར་རེ་གུ་ལར་ཀསི་ཊ་མར་བཟུམ་ཅིག་སྦེ་སྡོད་ཡི་ལགས། ད་ལྟོ་ད་ང་བཅས་ཀྱི་ཀསི་ཊ་མར་དྲེ་གེ་དྲེ་གེ་སྦེ་ག་ར་ཕབ་ཕབ་ཕབ་སྦེ་འགྱོ་སྦེ་ང་བཅས་ཀྱི་ད་ལྟོ་ཀསི་ཊ་མར་ར་མེད་པར། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ལས་སྡེ་གོང་འཕེལ་གྱི་བསྐྱར་ཞིབ་ཅིག་འབད་བའི་ཤུལ་རྫོང་ཁག་འདི་ནང་ལས་ལུང་ཕྱོགས་སྒོ་ནོར་གོང་འཕེལ་ལྟེ་བ་འདི་ན་ཧིང་སྤྱི་ཟླ་9པའི་ནང་ལུ་སྒོ་བསྡམས་ཡོདཔ་ད་ལྟེ་བ་འདི་ནང་ལུ་ལཱ་འབད་མི་29ཡོདཔ་ཨིན་མས། དེ་བཟུམ་སྦེ་དབང་འདུས་སྒང་ལུ་ལུང་ཕྱོགས་བག་མེད་རིགས་རྒྱུན་ལྟེ་བ་འདི་ཡང་དང་ཞག་སྤྱི་ཟླ་11པའི་ནང་བསམ་གྲུབ་ལྗོངས་མཁར་ལུ་སྤོ་སྟེ་ཡོདཔ་ད་ལྟེ་བ་འདི་ནང་ལུ་ལཱ་འབད་མི་ཞི་གཡོགཔ་20དེ་ཅིག་ཡོདཔ་ཨིན་མས། དེ་ལས་རྫོང་ཁག་འདི་ནང་ལས་ཞི་གཡོག་ལེ་ཤ་ཅིག་ར་གནས་སོར་བཏང་སྟེ་ཡོད་རུང་ད་རེས་ཁོང་གནས་སོར་འགྱོ་མི་ཚུ་གི་ཚབ་མང་ཤོས་ཅིག་ར་མ་ལྷོད་པར་འདུག། ཏེ་འབྲུག་རྒྱང་བསྒྲགས་ཀྱིས་རྫོང་ཁག་བདག་སྐྱོང་ལུ་གཞལམ་སྒང་ཁྲོམ་ཁར་ཚོང་འབྲེལ་ཡར་དྲག་གཏང་ནིའི་དོན་ལུ་འཆར་གཞི་ག་དེ་སྦེ་ར་ཡོད་ག་ཟེར་དྲི་བའི་སྐབས་གནད་དོན་དེ་གུ་རྫོང་ཁག་གི་ཁ་ཐུག་ལས་ལན་གསལ་ག་ནི་ཡང་ཐོབ་མ་ཚུགསཔ་ཨིན། དེ་དང་གཅིག་ཁར་ད་རེས་ཁྲོམ་ཁར་མི་རློབས་ཀྱི་གྱངས་ཁ་མར་ཕབ་འགྱོ་མི་ལུ་ཚོང་པ་ཚུ་ད་རུང་ར་ད་རེས་ཡོད་མི་གཞུང་དང་སྒེར་གྱི་ལས་སྡེ་ཚུ་ཡང་རྫོང་ཁག་དེ་ནང་ལས་སྤོ་མི་འགྱོ་ག་མནོ་ཚ་གྱང་ཡོདཔ་ཨིན་མས། ཏེ་ད་རེས་གཞལམ་སྒང་ཁྲོམ་ཁ་ལུ་སློབ་ཕྲུག་རྩིས་ཏེ་མི་རློབས་སྟོང་ཕྲག་3དེ་ཅིག་གི་རྩིས་དང་ཚོང་ཁང་65དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཞུང་གིས་ད་རུང་ར་འགན་འཛིན་བཙོང་སྟེ་གིས་སྦེ་ཏེ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་250ཐོབ་སྟེ་ཡོདཔ་ཨིན་པས། ཏེ་དེ་འབདཝ་ལས་བརྟེན་ཏེ་སྦེ་སྤྱི་ལོ་2020སྤྱི་ཟླ་9པའི་ནང་ལས་ད་ལྟོ་ཚུན་ཚོད་གཞུང་གིས་འགན་འཛིན་བཙོང་མི་ལས་དངུལ་ཀྲམ་ཐེར་འབུམ་14 དང་ས་ཡ་700ཐོབ་ནུག། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལ་བ་ཅིན་ཏེ་ད་རེས་ཀྱི་འགན་འཛིན་གྱི་གནས་ཡུན་འདི་ལོ་10དང་འགན་འཛིན་ཉོ་མི་འདི་ཚུ་གིས་ལོ་རེ་ནང་ལུ་སྐྱེད་བརྒྱ་ཆ་6དང་5ཐོབ་ཚུགས་ནི་ཨིན་པས། གཞུང་གི་འགན་འཛིན་ཟེར་མི་འདི་ཡང་ཏེ་གཞུང་གི་ལས་འགུལ་དང་ལས་སྣ་ཁག་འདི་ཚུ་ལས་སྣ་ཁག་མ་འདྲཝ་འདི་ཚུ་གི་དོན་ལུ་ཏེ་མ་དངུལ་བསྡུ་ནི་གི་དོན་ལུ་བྱིན་མི་གི་ཉེན་སྲུང་གི་བུ་ལོན་བཟུམ་ཅིག་ཨིན་པས། བསམ་གྲུབ་ལྗོངས་མཁར་ལུ་ཚལ་སླུང་ཕྱིར་ཚོང་འཐབ་ས་གི་ས་གོ་ནང་ལུ་ད་རེས་ཏེ་ཚལ་སླུ་གི་གོང་ཚད་ཚུ་ལུ་བལྟ་སྟེ་སྦེ་ཚལ་སླུ་གི་ལཱ་འབད་མི་འདི་ཚུ་སེམས་དགའ་སྟེ་སྦེ་ཡོདཔ་ཨིན་པས། དེ་ཡང་ཏེ་ད་རེས་ཚལ་ལུ་འདི་ཚུ་སྦོམ་སུ་ཅིག་སྦེ་ཡོད་མི་འདི་ཚུ་ལུ་སྒྲོམ་རེ་ལུ་དངུལ་ཀྲམ་1600ལྷགཔ་ཅིག་ཐོབ་ཚུགས་མི་འདི་ཡང་ཏེ་ད་རེས་ཚལ་ལུ་ཕྱིར་ཚོང་ཏེ་འཐབ་པའི་གི་དུས་ཚོད་ཁར་ལུ་ཏེ་གོང་ཚད་མཐོ་ཤོས་ཅིག་ཨིན་པས། དུས་ཅི་ཚལ་ལུ་སྦོམ་གྱི་གོང་ཚད་འདི་ཚལ་ལུའི་སྒྲོམ་རེ་ལུ་དངུལ་ཀྲམ་150དང་ཚལ་ལུ་ཆུང་ཀུ་ཚུ་དངུལ་ཀྲམ་200དེ་ཅིག་གིས་ཡར་སེང་སོང་ནུག། ཏེ་ཚལ་ལུ་ཕྱིར་ཚོང་འཐབ་སའི་ས་གོ་དེ་ནང་ཚལ་ལུ་ཚུ་ཤར་ཕྱོགས་རྫོང་ཁག་དྲུག་ནང་ལས་འབག་འོང་དོ་ཡོདཔ་ད་ད་རེས་ཚལ་ལུ་ཕྱིར་ཚོང་འཐབ་མི་ཚོང་པ་ལྔ་གིས་མི་སེར་ཚུ་ལས་ཚལ་ལུ་ཚུ་ལེན་ཏེ་ཕྱི་ཁར་ཚོང་འབྲེལ་འཐབ་པའི་བསྒང་ར་འདུག། ད་རུང་ཚལ་ལུ་ཚུ་ད་རེས་ཀྱི་ཟླཝ་ཕྱེད་ཚུན་ཚོང་འབྲེལ་འཐབ་ནི་སྦེ་ཡོདཔ་ཨིན་མས། ཏེ་ཚལ་ལུ་ཕྱིར་ཚོང་འཐབ་ས་ལུ་ཚལ་ལུ་འབག་འོང་མི་ཅིག་སྒོམ་དར་རྒེད་འོག་ནང་ལས་རིག་འཛིན་རྡོ་རྗེ་ཨིནམ་ད་ད་རེས་ཁོ་གིས་ཚལ་ལུ་བཙོང་སྟེ་འོང་འབབ་དངུལ་ཀྲམ་འབུམ་གསུམ་དེ་ཅིག་གི་རྩིས་བཟོ་ཚུགས་ཏེ་ཡོདཔ་ཨིན་མས། སྒོམ་དར་རྒེད་འོག་གི་མི་སེར་ཚུ་འོང་འབབ་གཙོ་བོ་ཚལ་ལུ་གིས་བཟོ་དོ། ཏེ་ཚལ་ལུའི་ཤིང་མང་ཤོས་ཅིག་ར་ཤི་དོ་ཡོད་རུང་ཚལ་ལུའི་གོང་ཐོབ་པའི་གི་དུས་ཚོད་ཁར་སེམས་དགའཝ་མས། ཨིན་རུང་ཚལ་ལུའི་གོང་མ་ཐོབ་པའི་སྐབས་ཚ་གྱང་ཡང་ལངམ་མས། ན་ཧིང་ཚལ་ལུ་གི་ལཱ་འབད་མི་མི་སེར་སོ་ནམ་པ་ཚུ་དང་ཚལ་ལུ་ཕྱིར་ཚོང་འཐབ་མི་གཉིས་ཆ་ར་ལུ་ཚོང་འབྲེལ་འདི་ལེགས་ཤོམ་ཅིག་སྦེ་འགྱོ་མ་བཏུབ། ཨིན་རུང་དུས་ཅི་ཚལ་ལུ་གི་གོང་ལེགས་ཤོམ་ཐོབ་སྟེ་ད་ལས་ཕར་ཚལ་ལུ་གི་ལཱ་བརྩོན་ཤུགས་བསྐྱེད་དེ་འབད་ནི་གི་སེམས་ཤུགས་ཐོབ་ཅི། དུས་ཅི་འབད་བ་ཅིན་འདི་ཀོ་བིཌ་19མི་ང་བཅས་སེམས་ཤུགས་བསྐྱེད་སྦེ་ཏེ་ཚལ་ལུ་འདི་ཚུ་མངམ་རོགས་ལས་ལེན་ཏེ་ནཱ་ཡང་གོང་ཧ་ལམ་ཐོབ་པས་ལགས། དུས་ཅི་འབད་བ་ཅིན། ཏེ་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་བང་ལ་དེཤ་ལས་ཚལ་ལུའི་གོང་ཚད་མཐོ་སུ་ཐོབ་ནི་དེ་གིས་ཚལ་ལུའི་ལཱ་འབད་མི་ཚུ་གིས་ཡང་འོང་འབབ་ལེགས་ཤོམ་སྦེ་བཟོ་ཚུགས་ཡི་ཟེར་ཨིན་མས། དེ་ཡང་ཁོང་གིས་ཚལ་ལུ་སྒྲོམ་རེ་ལུ་ཡུ་ཨེསི་ཌོ་ལར་25ལས་29གི་བར་ན་ཐོབ་དོ་ཡོདཔ་སྦེ་བཤད་ཅི། ཏེ་ད་རེས་ཚལ་ལུ་ཕྱིར་ཚོང་གི་དུས་ཚོད་ཁར་ཚལ་ལུ་སྣུམ་འཁོར་ཊཱག་150དེ་ཅིག་གི་དོ་ཕྱིར་ཚོང་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་འབདཝ་ཨིན། འབྲུག་རྐང་རྩེད་ཚོགས་པའི་གི་གཙོ་འཛིན་ཨོ་རྒྱན་ཚེ་སྐྱབས་འདི་ཨེ་ཤི་ཡ་རྐང་རྩེད་ཚོགས་པའི་གི་གཙོ་འཛིན་འོགམ་ལྔ་གི་གྲངས་སུ་ལུ་བཙག་འཐུ་གྲུབ་སྟེ་སྦེ་ལྷོདཔ་ཨིན་པས། ཏེ་བཙག་འཐུ་འདི་ཡང་ད་རེས་བྷ་རེན་ལུ་སྦེ་འགོ་འདྲེན་འཐབ་མི་གི་ཨེ་ཤི་ཡ་རྐང་རྩེད་ཚོགས་པའི་གི་ཞལ་འཛོམས་ཐེངས་33པ་ཚོགས་པའི་གི་སྐབས་ལུ་འབད་ནུག། ཨོ་རྒྱན་ཚེ་སྐྱབས་འདི་ཨེ་ཤི་ཡ་རྐང་རྩེད་ཚོགས་པའི་གི་སྲིད་འཛིན་འོགམ་གི་གོ་གནས་ལེན་མི་འབྲུག་མི་དང་པ་ཨིན་པས། ཏེ་ཁོ་གིས་སླབ་མི་ནང་ལུ་ཁོ་གི་ཁ་ཐུག་ལས་རྐང་རྩེད་འདི་འབྲུག་ལུ་རྐྱངམ་ཅིག་མེན་པར་ཞིན་ན་ལུ་ལུང་ཕྱོགས་ནང་ལུ་གོང་འཕེལ་གཏང་ནི་ལུ་གཙོ་རིམ་བཟུང་ཟེར་བཤད་ཅི། ཏེ་ཁོ་གིས་གཙོ་འཛིན་འོགམ་སྦེ་ལོ་བཞི་གི་རིང་ལུ་ཕྱག་ཞུ་ནི་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་འགོ་བཙུགས་ཏེ་གི་སྦེ་ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ནང་ལུ་ཉིམ་ཤར་ཏེ་སྦེ་སྡོད་ནི་བཟུམ་ཅིག་ཡོད་དེ་འབད་རུང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་དྲོད་ཤུགས་ཀྱི་ཚད་གཞི་འདི་འབད་བ་ཅིན་ཏེ་བཞི་ཚད་ལས་མར་ཕབ་འགྱོ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡང་འབད་དེ་འདུག། ཏེ་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ཏེ་ནངས་པ་རང་ཟླ་12པའི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་ཏེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཟེར་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་བྱང་ཤར་ལུ་དང་ཏེ་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། ད་ལས་གནངས་ཚེ་རང་ཟླ་12པའི་ཚེས་13གཟའ་སྤེནམ་ལུ་ཏེ་གཟའ་སྐར་འཕྲོད་སྦྱོར་བཟང་སྟེ་འབད་རུང་དྲང་སྲོང་ཡོན་ཁོང་ཕོག་དོ་ཡོདཔ་ལས་བརྟེན་ཏེ་གི་སྦེ་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་ཏེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དེ་བཟུམ་སྦེ་ར་ཏེ་ཨ་ལུ་གི་སྐྱེས་སྟོན་འབད་ནི་དང་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་དང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་ལ་གནམ་བཟང་ངན་དེ་ལས་དེ་བཟུམ་སྦེ་ཏེ་ཉིནམ་གཉིས་ཀྱི་རིང་ལུ་གཟའ་སྐར་འཕྲོད་སྦྱོར་ག་དེ་སྦེ་ཡོདཔ་ཨིན་ན་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་སེ་ར་ཁ་ཐུག་སྦེ་རྒྱང་བསྒྲགས་ཞུ་ཞིནམ་ལས་རྒྱལ་ཁབ་གོང་འཕེལ་གྱི་དོན་ལུ་མི་རློབས་འདི་ཏེ་མེད་ཐབས་མེདཔ་ཅིག་ཨིནམ་ལས་བརྟེན་ཏེ་སྦེ་ཏེ་སྐད་འཕྲིན་གྱི་གནས་ཚད་འདི་ཚུ་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཀིང་སི་ཀོ་ལར་ཤིབ་ཟེར་མི་སློབ་གཉེར་གྲོགས་རམ་གྱི་སྐོར་ལས་གསལ་བསྒྲགས་འབདཝ་བཞིན་དུ་སློབ་གཉེར་གྲོགས་རམ་འདི་འབྲུག་མི་རྒྱལ་ཁབ་ནང་འཁོད་དང་ཕྱི་ཁ་ལས་སློབ་རིམ་12པ་མཐར་འཁྱོལ་མི་ཚུ་ལུ་གནང་ནི་ཟེར་ཨིན་མས། སློབ་གཉེར་གྲོགས་རམ་འདི་གི་ཐོག་ལས་ན་གཞོན་ཚུ་གིས་མ་འོངས་འགོ་ཁྲིད་པའི་དོན་ལུ་གྲ་སྒྲིག་ཚུད་དེ་ཞི་གཡོག་ལྷན་ཚོགས་ནང་ལུ་ལྕོགས་གྲུབ་ཅན་སྦེ་ཕྱག་ཞུ་ཚུགས་ཐབས་ལུ་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། རྒྱལ་སྤོ་ཞིང་ཚེས་བཅུ་ཚོགས་ཆུང་གིས་གསལ་བསྒྲགས་འབད་མི་ནང་ལོ་ལྟར་ཚེས་བཅུ་འདི་སྤྱི་ཟླ་2པའི་སྤྱི་ཚེས་5ལས་7ཚུན་གནང་ནི་ཟེར་མས། ཉིནམ་གསུམ་གྱི་ཚེས་བཅུའི་སྐབས་མི་མང་ལུ་སྐུ་འཆམ་ཚུ་མཇལ་ཁ་གནང་ནི་ཨིནམ་མ་ཚད་གུ་རུའི་མཐོང་གྲོལ་དང་གུ་རུ་མཚན་བརྒྱད་ཀྱི་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེའི་སྐབས་འབྲེལ་ཡོད་ཚུ་གིས་ཟ་ཁང་དང་གཞན་མི་ཚོང་ཁང་ཚུ་བཙུགས་ཏེ་ཡོད་པ་ཅིན་17836128དང་17284262ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་དྲང་ཁྲིམས་ལྷན་སྡེ་ཁོངས་ལས་དྲང་ཁྲིམས་སྤྱོད་མི་རྩ་ཕན་ཚུ་གི་དོན་ལུ་དམིགས་ཏེ་དངུལ་རྩིས་ལྷན་ཁག་དང་གཅིག་ཁར་གྲོས་བསྟུན་འབད་དེ་རྩོད་གཞི་དང་འབྲེལ་བའི་དངུལ་བཙུགས་བཞག་གི་དོན་ལུ་དངུལ་རྩིས་ལྷན་ཁག་ལས་དྲང་ཁྲིམས་ལྷན་སྡེའི་དོན་ལུ་Judiciary Escrow Account CT རྩིས་དེབ་ཨང་208989203ཅན་མ་ལག་ལེན་འཐབ་དགོཔ་སྦེ་རྩིས་འཇོག་འབད་ཡོདཔ་མ་ཚད་དེང་སང་རྒྱལ་ཁབ་དུས་ཚོད་དང་འཁྲིལ་ཡོངས་འབྲེལ་གྱི་རིང་ལུགས་ཐོག་འཛིན་སྐྱོང་འཐབ་དགོཔ་གལ་ཆེཝ་ལས་བརྟེན་གསང་རྟགས་QR code རིམ་ལུགས་རེ་འབྲེལ་ཡོད་རྩོད་དྲུང་ཚུ་ལུ་སྤྲོད་ནི་དང་རིམ་ལུགས་ཐོག་ལས་དངུལ་རྩིས་སྐབས་པར་ལོག་སི་ཀིརིན་ཤོཊ་རྩོད་དྲུང་ལུ་སྤྲོད་དགོ་ཟེར་ཨིན་མས། ཐད་ཀར་དུ་དངུལ་རྐྱང་སྦེ་བཙུགས་མི་ཚུ་གིས་འབྱོར་རྟགས་དེ་འབྲེལ་ཡོད་རྩོད་དྲུང་ལུ་སྤྲོད་དགོ་པའི་ཆ་འཇོག་བཟོས་ཡོདཔ་བཞིན་དུ་སྤྱི་ཟླ་གཉིས་པའི་སྤྱི་ཚེས་1ལས་འགོ་བཟུང་འབྲེལ་ཡོད་མི་ངོམ་ཚུ་གིས་གསལ་བསྒྲགས་དང་འཁྲིལ་ལག་ལེན་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་77269 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་EGTA ལས་སྐྱེས་ལོ་39ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དི་བི་ཡ་ཀ་ལ་སན་ཉ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17616822དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་ག་འོང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་13ལས་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་སྟོང་པའི་སྦུག་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན། ཏེ་སྤྲོ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། འབྲུག་རྒྱལ་འཛིན་འཐག་རིག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་21པ་འདི་འཕྲལ་མགྱོགས་ར་འབྲུག་རྒྱལ་འཛིན་འཐག་རིག་སློབ་སྡེ་དང་སྲོལ་འཛིན་ལས་ཁུངས་འོག་གི་འཐག་རིག་འགྲེམས་སྟོན་ཁང་གཉིས་མཉམ་རུབ་ཀྱི་ཐོག་ལུ་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ལུ་གོ་དང་དཀྱི་ར་ཚེམ་དྲུབ་དང་ལྷ་བྲིས་འཇིམ་བཟོ་དང་པར་བརྐོ་ནི་གི་རིག་རྩལ་བསྡོམས་ཏེ་དབྱེ་ཁག་དྲུག་གི་ཐོག་ལུ་འགོ་འདྲེན་འཐབ་ནི་དང་དབྱེ་ཁག་རེ་རེའི་དྲག་ཤོས་གསུམ་ལུ་ངོ་སྦྱོར་ལག་ཁྱེར་དང་གཅིག་ཁར་ཨང་དང་པ་ཐོབ་མི་ལུ་དངུལ་ཀྲམ་10100000 ཨང་གཉིས་པ་ལུ་དངུལ་ཀྲམ་650000 དང་ཨང་གསུམ་པ་ལུ་དངུལ་ཀྲམ 32500 རེ་བྱིན་ནི་ཟེར་ཨིན་མས། དེ་འབདཝ་ལས་དང་འདོད་ཡོད་མི་ཚུ་གིས་རང་སོའི་དབྱེ་ཁག་ཚུ་ནང་ཚུད་པའི་ཅ་ལ་ཚུ་བསྣམས་ཏེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གསུམ་པའི་གི་སྤྱི་ཚེས་6ལས་20གི་ནང་འཁོད་ལུ་བྱོན་གནང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་སྣུམ་འཁོར་ཊོ་ཡོ་ཊ་ཧའི་ལགསི་དང་ས་མི་མང་གོང་ཚད་ཀྱི་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7གྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་8ཀྱི་དྲོ་པ་ཆུ་ཚོད་10ལུ་རྩོད་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་2336954ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ www.oag.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤང་སྦིས་ས་ལས་ཆུ་འཛོམས་ཀྱི་གློག་ཐག་ཀེ་ཝི་33འབད་མི་འདི་རྡོ་དཀར་རྒེད་འོག་གཡུས་ཚུ་ནང་ལུ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་གཉིས་པའི་གི་སྤྱི་ཚེས་4ལས་11ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཚོད་གཡུས་ཚུ་ནང་དང་མེན་ཌེ་ཕུ་པ་ནང་ནཱ་སྦིས་ས་དེ་ལས་རྒྱལ་འཛིན་ས་གཏེར་དང་ཕུ་པ་ནང་ས་གཏེར་ས་ཁོངས་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་བྱུང་ནི་ཨིན་མས་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྤྱོད་འཕྲུལ་དགོངས་ཡངས་ཨང་125ཀླད་ཀོར་དང་17975685ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་འགྲུལ་འཕྲིན་རིམ་ལུགས་ཨི་པེ་དང་ཨེམ་པེ་ཊི་པེ་འབྲུག་པེ་དེ་ལས་ཨེམ་བོབ་ཚུ་ལག་ལེན་འཐབ་པའི་གི་སྐབས་ལུ་རང་སོའི་རྩིས་ཁྲ་ཚུ་ནང་ལས་དངུལ་བཏོག་འགྱོ་ནི་དང་དངུལ་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ཨིན་མས། དེ་སྦེ་སྟབས་མ་བདེཝ་ཐོན་མི་དེ་ཡང་རང་སོའི་འགྲུལ་འཕྲིན་ཨང་གྲངས་ཚུ་རང་གི་དངུལ་ཁང་གི་རྩིས་ཁྲ་དང་གཅིག་ཁར་འབྲེལ་མཐུད་བཟོ་ཡོད་མི་ལས་བརྟེན་ཏེ་བྱུང་དོ་ཡོདཔ་ཨིན་མས། དེ་ཡང་ཚོང་མགྲོན་པ་ཚུ་གིས་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པའི་གི་འགྲུལ་འཕྲིན་ཨང་གྲངས་གསོ་བའི་གི་སྐབས་དང་ཡང་ཅིན་འགྲུལ་འཕྲིན་བྱང་ཐོར་ཤོར་བའི་སྐབས་ལུ་རང་སོ་གི་དངུལ་འབྲེལ་བཙུགས་སྡེ་ཚུ་དང་གཅིག་ཁར་དེ་འཕྲོ་ལས་དུས་མཐུན་མ་བཟོ་བར་བཞག་དོ་ཡོད་མི་དེ་བརྒྱུད་འཕྲིན་ལས་སྡེ་ཚུ་གིས་འགྲུལ་འཕྲིན་ཨང་གྲངས་རྙིངམ་ཚུ་ཚོང་མགྲོན་པ་གཞན་མི་ཅིག་ལུ་སྤྲོད་དོ་ཡོད་མི་ལས་བརྟེན་ཏེ་དེ་ཚུ་གིས་ལོག་སྤྱོད་འབད་ཐོག་ལས་དངུལ་ཚུ་ཁ་བསྒྱུར་འབད་ནི་གི་ཐབས་ཤེས་འཇམ་ཏོག་ཏོ་སྦེ་སྟོན་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་རང་གི་འགྲུལ་འཕྲིན་ཨང་གྲངས་ཚུ་གསོ་བའི་སྐབས་ལུ་དང་ཡང་ཅིན་འགྲུལ་འཕྲིན་བྱང་ཐོ་རེ་ཤོར་བའི་སྐབས་ལུ་དེ་ཚུ་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པ་ཅིན་འབྲེལ་ཡོད་དངུལ་འབྲེལ་བཙུགས་སྡེ་ཚུ་དང་གཅིག་ཁར་ལུ་དུས་མཐུན་བཟོ་དགོ་པའི་གི་དྲན་སྐུལ་འབདཝ་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལུ་རྩེ་དྲུང་དང་ངང་ལམ་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་དེ་ལས་མངོན་མཐོ་ཁྲིམས་འདུན་ལུ་མི་སྟོབས་འགོ་དཔོན་གོངམ་གསང་ཕུ་ཁ་ཁྲིམས་ཀྱི་འདུན་ས་ལུ་ཁྲིམས་སྲུང་གི་ས་སྟོང་ཚུ་ཡོད་ཟེར་མས། དེ་འབདཝ་ལས་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་གོང་གི་ཁྲིམས་འདུན་ཚུ་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་326822ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ eygyaltsen@judiciary.gov.bt ནང་ལུ་གཟིགས་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་ གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་ག་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། དཔལ་ལྡན་འབྲུག་པའི་རྒྱལ་ཁབ་འདི་བྱང་ཁ་ཐུག་ལུ་རྒྱ་ནག་དང་ལྷོ་ཁ་ཐུག་ལུ་རྒྱ་གར་གྱི་རྒྱལ་ཁབ་གཉིས་ཀྱི་བར་ན་ལུ་གངས་རི་གིས་མཐའ་བསྐོར་བའི་རྒྱལ་ཁབ་ཅིག་ཨིན། རྒྱལ་ཁབ་འདི་ནང་ཆོས་དང་ལམ་སྲོལ་ཉམས་སྲུང་འབད་བའི་ཁར་ལུ་ཕྱིའི་མི་སྡེ་དཔལ་འབྱོར་གོང་འཕེལ་བཏང་བའི་སྒོ་ལས་ཕོ་མོ་འདྲ་མཉམ་གྱི་སྲིད་བྱུས་ཨམ་སྲུའི་དབང་ཆ་ལུ་གཙོ་བོ་བཏོན་ཏེ་ཞི་བདེ་དང་དགའ་སྐྱིད་ཀྱི་གཞི་རྩ་ལུ་གནས་ཏེ་འཛིན་སྐྱོང་གནངམ་ཨིན། ད་རེས་འཛམ་གླིང་གི་འཕོ་འགྱུར་འདི་ཚན་རིག་དང་འཕྲུལ་རིག་གི་འགྱུར་བ་ཚུ་ལས་བརྟེན་ཏེ་གོང་འཕེལ་མགྱོགས་དྲགས་སྦེ་འགྱོ་བའི་ནམ་དུས་དང་བསྟུན་ཏེ་དུས་དང་མཐུན་པའི་ལྕོགས་གྲུབ་དང་མཁས་རིག་འདི་མེད་ཐབས་མེདཔ་ཅིག་ཨིན་པའི་ཁར་ལུ་དཔལ་འབྱོར་གོང་འཕེལ་གྱི་དོན་ལུ་རྒྱལ་ཁབ་ཀྱི་མི་རློབས་འདི་ག་ནི་བ་ཁག་ཆེ་བའི་གནད་དོན་ཅིག་ཨིན་མས་ཟེར་ཞུ་ནི་ཨིན། ཨིན་རུང་ད་རེས་ང་བཅས་རའི་རྒྱལ་ཁབ་ནང་ལུ་ཨ་ལུ་སྐྱེ་མི་གི་ཚད་གཞི་འདི་མར་ཕབ་འགྱོ་མི་འདི་གིས་མ་འོངས་པའི་ནང་ལུ་དཔལ་འབྱོར་གོང་འཕེལ་དང་འབྲེལ་བའི་འཆར་གཞི་ཚུ་ཚ་གྱང་ལང་དགོ་པའི་གནས་སྟངས་ཅིག་གུ་ལྷོད་དེ་ཡོདཔ་ཨིན་མས། རྒྱལ་ཁབ་བརྒྱ་ཆ་42 42% འདི་ཨ་ནི་ནང་ལུ་ད་མི་སྟོབས་མང་མི་གི་ཚ་གྱང་ཡོད་ཟེར་ཞུ་ནི་ཨིན། ད་བརྒྱ་ཆ་28དེ་ཅིག་མི་སྟོབས་ཉུང་མི་གི་ཚ་གྱང་ཡོད་ལགས། ད་ཨ་ནི་བརྒྱ་ཆ་28ནང་ལས་ཏེ་བརྒྱ་ཆ་38དེ་ཅིག་ང་བཅས་ར་གི་ཨེ་ཤི་ཡ་རི་ཇན་ནང་ཡོད་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ཅིག་ཨ་ནི་ཨིན་ལགས། ང་བཅས་རྒྱལ་ཁབ་འདི་ཨ་ནི་གྲལ་ཁར་ཚུད་པས་ལགས། ཚ་གྱང་ཡོད་པའི་གི་རྒྱལ་ཁབ་ནང་ལུ་རི་པི་ལེསི་མེནཊ་རེཊ་ཟེར་ལགས། ཨ་ལུ་གཅིག་ཡོད་འབད་བ་ཅིན་ད་ཨ་ལུ་གཉིས་ཡོད་པ་ཅིན་རི་པི་ལེསི་མེནཊ་རེཊ་མེདཔ་འབདཝ་ཅིག་མས་པ་ལགས། ཨ་ནི་ཐེབས་མིན་ནུག་པ་ལགས། ཨ་ནི་གི་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་རེས་ནཱ་ད་རེས་ཀྱི་ད་ང་བཅས་ཀྱི་ཌེ་ཊ་འདི་ཚུ་བལྟ་འབདཝ་ད་ཏེ་ང་བཅས་ཀྱི་ཕར་ཊི་ལི་ཊི་རེཊ་འདི་ཏེ་མར་ཕབ་འགྱོ་དེས་ཟེར། ད་ཨ་ནི་གིས་ཏེ་ང་བཅས་ར་གསོ་བའི་ལྷན་ཁག་ནང་ཡང་ད་ལྟོ་གནམ་མེད་ས་མེད་ཚ་གྱང་ཡོད། ད་དེ་ཚ་གྱང་འདི་དེ་ཚེ་ང་མ་པ་ཡར་ཚོགས་ཁང་ནང་ལུ་ཡང་ཞུ་ཡི་ལགས། དེ་ཚ་གྱང་འདི་ང་བཅས་ར་གསོ་བའི་ལྷན་ཁག་གིས་རྐྱངམ་ཅིག་འབག་ནི་མེན་པར་ཏེ་ག་ར་ལྷན་ཁག་ད་ང་བཅས་ར་མི་སེར་ག་ར་གིས་འབག་དགོ་པའི་གི་ཚ་གྱང་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་རློབས་ཀྱི་ཐད་ཁར་ལུ་ཡོདཔ་ད་ལུ་ང་བཅས་ར་རྒྱལ་ཁབ་དང་མི་སྡེ་ག་ཏེ་ར་འབད་དེ་འབད་ས་ཅིག་རུང་མི་རློབས་ཀྱི་འབོར་ཚད་མི་རློབས་འདི་མི་སྟོབས་འདི་མེད་ཐབས་མེདཔ་ཅིག་ཨིན་པས་པ་ལགས། ང་བཅས་ར་དཔལ་འབྱོར་གོང་འཕེལ་གྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་འདི་ནང་ལུ་བཟོ་སྐྲུན་འབད་མི་དགོ་པས། བཟོ་སྐྲུན་འབད་ཚར་བའི་གི་ཤུལ་ལུ་འདི་ནང་ལུ་ཉོ་སྤྱོད་འབད་དེ་གི་སྦེ་ལོངས་སྤྱོད་མི་དགོ་པས་པ་ལགས། ཨ་ནི་འབད་འབད་ནི་མི་སྟོབས་འདི་མེད་ཐབས་མེདཔ་ཅིག་ཨིན་པས། ཨ་ནི་འབད་ནི་འདི་གིས་མི་སྟོབས་མེད་པའི་སྒང་ལས་འདི་ནང་ལུ་ང་བཅས་ར་གིས་འགྱུར་བ་འབག་འོང་སྟེ་གི་འབད་ས་ཅིག་རུང་ཡང་འདྲ། བཟོ་སྐྲུན་འབད་དེ་གི་འབད་ས་ཅིག་རུང་ཡང་འདྲ། རྒྱལ་ཁབ་དང་མི་སྡེ་འདི་ཚུ་གོང་འཕེལ་གཏང་དགོ་སྟེ་འབད་ས་ཅིག་རུང་ཡང་མི་སྟོབས་མེད་པ་ཅིན་མིན་འདུག་པ་ལགས། ཨ་ནི་འབད་ནི་འདི་གིས་མི་སྟོབས་འདི་ང་བཅས་ར་རྒྱལ་ཁབ་ཀྱི་འགྱུར་བ་གོང་འཕེལ་ག་ཅི་ར་འོང་སྟེ་འབད་དེ་འབད་ས་ཅིག་རུང་ཡང་ཁག་ཆེ་ཤོས་ཅིག་ཨིན་ཟེར་མནོཝ་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལ་བ་ཅིན་འདས་པའི་ལོ་15དེ་ཅིག་ནང་ལུ་ཨ་ལུ་སྐྱེ་མི་གི་ཚད་གཞི་འདི་བརྒྱ་ཆ་2.5ལས་བརྒྱ་ཆ་1.7ལུ་མར་ཕབ་སོང་སྟེ་ཡོདཔ་ཨིན་མས། དེ་སྦེ་མར་ཕབ་འགྱོ་མི་འདི་མི་རློབས་བརྟན་ཏོག་ཏོ་སྦེ་བཞག་དགོ་པའི་ཚད་གཞི་ལས་གཉིས་དང་ཚག་གཅིག་དམའ་སུ་སྦེ་སོང་སྟེ་ཡོདཔ་ཨིན་མས། Looking at the trend happening in other countries. རྒྱལ་ཁབ་གཞན་ཁའི་འགྲོ་ལུགས་བལྟ་བ་ཅིན་ཨ་ལུ་སྐྱེ་མི་གི་ཚད་གཞི་མར་ཕབ་འགྱོ་བའི་ཤུལ་སྲིད་བྱུས་ཚུ་ག་དེ་སྦེ་བརྩམ་རུང་ཚད་གཞི་འདི་ཡར་སེང་འབད་ནི་ནང་ལཱ་ཁག་བཏང་སྟེ་འདུག། ཏེ་སིང་ག་པོར་དང་ཇ་པཱན་ཀོ་རི་ཡ་དང་ཤར་ལྷོ་ཨེ་ཤི་ཡ་གི་ལུང་ཕྱོགས་ཚུ་ནང་ཨ་ལུ་སྐྱེ་མི་གི་ཚད་གཞི་ཡར་སེང་འབད་མ་ཚུགས་པར་ར་འདུག། Japan, Korea in our, I mean, like, region in the Southeast Asia. ད་ཨིང་སྐད་ནང་འབད་བ་ཅིན་ང་བཅས་ར་ཌེ་མོ་གྲ་ཕིག་སི་ཀིའུ་རི་ཊི་ཟེར་སླབ་མས་ལགས། ད་ནི་མི་སྟོབས་ཀྱི་སྲུང་སྐྱོབ་འདི་ང་བཅས་ར་ལུ་རྒྱལ་ཁབ་ལུ་ག་དེམ་ཅིག་ཁག་ཆེཝ་ཨིན་ན་ཏེ་ང་བཅས་ར་མི་ག་ར་གིས་ཤེས་དགོ་ལགས། ག་ནི་ཚུ་ཅིག་རྒྱལ་ཁབ་འདི་ཡོད་འདི་ནང་ལུ་མི་སྟོབས་འདི་མེད་པ་ཅིན་དེ་གི་དཀའ་ངལ་ག་དེ་སྦེ་འབྱུངམ་ཨིན་ན་མི་མ་པ་མི་ག་ར་གིས་ཤེས་ལགས། ནི་འདི་ཀོ་མོན་སེནསི་ཅིག་མས་པ་ལགས། མི་མེད་པ་ཅིན་ཏེ་རྒྱལ་ཁབ་མིན་ནུག་པ་ལགས། རྩ་བ་ར་མི་འདི་ལུ་རག་ལས་དགོ་པས་ལགས། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་གིས་ནཱ་ལས་ཕར་འགྱོཝ་ད་ལུ་མི་སྟོབས་ཀྱི་སྲུང་སྐྱོབ་ཟེར་སླབ་རུང་འདྲ་ཌེ་མོ་གྲ་ཕིག་སི་ཀིའུ་རི་ཊི་འདི་གནམ་མེད་ས་མེད་རྒྱལ་ཁབ་ལུ་རྒྱལ་ཁབ་ཀྱི་སྲུང་སྐྱོབ་ཀྱི་གྲས་ལས་ཏེ་སྲུང་སྐྱོབ་གནམ་མེད་ས་མེད་རྩ་ཆེ་ཏོག་ཏོ་ཅིག་ཨིན་མས་ལགས། མི་རློབས་ཀྱི་ཚད་འདི་ཨ་ནེམ་ཅིག་ཨིན་སྨ་རེ། དཔལ་འབྱོར་གོང་འཕེལ་འདི་ཨ་ནེམ་ཅིག་བཏང་དགོ་ཅིན་མི་ཨ་ནེམ་ཅིག་དགོ་ཟེར་མི་འདི་དེ་སྦེ་ངེས་ཏེ་སྦེ་མི་གི་ཚད་མི་རློབས་ཀྱི་ཚད་འདི་ཏེ་བཟོ་ནི་འདི་ལཱ་ཁག་འདུག་ལགས། དེ་འབདཝ་ད་ལུ་ག་ཅི་གུ་རག་ལས་ནི་སྨོ་ཟེར་བ་ཅིན་ང་བཅས་ཀྱི་ཨ་ནི་ཡོད་པའི་གི་མི་སྟོབས་འདི་ཏེ་དཔལ་འབྱོར་གོང་འཕེལ་གྱི་ལཱ་འདི་ཚུ་ནང་ལུ་དོན་དང་ལྡནམ་སྦེ་ག་དེ་སྦེ་དེ་ནང་ལུ་བཅའ་མར་གཏོགས་ཚུགས་ག་ཨ་ནི་གུ་རག་ལས་ནི་མས་པ་ལགས། མ་གཞི་མི་རློབས་ཀྱི་ཚད་གཞི་འདི་བརྟན་ཏོག་ཏོ་སྦེ་བཞག་དགོ་པ་ཅིན་སྤྱིར་སྙོམས་ལུ་ཨམ་སྲུ་རེ་གིས་ཨ་ལུ་གཉིས་རེ་སྐྱེ་དགོཔ་སྦེ་ཡོདཔ་ཨིན་རུང་དུས་ཚོད་དང་བསྟུན་ཏེ་ཨ་ལུ་གཅེས་སྐྱོང་འཐབ་སྟེ་རྐང་ཐང་བགྲང་ཚུགས་པར་ལཱ་ཁག་བཏང་མི་འདི་གིས་ད་རེས་ང་བཅས་རའི་རྒྱལ་ཁབ་ནང་ལུ་ཨ་ལུ་སྐྱེ་རན་པའི་ཨམ་སྲུ་ཚུ་གིས་གཉེན་རྐྱབ་སྟེ་ར་འབད་རུང་ཨ་ལུ་སྐྱེ་ནི་ནང་དང་འདོད་ཆེམ་ཅིག་མི་སྐྱེ་དོ་ཡོདཔ་ཨིན་མས། ཅིག་འདི་ད་ཨ་ལུ་གི་དར་ནང་བ་ཨེགསི་པེན་སེསི་ཧའི་འདུག། ད་ཁོང་གི་ད་མཱན་ཐི་ལི་ཧ་གིས་ཧ་ལམ་ཉོ་དགོ་པས། པ་ལཱས་དེ་ལས་ཁོང་གི་ད་ད་ལྟོ་འདི་ཆུང་ཀུ་འབད་ནི་འདི་གིས་ཨེམ་ཅིག་ལའིཀ་སྦོམ་བཟུམ་སྦེ་ཨེམ་ཅིག་ནིཌསི་དང་འཁྲིལ་ཏེ་ཨ་ནི་ཨེགསི་པེན་སེསི་མི་འོང་དོ། ད་ལྟོ་ལས་ར་ལའིཀ་ང་བཅས་ཀྱི་ད་ཨ་ནི་སེ་ལ་རི་ཨེམ་ཅིག་མེད་ནི་འདི་གིས་we find like difficulties find འབད་འོང་མས། ད་ཨ་ལུ་གི་ཨེགསི་པེན་སེསི་ཨ་ནི་འབད་ནི་འདི་ལུ། ང་ར་ཨ་ལུ་གསུམ་དགོ་པས་ཟེར་མནོ་རུང་འགྲོ་སོང་གིས་འབད་མི་ཚུགས་པས། ང་བཅས་ལུ་ཨ་ལུ་རྐང་ཐང་བགྲང་ཚུགས་པའི་ཤུགས་མིན་འདུག། ཨ་ལུ་ལེ་ཤ་གསོ་ནི་འདི་ལཱ་ཁག་འདུག། ཨ་ལུ་གཉིས་དང་མཐོ་ར་མཐོ་བ་ཅིན་གསུམ་ལས་བརྒལ་གསོ་མི་ཚུགས་པས། So far, people I've met, my friends, myself. ད་ལྟོ་ཚུན་ཚོད་ང་ར་བརྩིས་ཏེ་ང་དང་ཁྱད་ཡོད་པའི་མི་ཚུ་གིས་གཉེན་མ་རྐྱབ་མི་དང་ཨ་ལུ་མ་སྐྱེ་བར་སྡོད་མི་འདི་གཙོ་བོ་ར་ཟད་འགྲོ་གིས་འབད་མ་ཚུགས་པ་ཨིན་མས། Great financial risk that is involved. ང་ལུ་ཨ་ལུ་བཞི་ཡོད། བུམོ་རྒན་ཤོས་འདི་གཡུས་ཁ་ལུ་སྐྱེས་ཡོདཔ་ལས་རྐང་ཐང་དྲང་ནི་ནང་སྟབས་མ་བདེཝ་མ་ཐོན། གཡུས་ཁ་ལུ་ང་རའི་ཕམ་ཚུ་ཡོདཔ་ལས་ང་ར་ལཱ་འབད་བའི་སྐབས་ཕམ་ཚུ་གིས་ཨ་ལུ་བལྟ་སྟེ་ཆ་རོགས་འབད་ཡི། འདི་སྒང་ང་བཅས་རའི་ཕམ་མང་ཤོས་ཅིག་གིས་ཨ་ལུ་ཉུང་མཐའ་ར་གཉིས་གཉིས་གསུམ་གསུམ་རེ་དང་དེ་ལས་མཐོ་བ་ཅིན་ལྔ་དང་10གྱི་བར་ན་སྐྱེ་དོ་ཡོདཔ་ད་ལ་ལུ་ཅིག་གིས་དེ་བ་ཡང་མངམ་སྦེ་སྐྱེ་དོ་ཡོདཔ་ཨིན་མས། ཨིན་རུང་འདི་སྒང་ད་རེས་ནངས་པ་བཟུམ་སྦེ་ཨ་ལུའི་དོན་ལུ་ཟད་འགྲོ་སྦོམ་སྦེ་བཏང་མི་དགོ་དོ་ཡོདཔ་ཨིན་མས། ད་འདི་སྒང་འབད་བ་ཅིན་ཏེ་ང་བཅས་ར་གི་བཟའ་ཚང་ཆུང་ཀུ་ཨ་ལུ་གསུམ་ཟེར་ཨ་ནི་འདུག་ལགས། དེ་འབདཝ་ལུ་འདི་སྒང་གི་གནས་སྟངས་འདི་ང་བཅས་ཨམ་སྲུ་ལུ་ཨ་ལུ་ལ་ལུ་ཨམ་སྲུ་ཨ་ལུ་13 12སྐྱེ་མི་ཡོད་ལགས་ང་བཅས་ར་རྒྱལ་ཁབ་ནང་། འདི་སྒང་ལུ་ཨ་ནེ་སྦེ་ཡོད་ནི་འདི་གིས་ཏེ་ཨ་ནེམ་ཅིག་སྐྱེཝ་ད་ལུ་ཏེ་ང་བཅས་ར་དང་པ་ཨམ་སྲུ་འདི་མས་ལགས། ཨམ་སྲུ་འདི་ལུ་གཟུགས་ཁ་ལུ་གནམ་མེད་ས་མེད་སྟབས་མ་བདེཝ་ཐོནམ་མས་པ་ལགས། ཨ་ལུ་ཨ་ནེམ་ཅིག་སྐྱེཝ་ད། ཨ་ནེ་འབད་ནི་འདི་གིས་ཏེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་འདི་ཨ་ལུ་འདི་ག་དེ་དྲག་དྲག་དང་པ་ས་སྟོང་བཞག་དགོ་པས། ཨ་ལུ་གཉིས་ཀྱི་བར་ན་ས་སྟོང་བཞག་དགོ་པས་ལགས། ད་ཨ་ལུ་འདི་ལོ་རེ་ཆ་ར་ཨ་ལུ་སྐྱེས་སྡོད་ད་པ་ཅིན་ཏེ་འདི་ལུ་ཡང་ཨམ་སྲུ་གི་གཟུགས་ཁམས་ལུ་གནམ་མེད་ས་མེད་སྐྱོན་སྦོམ་འདུག་པ་ལགས། ད་ཨ་ནེ་འབད་ནི་འདི་གིས་ཏེ་ང་བཅས་ཀྱིས་ས་སྟོང་བཞག་ནི་འདི་ག་དེ་དྲག་དྲག་འདི་སྒང་བརྩོན་ཤུགས་བསྐྱེད་ནུག་ལགས། ད་འདི་སྒང་དང་ད་རིས་འབདཝ་ད་ད་གནས་སྟངས་ཀྱི་འགྱུར་བ་སྦོམ་སྦེ་ཡར་སོ་ཡི་ཟེར་ཞུ་ནི་ལགས། འདི་སྒང་འདི་ད་ང་བཅས་ར་དཔེ་སྦེ་ཞུ་བ་ཅིན་ཏེ་པ་རའི་ཝེཊ་སི་ཀུལ་ཟེར་མིན་ནུག། སྒེར་གྱི་སློབ་གྲྭ་ཡང་མིན་ནུག་སྨོ་ལགས། ཨ་ནི་ང་བཅས་ར་ཤེས་རིག་ལྷན་ཁག་གི་ད་ལྟོ་གི་སི་ཀུལ་འདི་ཚུ་ནང་བཏང་སྟེ་ལྟོ་ཐོབ་པའི་གི་སི་ཀུལ་སྦེ་འབདཝ་ད་ཕམ་གྱི་འགྲོ་ཚད་གནམ་མེད་ས་མེད་མིན་ནུག་པ་ལགས། སོ་ཨ་ལུ་10ག་ར་སི་ཀུལ་སློབ་གྲྭ་ནང་བཙུགས་ཏེ་ད་ས་ཁྱད་ཨ་ནི་སྦེ་ཡོན་ཏན་བྱིན་དགོ་རུང་ར་ཏེ་ཨ་ཙི་གནམ་མེད་ས་མེད་འགྲོ་ཚད་གནམ་མེད་ས་མེད་མེད་ནི་འདི་གིས་ཏེ་འདི་སྒང་འབད་འབད་ཚུགས་ནུག་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་ང་བཅས་ར་དཔེ་ཐིམ་ཕུག་བཟུམ་ཅིག་ནང་བཞག་པ་ཅིན་ད་དཔེ་ང་ར་མས་ལགས། ད་རུང་ང་ར་ཨ་ལུ་གཅིག་ར་ཨིན་ལགས། ད་ཨ་ནི་ཨ་ལུ་འདི་ལུ་ཡོན་ཏན་བྱིན་ནི་ཡོན་ཏན་བྱིནམ་ད་ཡང་ད་བ་ག་བ་གྲབས་ཅིག་བྱིན་དགོ་སྨ་རེ་ཟེར། ཁོ་ལུ་རོགས་ལུ་རྩེདམོ་ཅིག་ཡོད་པ་ཅིན་ཁོ་ལུ་ཡང་དགོ་སྨ་རེ་ཟེར་བའི་སྒང་ལས་ཏེ་ད་ཨིང་སྐད་ནང་འབད་བ་ཅིན་economic of raising kid has really gone up ལགས། ཧེ་མ་འབད་བ་ཅིན་ང་བཅས་ར་ཆུང་ཀུ་ཅིག་སྦེ་སྡོདཔ་ད་ཏེ་ལྷམ་ཆ་ཆ་གཉིས་འདུག་ལགས། ཏེ་ད་རིས་བཟུམ་ཅིག་ད་རིས་ངེའི་ཨ་ལུ་འདི་བལྟ་བ་ཅིན་ད་ལྷམ་ཆ་གཉིས་བ་མངམ་ཡོད་པ་ཏེ་ལགས། སོ་ཨ་ནི་འབདཝ་ད་ལུ་ད economic of raising kid has gone up. སོ་ཨ་ནི་འབད་སྒང་ལས་ནེ་ཅུ་ར་ལི་ཏེ་ཧེ་མ་འབད་བ་ཅིན་ཨའི་འདི་ཁྱིམ་ནང་སྡོད་སྦེ་བཟའ་ཚང་བདག་འཛིན་འབད་དེ་སྡོད་ནི་འདུག་ལགས་སྨོ། ད་རིས་བཟུམ་ཅིག་འབད་བ་ཅིན་ང་བཅས་ར་ཨམ་སྲུ་འདི་ཚུ་ག་ར་དཔེ་ཆ་ལྟ་འབདཝ་ད་འདི་དང་བསྟུན་བསྟུན་མི་གི་ལཱ་ཅིག་འབད་འབདཝ་ད་ལུ་འདི་ནང་ལུ་དང་པ་དུས་ཚོད་མིན་འདུག་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ད་མི་སྟོབས་ཀྱི་ཚ་གྱང་འདི་སེལ་དགོ་པ་ཅིན་ད་ཨ་ནི་ག་ར་གཅིག་ཁར་འོང་དགོ་པས་ལགས། མཉམ་འབྲེལ་གྱི་ཐོག་ལས། ད་འདི་མེན་མེན་ང་བཅས་གསོ་བའི་ལྷན་ཁག་གི་འགན་ཁུར་ཨིན་ཟེར་གསོ་བའི་ལྷན་ཁག་རྐྱངམ་ཅིག་ལུ་བཀལ་བཞག་པ་ཅིན་ཏེ་འདི་ཨ་ཙི་འགྱོ་མི་བཏུབ་ཟེར་ཞུ་ནི་མས། ད་རེས་ཁྲོམ་ཁ་ལས་ཕར་སྡོད་མི་ཨམ་སྲུ་མང་ཤོས་ཅིག་གིས་ཨ་ལུ་སྐྱེ་ནི་གི་དང་འདོད་མེད་པའི་ཁར་ཨ་ལུ་རེ་སྐྱེ་མི་ཨམ་སྲུ་ཚུ་གིས་ཡང་འཚོ་བ་སྐྱོང་ནིའི་དོན་ལུ་དགོས་མཁོ་ཆེ་བའི་བཟའ་འཐུང་གི་རིགས་དང་ཨ་ལུའི་ཟད་འགྲོ་ཡར་སེང་འགྱོ་མི་ལུ་བལྟ་སྟེ་ཨ་ལུ་སྐྱེ་ནི་ནང་ལུ་སེམས་ཤུགས་ཉམས་དོ་ཡོདཔ་ཨིན་མས། དེའི་ནང་ལས་ཡང་ཉིན་ལྟར་གྱི་ལཱ་དང་ཡིག་ཚང་ནང་ལས་ལཱ་འབད་མི་གི་ཨམ་སྲུ་ཚུ་ཨིན་པ་ཅིན་ཨ་ལུ་བལྟ་མི་མེད་པའི་དཀའ་ངལ་ལས་བརྟེན་ཏེ་ཨ་ལུ་སྐྱེ་ནི་ནང་ལུ་བློ་འདོད་ཡོད་རུང་གནས་སྟངས་ཀྱི་སྟབས་མ་བདེ་བར་ལུས་མི་ཡང་འདུག། ཐབས་ལམ་འདི་ཧེ་མ་ང་བཅས་ཀྱིས་ཧེ་མ་ལས་ཨ་ནི་ཡོད་ལགས། ང་བཅས་ཀྱིས་སྲིད་བྱུས་ཀྱི་ཐོག་ལས་འགྱུར་བ་འབད་དགོ་པས་ཟེར། ད་རྒྱལ་ཁབ་མང་ཤོས་ཅིག་ནང་སྲིད་བྱུས་ཀྱི་ཐོག་ལས་འགྱུར་བ་ག་ཅི་ར་གནང་ནུག་ཟེར་བ་ཅིན་ཧེ་མ་ར་ང་བཅས་ཨ་ལུ་གི་སྐྱེཝ་ད་གི་ངལ་གསོ་འདི་མས་ལགས། ད་ཨིང་སྐད་ནང་འབད་བ་ཅིན་མེ་ཊར་ནི་ཊི་ལིབ་ཟེར། ད་ཨ་ནི་འདི་རོགས་ང་བཅས་ར་འབྲུག་རྒྱལ་ཁབ་ནང་འདི་ད་ལྟོ་ག་ར་ཨམ་སྲུ་ལཱ་འབད་མི་འདི་ཚུ་འདི་ཟླཝ་དྲུག་གི་ངལ་གསོ་ཡོད་པ་ལགས། ད་ཨ་ནི་བྱིནམ་མས་ལགས། དེ་ལས་ལ་ལུ་འདི་ད་ང་བཅས་ར་གི་སེམས་ཤུགས་བསྐྱེད་ནི་གི་དོན་ལས་ཏེ་འདི་ལུ་འཐུས་ཅིག་བྱིནམ་མས་ལགས། འཐུས་གནང་མི་གི་རྒྱལ་ཁབ་སྦེ་མང་ཤོས་ཅིག་ཡོད་ལགས། ཏེ་འདི་དང་འདྲཝ་སྦེ་ད་ཨ་ནི་གཉིས་འདི་ང་བཅས་མི་ལུ་སེམས་ཤུགས་བསྐྱེད་ནི་གི་དོན་ལས་ཀྱི་མས་ལགས་འཆར་གཞི། ད་འདི་དང་བསྟུན་བསྟུན་མི་གི་ཏེ་ང་བཅས་ར་ཨིང་སྐད་ནང་འབད་བ་ཅིན་ཨི་ནེ་བི་ལིང་ཨིན་ཝའི་རོན་མེནཊ་ཟེར། ཨ་ནི་འདི་ང་བཅས་ཀྱིས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། ཨ་ནི་འབད་བ་ཅིན་ཏེ་དེ་ཅིག་སྦེ་ཨམ་སྲུ་འདི་ག་ཅི་སྦེ་ཨ་ལུ་མ་སྐྱེས་ན། ད་ཁྱིམ་ནང་ཨ་ལུ་ཡོད་པ་ཅིན་ཨ་ལུ་བལྟ་མི་མིན་ནུག་ལགས། ལཱ་ནང་འགྱོ་དགོ་པས་ལགས། ད་རེས་ཨམ་སྲུ་མང་ཤོས་ཅིག་ཏེ་ཡོན་ཏན་ཡོད་འབད་ནི་འདི་གིས་ལཱ་ནང་འགྱོ་དགོ་པས་ལགས། ལཱ་ནང་འགྱོ་བའི་སྒང་ལས་ཁྱིམ་ནང་ཨ་ལུ་བལྟ་མི་མིན་ནུག་ལགས། ཨ་ནི་བཟུམ་གྱི་རྒྱབ་སྐྱོར་འབད་ནི་ཅིག་ལུགས་སྲོལ་ཅིག་ཨ་ནི་འདུག་ལགས། ཏེ་གཅིག་འདི་ལ་ལུ་རྒྱལ་ཁབ་ནང་ལས་ཕར་འདི་ཏེ་རང་གི་སྡོད་སའི་གི་ས་གོ་ནང་ལུ་རང་གི་ཕམ་ཡོད་པ་ཅིན་ཏེ་ཨ་ནི་ནང་ལུ་ཏེ་ཁོང་གིས་ཨིན་ཀ་རེཇ་འབད་དེ་གིས་ལགས། རང་གི་ཕམ་སྡོད་ས་ལུ་ཏེ་ཤེས་བུ་གཞི་སྡོད་ནི་ཡོད་པས། ཨ་ནི་བཟུམ་གྱི་འཆར་གཞི་རུ་ཌི་ཛའིན་འབད་དེ་གིས་སྦེ་ཏེ་རྒྱལ་ཁབ་མང་ཤོས་ཅིག་ནང་འབད་ནུག་ལགས། སྐྱེས་ལོ་25དང་34གི་བར་ན་འབད་མི་ཨམ་སྲུ་ཚུ་ལུ་ཨ་ལུ་སྐྱེ་ནིའི་ནུས་པ་སྦོམ་སྦེ་ཡོདཔ་ཨིན་རུང་ད་རེས་ལོ་ཚད་འདི་ཁར་འབད་མི་གི་ཨམ་སྲུ་མང་ཤོས་ཅིག་གིས་ར་ལཱ་འབད་དེ་ར་རང་སོའི་འཚོ་བ་སྐྱོང་ནི་མ་གཏོགས་ཅིག་ཨ་ལུ་སྐྱེས་ཏེ་ཨ་ལུ་གི་ཨའི་སྦེ་སྡོད་ནི་འདི་དཀོན་སུ་ཅིག་སྦེ་ཡོདཔ་ཨིན་མས། ཅེ་ལེན་ཇེསི་འདི་འདུག་ཧ་ལམ་ར་ལའིཀ་ཨ་ནི་གཉིས་ཆ་ར་ཝར་ཀིང་པེ་རེནཊསི་འབད་ནི་འདི་གིས་ཁྱིམ་ནང་ད་ཨ་ལུ་བལྟ་ནི་མེད་པར་ཨ་ནི་བཟུམ་འབད་ནི་འདི་གིས་ཨ་ཙི་ལཱ་ཁག་བཏང་མས། ད་ཨ་ནི་གི་ཨའི་རི་སེནཊ་ལི་འོངམ་ཅིག་ར་ཨིན། ཏེ་ཨ་ནི་ཨ་ལུ་བལྟ་ནི་སྦེ། དེ་ལས་ཏེ་མོ་ནཝ་ཚ་ཨ་ལུ་ནཝ་ཚཝ་ལའིཀ་འབདཝ་ད་ཡང་ད་ཐེངས་ཅིག་ར་སྨན་ཁང་འབག་དགོཔ་ཐོན་ཨ་ནི་འབདཝ་ད་ཏེ་ལའིཀ་ཨོ་ཕིསི་ནང་ལས་ཐེངས་ཅིག་ར་ལིབ་ཞུ་དགོ་པས། ལའིཀ་ཨ་ནི་གིས་ཨ་ཙི་ཅེ་ལེན་ཇེསི་འོང་མས། ག་ཅི་གསར་ལུ་ཡང་ལོག་ཅི་ལོག་ཅི་སླབ་ད་ཨ་ཙི་ཨ་ནི་ཡང་ཟཝ་མས། ཐེངས་ཐེངས་ཁོ་མི་ཊིང་ནང་ཡོདཔ་ད་འདི་ང་གིས་འགྱོ་འོང་། ང་གིས་ཨ་ནི་ལིབ་ཞུ་ལའིཀ་ལིབ་ལེན་སྦེ་མོ་བལྟ་སྦེ་སྡོད་པས། ཏེ་ཨ་ནི་མེན་པ་ཅིན་ཏེ་ཁོ་སྡོད་པས། ཏེ་ང་ར་ཨ་ནི་ཨར་ཇེནཊ་ཅིག་མི་ཊིང་འདི་ཚུ་ཨོ་ཕིསི་ནང་མི་ཊིང་འདི་ཚུ་ཡོད་པ་ཅིན་ཏེ་ཁོ་ལུ་ཨ་ནི་ཁོ་ལུ་སླབ་སྦེ་ཏེ་ཁོ་ཨ་ནི་ལིབ་ཞུ་སྦེ་སྡོད་པས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ཨ་ནི་ད་ཨའི་ཡང་ད་ནདཔ་ཅིག་འབད་ནི་འདི་གིས་ད་མ་པ་ལས་བལྟ་མི་ཚུགས་འོང་ཨ་ནི་སླབ་སྦེ་འབད་རུང་ཡང་ད་ལཱ་ཁག་སྦེ་ནཱ་འབོ་སྦེ་བཞག་ཡི། ད་ཨ་ལུ་བལྟ་ནི་སྦེ། I believe that people our age, especially རང་བཟུམ་མའི་གནས་ཚད་ཁར་ལུ་བལྟ་བ་ཅིན་ཨ་ལུ་སྐྱེ་ནི་རྐྱངམ་ཅིག་གིས་མི་བཏུབ་པས། ཨ་ལུ་སྐྱེ་བའི་སྐབས་ཨ་ལུ་འདི་ལུ་དགོཔ་ཅ་ཆས་ཚུ་ག་ར་བྱིན་དགོཔ་ལས་ཐེངས་ཐེངས་སྐབས་ང་བཅས་ཀྱིས་འདི་ཚུ་བྱིན་མི་ཚུགས་པས། Need for, and sometimes we are not able to sort of, you know, provide for that as well. As a working mother and being a sole provider. ང་ར་ཨ་ལུའི་ཨའི་ཨིནམ་མ་ཚད་ཡིག་ཚང་ནང་ཡང་འགྱོ་དགོཔ་ལས་ག་ཏེ་འགྱོ་ས་ཨ་ལུ་འབག་སྟེ་འགྱོ་ནི་འདི་སྟབས་མ་བདེ་ཁག་ཁ་ཨིན་མས། ཨ་ལུ་རྐང་ཐང་དྲང་ནི་ནང་ཟད་འགྲོ་གནམ་མེད་ས་མེད་འགྱོཝ་མས། འཚོ་བ་སྐྱོང་ནི་ཟད་འགྲོ་ཡར་སེང་འགྱོ་ཡོདཔ་ལས་མི་མང་ཤོས་ཀྱིས་ར་ཨ་ལུ་རྐང་ཐང་དྲང་ནི་འདི་ཕར་བཞག་ཁོང་རའི་འཚོ་བ་ཡང་སྐྱོང་མི་ཚུགས་པས། དེ་འབདཝ་ལས་མང་ཤོས་ཅིག་གིས་གཞི་ལེགས་ཤོམ་སྦེ་མ་ཚུད་ཚུན་ཚོད་ཨ་ལུ་མི་སྐྱེ་བས། So many are choosing not to have kids before they are well settled. དེ་བཟུམ་མའི་དཀའ་ངལ་ཚུ་ལུ་བལྟ་བ་ཅིན་རྒྱལ་ཁབ་ནང་ལུ་ཨམ་སྲུ་ཚུ་གིས་ཨ་ལུ་མང་སུ་སྦེ་སྐྱེ་བཅུག་ནིའི་དོན་ལུ་གཞུང་དང་འབྲེལ་བ་ཡོད་པའི་གི་ལས་སྡེ་ཚུ་གིས་དུས་དང་བསྟུན་པའི་དཀའ་ངལ་སེལ་ཚུགས་པའི་སྲིད་བྱུས་དང་ཐབས་ལམ་སྒྲིང་སྒྲིང་མེད་པའི་ཚོར་སྣང་ཡང་བྱུངམ་མས་ཟེར་ཞུ་ནི་ཨིན། ཨིན་རུང་ཞི་གཡོགཔ་ཚུ་ལུ་ཨིན་པ་ཅིན་འཕྲལ་ཁམས་ཅིག་ཁར་ཨ་ལུ་སྐྱེ་མི་ཨམ་སྲུ་ཚུ་ལུ་འཐུས་དངུལ་ཀྲམ་སྟོང་ཕྲག་10་རེ་བྱིན་ནི་ཨིན་མི་དེ་གིས་ད་ལས་ཕར་འགྱུར་བ་འོང་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱལ་ཁབ་ལ་ལུ་ནང་ལུ་མི་རློབས་གནམ་མེད་ས་མེད་སྦོམ་འདུག། མི་རློབས་ལེ་ཤ་ཡོད་དེ་གིས་འབད་ས་ཅིག་རུང་དེ་རྒྱལ་ཁབ་བཟོ་གྲྭ་གོང་འཕེལ་དང་དེ་ལས་རྒྱལ་ཁབ་ཀྱི་དཔལ་འབྱོར་གྱི་རྒྱ་ཚད་འདི་ཚུ་གུ་བལྟ་འབད་བ་ཅིན་མི་རློབས་མངམ་ཡོད་མི་རྒྱལ་ཁབ་འདི་གནམ་མེད་ས་མེད་དཔལ་འབྱོར་རྒྱ་ཚད་ལེགས་ཤོམ་ཡོད་གོང་འཕེལ་ལེགས་ཤོམ་འགྱོ་བའི་གི་རྒྱལ་ཁབ་འདི་མིན་འདུག་པ་ལགས། ལོག་ཅིག་ཧོངས་ལས་བལྟ་འབད་བ་ཅིན་རོགས་རྒྱལ་ཁབ་ནང་ལུ་མི་རློབས་འདི་འབུམ་ལྔ་དང་དྲུག་ལས་བརྒལ་མེད་དེ་གིས་འབད་ས་ཅིག་རུང་ཁོང་གི་དཔལ་འབྱོར་གྱི་གོང་འཕེལ་དང་དེ་ལས་མི་འདི་ཚུ་གི་འོང་འབབ་བཟོ་གྲྭ་གོང་འཕེལ་འདི་ཚུ་ལུ་བལྟ་འབད་བ་ཅིན་ཡུདཔ་ཅིག་མི་རློབས་ཐེར་འབུམ་ལས་ཐེར་འབུམ་ཡོད་མི་གི་རྒྱལ་ཁབ་ལས་ཁོང་ཚུ་གི་དཔལ་འབྱོར་གྱི་གོང་འཕེལ་འདི་ལེགས་ཤོམ་སྦེ་ཡོད་པ་ལགས། ཨ་ནི་འབད་འབད་ནི་དེ་གིས་ང་བཅས་འབྲུག་རྒྱལ་ཁབ་ཀྱི་ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་ཡོད་པའི་གི་མི་རློབས་ཀྱི་ཚད་གཞི་འདི་དང་འཁྲིལ་སྦེ་འབདཝ་ད་ལུ་གཞན་རྒྱལ་ཁབ་ཆུང་ཀུ་ཁོང་ཚུ་གིས་རོགས་ག་དེ་སྦེ་ལེགས་ཤོམ་སྦེ་མཐར་འཁྱོལ་ཅན་སྦེ་འབད་ནུག་ག། ཨ་ནི་འདི་ཚུ་གུ་བལྟ། དེ་ལས་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ཕྱིར་ཚོང་འབད་ནི་དང་འདི་ཚུ་གི་གོ་སྐབས་འདི་ཚུ་རྒྱལ་ཡོངས་ཀྱི་གནས་ཚད་ནང་ལུ་ཕྱིར་ཚོང་དང་འདི་ཚུ་ཚོང་དང་འབྲེལ་བའི་གི་གོ་སྐབས་འདི་ཚུ་ལེན་ཞིནམ་ལས་ང་བཅས་ར་རྒྱལ་ཁབ་ཡར་རྒྱས་འགྱོ་ནི་གི་ལམ་འདི་ལུ་ རག་ལས་འོང་ཟེར་མནོཝ་མས་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ང་བཅས་ད་རེས་གཞུང་གིས་ང་བཅས་ཨིང་སྐད་ནང་འབད་བ་ཅིན་Accelerating Mother and Child Health ཟེར། ཏེ་ང་བཅས་ར་ཨ་ལུ་དང་ང་བཅས་ར་ཨམ་སྲུ་གི་གསོ་བའི་གི་འཕྲོད་བསྟེན་འདི་ཡར་དྲག་གཏང་དགོ་པས་ཟེར། ཏེ་འདི་ནང་ལུ་ག་ཅི་ཡོད་ཟེར་བ་ཅིན་དང་པ་ར་ཨ་ལུ་འདི་གནམ་མེད་ས་མེད་སྐྱེ་མི་མེད་ནི་འདི་གིས་སྐྱེ་མི་ག་ར་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འབད་ནི་འདི་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ད་རུང་ཧེ་མ་ལས་ར་སྐྱེ་མི་གནམ་མེད་ས་མེད་མེད་ས་སྐྱེ་མི་སྐྱེ་ཚར་མི་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འབད་མ་ཚུགས་པ་ཅིན་འདི་གིས་ད་རུང་མི་སྟོབས་ལུ་སྐྱོན་ཕོག་སྦེ་ཐོན་སྟབས་མ་བདེཝ་ཐོནམ་མས་སྨོ་ལགས། ད་ཨ་ནི་འབད་ནི་འདི་གིས་ད་སྐྱེ་མི་འདི་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འབད་དགོ་པས་ཟེར། ཨ་ནི་འབདཝ་ད་ལུ་ཨམ་སྲུ་གི་ཕོཝ་ནང་ལུ་ཨ་ལུ་ཆགས་པ་ཅིན་འདི་དང་བསྟུན་བསྟུནམ་གྱི་གསོ་བའི་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་འགྱོ་དགོ་པས་ཟེར། འདི་དང་འདི་ནང་འབད་བ་ཅིན་ཨལ་ཊ་སའུནཌ་རྐྱབ་དགོ་པས་ལགས། ཨ་ལུ་གི་གནས་སྟངས་འདི་ག་དེ་སྦེ་འདུག་ག། ད་ཨ་ནི་ཨལ་ཊ་སའུནཌ་འདི་ཏེ་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ཧ་ལམ་བརྒྱ་ཆ་ལས་བརྒྱ་ཆ་སྦེ་ཧོསི་པི་ཊལ་སྨན་ཁང་ག་ར་ནང་ལུ་ཨལ་ཊ་སའུནཌ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨལ་ཊ་སའུནཌ་མེད་མི་གི་ས་གོ་ནང་ལུ་ཏེ་ང་བཅས་ར་ད་རེས་མི་ང་བཅས་ར་མི་དབང་རྒྱལ་བཙུན་མཆོག་གི་ཞབས་ཏོག་གི་ཐོག་ལས་སྦེ་ང་བཅས་ཀྱིས་ICTG ཟེར་འཕྲུལ་ཆས་ཅིག་བཙུགས་ཏེ་གི་ཡོད་ལགས། ད་དཔེ་སྦེ་ཞུ་བ་ཅིན་ལུ་ན་ནང་ལུ་ཨམ་སྲུ་ཨ་ལུ་སྐྱེ་ནི་ཅིག་སྨན་ཁང་ནང་འོང་པ་ཅིན་ཏེ་ཨལ་ཊ་སའུནཌ་མེད་པ་ལགས། ཨ་ནི་འདི་ཨ་ནི་འཕྲུལ་ཆས་འདི་ཨམ་སྲུ་འདི་གི་ཕོཝ་ལུ་པག་བལྟ་ཞིནམ་ལས་ཨ་ནི་གི་ཕོཝ་ནང་གི་ཨ་ལུ་འདི་ག་དེ་སྦེ་འདུག་ག་འདི་ང་བཅས་ར་ནཱ་JDW ནཱ་ཐིམ་ཕུག་གི་སྨན་ཁང་ནང་རྒྱལ་ཡོངས་ཀྱི་སྨན་ཁང་ནང་གི་ཌོག་ཊར་གིས་བལྟ་ཚུགསཔ་ལགས། སོ་ཨ་ནི་བཟུམ་གྱི་འཕྲུལ་ཆས་འདི་ཚུ་ས་གནས་མཐའ་ཁ་ལས་ཕར་ཏེ་ང་བཅས་ཀྱིས་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ཨ་ལུ་འདི་འདི་ང་ད་ཨ་ལུ་ཕོཝ་ནང་ཡོདཔ་ད་མས་ལགས། ད་ཨ་ལུ་འདི་ཕོཝ་ནང་ལས་ཐོན་ཏེ་སྐྱེ་བའི་གི་ཉིནམ་འདི་ལས་འདི་ཏེ་ང་བཅས་ཀྱིས་ག་ཅི་འབད་དོ་ཟེར་བ་ཅིན་འདི་ནང་ལུ་ཏེ་ཨ་ལུ་འདི་ག་དེ་སྦེ་འདུག་ག། རྣམ་ཅོ་གོ་ཡི་ག། མིག་ཏོ་མཐོངམ་མས་ག། ལགཔ་དང་རྐངམ་སྤར་ཚུགས་པས་ག་ཟེར་ཨིང་སྐད་ནང་འབད་བ་ཅིན་ང་བཅས་ར་disability, congenital disability screening ཟེར། ཨ་ནི་འདི་ཚུ་ང་བཅས་ཀྱིས་ཨ་ལུ་གི་ཀི་ཏབ་ནང་ལུ་བཙུགས་ཏེ་གི་སྦེ་ཡོད་ལགས། ཨ་ནི་ག་ར་ཞིབ་དཔྱད་འབད་ཞིནམ་ལས་ཏེ་དེ་ཅིག་སྦེ་ཨ་ལུ་འདི་སྟབས་མ་བདེ་བ་ཅིན་ཏེ་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་ཨིན་ཊར་ཝེན་ཤཱན་ཟེར་འདི་འཕྲོ་ལས་ར་ཨ་ལུ་གི་སྨན་བཅོས་འདི་ཚུ་ང་བཅས་ཀྱིས་གྲ་སྒྲིག་འབད་ནི་སྦེ་ལགས། ད་ཨ་ནི་འབདཝ་ད་ཏེ་གཅིག་འདི་ང་བཅས་ར་བཀག་ཐབས་ཀྱི་ཁབ་འདི་མས་ལགས། ཨ་ནི་བཙུགས་ནི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ལེགས་ཤོམ་སྦེ་བཙུགས་མ་ཚུགས་པ་ཅིན་ཏེ་ང་བཅས་ཨ་ལུ་འདི་ལུ་ཤི་རྐྱེན་འབྱུངམ་མས་པ་ལགས། ནད་གཞི་འབུ་ནད་ཀྱི་ནད་གཞི་ལས་བརྟེན་ཏེ་གི་སྦེ། ད་ཨ་ནི་འབད་ནི་འདི་གིས་ཁབ་འདི་ག་དེ་དྲག་དྲག་ཅིག་ང་བཅས་ཀྱིས་བརྩོན་ཤུགས་བསྐྱེད་དེ་གི་སྦེ་བརྒྱ་ཆ་ལས་བརྒྱ་ཆ་བཙུགས་དགོ་པས་ལགས། ཨ་ལུ་གི་ཨིམ་མུ་ནའི་ཟེ་ཤཱན་གྱི་པྲོ་གརམ་འདི་ལགས། མ་གཞི་མི་རློབས་ཀྱི་ཚད་གཞི་འདི་བརྟན་ཏོག་ཏོ་སྦེ་བཞག་དགོ་པ་ཅིན་སྤྱིར་བཏང་ཨམ་སྲུ་ག་ར་ལུ་ཨ་ལུ་སྐྱེ་ནི་སེམས་ཤུགས་བསྐྱེད་ཚུགས་པའི་སྲིད་བྱུས་དང་ཐབས་ལམ་ལས་རིམ་ཚུ་སྒྲིག་ཚུགས་པ་ཅིན་གནས་སྟངས་འདི་བསྒྱུར་བཅོས་འབད་ཚུགས་པའི་འོས་འབབ་ཡོདཔ་ཨིན་མས། ཨིན་རུང་ད་རེས་ཀྱི་སྲིད་བྱུས་འདི་ཡོངས་སུ་རྫོགསཔ་སྦེ་མེདཔ་ལས་ཡུན་བརྟན་གྱི་དོན་ལུ་ག་དེ་སྦེ་འོང་ག་ཟེར་བའི་དོགས་པ་འདུག། ད་ལག་ཛམ་བརག་འདི་ཡུ་རོབ་ཀྱི་རྒྱལ་ཁབ་ཅིག་མས་ལགས། རྒྱལ་ཁབ་ཀྱི་སའི་གནས་སྟངས་ལས་བལྟ་འབད་བ་ཅིན་ཆགས་ཚུལ་ལས་བལྟ་འབད་བ་ཅིན་ང་བཅས་རྒྱལ་ཁབ་ཅོག་ར་གཅིག་མས་པ་ལགས། རི་དང་བྲག་གིས་བསྐོར་ཏེ་གི་སྦེ་ལགས། མི་རློབས་ཀྱི་དབང་དུ་བཏང་འདྲཝ་ཅིག་འབད་བ་ཅིན་ཡུདཔ་ཅིག་འབུམ་དྲུག་དང་སྟོང་ཕྲག་50་དེ་ཅིག་ལས་བརྒལ་མིན་འདུག་པ་ལགས་ཁོང་། དེ་འབདཝ་ད་ལུ་ཁོང་གི་དཔལ་འབྱོར་གྱི་རྒྱ་ཚད་འདི་བལྟ་འབད་བ་ཅིན་ལོ་ལྟར་གྱི་མི་རེ་རེ་བཞིན་དུ་ལུ་རང་སོའི་འོང་འབབ་ལས་བཅད་སོང་པ་ཅིན་ཡུདཔ་ཅིག་ལོ་གཅིག་ནང་ལུ་ཌོ་ལར་འབུམ་གཅིག་དང་སྟོང་ཕྲག་35་US ཌོ་ལར་ཨ་ནི་ཅིག་དེ་ཅིག་ཡོད་པའི་གི་ལོ་མས། དེ་ལས་ཁོང་ར་གི་སྤྱིར་བཏང་རྒྱལ་ཡོངས་ཀྱི་གནས་ཚད་ནང་ལུ་དཔལ་འབྱོར་གྱི་རྒྱ་ཚད་འདི་བལྟཝ་འདྲཝ་ཅིག་འབད་བ་ཅིན་ཡུདཔ་ཅིག་ཌོ་ལར་ཐེར་འབུམ་86་དེ་ཅིག་གི་རྩིས་འདུག་པ་ལགས། ཁོང་གི་སའི་རྒྱ་ཚད་ལས་བལྟ་འབད་བ་ཅིན་ང་བཅས་ལས་ཆུངམ་མས་ལགས། ང་བཅས་ཐིམ་ཕུག་དང་སྤ་རོ་བཟུམ་ཅིག་ལས་བརྒལ་མི་འོང་ནི་མས་པ་ལགས་ཁོང་གི། ཏེ་དེ་བཟུམ་སྦེ་ར་ཨའིས་ལེནཌ་གྱི་རྒྱལ་ཁབ་ད་རུང་ཡང་ཡུ་རོ་པི་ཡན་གྱི་རྒྱལ་ཁབ་ཅིག་མས་ལགས། ཁོང་གི་ནང་ལུ་ཡུདཔ་ཅིག་ས་ཡ་གཅིག་ལང་མ་ལང་ཅིག་འདུག་ལགས། ས་ཡ་ཕྱེད་ཀ་དེ་ཅིག་ལས་བརྒལ་མིན་འདུག། ང་བཅས་བཟུམ་སྦེ་ར་མས་ལགས། ཁོང་གི་ནང་ལུ་བལྟ་འབད་བ་ཅིན་ཁོང་གི་ལོ་ལྟར་གྱི་འོང་འབབ་འདི་ཡུདཔ་ཅིག་ཌོ་ལར་74་དེ་ཅིག་དང་དེ་ལས་དཔལ་འབྱོར་གྱི་རྒྱ་ཚད་འདི་ཧ་ལམ་ཐེར་འབུམ་27་དེ་ཅིག་ཨིན་པས་ལགས། ཨ་ནི་འབད་ནི་འདི་གིས་དེ་བཟུམ་སྦེ་ར་ང་བཅས་ར་ད་ལྟོ་ལུང་ཕྱོགས་ཀྱི་ནང་དབང་དུ་བཏང་འབད་བ་ཅིན་མཱལ་དིབས་མས་ལགས། ང་བཅས་ར་གི་ཁྱིམ་ཚང་ཨ་ནི་ལུ་ཡང་ཧ་ལམ་མི་རློབས་ཀྱི་གྱངས་ཁ་ལས་བལྟ་འབད་བ་ཅིན་ང་བཅས་འདྲན་འདྲ་འདུག་པ་ལགས། ཧ་ལམ་ལྔ་དང་དྲུག་བགོ་བཤའ་ཅིག་ར་ཨིན་པས་ལགས། འབུམ་ལྔ་དང་དྲུག་བགོ་བཤའ་ཅིག་ར། ཨ་ནི་གིས་བལྟ་འབད་བ་ཅིན་ཁོང་གི་རོགས་ལོ་ལྟར་གྱི་ཁོང་ར་གི་འོང་འབབ་ལས་བཅད་སོང་པ་ཅིན་སྟོང་ཕྲག་14་དེ་ཅིག་མས་ལགས། ཌོ་ལར་སྟོང་ཕྲག་14་དེ་ཅིག། དཔལ་འབྱོར་གྱི་རྒྱ་ཚད་ལས་བལྟ་བ་ཅིན་ཐེར་འབུམ་ལྔ་དང་ཚག་ལྔ་དེ་ཅིག་གི་ཨ་ནི་ཨིན་པས་ལགས། སོ་ཨ་ནི་བཟུམ་ལུ་བལྟ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ཀྱིས་འབད་ཚུགསཔ་འདུག་པ་ལགས། ང་བཅས་ཀྱིས་འབད་མི་ཚུགས་ག་ཟེར་བ་ཅིན་གནམ་མེད་ས་མེད་གོ་སྐབས་འདུག། རྒྱལ་ཁབ་གཞན་གྱིས་འབད་ཚུགས་ནུག། ཁོང་ལུ་ཡང་ ང་བཅས་བཟུམ་སྦེ་རོགས་བཟུམ་སྦེ་ཨ་ནི་ས་གཏེར་འདི་ཚུ་བཏོན་ག་ཅི་སྦེ་འོང་འབབ་བཟོ་ནི་གི་གོ་སྐབས་སོ་སོ་ཅིག་འདི་མིན་འདུག་པ་ལགས། དེ་ལས་རང་བཞིན་ལས་ཐོན་པའི་གི་རྒྱུ་ཆ་དང་དེ་ལས་རྒྱུ་ནོར་འདི་ཚུ་དེ་ཅིག་ཨིན་ཟེར་ཁོང་ལུ་ཡང་མིན་འདུག་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་འབད་ཚུགསཔ་ལེ་ཤ་མཐོངམ་མས་ཟེར་ཞུ་ནི་ལགས། ང་བཅས་ར་གིས་ད་ལྟོ་མི་རློབས་གྱངས་ཁ་ཉུང་སུ་ཅིག་འབད་དེ་གིས་འབད་ས་ཅིག་རུང་། ད་ནཱ་ལས་ཕར་ང་བཅས་ཀྱི་གནས་སྟངས་འདི་དེ་སྦེ་ར་ཡར་སོང་གནམ་མེད་ས་མེད་བཅོ་ཁ་མ་རྐྱབ་པར་དེ་སྦེ་ར་ཡར་སོང་པ་ཅིན་ཏེ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཌེ་མོ་གྲ་ཕིག་ཤིཕཊ་ཟེར་ཨ་ནི་འོངམ་མས་པ་ལགས། ཏེ་ཌེ་མོ་གྲ་ཕིག་ཤིཕཊ་ཟེར་མི་འདི་ད་ང་བཅས་ར་རྒན་རྒས་ཡོད་པ་ཅིན་རྒན་རྒས་འདི་བདག་འཛིན་འབད་ནི་གི་དོན་ལས་འདི་དང་བསྟུན་བསྟུན་མི་གི་གཞོནམ་དགོ་པས་པ་ལགས། སྨོ་ཤིག་ལགས། ད་རྒན་རྒས་འདི་མངམ་སྦེ་འགྱོ། ད་རིས་ང་བཅས་མ་པ་མི་ཚེ་རིངམོ་སྦེ་སྡོདཔ་མས་ལགས། ཧེ་མ་དང་ཕྱདཔ་ད་ཧེ་མ་གི་ལའིཕ་ཨེགསི་པེག་ཊེན་སི་ཟེར་སླབ་མི་ཚེ་ལྟ་བ་ཅིན་ཏེ་50 60 ནང་མས། ད་རིས་ཧ་ལམ་72དེ་ཅིག་ཡོད་ལགས། ད་ཨ་ནི་འབདཝ་ལས་མི་འདི་ད་ནཱ་ལས་ཕར་དཔལ་འབྱོར་གྱི་གནས་སྟངས་འགྱུར་བ་ནང་འོང་། དེ་ནང་བཞིན་ལས་གསོ་བའི་གི་ཞབས་ཏོག་འདི་ད་ཐེམ་ཐད་ཀར་ལས་ཕར་ཐོབ་པའི་སྒང་ལས་མི་ཚེ་འདི་ང་བཅས་ར་མི་སྟོབས་འདི་ཡུན་རིངམོ་སྦེ་སྡོདཔ་མས་པ་ལགས། ད་མི་ལོ་80 90སྦེ་སྡོད་མི་རྒྱགས་ཚད་འདུག་ལགས། ད་དང་ཕུ་འབད་བ་ཅིན་དེ་སྦེ་མིན་ནུག་ལགས། 80 90སྡོད་མི། འོ་ད་ཨ་ནི་ད་མི་གི་གྱངས་ཁ་འདི་ཡར་ཡར་རྒན་ཤོས་ཀྱི་གྱངས་ཁ་འདི་ཡར་ཡར་འགྱོ་བའི་སྒང་ལས་དེ་ལས་མར་ལས་ཡར་འོང་མི་གི་གཞོནམ་གྱི་ན་གཞོན་གྱི་གྱངས་ཁ་འདི་ཉུང་སུ་ཉུང་སུ་ཉུང་སུ་འགྱོ་བའི་སྒང་ལས་ད་ཨ་ནི་གིས་ཡར་སཔོར་ཊི་འབད་དགོ་པས་པ་སྨོ་ཤིག་ལགས། ང་བཅས་ར་བཟའ་ཚང་ཅིག་ནང་འབད་རུང་ཏེ་ཨའི་དང་ཨ་པ་འདི་ཨ་ལུ་འདི་གིས་གསོ་དགོ་པས་པ་ལགས། འོ་ཏེ་ད་ཨའི་དང་ཨ་པ་འདི་འདི་ཨ་ལུ་འདི་མར་ལས་གཅིག་ལས་བརྒལ་མེད་པ་ཅིན་ཨ་ནི་ཨ་ལུ་འདི་གུ་གནམ་མེད་ས་མེད་འགན་ཁུར་སྦོམ་སྦེ་ཕོག་ཅི་པ་ལགས། དེ་འབདཝ་གཉིས་གསུམ་དེ་ཅིག་ཡོད་པ་ཅིན་ཨི་ཀོ་ནོ་མིཀ་ལི་ཌི་བའིཌ་ཡར་སོང་ནི་མས། མེན་ཊ་ལི་སོ་ཤལ་ལི་ཏེ་ག་ར་འགན་ཁུར་འདི་བགོ་བཤའ་རྐྱབ་འགྱོ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་འདི་རྒྱལ་ཁབ་ཀྱི་གནས་སྟངས་ལུ་གནམ་མེད་ས་མེད་ཐོ་ཕོག་འོང་ཟེར་ཞུ་ནི་སྦེ་ཨིན། ད་ཨ་ནི་འབད་བ་ཅིན་ག་ཅི་སྨོ་ཟེར་བ་ཅིན་ད་ང་བཅས་རྒྱལ་ཁབ་ཡར་རྒྱས་འགྱོ་འགྱོ་གི་ད་ཨ་ནི་ད་ལྟོ་དཔེ་ད་རིས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཇ་པཱན་གྱི་རྒྱལ་ཁབ་ནང་ཨ་ནི་བཟུམ་སྦེ་འདུག་ལགས། ཏེ་ཌེ་མོ་གྲ་ཕིག་འདི་ཡང་གནམ་མེད་ས་མེད་ཨེ་ཇིང་པོ་པུ་ལེ་ཤཱན་རྒན་ཤོས་འདི་གནམ་མེད་ས་མེད་སྦེ་མར་ལས་ཡར་སཔོར་ཊི་འབད་མི་གི་ན་གཞོན་གནམ་མེད་ས་མེད་མེད་པའི་སྒང་ལས་ཏེ་རྒན་ཤོས་འདི་ཚུ་ཡོདཔ་ཅིག་ཁ་ལས་ལཱ་ནང་ཡང་ཨ་ཙི་མངམ་སྦེ་སྡོད་དགོཔ་ཐོན། ག་ཅི་སྨོ་ཟེར་བ་ཅིན་འདི་ནང་ལུ་དགོངསམ་ཞུ་མི་ཚུགས་པས་ལགས། བི་ཀོ་སི་ལཱ་འབད་མི་ར་མིན་འདུག་པ་ཏེ་ལགས། ཏེ་ཨ་ནི་འབདཝ་ད་ལུ་ད་མི་འདི་ར་མེད་པ་ཅིན་ཏེ་འདི་གིས་ད་དཔལ་འབྱོར་ལུ་ང་བཅས་ར་མི་སྡེ་ནང་ཏེ་ག་ར་སྟབས་མ་བདེཝ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ར་ཏེ་ད་མི་སྟོབས་ཡར་སེང་རྐྱབ་ནི་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས། རྩིས་དཔྱད་དང་དཔལ་འབྱོར་གྱི་ཁྱད་ཆོས་ཚུ་དང་འཁྲིལཝ་ད་གནས་སྟངས་འདི་ད་རེས་བཟུམ་སྦེ་ར་ལུས་པ་ཅིན་ལོ་དག་པ་ཅིག་གི་རྒྱབ་ལས་ལོ་ན་རྒས་མི་མི་རློབས་འདི་མང་སུ་ཐོན་ནི་དང་ལཱ་འབད་ཚུགས་པའི་ནུས་པ་དང་འོས་འབབ་ཡོད་མི་གི་མི་རློབས་འདི་ཉུང་སུ་འགྱོ་ནི་ཨིནམ་ལས་མཇུག་ལས་མཇུག་སུ་རྒྱལ་ཁབ་ཀྱི་མི་སྡེའི་དཔལ་འབྱོར་གོང་འཕེལ་ལུ་ཡང་བྱེམ་ཕོག་འོང་ཟེར་ཨིན་མས། ང་ར་གི་ཁ་ཐུག་ལས་འབད་བ་ཅིན་ང་བཅས་ར་གི་བཟའ་ཚང་དང་འབྲེལ་བའི་གི་སྲིད་བྱུས་དང་ལས་རིམ་འདི་ཚུ་བཟའ་ཚང་ལུ་ཕན་ཐོགས། ཕེ་མི་ལི་པི་ལེ་ནིང་ཟེར་སླབ་མི་བཟའ་ཚང་འཆར་གཞི་ལོ། དེ་ལས་རྒྱལ་ཁབ་ཀྱི་གོང་འཕེལ་གྱི་སྲིད་བྱུས་དང་འདི་ཚུ་ག་ར་ང་བཅས་ར་བཟའ་ཚང་ལུ་ལེགས་ཤོམ་སྦེ་འགྱོ་ནི་གི་དོན་ལུ་དགོ་པས་པ་ལགས། སྲིད་བྱུས་དང་ཨ་ནི་འདི་ཚུ། དཔྱེ་འབད་བ་ཅིན་ད་ལྟོ་ཕར་ང་བཅས་ར་སི་ཀེན་ཌི་ནེ་ཝི་ཡན་ཟེར་སླབ་མས་ལགས། ཨ་ནི་ཚུ་གི་ལུང་ཕྱོགས་རྒྱལ་ཁབ་འདི་ཚུ་ནང་ལུ་ད་ཨ་ལུ་གི་ཨའི་བཟུམ་ཅིག་ལུ་འབད་བ་ཅིན་ཁོང་ལུ་ཡོདཔ་ཅིག་ལོ་གཅིག་གི་མ་དངུལ་ང་བཅས་ར་དངུལ་ཕོགས་དང་འདི་ཚུ་ག་ར་བྱིན་ཏེ་གི་སྦེ་དེ་ལས་འདི་ནང་ལུ་ངལ་གསོ་འདི་ཚུ་བྱིན་ནི་འདུག་པ་ལགས། ཏེ་འདི་བཟུམ་སྦེ་ར་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་སྟོང་ཕྲག་10་རེ་ཐོབ་པའི་གི་གཞུང་གཡོགཔ་འདི་ཚུ་ལུ་སྟོང་ཕྲག་10་རེ་ཐོབ་པའི་གི་ལས་རིམ་དང་སྲིད་བྱུས་འདི་ཚུ་ཡང་འདུག་ལགས། ཨ་ནི་འདི་ཚུ་ཡང་གཞུང་གཡོགཔ་རྐྱངམ་ཅིག་ལུ་མེན་པར་ཞིན་ན་སྤྱིར་བཏང་འབྲུག་རྒྱལ་ཁབ་ཀྱི་མི་སེར་ག་ར་ལུ་དེ་སྦེ་བྱིན་ཚུགས་པ་ཅིན་ལགས། ད་ཨ་ནི་ང་བཅས་ར་ཧེ་མ་ང་བཅས་ར་བཙག་འཐུ་གི་སྐབས་ལུ་འབད་བ་ཅིན་ད་ཨིང་སྐད་ནང་འབད་བ་ཅིན་བྲེསཊ་ཕིཌ་ཌིང་ཨ་ལ་ཝན་སེས་ཟེར་ཨམ་སྲུ་ཨ་ལུ་ཨོམ་བྱིན་མི་ལུ་འདི་ཨ་ནི་ཟླཝ་དྲུག་གི་རིང་ནང་ལུ་འདི་ང་བཅས་ཀྱིས་འཐུས་ཕུལ་ནི་སྦེ་ཨ་ནི་སྦེ་ཁས་བླངས་འབད་ཡི་ཟེར་ཞུ་ནི་སྦེ། དེ་ལས་ང་བཅས་ར་གཞུང་མི་སེར་གྱི་བཀའ་དྲིན་ལས་ཏེ་ང་བཅས་ར་གཞུང་སྐྱོང་ནི་གི་གོ་སྐབས་ཅིག་ཐོབ་འབདཝ་ད་ལུ་ཏེ་ནང་འཁོད་ནང་ལུ་འཛུལ་བལྟ་འབདཝ་ད་ལུ་ཝའི་དེ་སྦེ་འདི་མི་བཏུབ་པས། ཏེ་ང་བཅས་ར་ཨ་ནི་འདི་ཨ་ལུ་དང་ཨམ་སྲུ་གི་སྲིད་བྱུས་ཅིག་སྦེ་ར་འོང་ཞིནམ་ལས་ཡོན་ཏན་གྱི་དོན་ལས་ཏེ་ཨ་ནི་སྲིད་བྱུས་འདི་ལེགས་ཤོམ་སྦེ་རྒྱལ་ཁབ་ནང་ལུ་གཞི་འགྱམ་བཙུགས་ཚུགས་པ་ཅིན་ཏེ་ད་རིས་དང་ནངས་པ་གནངས་ཚེ་གི་དོན་ལས་ག་ར་ལུ་ཕན་ཐོགས་ནི་མས་ཟེར་ཏེ་ང་བཅས་ཀྱིས་ཨ་ནི་ཨིང་སྐད་ནང་འབད་བ་ཅིན་ཨེག་སི་ལེ་རེ་ཊིང་མ་དར་ཨེནཌ་ཅའིལཌ་ཟེར་ཨམ་སྲུ་དང་ཨ་ལུ་གི་སྲིད་བྱུས་སྦེ་ར་བཙུགས་ཏེ་གི་སྦེ་སྡོད་ཡི་ཟེར་བཙུགས་ནི་འགོ་བཙུགས་ཡི་ཟེར་ཞུ་ནི། ད་ཨ་ནི་སྲིད་བྱུས་འདི་འགོ་བཙུགསཔ་ད་ལུ་ང་བཅས་ཀྱིས་ལྕགས་རྩེ་བལྟ་ཡི་ལགས། ཨ་ལུ་ཕོ་བའི་ཆགས་པའི་གི་ཉིནམ་འདི་ལས་ཏེ་ཨ་ལུ་ཐོནམ་ད་དེ་ལས་ཨ་ལུ་འདི་ནམ་ཚུན་ཚོད་ང་བཅས་ཀྱིས་བདག་འཛིན་འབད་དགོཔ་ཨིན་ན། ད་ཨ་ནི་ཞིབ་འཚོལ་ཅིག་འབད་བལྟཝ་ད་ལུ་ཏེ་ཨིང་སྐད་ནང་འབད་བ་ཅིན་1000 golden days ཟེར་སླབ་མས་ལགས། ཨ་ལུ་འདི་གི་ཚེ་འདི་ནང་ལུ་ ཉིནམ་སྟོང་ཕྲག་གཅིག་འདི་གནམ་མེད་ས་མེད་ཁག་ཆེ་ཟེར་ལགས། ད་ཨ་ནི་ཉིནམ་སྟོང་ཕྲག་གཅིག་འདི་ཆགས་པའི་གི་ཉིནམ་འདི་ལས་ཏེ་ཨ་ལུ་འདི་ཧ་ལམ་ལོ་གཉིས་དེ་ཅིག་མ་ལངམ་ཅིག་ཚུན་ཚོད་འདི་ང་བཅས་ཀྱིས་ག་ཅི་འབད་ཚུགསཔ་འདི་གིས་འབད་རུང་ར་ཨ་ནི་གི་དུས་ཚོད་འདི་ནང་ལུ་འབད་དགོ་ཟེར། ཏེ་ཨ་ནི་འདི་མ་པ་རུང་ཕྱི་ཁ་ལས་ཞིབ་དཔྱད་མང་ཤོས་ཅིག་འབད་དེ་གིས་འདུག་ལགས། དེ་འབདཝ་ལུ་འཛམ་གླིང་ནང་ལུ་ཏེ་ང་བཅས་ར་གི་ད་རེས་ཡར་དྲག་མ་འགྱོ་བའི་གི་རྒྱལ་ཁབ་མང་ཤོས་ཅིག་ནང་ཏེ་ཨ་ནི་ཨིང་སྐད་ནང་འབད་བ་ཅིན་ཀོམ་པི་རི་ཧེན་སིབ་སྦེ་ལེགས་ཤོམ་སྦེ་གཞི་བཞག་སྦེ་ཏེ་ཨ་ནི་བཟུམ་འཆར་གཞི་བཟོ་བཟོཝ་མིན་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ར་འབྲུག་རྒྱལ་ཁབ་ནང་ནཱ་གིས་གསུང་དོ་བཟུམ་སྦེ་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འབདཝ་ད་ལུ་ཏེ་ང་བཅས་ར་ད་རེས་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཚ་གྱང་སྦོམ་ཅིག་ང་བཅས་ར་གི་ད་རེས་འདི་དང་མ་འོངས་པ་གི་ཚ་གྱང་ཅིག་ཡོད། འབདཝ་ད་ལུ་ཏེ་ང་བཅས་ཀྱིས་ཨ་ནི་སྲིད་བྱུས་ཅིག་ཡོད་པ་ཅིན་ལེགས་ཤོམ་འགྱོ་ནི་མས་ཟེར་ཏེ་སྲིད་བྱུས་ཅིག་འགོ་བཙུགས་ཡི་ལགས། འགོ་བཙུགསཔ་ད་ལུ་ང་བཅས་ར་ཨམ་སྲུ་དང་པ་ཨམ་སྲུ་བདག་འཛིན་འབད་དགོ་པས། གཉིས་པ་མི་སྟོབས་འདི་གུ་རྐྱངམ་ཅིག་བརྩོན་ཤུགས་བསྐྱེད་ནི་མེན་པར་ཀོ་ལི་ཊི་འདི་གུ་བརྩོན་ཤུགས་བསྐྱེད་དགོ་པས་ལགས། སྨོ། མི་སྟོབས་གྱངས་ཁ་རྐྱངམ་ཅིག་མེན་པར་འདི་དང་བསྟུན་བསྟུན་མི་གི་ཝའི་ང་བཅས་ར་འབྲུག་པའི་གི་མི་འདི་ག་དེ་དྲག་དྲག་ཅིག་ལྕོགས་གྲུབ་ཡོད་མི་རིག་པ་མཁས་དྲགས། འོ་ད་ཨ་ནི་བཟུམ་དགོ་པ་ཅིན་ཏེ་མར་ལས་ཡར་ཨ་ལུ་འདི་ཆགས་པའི་གི་ཉིནམ་ལས་ར་བདག་འཛིན་འབད་དགོ་པས་ལགས། འོ་ཨ་ནི་ཆགས་པའི་གི་ཉིནམ་ལས་ར་ཨའི་འདི་དང་ཨ་ལུ་འདི་ག་དེ་དྲག་དྲག་ཅིག་ཟས་བཅུད་ལེགས་ཤོམ་བྱིན། འོ་དེ་ལས་འདི་དང་འདྲཝ་སྦེ་ཧོསི་པི་ཊལ་གྱི་ANC ཝི་ཟིཊ་འདི་8 ཝི་ཟིཊ་འདི་ནང་ལུ་ནད་གཞི་མིན་འདུག་ག་ཨ་ནི་གི་དབྱེ་ཞིབ་འདི་ཚུ་འབད་ནད་གཞི་ཡོད་པ་ཅིན་འདི་གི་སྨན་བཅོས་ཕུལ། དེ་ལས་ཨ་ལུ་ཨོམ་འཐུང་ནི་འགོ་བཙུགས་པའི་སྒང་ལས་དེ་ལས་ཨོམ་འདི་ག་དེ་དྲག་དྲག་ཟླཝ་དྲུག་འདི་ཨོམ་ག་དེ་དྲག་དྲག་ཨེགསི་ཀུ་ལུ་སིབ་བི་རེསཊ་ཕི་ཌིང་ཟེར་ཟླཝ་དྲུག་ལུ་ག་ནི་མ་བྱིན་པར་ཨ་ནི་གི་ཤེས་ཡོན་ཡོན་ཏན་འདི་ཚུ་མི་སེར་ལུ་སྤྲོད་ནི་གི་ཁག་ཆེ་ལགས། ད་ལས་ཕར་དུས་ཚོད་དང་བསྟུན་པའི་གནས་སྟངས་ཚུ་བརྟག་ཞིབ་འབད་དེ་གཞུང་དང་འབྲེལ་བ་ཡོད་པའི་གཙུག་སྡེ་ཚུ་གིས་འཆར་གཞི་དང་སྲིད་བྱུས་ཐབས་ལམ་དང་ལས་རིམ་ཚུ་སྒྲིག་མ་ཚུགས་པ་ཅིན་རྒྱལ་ཡོངས་ཀྱི་དམིགས་ཡུལ་དཔལ་འབྱོར་རང་མགོ་རང་འདྲོངས་སྦེ་སྒྲུབ་ནི་ལུ་ལཱ་ཁག་གཏང་ནི་བཟུམ་སྦེ་འགྱོཝ་མས་ཟེར་ཞུ་ནི་ཨིན། འབྲུག་རྒྱལ་འཛིན་འཐག་རིག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་21པ་འདི་ཐེངས་མཇུག་ར་འབྲུག་རྒྱལ་འཛིན་འཐག་རིག་སློབ་སྡེ་དང་སྲོལ་འཛིན་ལས་ཁུངས་འོག་གི་འཐག་རིག་འགྲེམས་སྟོན་ཁང་གཉིས་མཉམ་རུབ་ཀྱི་ཐོག་ལུ་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ལུ་གོ་དང་དཀྱི་ར་ཚེམ་དྲུབ་དང་ལྷ་བྲིས་འཇིམ་བཟོ་དང་པར་བརྐོ་ནི་གི་རིག་རྩལ་བསྡོམས་ཏེ་དབྱེ་ཁག་དྲུག་གི་ཐོག་ལུ་འགོ་འདྲེན་འཐབ་ནི་དང་དབྱེ་ཁག་རེ་རེའི་དྲག་ཤོས་གསུམ་ལུ་ངོ་སྦྱོར་ལག་ཁྱེར་དང་གཅིག་ཁར་ཨང་དང་པ་ཐོབ་མི་ལུ་དངུལ་ཀྲམ་110,000། ཨང་གཉིས་པ་ལུ་དངུལ་ཀྲམ་65,000་དང་ཨང་གསུམ་པ་ལུ་དངུལ་ཀྲམ་32,500་རེ་བྱིན་ནི་ཟེར་ཨིན་མས། དེ་འབདཝ་ལས་དང་འདོད་ཡོད་མི་ཚུ་གིས་རང་སོའི་དབྱེ་ཁག་ཚུ་ནང་ཚུད་པའི་ཅ་ལ་ཚུ་བསྣམས་ཏེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གསུམ་པའི་གི་སྤྱི་ཚེས་6་ལས་20་གི་ནང་འཁོད་ལུ་བྱོན་གནང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་སྣུམ་འཁོར་ཊོ་ཡོ་ཊ་ཧའི་ལགསི་དང་ས་མི་མང་གོང་ཚད་ཀྱི་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7་གྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་8་ཀྱི་དྲོ་པ་ཆུ་ཚོད་10་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་2336954་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.oag.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤང་སྦིས་ས་ལས་ཆུ་འཛོམས་ཀྱི་གློག་ཐག་ཀེ་བི་33འབད་མི་འདི་རྡོ་དཀར་རྒེད་འོག་གཡུས་ཚུ་ནང་ལུ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་གཉིས་པའི་གི་སྤྱི་ཚེས་4་ལས་11་ཚུན་གྱི་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5:30་ཚུན་ཚོད་གཡུས་ཚུ་ནང་དང་མེན་ཌེ་ཕུ་པ་ནང་ནཱ་སྦིས་ས་དེ་ལས་རྒྱལ་འཛིན་ས་གཏེར་དང་ཕུ་པ་ནང་ས་གཏེར་ས་ཁོངས་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མས་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྤྱོད་འཕྲུལ་དགོངས་ཡངས་ཨང་125་17975685་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་འགྲུལ་འཕྲིན་རིམ་ལུགས་ཨི་པེ་དང་ཨེམ་པེ་ཊི་པེ་འབྲུག་པེ་དེ་ལས་ཨེམ་བོབ་ཚུ་ལག་ལེན་འཐབ་པའི་གི་སྐབས་ལུ་རང་སོའི་རྩིས་ཁྲ་ཚུ་ནང་ལས་དངུལ་བཏོག་འགྱོ་ནི་དང་དངུལ་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ཨིན་མས། དེ་སྦེ་སྟབས་མ་བདེཝ་ཐོན་མི་དེ་ཡང་རང་སོའི་འགྲུལ་འཕྲིན་ཨང་གྲངས་ཚུ་རང་གི་དངུལ་ཁང་གི་རྩིས་ཁྲ་དང་གཅིག་ཁར་འབྲེལ་མཐུད་བཟོ་ཡོད་མི་ལས་བརྟེན་ཏེ་བྱུང་དོ་ཡོདཔ་ཨིན་མས། དེ་ཡང་ཚོང་མགྲོན་པ་ཚུ་གིས་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པའི་གི་འགྲུལ་འཕྲིན་ཨང་གྲངས་གསོ་བའི་གི་སྐབས་དང་ཡང་ཅིན་འགྲུལ་འཕྲིན་བྱང་བསྡུར་ཤོར་བའི་སྐབས་ལུ་རང་སོ་གི་དངུལ་འབྲེལ་གཙུག་སྡེ་ཚུ་དང་གཅིག་ཁར་ དེ་འཕྲོ་ལས་དུས་མཐུན་མ་བཟོ་བར་བཞག་དོ་ཡོད་མི་དེ་བརྒྱུད་འཕྲིན་ལས་སྡེ་ཚུ་གིས་འགྲུལ་འཕྲིན་ཨང་གྲངས་རྙིངམ་ཚུ་ཚོང་འབྲེལ་པ་གཞན་མི་ཅིག་ལུ་སྤྲོད་དོ་ཡོད་མི་ལས་བརྟེན་ཏེ་དེ་ཚུ་གིས་ལོག་སྤྱོད་འབད་ཐོག་ལས་དངུལ་ཚུ་ཁ་བསྒྱུར་འབད་ནི་གི་ཐབས་ཤེས་འཇམ་ཏོག་ཏོ་སྦེ་སྟོན་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་རང་གི་འགྲུལ་འཕྲིན་ཨང་གྲངས་ཚུ་གསོ་བའི་སྐབས་ལུ་དང་ཡང་ཅིན་འགྲུལ་འཕྲིན་རྒྱང་ཐོ་རེ་ཤོར་བའི་སྐབས་ལུ་དེ་ཚུ་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པ་ཅིན་འབྲེལ་ཡོད་དངུལ་འབྲེལ་གཙུག་སྡེ་ཚུ་དང་གཅིག་ཁར་ལུ་དུས་མཐུན་བཟོ་དགོ་པའི་གི་དྲན་སྐུལ་འབདཝ་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལུ་རྩེ་དྲུང་དང་ངང་ལམ་དྲུང་ཁག་ཁྲིམས་ཀྱི་འདུན་ས་ལུ་སྡེ་གཡོག། དེ་ལས་མངོན་མཐོ་ཁྲིམས་འདུན་ལུ་མི་སྟོབས་འགོ་དཔོན་གོངམ། གསང་ཕུ་ཁ་ཁྲིམས་ཀྱི་འདུན་ས་ལུ་ཁྱིམ་སྲུང་གི་ས་ཐོ་ཚུ་ཡོད་ཟེར་མས། དེ་འབདཝ་ལས་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁ་མཆུ་ཡིག་ཆ་ཚུ་དང་སྦྲགས་གོང་གི་ཁྲིམས་འདུན་ཚུ་ནང་ལུ་སྤྱི་ཟླ་2པའི་གི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་326822ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ eygyaltsen@judiciary.gov.bt ནང་ལུ་གཟིགས་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་ཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། སྙན་ཞུ་དང་འཁྲིལཝ་ད་ལུ་ཏེ་རྒྱལ་ཁབ་ནང་ལུ་སྣུམ་འཁོར་འཐུ་མཁན་མང་ཤོས་ཅིག་ར་ཆང་འཐུང་སྟེ་སྦེ་སྣུམ་འཁོར་བཏང་མི་ལས་བརྟེན་ཏེ་བྱུང་དོ་ཡོདཔ་ཨིན་པས། ཤར་ཕྱོགས་རྫོང་ཁག་དྲུག་གི་ནང་ལུ་ཚལ་ལུ་གི་ལཱ་འབད་མི་དེ་ཚུ་གིས་ད་རེས་བསམ་གྲུབ་ལྗོངས་མཁར་ལུ་ཚལ་ལུ་ཕྱིར་ཚོང་འཐབ་ས་ལས་ཚལ་ལུ་གི་གོང་ཚད་ལེགས་ཤོམ་ཐོབ་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ་དེ་སྦེ་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་ལུ་སྣུམ་འཁོར་འཐུ་མཁན་གྱི་གནད་དོན་དེ་ཧེ་མའི་ལོ་གཉིས་དང་ཕྱདཔ་ད་ལུ་ན་ཧིང་ཡར་སེང་སོང་སྟེ་སྦེ་འདུག། ཨིན་རུང་ཁྲིམས་སྲུང་འགག་པ་གིས་བཀོད་མི་ནང་ལུ་འཐུ་མཁན་འགྱོ་མི་གི་གྱངས་ཁ་དེ་ནད་ཡམས་མ་ཐོན་མི་ཧེ་མ་དང་ཕྱདཔ་ད་ལུ་ད་རེས་ཧ་ལམ་ཅིག་གིས་ར་མར་ཕབ་སོང་སྟེ་ཡོདཔ་ཨིན་པས། རྒྱལ་ཁབ་ནང་ལུ་འཐུ་མཁན་གྱི་གནད་དོན་དེ་མཐོ་ཤོས་འདི་ར་སྣུམ་འཁོར་འདི་ཚུ་ཆང་འཐུང་སྟེ་བཏང་མི་ལས་བརྟེན་ཏེ་ཐོན་ཏེ་ཡོདཔ་ཨིན་པས། ན་ཧིང་རྒྱལ་ཁབ་ནང་སྣུམ་འཁོར་འཐུ་མཁན་ཁག་780དེ་ཅིག་བྱུང་མི་དེ་སྤྱི་ལོ་2021དང་ཕྱདཔ་ད་ལུ་གནད་དོན་ཁག་35དེ་ཅིག་གིས་ཡར་སེང་སོང་སྟེ་འདུག། ཏེ་ན་ཧིང་རྒྱལ་ཁབ་ནང་ལུ་སྣུམ་འཁོར་འཐུ་མཁན་ཚུ་ལས་བརྟེན་མི་80མ་ལངམ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ད་སྤྱི་ལོ་2021ལུ་འབད་བ་ཅིན་མི་70ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་འདུག། སྤྱི་ལོ་2019ལུ་སྣུམ་འཁོར་འཐུ་མཁན་1500མ་ལངམ་ཅིག་བྱུང་ས་ལས་སྤྱི་ལོ་2020དང་2021ལུ་གནད་དོན་དེ་མར་ཕབ་འགྱོ་ནི་འགོ་བཙུགས་ནུག། ཏེ་ཁྲིམས་སྲུང་སྣུམ་འཁོར་བརྡ་དོན་ཡིག་ཚང་གིས་བཀོད་མི་ནང་ཧེ་མའི་ལོ་གཉིས་ནང་ལུ་འཐུ་མཁན་གྱི་གནད་དོན་མར་ཕབ་འགྱོ་མི་དེ་ཡང་ནད་ཡམས་ཀྱི་གནས་སྟངས་དང་འགྲོ་འགྲུལ་གྱི་ཚད་འཛིན་ལམ་ལུགས་ཚུ་ལས་བརྟེན་ཏེ་ཨིནམ་འོང་ནི་མས་ཟེར་བཤད་ཅི། ཏེ་སྤྱི་ལོ་2022ལུ་ཆུ་ཁ་རྫོང་ཁག་ནང་ལུ་སྣུམ་འཁོར་འཐུ་མཁན་ཁག་120དེ་ཅིག་བྱུང་མི་དེ་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་སྤ་རོ་དང་དབང་འདུས་ཕོ་བྲང་ལུ་བྱུང་སྟེ་ཡོདཔ་ཨིན་མས། སྣུམ་འཁོར་འཐུ་མཁན་གྱི་གནད་དོན་ཁྱབ་ཆེ་ཤོས་དེ་ར་ཆང་འཐུང་སྟེ་སྣུམ་འཁོར་བཏང་མི་དེ་ཨིནམ་ད་དབང་འཛིན་ཚུ་གིས་འབད་བ་ཅིན་གཞན་མི་གནད་དོན་སྣུམ་འཁོར་ཤུགས་སྦེ་བཏང་མི་དང་དེ་ལས་ཆོག་ཐམ་མེད་པར་སྣུམ་འཁོར་བཏང་མི་ཚུ་ལས་བརྟེན་ཏེ་ཡང་ཨིནམ་སྦེ་བཀོད་ནུག། ཏེ་འཁོར་ལམ་གྱི་གནས་སྟངས་གནམ་གཤིས་དེ་ལས་འཕྲུལ་ཆས་མེདཔ་ཐལ་མི་ཚུ་ལས་བརྟེན་ཏེ་ཡང་འཐུ་མཁན་ཚུ་བྱུང་སྟེ་ཡོདཔ་ཨིན་མས། རྫོང་ཁག་མང་ཤོས་ཅིག་ནང་ལུ་ར་སྣུམ་འཁོར་ཚུ་བརྡུང་བཞག་སྟེ་འགྱོ་འགྱོ་མི་གི་གནད་དོན་ཚུ་མེད་རུང་སྤ་རོ་ལུ་འབད་བ་ཅིན་གནད་དོན་དེ་མཐོ་ཤོས་ཅིག་སྦེ་ཐོན་ཏེ་ཡོདཔ་ཨིན། ཏེ་རྒྱལ་ཁབ་ནང་ལུ་སྣུམ་འཁོར་ཚུ་བརྡུང་བཞག་སྟེ་འགྱོ་འགྱོ་མི་གི་གནད་དོན་ཁག་30སྙན་ཞུ་འབད་དེ་འདུག། ཁྲིམས་སྲུང་འགག་པ་གི་ཐོ་བཀོད་དང་འཁྲིལ་བ་ཅིན་སྣུམ་འཁོར་འཐུ་མཁན་གྱི་ཡོངས་བསྡོམས་ནང་ལས་ཕྱེད་ཀ་ལྷགཔ་ཅིག་དེ་སྣུམ་འཁོར་གཅིག་རྐྱངམ་གཅིག་སྦེ་འཐུ་མཁན་འགྱོ་མི་དེ་ཚུ་ཨིནམ་སྦེ་བཀོད་ནུག། ཏེ་སྣུམ་འཁོར་གཅིག་སྦེ་འཐུ་མཁན་འགྱོ་མི་དེ་འབད་བ་ཅིན་གནད་དོན་500མ་ལངམ་ཅིག་དང་སྣུམ་འཁོར་གཉིས་ཁ་ཐུག་རྐྱབ་མི་དེ་འབད་བ་ཅིན་200མ་ལངམ་ཅིག་ཨིན་མས། ཏེ་དེ་བཟུམ་སྦེ་ར་ན་ཧིང་སྣུམ་འཁོར་གྱིས་མི་འཐུ་བཀོ་མི་གི་གནད་དོན་དེ་འབད་བ་ཅིན་40མ་ལངམ་ཅིག་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་གཅིག་ཁར་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ཧེ་མའི་ཟླཝ་ལྔ་དང་དྲུག་དེ་ཅིག་གི་ནང་ལུ་གཞལམ་སྒང་ལུ་ཡོད་པའི་གི་ལུང་ཕྱོགས་ཡིག་ཚང་ལ་ལུ་ཅིག་བསྡུ་དོ་ཡོད་མི་ལུ་བརྟེན་ཏེ་གིས་སྦེ་གཞལམ་སྒང་ཁྲོམ་ཁ་ལུ་ཚོང་རྐྱབ་མི་དེ་ཚུ་ཚ་གྱང་ལང་དོ་ཡོདཔ་ཨིན་པས། དེ་འབདཝ་ལས་བརྟེན་ཏེ་སྦེ་ཚོང་པ་དེ་ཚུ་གིས་ཁོང་ར་གི་ཚོང་འབྲེལ་དེ་ཡར་དྲག་བཏང་ནི་གི་དོན་ལུ་སྦེ་གཞུང་གི་ཁ་ཐུག་ལས་ཐབས་ལམ་སྟོན་ནི་ལུ་སྒུག་སྦེ་ག་ར་འདུག། གཞལམ་སྒང་ཁྲོམ་ཁ་གི་ཚོང་པ་དེ་ཚུ་གི་འོང་འབབ་གཙོ་བོ་དེ་ཞི་གཡོགཔ་དང་ལས་འཛིན་དང་ལས་སྡེ་དེ་ཚུ་ནང་ལས་ཕར་ལུ་ལཱ་འབད་མི་དེ་ཚུ་གིས་ཚོང་ཉོ་མི་ལུ་བརྟེན་ཏེ་སྦེ་བཟོ་དོ་ཡོདཔ་ཨིན་པས། ནམ་རྒྱུན་ཨ་རྟག་ར་གཞལམ་སྒང་གི་ཁྲོམ་ཁར་མི་སྡོད་མི་དང་ཚོང་ཉོ་མི་དེ་ཅིག་ར་མེད་པར་སྟོང་ཧ་ཧ་སྦེ་མཐོང་ཚུགས་པས། དེ་ཁར་ད་རེས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐལ་ཏེ་ཡོདཔ་ཨིནམ་ད་དེ་ཡང་ད་རེས་ནངས་པ་ཚོང་ཉོ་མི་མེདཔ་ལས་ཚོང་ཁང་མང་ཤོས་ཅིག་ར་སྒོ་བསྡམས་ཏེ་སྦེ་བཞག་ནུག། དེ་ལུ་ཚོང་པ་ཚུ་གིས་སླབ་མི་ནང་གཞལམ་སྒང་ཁྲོམ་འདི་ཆགས་ཏེ་ལོ་མང་རབས་ཅིག་སོང་ཡོད་རུང་ད་ལྟོ་ཚུན་ཚོད་འགྱུར་བ་སྦོམ་ཅིག་ག་ཅི་ཡང་མེད་ཟེར་བཤད་ཅི། ད་ནཱ་ལས་ཕར་ད་རུང་ར་ལ་ཟླཝ་དག་པ་ཅིག་ལས་ང་བཅས་ནཱ་ཚོང་པ་ད་གཉིས་གསུམ་དེ་ཅིག་སྤོ་འགྱོ་དོ་ཟེར་ཞུ་ནི་ལགས། མར་རྒྱལ་པོ་དང་ལ་ལུ་ཐིམ་ཕུག་ལས་ཕར་འགྱོ་དོ་ཟེར་ལགས། ཨ་ནི་སྦེ་འབདཝ་ད་ལུ་ད་ནངས་པ་གནངས་ཚེ་འདི་བ་ཏེ་ཨ་ཙི་ཅིག་སྐྱོ་དྲགས་ར་འགྱོ་ནི་བཟུམ་ཅིག་འདུག། ད་གཞལམ་སྒང་གི་ཏེ་ནཱ་ཚོང་འདི་ཚུ་ཡར་རྒྱས་བཏང་ནིའི་དོན་ལས་ཨ་ཙི་ཅིག་འབྲེལ་བ་ཡོད་མི་དབང་འཛིན་འདི་ཚུ་གིས་འཆར་གཞི་ཚུ་ལེགས་ཤོམ་བརྩམས་སྦེ་ཏེ་མཛད་པ་ཅིན་ཏེ་ང་བཅས་ཚོང་པ་འདི་ཚུ་ལས་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་ལགས། གནས་པ་གནམ་མེད་ས་མེད་འདུག་ལགས་སར། ག་ཅི་སྨོ་ཟེར་བ་ཅིན་ད་ཧེ་མ་འབད་བ་ཅིན་ཏེ་ཌོར་གྱི་ཨོ་ཕིསི་འདི་ཚུ་ཡང་ནཱ་ཡོད། དེ་ལས་ཕར་ཨར་ཨེལ་ཌི་སི་གི་ཨོ་ཕིསི་འདི་ཚུ་ཡང་ནཱ་ཡོད། མི་དོན་ཕམ་གྱི་ཨོ་ཕིསི་འདི་ཚུ་ཡང་ནཱ་ཡོད། ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་སེལ་འགྱོ་ཡི་ལགས། ད་ང་བཅས་ཀྱི་བིཛ་ནེསི་གི་ཐོག་ཐད་ཁར་ལྷོད་པ་ཅིན་འདི་ད་གནས་པ་འདི་ང་བཅས་ལུ་གནམ་མེད་ས་མེད་འདུག་ལགས་སར། ད་ང་བཅས་ཀྱི་ཧེ་མ་འབདཝ་ད་ཀསི་ཊ་མར་ནཱ་ག་ར་ཧཱརཌ་ཝེར་གྱི་འབད་རུང་ནཱ་གི་འབད་རུང་ད་ཀསི་ཊ་མར་རེ་གུ་ལར་ཀསི་ཊ་མར་བཟུམ་ཅིག་སྦེ་སྡོད་ཡི་ལགས། ད་ལྟོ་ད་ང་བཅས་ཀྱི་ཀསི་ཊ་མར་དྲེ་གེ་དྲེ་གེ་སྦེ་ག་ར་ཕབ་ཕབ་ཕབ་སྦེ་འགྱོ་སྦེ་ང་བཅས་ཀྱི་ད་ལྟོ་ཀསི་ཊ་མར་ར་མེད་པར། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ལས་སྡེ་གོང་འཕེལ་གྱི་བསྐྱར་ཞིབ་ཅིག་འབད་བའི་ཤུལ་རྫོང་ཁག་དེ་ནང་ལས་ལུང་ཕྱོགས་སྒོ་ནོར་གོང་འཕེལ་ལྟེ་བ་དེ་ན་ཧིང་སྤྱི་ཟླ་དགུ་པའི་ནང་ལུ་སྒོ་བསྡམས་ཡོདཔ་ད་ལྟེ་བ་དེ་ནང་ལུ་ལཱ་འབད་མི་29ཡོདཔ་ཨིན་མས། དེ་བཟུམ་སྦེ་དབང་འདུས་སྒང་ལུ་ལུང་ཕྱོགས་འབར་མའི་རིགས་རྒྱུན་ལྟེ་བ་དེ་ཡང་དང་ཞག་སྤྱི་ཟླ་11པའི་ནང་བསམ་གྲུབ་ལྗོངས་མཁར་ལུ་སྤོ་སྟེ་ཡོདཔ་ད་ལྟེ་བ་དེ་ནང་ལུ་ལཱ་འབད་མི་ཞི་གཡོགཔ་20དེ་ཅིག་ཡོདཔ་ཨིན་མས། དེ་ལས་རྫོང་ཁག་འདི་ནང་ལས་ཞི་གཡོག་ལེ་ཤ་ཅིག་ར་གནས་སོར་བཏང་སྟེ་ཡོད་རུང་ད་རེས་ཁོང་གནས་སོར་འགྱོ་མི་ཚུ་གི་ཚབ་མང་ཤོས་ཅིག་ར་མ་ལྷོད་པར་འདུག། ཏེ་འབྲུག་རྒྱང་བསྒྲགས་ཀྱིས་རྫོང་ཁག་བདག་སྐྱོང་ལུ་གཞལམ་སྒང་ཁྲོམ་ཁར་ཚོང་འབྲེལ་ཡར་དྲག་གཏང་ནིའི་དོན་ལུ་འཆར་གཞི་ག་དེ་སྦེ་ར་ཡོད་ག་ཟེར་དྲི་བའི་སྐབས་གནད་དོན་འདི་གུ་རྫོང་ཁག་གི་ཁ་ཐུག་ལས་ལན་གསལ་ག་ནི་ཡང་ཐོབ་མ་ཚུགསཔ་ཨིན། དེ་དང་གཅིག་ཁར་ད་རེས་ཁྲོམ་ཁར་མི་རློབས་ཀྱི་གྱངས་ཁ་མར་ཕབ་འགྱོ་མི་ལུ་ཚོང་པ་ཚུ་ད་རུང་ར་ད་རེས་ཡོད་མི་གཞུང་དང་སྒེར་གྱི་ལས་སྡེ་ཚུ་ཡང་རྫོང་ཁག་འདི་ནང་ལས་སྤོ་མི་འགྱོ་ག་མནོ་ཚ་གྱང་ཡོདཔ་ཨིན་མས། ཏེ་ད་རེས་གཞལམ་སྒང་ཁྲོམ་ཁ་ལུ་སློབ་ཕྲུག་རྩིས་ཏེ་མི་རློབས་3000་དེ་ཅིག་གི་རྩིས་དང་ཚོང་ཁང་65་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་ལས་ཕར་མི་འདི་ཚུ་གིས་འགྲུལ་འཕྲིན་གྱི་རིམ་ལུགས་བརྒྱུད་དེ་གིས་སྦེ་དངུལ་ཁང་གཅིག་གི་ནང་ལས་གཞན་མི་གི་དངུལ་ཁང་གི་ཏེ་རྩིས་ཁྲ་ནང་ལུ་ཏི་རུ་ཚུ་བཙུགས་པའི་སྐབས་ལུ་སྟབས་མ་བདེཝ་མི་ཐོན་ནི་ཨིན་པས། དེ་ཡང་རྒྱལ་གཞུང་དངུལ་ལས་དབང་འཛིན་གྱིས་ཏེ་དངུལ་ཁང་འདི་ཚུ་གི་བར་ན་ལུ་དངུལ་བཏང་ནི་དང་ལེན་པའི་སྐབས་ལུ་ཉེན་སྲུང་དང་ལྡན་པའི་གི་ལམ་ལུགས་ཅིག་བཟོ་སྟེ་སྦེ་ཡོད་མི་འདི་གིས་ཨིན་པས། ཏེ་ཧེ་མ་འབད་བ་ཅིན་མི་འདི་ཚུ་གིས་དངུལ་བཏང་ནི་དང་ལེན་པའི་སྐབས་ལུ་ཏི་རུ་འདི་ཚུ་རྩིས་ཁྲ་ཨང་འཛུལ་ཏེ་སྦེ་གཞན་མི་གི་རྩིས་ཁྲ་ནང་ལུ་བཙུགས་ནི་དང་འཕྲལ་འཕྲལ་ར་ཏེ་དངུལ་སྤྲོད་ལེན་འབད་མ་བཏུབ། དེ་ལས་དངུལ་ཁང་གི་ཞབས་ཏོག་འདི་ཚུ་ལེགས་ཤོམ་སྦེ་མེད་པའི་གི་དཀའ་ངལ་ཚུ་ཐོན་ཏེ་སྦེ་སྡོད་ནུག། ཧེ་མ་འབད་བ་ཅིན་རྩིས་ཁྲ་ཆགས་མི་གི་མིང་འདི་དངུལ་གཅིག་གི་ནང་འཁོད་དངུལ་སྤྲོད་ལེན་འབད་བའི་སྐབས་རྐྱངམ་ཅིག་ཐོནམ་མ་གཏོགས་དངུལ་ཁང་གཅིག་ནང་ལས་གཞན་མི་ནང་བཙུགས་པའི་སྐབས་མི་ཐོན་དོ་ཡོདཔ་ཨིན་མས། དེ་འབདཝ་ལས་མི་ཚུ་གིས་འཕྲལ་འཕྲལ་ར་ཏི་རུ་ཚུ་རྩིས་ཁྲ་ཨང་བཟེད་དེ་གཞན་གྱི་རྩིས་ཁྲ་ནང་བཙུགས་དོ་ཡོདཔ་ཨིན་མས། ཨིན་རུང་ད་རེས་ཀྱི་ལམ་ལུགས་གསརཔ་དེ་གིས་ཆ་གནས་མེད་པའི་རྩིས་ཁྲ་དང་ཡང་ཅིན་བཀག་ཆ་འབད་ཡོད་པའི་རྩིས་ཁྲ་ནང་ཏི་རུ་བཙུགས་ནི་གི་དཔའ་བཅམ་ཡོད་པའི་སྐབས་བརྡ་ལན་འབདཝ་ཨིན་མས། ཧེ་མ་བཟུམ་ཅིག་འབད་བ་ཅིན་སྨོ་ང་བཅས་བེངཀ་ཊུ་བེངཀ་ཊཱནསི་ཕར་འབདཝ་ད་ལའིཀ་ནེམ་འདི་ཚུ་མ་ཐོན་པར་འབདཝ་ད་དེ་གནམ་མེད་ས་མེད་པོརོབ་ལེམ་ཐོནམ་མས་ཟེར་མས་པ། སོ་ད་ལྟོ་བཟུམ་ཅིག་གི་གནས་སྟངས་ནང་ལྷོདཔ་ད་ང་བཅས་ར་RMA་གི་ཁ་ཐུག་ལས་སྦེ་ཨ་ནི་བཟུམ་བེངཀ་ཊུ་བེངཀ་ཊཱནསི་ཕར་འབད་སྦེ་མིང་འདི་ཚུ་ཐོནམ་ད་འདི་ད་ཨེཌ་ཝན་ཊེཇ་འདི་ག་ཅི་འདུག་སླབ་པ་ཅིན་སི་ཀིའུ་རི་ཊི་སྨོ་ལགས། ད་ང་བཅས་ཀྱིས་རོགས་ཀྱིས་ང་བཅས་ལུ་ཅིག་འབད་རུང་བདའ་མི་ཟུན་མས་པ་ལགས། ག་ཅི་ཟེར་བ་ཅིན་ད་ནེམ་ཐོན་མི་ག་ལས་ཏེ་ང་བཅས་ཀྱིས་we can make sure that སྨོ་ཁོང་གིས་ང་བཅས་ལུ་ཊཱནསི་ཕར་འབད་ཡི་ཟེར་མི་ཅིག། ཏེ་རིམ་ལུགས་འདི་གིས་ཏི་རུ་མ་བཙུགས་པའི་ཧེ་མ་གཞན་མི་དངུལ་ཁང་གི་རྩིས་ཁྲ་འདི་བཏུབ་དོ་ཡོདཔ་ཨིན་ན་མེདཔ་ཨིན་ན་ཚུ་བརྟག་དཔྱད་འབད་ཞིནམ་ལས་རྩིས་ཁྲ་ཆགས་མི་གི་མིང་འདི་ཐོན་དོ་ཡོདཔ་ཨིན་མས། ཨ་ནི་ད་རེས་བེངཀ་ཊུ་བེངཀ་ཊཱནསི་ཕར་འབདཝ་ད་ལུ་མིང་ཐོན་ནི་འདི་གིས་ང་བཅས་ལུ་སྟབས་བདེ་བས། ད་རེས་ནངས་པ་ཨ་ནི་ཤོར་འགྱོཝ་མས་ཏི་རུ་གཟིགས་ག་མ་གཟིགས་ག། ཏེ་ཧེ་མ་འབད་བ་ཅིན་ལ་ལུ་དཔེ་ཆ་ལྟ་མི་གིས་ཏེ་ཤེས་པས། ཏེ་ལ་ལུ་གིས་མི་ཤེས་པས་གཟིགས་ག་མ་གཟིགས་ག། ད་ད་རེས་འབདཝ་ད་མིང་ཨ་ནི་ཨིན་པས་ཟེར་སླབ་ད་ཤོར་འགྱོཝ་མས། ཨ་ནི་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་ཉིན་ལྟར་བཞིན་དུ་དངུལ་ཁང་གཅིག་ནང་ལས་གཞན་མི་གཅིག་ནང་དངུལ་སྤྲོད་ལེན་གྱི་གནད་དོན་ཁག་73,000་ལྷགཔ་རེ་ཐོ་བཀོད་འབད་དོ་ཡོདཔ་ཨིན་མས། ཏེ་ཧེ་མ་ལམ་ལུགས་གསརཔ་འདི་མེད་པའི་སྐབས་ཉིནམ་ཨ་རྟག་ར་མི་ཚུ་གིས་དངུལ་སྤྲོད་ལེན་འབད་མ་བཏུབ་པའི་སྐོར་ལས་དབང་འཛིན་འདི་ནང་ཉོགས་བཤད་ཁག་2,000་དེ་རེ་ལྷོད་དོ་ཡོདཔ་ཨིན་མས། ཨིན་རུང་ད་རེས་ལམ་ལུགས་གསརཔ་འདི་གིས་ཉོགས་བཤད་ཀྱི་གནད་དོན་འདི་100་དེ་ཅིག་ལུ་མར་ཕབ་འབད་དེ་ཡོདཔ་མ་ཚད་ད་རུང་དབང་འཛིན་འདི་གིས་ལམ་ལུགས་འདི་ཡར་དྲག་བཏང་སྟེ་ཉོགས་བཤད་བཀོད་མིའི་གནད་དོན་འདི་མ་པ་ལས་ར་མེདཔ་སྦེ་བཟོ་ནི་གི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གཞུང་གིས་ད་རུང་ར་འགན་འཛིན་བཙོང་སྟེ་གིས་སྦེ་དངུལ་ཀྲམ་ཐེར་འབུམ་1,250་ཐོབ་སྟེ་ཡོདཔ་ཨིན་པས། ཏེ་དེ་འབདཝ་ལས་བརྟེན་ཏེ་སྦེ་སྤྱི་ལོ་2020་སྤྱི་ཟླ་དགུ་པའི་གི་ནང་ལས་ད་ལྟོ་ཚུན་ཚོད་གཞུང་གིས་འགན་འཛིན་བཙོང་མི་ལས་དངུལ་ཀྲམ་ཐེར་འབུམ་14,700,000་ཐོབ་ནུག། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལ་བ་ཅིན་ད་རེས་ཀྱི་འགན་འཛིན་གྱི་གནས་ཡུན་ལོ་10་དང་འགན་འཛིན་ཉོ་མི་ཚུ་གིས་ལོ་རེ་ནང་ལུ་སྐྱེད་བརྒྱ་ཆ་6.5་ཐོབ་ཚུགས་ནི་ཨིན་པས། ཏེ་གཞུང་གི་འགན་འཛིན་ཟེར་མི་འདི་ཡང་ཏེ་གཞུང་གི་ལས་འགུལ་དང་ཏེ་ལས་རིམ་ཁག་མ་འདྲཝ་འདི་ཚུ་གི་དོན་ལུ་མ་དངུལ་བསྡུ་ནི་གི་དོན་ལུ་བྱིན་མི་གི་ཉེན་སྲུང་གི་བུ་ལོན་ཅིག་ཨིན་པས། བསམ་གྲུབ་ལྗོངས་མཁར་ལུ་ཚལ་ལུ་ཕྱིར་ཚོང་འཐབ་ས་གི་ས་གོ་ནང་ལས་ད་རེས་ཏེ་ཚལ་ལུ་གི་གོང་ཚད་ལུ་བལྟ་སྟེ་སྦེ་ཚལ་ལུ་གི་ལཱ་འབད་མི་འདི་ཚུ་སེམས་དགའ་སྟེ་སྦེ་སྡོད་ནུག། ཏེ་དེ་ཡང་ཏེ་ད་རེས་ཏེ་ཚལ་ལུ་འདི་ཚུ་སྦོམ་སུ་སྦེ་ཡོད་མི་སྒྲོམ་རེ་ལུ་དངུལ་ཀྲམ་1,600་ལྷགཔ་རེ་ཐོབ་མི་འདི་ཏེ་ད་རེས་ཚལ་ལུ་ཚོང་འབྲེལ་གྱི་དུས་ཚོད་ཁར་ལུ་ཏེ་གོང་ཚད་མཐོ་ཤོས་ཅིག་ཨིན་པས། དུས་ཅི་ཚལ་ལུ་སྦོམ་གྱི་གོང་ཚད་འདི་ཚལ་ལུའི་སྒྲོམ་རེ་ལུ་དངུལ་ཀྲམ་150་དང་ཚལ་ལུ་ཆུང་ཀུ་ཚུ་དངུལ་ཀྲམ་200་དེ་ཅིག་གིས་ཡར་སེང་སོང་ནུག། ཏེ་ཚལ་ལུ་ཕྱིར་ཚོང་འཐབ་སའི་ས་གོ་དེ་ནང་ཚལ་ལུ་ཚུ་ཤར་ཕྱོགས་རྫོང་ཁག་དྲུག་ནང་ལས་འབག་འོང་དོ་ཡོདཔ་ད་ད་རེས་ཚལ་ལུ་ཕྱིར་ཚོང་འཐབ་མི་ཚོང་པ་ལྔ་གིས་མི་སེར་ཚུ་ལས་ཚལ་ལུ་ཚུ་ལེན་ཏེ་ཕྱི་ཁར་ཚོང་འབྲེལ་འཐབ་པའི་བསྒང་ར་འདུག། ད་རུང་ཚལ་ལུ་ཚུ་ད་རེས་ཀྱི་ཟླཝ་ཕྱེད་ཚུན་ཚོང་འབྲེལ་འཐབ་ནི་སྦེ་ཡོདཔ་ཨིན་མས། ཏེ་ཚལ་ལུ་ཕྱིར་ཚོང་འཐབ་ས་ལུ་ཚལ་ལུ་འབག་འོང་མི་ཅིག་སྒོམ་དར་རྒེད་འོག་ནང་ལས་རིག་འཛིན་རྡོ་རྗེ་ཨིནམ་ད་ད་རེས་ཁོ་གིས་ཚལ་ལུ་བཙོང་སྟེ་འོང་འབབ་དངུལ་ཀྲམ་འབུམ་གསུམ་དེ་ཅིག་གི་རྩིས་བཟོ་ཚུགས་ཏེ་ཡོདཔ་ཨིན་མས། ཕྱི་འོག་ཁར་ཤིང་འབག་ སྒོམ་དར་རྒེད་འོག་གི་མི་སེར་ཚུ་འོང་འབབ་གཙོ་བོ་ཚལ་ལུ་གིས་བཟོ་དོ། ཏེ་ཚལ་ལུའི་ཤིང་མང་ཤོས་ཅིག་ར་ཤི་དོ་ཡོད་རུང་ཚལ་ལུའི་གོང་ཐོབ་པའི་གི་དུས་ཚོད་ཁར་སེམས་དགའཝ་མས། ཨིན་རུང་ཚལ་ལུའི་གོང་མ་ཐོབ་པའི་སྐབས་ཚ་གྱང་ཡང་ལངམ་མས། ན་ཧིང་ཚལ་ལུ་གི་ལཱ་འབད་མི་མི་སེར་སོ་ནམ་པ་ཚུ་དང་ཚལ་ལུ་ཕྱིར་ཚོང་འཐབ་མི་གཉིས་ཆ་ར་ལུ་ཚོང་འབྲེལ་འདི་ལེགས་ཤོམ་ཅིག་སྦེ་འགྱོ་མ་བཏུབ། ཨིན་རུང་དུས་ཅི་ཚལ་ལུ་གི་གོང་ལེགས་ཤོམ་ཐོབ་སྟེ་ད་ལས་ཕར་ཚལ་ལུ་གི་ལཱ་བརྩོན་ཤུགས་བསྐྱེད་དེ་འབད་ནི་གི་སེམས་ཤུགས་ཐོབ་ཅི། དུས་ཅི་འབད་བ་ཅིན་འདི་ཀོ་བིཌ་19་མས། ང་བཅས་སེམས་ཤུགས་བསྐྱེད་སྦེ་ཏེ་ཚལ་ལུ་འདི་ཚུ་མངམ་རོགས་ལས་ལེན་ཏེ་ནཱ་ཡང་གོང་ཧ་ལམ་ཐོབ་པས་ལགས། དུས་ཅི་འབད་བ་ཅིན། ཏེ་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་བང་ལ་དེཤ་ལས་ཚལ་ལུའི་གོང་ཚད་མཐོ་སུ་ཐོབ་ནི་དེ་གིས་ཚལ་ལུའི་ལཱ་འབད་མི་ཚུ་གིས་ཡང་འོང་འབབ་ལེགས་ཤོམ་སྦེ་བཟོ་ཚུགས་ཡི་ཟེར་ཨིན་མས། དེ་ཡང་ཁོང་གིས་ཚལ་ལུ་སྒྲོམ་རེ་ལུ་ཡུ་ཨེསི་ཌོ་ལར་25་ལས་29་གི་བར་ན་ཐོབ་དོ་ཡོདཔ་སྦེ་བཤད་ཅི། ཏེ་ད་རེས་ཚལ་ལུ་ཕྱིར་ཚོང་གི་དུས་ཚོད་ཁར་ཚལ་ལུ་སྣུམ་འཁོར་ཊཱག་150་དེ་ཅིག་གི་དོ་ཕྱིར་ཚོང་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་འབདཝ་ཨིན། འབྲུག་རྐང་རྩེད་ཚོགས་པའི་གི་གཙོ་འཛིན་ཨོ་རྒྱན་ཚེ་སྐྱབས་འདི་ཨེ་ཤི་ཡ་རྐང་རྩེད་ཚོགས་པའི་གི་གཙོ་འཛིན་འོགམ་ལྔ་གི་གྲལ་ཁར་ལུ་བཙག་འཐུ་གྲུབ་སྟེ་སྦེ་ཡོདཔ་ཨིན་པས། ཏེ་བཙག་འཐུ་འདི་ཡང་ཏེ་ད་རེས་བྷ་རེན་ལུ་སྦེ་འགོ་འདྲེན་འཐབ་མི་གི་ཨེ་ཤི་ཡ་རྐང་རྩེད་ཚོགས་པའི་གི་ཞལ་འཛོམས་ཐེངས་33ཚོགས་པའི་གི་སྐབས་ལུ་ཏེ་འབད་ནུག། ཨོ་རྒྱན་ཚེ་སྐྱབས་འདི་ཨེ་ཤི་ཡ་རྐང་རྩེད་ཚོགས་པའི་གི་སྲིད་འཛིན་འོག་མའི་གི་གོ་གནས་ལེན་མི་འབྲུག་མི་དང་པ་ཨིན་པས། ཏེ་ཁོ་གིས་སླབ་མི་ནང་ལུ་ཁོ་གི་ཁ་ཐུག་ལས་རྐང་རྩེད་འདི་འབྲུག་ལུ་རྐྱངམ་ཅིག་མེན་པར་ཞིནམ་ལས་ལུང་ཕྱོགས་ནང་ལུ་ར་གོང་འཕེལ་གཏང་ནི་ནང་ལུ་གཙོ་རིམ་བཟུང་ཟེར་བཤད་ཅི། ཏེ་ཁོ་གིས་གཙོ་འཛིན་འོགམ་སྦེ་ལོ་བཞི་གི་རིང་ལུ་ཕྱག་ཞུ་ནི་ཨིན་པས། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་སྣུམ་འཁོར་ཐུག་རྐྱེན་མང་ཤོས་ཅིག་ར་ཆང་འཐུང་སྟེ་སྦེ་ཏེ་བཏང་མི་ལས་བརྟེན་ཏེ་སྦེ་བྱུང་དོ་ཡོདཔ་ཨིན་པས། ཤར་ཕྱོགས་རྫོང་ཁག་དྲུག་གི་ནང་ལུ་ཚལ་ལུ་གི་ལཱ་འབད་མི་དེ་ཚུ་གིས་ད་རེས་བསམ་གྲུབ་ལྗོངས་མཁར་ཚལ་ལུ་ཕྱིར་ཚོང་འཐབ་ས་གི་ས་གོ་ནང་ལས་ཚལ་ལུའི་གོང་ཚད་ཚུ་ལེགས་ཤོམ་སྦེ་ར་ཐོབ་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ཉིམ་ཤར་ཏེ་སྦེ་སྡོད་ནི་བཟུམ་ཅིག་ཡོདཔ་ཨིན་རུང་ས་སྨུག་ཡང་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་དྲོད་ཤུགས་ཀྱི་ཚད་དེ་ཏེ་གཞི་ཚད་ལས་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ཏེ་ནངས་པ་རང་ཟླ་12པའི་གི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ལས་བྱང་ཤར་ལུ་དང་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་ཚེས་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་སྟེ་འབད་རུང་དྲང་སྲོང་ཡོན་ཀོང་ཕོག་དོ་ཡོདཔ་ལས་བརྟེན་ཏེ་སྦེ་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དང་དེ་བཟུམ་སྦེ་ཨ་ལུ་གི་སྐྱེ་རྟེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིནམ་ད་ཏེ་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་ལགས། དེ་ལས་དེ་བཟུམ་སྦེ་ཏེ་ཉིནམ་གསུམ་གྱི་གནམ་བཟང་ངན་དེ་ལས་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་ཚར་ཡི། ད་ནཱ་ལས་མར་ལུ་མི་མང་གསལ་བསྒྲགས་ཁག་ད་པ་རྒྱང་བསྒྲགས་ཞུ་ཞིནམ་ལས་རྒྱལ་ཁབ་ནང་ལུ་ཨ་ལུ་འདི་ཚུ་ལུ་གདུག་རྩུབ་དང་རྩུབ་སྤྱོད་དེ་ལས་འདོད་སྤྱོད་དང་འབྲེལ་བའི་གི་གནོད་སྐྱེལ་ཚུ་བྱུང་དོ་ཡོདཔ་ལས་བརྟེན་ཏེ་སྦེ་དེ་ཚུ་བཀག་ཐབས་ཀྱི་དོན་ལུ་ཐབས་ལམ་དང་ལས་རིམ་འདི་ཚུ་ག་དེ་སྦེ་ར་སྒྲིག་སྟེ་ཡོདཔ་ཨིན་ན་གི་སྐོར་ལས་ཏེ་ད་དངོས་མཐོང་གྲོས་བསྡུར་གྱི་ལས་རིམ་ཅིག་རྒྱང་བསྒྲགས་ཞུ་ནི། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཀིང་སི་ཀོ་ལར་ཤིབ་ཟེར་མི་སློབ་གཉེར་གྲོགས་རམ་གྱི་སྐོར་ལས་གསལ་བསྒྲགས་འབདཝ་བཞིན་དུ་སློབ་གཉེར་གྲོགས་རམ་འདི་འབྲུག་མི་རྒྱལ་ཁབ་ནང་འཁོད་དང་ཕྱི་ཁ་ལས་སློབ་རིམ་12པ་མཐར་འཁྱོལ་མི་ཚུ་ལུ་གནང་ནི་ཟེར་ཨིན་མས། སློབ་གཉེར་གྲོགས་རམ་འདི་གི་ཐོག་ལས་ན་གཞོན་ཚུ་གིས་མ་འོངས་འགོ་ཁྲིད་པའི་དོན་ལུ་གྲ་སྒྲིག་ཚུད་དེ་ཞི་གཡོག་ལྷན་ཚོགས་ནང་ལུ་ལྕོགས་གྲུབ་ཅན་སྦེ་ཕྱག་ཞུ་ཚུགས་ཐབས་ལུ་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། རྒྱལ་སྤོ་ཞིང་ཚེས་བཅུ་ཚོགས་ཆུང་གིས་གསལ་བསྒྲགས་འབད་མི་ནང་ལོ་ལྟར་ཚེས་བཅུ་འདི་སྤྱི་ཟླ་2པའི་སྤྱི་ཚེས་5ལས་7ཚུན་གནང་ནི་ཟེར་མས། ཉིནམ་གསུམ་གྱི་ཚེས་བཅུའི་སྐབས་མི་མང་ལུ་སྐུ་འཆམ་ཚུ་མཇལ་ཁ་གནང་ནི་ཨིནམ་མ་ཚད་གུ་རུའི་མཐོང་གྲོལ་དང་གུ་རུ་མཚན་བརྒྱད་ཀྱི་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེའི་སྐབས་འབྲེལ་ཡོད་ཚུ་གིས་ཟ་ཁང་དང་གཞན་མི་ཚོང་ཁང་ཚུ་བཙུགས་ཏེ་ཡོད་པ་ཅིན་17836128དང་17284262ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་དྲང་ཁྲིམས་ལྷན་སྡེ་ཁོངས་ལས་དྲང་ཁྲིམས་བཅད་མི་རྩ་ཕན་ཚུ་གི་དོན་ལུ་དམིགས་ཏེ་དངུལ་རྩིས་ལྷན་ཁག་དང་གཅིག་ཁར་གྲོས་བསྟུན་འབད་དེ་རྩོད་གཞི་དང་འབྲེལ་བའི་དངུལ་བཙུགས་བཞག་གི་དོན་ལུ་དངུལ་རྩིས་ལྷན་ཁག་ལས་དྲང་ཁྲིམས་ལྷན་སྡེའི་དོན་ལུ་Judiciary Escrow Account CD རྩིས་དེབ་ཨང་208999203ཅན་མ་ལག་ལེན་འཐབ་དགོཔ་སྦེ་རྩིས་འཇོག་འབད་ཡོདཔ་མ་ཚད་དེང་སང་རྒྱལ་ཁབ་དུས་ཚོད་དང་འཁྲིལ་ཡོངས་འབྲེལ་གྱི་རིང་ལུགས་ཐོག་འཛིན་སྐྱོང་འཐབ་དགོཔ་གལ་ཆེཝ་ལས་བརྟེན་གསང་རྟགས་QR ཀོཌ་རིམ་ལུགས་རེ་འབྲེལ་ཡོད་རྩོད་དྲུང་ཚུ་ལུ་སྤྲོད་ནི་དང་རིམ་ལུགས་ཐོག་ལས་དངུལ་བཙུགས་སྐབས་པར་ལོག་སི་ཀིརིན་ཤོཊ་རྩོད་དྲུང་ལུ་སྤྲོད་དགོ་ཟེར་ཨིན་མས། ཐད་ཀར་དུ་དངུལ་རྐྱང་སྦེ་བཙུགས་མི་ཚུ་གིས་འབྱོར་རྟགས་དེ་འབྲེལ་ཡོད་རྩོད་དྲུང་ལུ་སྤྲོད་དགོཔ་སྦེ་ཆ་འཇོག་བཟོ་ཡོདཔ་བཞིན་དུ་སྤྱི་ཟླ་2པའི་སྤྱི་ཚེས་1ལས་འགོ་བཟུང་འབྲེལ་ཡོད་མི་ངོམ་ཚུ་གིས་གསལ་བསྒྲགས་དང་འཁྲིལ་ལག་ལེན་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་7726290ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་EGTA ལས་སྐྱེས་ལོ་39ཁྲག་དེ་O པོ་ཟི་ཊིབ་འབད་མི་ངོམ་དི་བྱ་ཀ་ལ་སན་ཉ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲག་དེ་O པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17616822དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། BTD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་13ལས་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་བཞུགས་གེ་སྨོ། འགྱོ་གེ། Revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་ཡོད་དོ་དྲིན་ཆེ་བ་ལུ་ངུ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་མ་ད་ཌའི་ནོ་སོར་ད་ཌའི་ནོ་སོར། འགྲོ་མི་དགོ་འགྲོ་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འགྲོ་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། འབྲུག་རྒྱལ་འཛིན་འཐག་རིག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་21པ་འདི་ཐོན་འགྱོ་ར་འབྲུག་རྒྱལ་འཛིན་འཐག་རིག་སློབ་སྡེ་དང་སྲོལ་འཛིན་ལས་ཁུངས་འོག་གི་འཐག་རིག་འགྲེམས་སྟོན་ཁང་གཉིས་མཉམ་རུབ་ཀྱི་ཐོག་ལུ་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ལུ་གོ་དང་དཀྱི་ར་ཚེམ་དྲུབ་དང་ལྷ་བྲིས་འཇིམ་བཟོ་དང་པར་བརྐོ་ནི་གི་རིག་རྩལ་བསྡོམས་ཏེ་དབྱེ་ཁག་དྲུག་གི་ཐོག་ལུ་འགོ་འདྲེན་འཐབ་ནི་དང་དབྱེ་ཁག་རེ་རེའི་དྲག་ཤོས་གསུམ་ལུ་ངོ་སྦྱོར་ལག་ཁྱེར་དང་གཅིག་ཁར་ཨང་དང་པ་ཐོབ་མི་ལུ་དངུལ་ཀྲམ་101000། ཨང་གཉིས་པ་ལུ་དངུལ་ཀྲམ་65,000་དང་ཨང་གསུམ་པ་ལུ་དངུལ་ཀྲམ་32,500་རེ་བྱིན་ནི་ཟེར་ཨིན་མས། དེ་འབདཝ་ལས་དང་འདོད་ཡོད་མི་ཚུ་གིས་རང་སོའི་དབྱེ་ཁག་ཚུ་ནང་ཚུད་པའི་ཅ་ལ་ཚུ་བསྣམས་ཏེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གསུམ་པའི་གི་སྤྱི་ཚེས་6་ལས་20་གི་ནང་འཁོད་ལུ་བྱོན་གནང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་སྣུམ་འཁོར་ཊོ་ཡོ་ཊ་ཧའི་ལགསི་དང་ས་མི་མང་གོང་ཚད་ཀྱི་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7་གྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་8་ཀྱི་དྲོ་པ་ཆུ་ཚོད་10་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་2336954་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.oag.gov.bt་ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤང་སྦིས་ས་ལས་ཆུ་འཛོམས་ཀྱི་གློག་ཐག་ཀེ་བི་33་འབད་མི་འདི་རྡོ་དཀར་རྒེད་འོག་གཡུས་ཚུ་ནང་ལུ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་གཉིས་པའི་གི་སྤྱི་ཚེས་4་ལས་11་ཚུན་གྱི་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5:30་ཚུན་ཚོད་གཡུས་ཚུ་ནང་དང་མེན་ཌེ་ཕུ་པ་ནང་ནཱ་སྦིས་ས་དེ་ལས་རྒྱལ་འཛིན་ས་གཏེར་དང་ཕུ་པ་ནང་ས་གཏེར་ས་ཁོངས་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མས་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྤྱོད་འཕྲུལ་དགོངས་ཡངས་ཨང་125་17975685་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་འགྲུལ་འཕྲིན་རིམ་ལུགས་ཨི་པེ་དང་ཨེམ་པེ་ཊི་པེ་འབྲུག་པེ་དེ་ལས་ཨེམ་བོབ་ཚུ་ལག་ལེན་འཐབ་པའི་གི་སྐབས་ལུ་རང་སོའི་རྩིས་ཁྲ་ཚུ་ནང་ལས་དངུལ་བཏོག་འགྱོ་ནི་དང་དངུལ་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ཨིན་མས། དེ་སྦེ་སྟབས་མ་བདེཝ་ཐོན་མི་དེ་ཡང་རང་སོའི་འགྲུལ་འཕྲིན་ཨང་གྲངས་ཚུ་རང་གི་དངུལ་ཁང་གི་རྩིས་ཁྲ་དང་གཅིག་ཁར་འབྲེལ་མཐུད་བཟོ་ཡོད་མི་ལས་བརྟེན་ཏེ་བྱུང་དོ་ཡོདཔ་ཨིན་མས། དེ་ཡང་ཚོང་མགྲོན་པ་ཚུ་གིས་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པའི་གི་འགྲུལ་འཕྲིན་ཨང་གྲངས་གསོ་བའི་གི་སྐབས་དང་ཡང་ཅིན་འགྲུལ་འཕྲིན་བྱང་བསྒྱུར་ཤོར་བའི་སྐབས་ལུ་རང་སོ་གི་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་དེ་འཕྲོ་ལས་དུས་མཐུན་མ་བཟོ་བར་བཞག་དོ་ཡོད་མི་དེ་བརྒྱུད་འཕྲིན་ལས་སྡེ་ཚུ་གིས་འགྲུལ་འཕྲིན་ཨང་གྲངས་རྙིངམ་ཚུ་ཚོང་མགྲོན་པ་གཞན་མི་ཅིག་ལུ་སྤྲོད་དོ་ཡོད་མི་ལས་བརྟེན་ཏེ་དེ་ཚུ་གིས་ལོག་སྤྱོད་འབད་ཐོག་ལས་དངུལ་ཚུ་ཁ་བསྒྱུར་འབད་ནི་གི་ཐབས་ཤེས་འཇམ་ཏོག་ཏོ་སྦེ་སྟོན་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་རང་གི་འགྲུལ་འཕྲིན་ཨང་གྲངས་ཚུ་གསོ་བའི་སྐབས་ལུ་དང་ཡང་ཅིན་འགྲུལ་འཕྲིན་བྱང་ཐོ་རེ་ཤོར་བའི་སྐབས་ལུ་དེ་ཚུ་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པ་ཅིན་འབྲེལ་ཡོད་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་ལུ་དུས་མཐུན་བཟོ་དགོ་པའི་གི་དྲན་སྐུལ་འབདཝ་ཨིན་མས། ལགས། ད་ཟས་བཟའ་བར་སྐྱོན་མི་ཐོགས་ཟེར་བའི་གི་བརྗོད་དོན་ཐོག་ལུ་ཁ་ཙ་ཧིང་སངས་ཀྱི་ལས་རིམ་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་ཏེ་གི་སྦེ་བཞུགས་མི་ཡོངས་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རེས་ཀྱི་དེ་ནང་ལུ་ཁ་ཙ་ཧིང་སངས་འབད་དགོ་པའི་གི་ཏེ་གནད་དོན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་མ་པ་ད་རྫོང་ཁ་བཤད་དེ་གི་སྦེ་གོ་བ་བརྡ་སྤྲོད་ཀྱི་ལས་རིམ་རྩེད་རིགས་རྩེ་ས་ལུ་ག་ཏེ་ར་འབད་དེ་འབད་སོང་ཅི་རུང་གོ་བ་བརྡ་སྤྲོད་འདི་ཚུ་དེ་ལས་རྒྱང་མཐོང་ནང་འབད་དེ་འབད་སོང་ཅི་རུང་ལོག་ཅི་ལོག་ཅི་ར་གོ་བ་བརྡ་སྤྲོད་ཕུལ་ལས་བརྟེན་ཏེ་གི་སྦེ་ང་གིས་ནཱ་ལས་མར་ལོ་རྒྱུས་གུ་ཞུ་བ་ཅིན་ནཱ་བུ་གིས་མཇུག་འདི་མཁྱེན་ཚུགས་ཟེར་ཞུ་ནི། ཏེ་དེ་ཏེ་གཙོ་བོ་ར་ཏེ་ང་བཅས་ར་འབྲེལ་བ་ཡོད་པའི་གི་ལས་སྡེ་དང་ཏེ་ལས་ཁུངས་ཏེ་གཞུང་མིན་ཚོགས་པ་འདི་ཚུ་ཏེ་གོ་བསྡུར་འབད་ཞིནམ་ད་ལུ་དེ་ནང་ལུ་གཙོ་རིམ་ཅིག་ག་ཅི་གསུངས་ཏེ་ཡོད་གོ་ཟེར་བ་ཅིན་རང་གི་བུ་གཞི་འདི་རང་གི་ནོར་བུ་ཨིན་ཟེར། དེ་འབདཝ་ལས་བརྟེན་ཏེ་གི་སྦེ་ཨ་ལོ་ཚུ་ཆུང་ཀུའི་སྒང་ལས་ར་ཏེ་ང་བཅས་ར་རྩུབ་སྤྱོད་ཀྱི་གནས་སྟངས་ནང་ཚུདཔ་ལས་བརྟེན་ཏེ་གི་སྦེ་དེ་ཚུ་བཀག་ཐབས་ལུ་ཏེ་རྩུབ་སྤྱོད་འདི་རྩ་མེད་གཏང་གེ་ཟེར་བའི་གི་ལས་རིམ་ཅིག་ཏེ་ད་ང་བཅས་ར་རྫོང་ཁ་ཐེམ་ཐད་ཀར་ལས་མར་འགྱོ། དེ་བཟུམ་སྦེ་ར་ད་ཞུ་དོ་བཟུམ་སྦེ་ར་རྩེད་རིགས་ཨིན་རུང་འདྲ་ཆོས་སྡེ་གི་ཁ་ཐུག་ལས་ཨིན་ཏེ་འབད་སོང་ཅི་རུང་ཏེ་མི་སྡེ་ནང་ལུ་རྩུབ་སྤྱོད་ག་ཡོད་སའི་གི་ས་གོ་དེ་ནང་ར་ཏེ་འདི་དཀའ་ངལ་སེལ་ནི་གི་དོན་ལུ་ལས་རིམ་ཅིག་ཏེ་2022ལུ་ཏེ་སྤྱི་ཟླ་7པའི་གི་སྤྱི་ཚེས་14ལས་ཏེ་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་གི་དོན་ལུ་ཏེ་གཙོ་བོ་ང་བཅས་ར་ལས་རིམ་འདི་ཏེ་གོ་བ་བརྡ་སྤྲོད་སྤེལ་ད་པ་ཧ་ལས་རྒྱུ་མིན་འདུག། འདི་གིས་གྲུབ་འབྲས་ཅིག་སྟོན་མ་ཚུགསཔ་འདྲཝ་ཅིག་འབད་བ་ཅིན་གོ་བ་བརྡ་སྤྲོད་སྤེལ་བའི་གི་ཟད་འགྲོ་ཆུད་ཟོས་མི་གི་དུས་ཚོད་འཕྲོ་བརླག་འགྱོ་ནི་ཨིན་མས། དེ་འབདཝ་ལས་བརྟེན་ཏེ་གི་སྦེ་གནས་སྟངས་དེ་ལུ་གཞི་བཞག་ཞིནམ་ད་ལུ་ཁ་ཙ་ཧིང་སངས་འབད་དེ་གི་སྦེ་ཕུལ་ནི་ཨིན་ཟེར་ཞུ་ནི། ད་ད་རིས་ནཱ་ལུ་ཨིནམ་འདྲཝ་ཅིག་འབད་བ་ཅིན་གཙོ་བོ་ཏེ་ད་ང་བཅས་ར་གཞུང་གི་ཁ་ཐུག་ལས་ཟེར་རུང་འདྲ་ཏེ་དེ་ནང་ལུ་གཙོ་བོ་ཅིག་སྦེ་ཏེ་གསུང་གནང་མི་འདི་ཏེ་ད་རིས་ཀྱི་ནཱ་ལུ་ཨིནམ་འདྲཝ་ཅིག་འབད་བ་ཅིན་ཨམ་སྲུ་དང་ཨ་ལུའི་སྡེ་ཚན་ནང་ལས་ཏེ་ལས་རིམ་འགོ་དཔོན་ཀུན་ལེགས་རྡོ་རྗེ་ཡོད་ལགས། དེ་ལས་ད་དེ་བཟུམ་སྦེ་ར་ཏེ་ང་བཅས་ར་རྩུབ་སྤྱོད་དང་འབྲེལ་བའི་གི་གནས་སྟངས་ཅིག་འདི་ཏེ་རྩེད་རིགས་དང་ན་གཞོན་ཚུ་གི་ཏེ་ལས་རིམ་ནང་ལུ་དེ་ཚུ་གི་དོན་ལུ་འབད་ཞིནམ་ད་ལུ་ཏེ་ང་བཅས་ར་རྡོ་རྗེ་དབང་ཕྱུག་བྱོན་ཏེ་གི་སྦེ་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་རྩུབ་སྤྱོད་ནང་ལུ་ཏེ་ང་བཅས་ར་སྤྱིར་བཏང་མི་སྡེ་ནང་རྐྱངམ་ཅིག་མེན་པར་ཞིནམ་ལས་ཆོས་སྡེ་གི་ཁ་ཐུག་ཨིན་ཏེ་འབད་སོང་ཅི་རུང་ཏེ་དེ་དང་འབྲེལ་བའི་གི་སྟབས་མ་བདེཝ་དེ་ཚུ་དེ་ལས་གོ་བ་བརྡ་སྤྲོད་སྤེལ་ཐབས་ཀྱི་དོན་ལུ་དམིགས་བསལ་གྱི་ཁེ་ཕན་ཡོདཔ་ལས་བརྟེན་ཏེ་གི་སྦེ་ཏེ་བླམ་ཕུརབ་ཚེ་རིང་བྱོན་ཏེ་གི་སྦེ་ཡོད་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་མི་སྡེ་གི་ཁ་ཐུག་ལས་ཏེ་ང་བཅས་ར་མི་སྡེ་ནང་ལས་མར་ཏེ་སྟབས་བདེཝ་མ་བདེཝ་དེ་ཚུ་གི་གནས་སྟངས་ལུ་གཞི་བཞག་ཞིནམ་ད་ལུ་ཏཱ་ར་ཡ་ན་ནང་ལས་ཏེ་ཚེ་རིང་གཡུ་སྒྲོན་ལགས། དེ་ལས་ད་སྒོ་ཕྱེ་བའི་གི་ཏེ་གནས་སྟངས་ནང་དེ་ལུ་ཏེ་ང་བཅས་ར་སྟབས་བདེ་ཏོག་ཏོ་སྦེ་གཞན་དང་འདྲ་མཉམ་སྦེ་མེད་པའི་གི་ས་གོ་ནང་ཨིནམ་འདྲཝ་ཅིག་འབད་བ་ཅིན་དེ་ཚུ་ལྷན་རྒྱས་ར་ཏེ་ད་གདོང་ལེན་ཅན་ཅིག་ཨིནམ་ལས་བརྟེན་ཏེ་གི་སྦེ་འབྲུག་ལྕོགས་གྲུབ་གཞི་ཚོགས་ནང་ལས་རྣམ་རྒྱལ་རྡོ་རྗེ་ལགས། ད་དང་པ་ར་ནཱ་བུ་དུས་ཚོད་བཏོན་ཏེ་གི་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་དེ་དང་གཅིག་ཁར་དང་པ་ར་ང་བཅས་ར་ནཱ་ད་སློབ་དཔོན་ཀུན་ལེགས་ལས་འགོ་བཙུགས་དགོ་ནི་མས་ལགས། ད་ཡོདཔ་ཅིག་ང་བཅས་ར་རྩུབ་སྤྱོད་འདི་རྩ་མེད་གཏང་གེ་ཟེར་བའི་གི་གནད་དོན་གྱི་ཐོག་ལུ་གོ་བ་བརྡ་སྤྲོད་འདི་ཚུ་སྤེལ་ཏེ་གི་སྦེ་ཏེ་ལས་རིམ་འདི་ཚུ་ཏེ་དེ་ནང་ལུ་འཆར་གཞི་འདི་ཚུ་བརྩམས་ཏེ་གི་སྦེ་ལེ་ཤ་ཅིག་ར་འབད་དེ་གི་སྦེ་འདུག། ཏེ་ཡོདཔ་ཅིག་རྩུབ་སྤྱོད་བཏང་མ་ཚུགས་པའི་གི་ནང་ལས་རྩུབ་སྤྱོད་བཏང་ཚུགས་ནི་མས་ཟེར་བའི་གི་ཕོ་སོ་ཅིག་འདི་མཐོང་དགོ་པའི་གནས་སྟངས་ཅིག་སྦེ་ཚོརཝ་མས་ལགས། ད་ཨ་ནི་འབད་ནི་འདི་གིས་ད་རེས་ཀྱི་ཏེ་ད་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་ཀེམ་པིང་ཟེརཝ་མས། ཏེ་འདི་གི་གནས་སྟངས་འདི་ལུ་གཞི་བཞག་ཞིནམ་ད་ལུ་རྩུབ་སྤྱོད་འདི་རྩ་མེད་བཏང་ཚུགས་རིགས་ཀྱི་ཨ་ལུ་གི་རྩུབ་སྤྱོད་འདི་རྩ་མེད་བཏང་ཚུགས་པའི་ཕོ་སོ་ཅིག་མཐོང་ཅི་ག་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འགོ་དང་པ་ར་ང་བཅས་ར་གིས་ཏེ་བཀའ་དྲིན་བསམ་དགོཔ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་གོ་བ་བརྡ་སྤྲོད་ཀྱི་ལས་རིམ་འདི་ཏེ་ད་ན་ཧིང་དབྱིན་ཟླ་བདུན་པའི་ནང་ལས་འགོ་བཙུགས་མི་འདི་གིས་ཏེ་ད་ལྟོ་ཚུན་ཚོད་ལེགས་ཤོམ་སྦེ་འགྱོ་ཚུགས་མི་གི་ཏེ་གྲུབ་འབྲས་ཅན་སྦེ་འགྱོ་ཚུགས་མི་འདི་ཏེ་དང་པ་ར་ང་བཅས་ར་གི་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གིས་ག་ར་ང་བཅས་ལུ་ཏེ་སྤྱི་རུབ་ཀྱི་ཐོག་ལས་སྦེ་རྒྱབ་སྐྱོར་གནང་། དེ་ནང་དེ་ཉིད་ལས་ཏེ་ང་བཅས་ར་གི་ས་གནས་གཞུང་གི་ཏེ་འགོ་ཁྲིདཔ་དེ་ལས་ལས་སྡེ་འབྲེལ་བ་ཡོད་པའི་གི་ལས་སྡེ་ལས་ཁུངས་གཞུང་མིན་ཚོགས་པ་འདི་ཚུ་ག་ར་གིས་ཏེ་མཉམ་རུབ་ཀྱི་ཐོག་ལས་འབད་འབདཝ་འབད་ནི་འདི་གིས་ཏེ་འདི་ལུ་ང་བཅས་ཀྱི་ཁ་ཐུག་ལས་ཏེ་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་གནམ་མེད་ས་མེད་ཏེ་བཀའ་དྲིན་བསམ་དང་མ་ཁྱབ་སྦེ་ཡོད་ཟེར་ཞུ་ནི་ལགས། ལགས། ད་ནཱ་གི་དྲི་བ་འདི་གུ་བཀོད་དེ་འབད་འབདཝ་ད་ལུ་ད་ང་བཅས་ར་གི་ཨ་ལུ་གི་རྩུབ་སྤྱོད་འདི་ཏེ་ཟླ་ངོ་དྲུག་ལྷག་ཙམ་ཅིག་ཏེ་ང་བཅས་ཀྱི་གོ་བརྡ་འདི་ཚུ་ག་ར་མི་སྡེ་ནང་ལུ་སྦེ་ཏེ་འདི་དང་བསྟུན་ཏེ་གིས་སྦེ་ཏེ་ང་བཅས་ཀྱིས་གཙོ་རིམ་སྒྲིག་སྟེ་གིས་སྦེ་ཏེ་ང་བཅས་ཀྱིས་ཕྱག་ལཱ་གོ་བ་བརྡ་སྤྲོད་གནངམ་ད་ལུ་ཏེ་འདི་ནང་ལུ་ཡང་ང་བཅས་ཀྱིས་ཏེ་འདི་ཚུ་རྩ་མེད་གཏང་དགོ་པས་ཟེར་འདི་ཏེ་ད་རིས་ཕྱི་རུ་ཞག་གཅིག་ཉིནམ་གཅིག་ཉིནམ་གསུམ་དེ་ཅིག་གི་ནང་ལུ་གྲུབ་འབྲས་སྟོན་ཚུགས་པའི་གི་ཏེ་འདི་མེན་ཟེར་ཞུ་ནི་ལགས། ལགས། ད་ནཱ་ལས་ཕར་དེ་སྦེ་དེ་སྦེ་ཟེར་ཞུ་རུང་ང་བཅས་ཀྱིས་ཡུན་བརྟན་གྱི་ཐོག་ལས་སྦེ་ཏེ་ང་བཅས་ཀྱིས་འདི་ཏེ་ད་གོ་བ་བརྡ་སྤྲོད་འདི་ག་དེ་སྦེ་སྤྲོད་ཐབས་ཡོད་ག། འདི་ནང་ལུ་ང་བཅས་ཀྱིས་ཏེ་འགྱུར་བ་འདི་ཚུ་ཏེ་བསམ་བཀོད་དང་བསམ་སྤྱོད་འདི་ཚུ་ག་དེ་སྦེ་འགྱུར་བ་འདི་འབད་ཚུགས་པས་ག། འདི་ཚུ་གི་སྐོར་ལས་ང་བཅས་ཀྱིས་མནོ་བསམ་ལེགས་ཤོམ་སྦེ་བཏང་སྟེ་གིས་སྦེ་ཏེ་ད་འབད་དགོཔ་ཅིག་ཨིན་པས་ཟེར་ཞུ་ནི་ལགས། ལགས། ད་ད་རེས་ཀྱི་གནས་སྡུད་འདི་ནང་ལུ་ཏེ་ད་ཡོདཔ་ཅིག་ལས་སྡེ་དང་ལས་ཁུངས་ལེ་ཤ་ཅིག་ར་ཏེ་དེ་ནང་ལུ་འབྲེལ་གཏོགས་འབད་དེ་གི་འབད་དོ། དེ་རུང་འདི་ཚུ་གི་གནས་སྟངས་ཅིག་གྲུབ་འབྲས་ཅིག་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ང་བཅས་ར་གི་ཁ་ཐུག་ལས་ད་ལྟོ་བཟུམ་སྦེ་ར་སྟབས་མ་བདེཝ་འདི་དེ་སྦེ་ར་ལུས་ནི་ཨིན་མས་གོ། ཡང་ཅིན་དེ་བ་ལྷག་པའི་གི་རྩུབ་སྤྱོད་ཅིག་བྱུང་ནི་གི་ཉེན་ཁ་འདི་ཚུ་གི་མདུན་ལམ་ཅིག་ག་དེ་སྦེ་གཟིགས་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་མ་གཞི་ང་བཅས་རའི་གི་ཁ་ཐུག་ལས་ཏེ་འདི་བཟུམ་གྱི་ཏེ་ད་འབྲེལ་བ་ཡོད་པའི་གི་ལས་སྡེ་ཏེ་ལས་ཁུངས་ཁལ་གཅིག་དེ་ཅིག་གིས་ག་ར་ཏེ་ད་མཉམ་རུབ་སྦེ་འབད་ནི་འདི་ཏེ་འགོ་དང་པ་ཨིན་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ད་ལྟོ་བཟུམ་སྦེ་ར་ཏེ་ང་བཅས་ཀྱིས་ཏེ་ད་གཙོ་བོ་བསྟེན་ཏེ་གི་སྦེ་ཏེ་ད་འབད་ཚུགསཔ་འདྲཝ་ཅིག་འབད་བ་ཅིན་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་གྲུབ་འབྲས་འདི་ཏེ་ད་མིག་མཐོང་ས་ཨིན་ཟེར་ཞུ་ནི་ལགས། ལགས། ད་དཔེ་སྦེ་ཟེར་ཞུ་བ་ཅིན་ལགས། ད་ང་བཅས་རའི་གི་དབྱིན་ལོ་2018ལས་འགོ་བཙུགས་ཏེ་གི་སྦེ་2022ཀྱི་དབྱིན་ཟླ་དྲུག་པའི་ཚུན་ཚོད་ལུ་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱི་རྩུབ་སྤྱོད་འདི་ཚུ་ཏེ་ག་དེམ་ཅིག་ལྷོད་ཅི་ག་འདི་ཚུ་གི་ཐོ་འདི་ཚུ་ཡང་ཏེ་ཨ་ནི་སྦེ་མཇལ་སྦེ་བལྟ་བ་ད་ལུ་དེ་ལས་འདི་ནང་ལུ་ཏེ་ང་བཅས་ཀྱི་ད་དབྱིན་ཟླ་བདུན་པའི་ཏེ་དབྱིན་ལོ་འབད་བ་ཅིན་ཏེ་2022ལས་ཏེ་2023གྱི་ནང་ལུ་བལྟ་སྦེ་འབདཝ་ད་ལུ་ཏེ་ང་བཅས་མི་སྡེ་ནང་ལུ་ཕར་ལུ་ཏེ་ཧ་ལམ་ཅིག་ཏེ་གྲུབ་འབྲས་བྱུང་ནུག་ཟེར་ཞུ་ནི་ལགས། བརྒྱ་ཆ་ལས་འབད་བ་ཅིན་ཏེ་80ལྷག་ཙམ་དེ་ཅིག་གིས་ཏེ་ང་བཅས་ཀྱིས་ཏེ་གདོང་ཁར་འཐོན་ཏེ་གི་སྦེ་འདི་བཟུམ་གྱི་རྩུབ་སྤྱོད་ལུ་ཏེ་ངོས་ལེན་འབད་ཏེ་གདོང་ཁར་འཐོན་ཏེ་གི་སྦེ་རྒྱབ་སྐྱོར་ལེན་མི་འདི་ཏེ་ཧ་ལམ་ཅིག་ཡར་སེང་འགྱོ་ནུག་ཟེར་ཞུ་ནི་ལགས། དེ་ལུ་ང་བཅས་ཀྱིས་གྲུབ་འབྲས་ཅིག་མེན་ག་ཟེར་མནོ་ཡི་གི་ལགས། ཏེ་ལགས། མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ། ད་ནཱ་ད་རྡོ་རྗེ་དབང་ཕྱུག་ལུ་ཅིག་ད་ད་རེས་ཀྱི་གནས་སྟངས་འདི་ནང་ལྷོདཔ་ད་ལུ་ད་ཨ་ལུ་ཟེར་སླབ་པའི་སྒང་ལས་སྐྱེས་ལོ་ཏེ་18ད་མ་དགཔ་ཨིནམ་འདྲཝ་ཅིག་མ་བཅད་ཨིནམ་འདྲཝ་ཅིག་འབད་བ་ཅིན་དེ་ཚུ་ནང་ལུ་ཨ་ལུ་ཟེར་བའི་གི་ཏེ་གནས་སྟངས་འདི་ཏེ་ཚད་གཞི་འདི་དེ་ནང་ཚུདཔ་ཨིན་པས་ལགས། ད་སྤྱིར་བཏང་ཕམ་ལས་ཀྱི་དྲི་བ་དྲིས་ལན། གཞུང་དང་གཅིག་ཁར་ལུ་དྲི་བ་དྲིས་ལན། ཁྲིམས་བཟོ་གི་ཁ་ཐུག་ལས་དྲི་བ་དྲིས་ལན་འབད་དེ་གི་སྦེ་ཏེ་གནས་སྟངས་འདི་ཚུ་ཧ་གོ་འདྲཝ་ཅིག་འབད་བ་ཅིན་དཀའ་ངལ་འདི་ངོ་མ་སྦེ་ད་བཟུམ་སྦེ་ལཱ་ཁག་རྐྱབ་བཟུམ་ཅིག་དཀའ་ངལ་ངོ་མ་འདི་ཨ་ལུ་དང་གཅིག་ཁར་ལུ་འབྲེལ་བ་འཐབ་དགོ་པའི་གི་གནས་སྟངས་ཅིག་སྦེ་འབདཝ་ད་ལུ་ད་ད་རེས་ནཱ་གི་ད་གཙོ་རིམ་མེ་དེ་ནང་ན་གཞོན་དང་རྩེད་རིགས་ནང་ལུ་སོང་སྟེ་གི་སྦེ་འདུག། ད་ཨ་ནི་སྦེ་འབདཝ་ད་ལུ་གནས་སྟངས་ཅིག་ག་དེ་སྦེ་གཟིགས་ཅི་ལགས། ལགས། དང་པ་ར་གོ་སྐབས་གནང་མི་ལུ་བཀའ་དྲིན་ཆེ་ལགས། ཏེ་ནཱ་གི་དྲི་བ་གི་ལན་ཐད་ཀར་དུ་ཞུ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཨ་ནི་ཨ་ལུ་གི་རྩུབ་སྤྱོད་འདི་རྩ་མེད་བཏང་ནི་གི་དོན་ལུ་ཏེ་ད་ལྟོ་གོ་བ་བརྡ་སྤྲོད་ཀྱི་ཏེ་ས་རིམ་ནང་ལུ་ང་བཅས་ཤེས་རིག་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ད་ང་བཅས་ནཱ་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ཀྱི་འགོ་འདྲེན་འཐབ་ཐོག་ལས་འབད་རུང་ནཱ་ཡུ་ནི་སེཕ་ཡིག་ཚང་གི་རྒྱབ་སྐྱོར་ཐོག་ལས་སྦེ་ཏེ་ང་བཅས་ནཱ་གཞུང་མིན་དང་གཞུང་གི་ལས་སྡེ་འདི་ཚུ་ནང་ལུ་ག་ར་ང་བཅས་གོ་གཅིག་ཁར་སྦེ་སྤྱི་རུབ་ཀྱི་ཐོག་ལས་སྦེ་ལཱ་འབད་ནི་ལུ་གོ་སྐབས་གནང་མི་འདི་འགོ་ཐོག་དང་པ་ཨིན་མས་ལགས། ཏེ་འདི་ནང་ལུ་ང་བཅས་ཀྱི་ཤེས་རིག་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ཏེ་ན་གཞོན་ཆ་ཁྱབ་ལུ་ཏེ་ཨ་ལུ་འདི་ཚུ་ལུ་ཨ་ནི་བཟུམ་གྱི་ལས་རིམ་འགོ་འདྲེན་འཐབ་སྦེ་འབདཝ་ད་ལུ་ང་ར་གི་ཚོར་བ་དང་ཉམས་མྱོང་འདི་ཚུ་ག་དེ་སྦེ་ཐོབ་ཅི་གོ་ཟེར་བ་ཅིན་ལགས། ད་ནཱ་གིས་ད་ཅི་གསུངས་དེ་ད་ཨ་ལུ་ཨིན་པ་ཅིན་ལོ་18ཀྱི་མན་ཆད་ཏེ་རྩུབ་སྤྱོད་འདི་ཏེ་མེད་ག་ཟེར་བ་ཅིན་ཏེ་ག་ར་གིས་མཁྱེན་ལགས། ཏེ་རྩུབ་སྤྱོད་འདི་ང་བཅས་སློབ་གྲྭ་དང་མི་སྡེ་ག་ཏེ་ར་ཨིན་ཏེ་འབད་རུང་འདུག་ལགས། ཏེ་ཞིབ་འཚོལ་བལྟ་སྟེ་འབད་དེ་འབད་རུང་ཡང་ཏེ་རྩུབ་སྤྱོད་ཡོདཔ་སྦེ་ར་ཐོན་ནུག་པ་ལགས། ད་ཨ་ནི་སྦེ་འབདཝ་ད་ང་བཅས་ཀྱིས་ད་དུས་ཅི་གི་ཏེ་ཨ་ལུ་གི་ཨ་ནི་རྩུབ་སྤྱོད་རྩ་མེད་བཏང་ནི་གི་གོ་བ་བརྡ་སྤྲོད་སྤེལ་སྦེ་འབདཝ་ད་ལུ་ང་བཅས་ག་ཅི་ཧ་གོ་ཡི་གོ་ཟེར་བ་ཅིན་དེ་ནང་ལུ་ཏེ་རྩུབ་སྤྱོད་ཟེརཝ་ད་ལུ་རྩུབ་སྤྱོད་དབྱེ་བ་ལེ་ཤ་འདུག་པ་ལགས། ཏེ་དབྱེ་བ་ལེ་ཤ་ཡོད་པའི་ནང་ན་ལས་ཁོང་ར་གི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ཁོང་ར་གི་ལ་ལུ་རྩུབ་སྤྱོད་ཀྱི་སྐོར་ལས་ཤེས་མི་འདུག་ལགས། དེ་ལས་ཁོང་ར་གིས་ཤེས་ར་མ་ཤེས་མི་དེ་འབདཝ་ད་འདི་རྩུབ་སྤྱོད་ཨིན་ན་ཟེར་བ་ཅིན་འདི་ལམ་ལུགས་བཟུམ་ཅིག་སྦེ་གོ་བ་ལེན་ཏེ་སྡོད་མི་འདུག་ལགས། ཏེ་ན་གཞོན་ཨ་ལུ་འདི་ཚུ་ལུ་ཏེ་ང་བཅས་ཀྱིས་ཨིན་ནི་འདི་དབྱེ་བ་གཉིས་སྦེ་ཡོད་ལགས། ད་ཨ་ལུ་ལོ་18ལས་མན་ཆད་འབད་མི་སློབ་གྲྭ་ནང་ལས་ཕར་ཡང་འབད། དེ་ལས་ལོ་18ལས་ཡན་ཆད་ན་གཞོན་ཆ་ཁྱབ་ལུ་ང་བཅས་ཀྱིས་གོ་བ་བརྡ་སྤྲོད་སྤེལ་ཡི་ལགས། སྤེལ་སྦེ་འབདཝ་ད་ལུ་ནཱ་གི་དྲི་བ་འདི་ད་ཅི་ནཱ་ལོ་18ཀྱི་མན་ཆད་ཟེར་གསུངས་ཏེ་ཏེ་སློབ་གྲྭ་ནང་ལུ་སྦེ་འགྱོ་བའི་སྐབས་ལུ་ལགས། ཏེ་གཙོ་བོ་ར་ང་བཅས་ཀྱིས་ནཱ་ལས་ཐད་ཀར་དུ་ཁོང་དང་གཅིག་ཁར་འབྲེལ་བ་འཐབ་ནི་གི་གོ་སྐབས་ཡང་ཐོབ་ཅི། མང་ཆེ་ཤོས་ཅིག་ང་བཅས་ཀྱིས་དམ་ཅིག་ལུ་སློབ་གྲྭ་གི་སློབ་དཔོན་གཅིག་ཁར་འབྲེལ་བ་འཐབ། ཁོང་གི་གནས་སྟངས་ཁོང་གིས་ལེགས་ཤོམ་ཧ་གོ་ཡི་པ་ལགས། ཏེ་ཨ་ལུ་འདི་ཚུ་དང་གཅིག་ཁར་རྩུབ་སྤྱོད་ཀྱི་སྐོར་ལས་ཕར་གོ་བ་བརྡ་སྤྲོད་སྤེལ་དགོ་པ་ཅིན་ང་བཅས་ཀྱིས་གཞན་མི་ལས་སྡེ་དང་ཨ་ནི་བཟུམ་གྱི་སྡེ་ཚན་ནང་ལུ་འབད་དོ་བཟུམ་སྦེ་མེན་པར་ཞིན་ན་ཁོང་ར་གི་ཉམས་མྱོང་དང་ཁོང་ར་གི་ རིག་རྩལ་གྱི་ཐོག་ལས་སྦེ་ཨ་ལུ་ན་གཞོན་ཆ་ཁྱབ་ལུ་ཏེ་འབྲེལ་བ་འཐབ་ད་ལུ་འདི་ནང་ལུ་ལེ་ཤ་ཁོང་གི་ཨ་ལུ་འདི་ཚུ་གིས་ནི་ཤེས་ནི་འདུག་ལགས། ཏེ་ད་འདི་ནང་ལུ་བསུབ་ཅས་ཀྱི་སྟབས་བདེཝ་མ་བདེཝ་ག་དེ་སྦེ་བྱུང་ཡི་གོ། ཏེ་ག་དེ་སྦེ་ར་ཐོན་མས་གོ། འདི་ནང་ལས་ད་ལས་ཕར་ག་དེ་སྦེ་འབད་དགོཔ་འདུག་གོ། ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཚུགསཔ་ཅིག་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ནཱ་ད་བླམ་ལུ་ད་ཤ་ཤ་སྦེ་ར་བཀོ་རྐྱབ་སྦེ་ར་འགྱོ་དགོ་ནི་མས་ལགས། ད་སྤྱིར་བཏང་ང་བཅས་ཆོས་དང་ཆོས་ལྡན་གྱི་རྒྱལ་ཁབ་ཟེར་རྩུབ་སྤྱོད་དང་འབྲེལ་བའི་གི་གནས་སྟངས་ནང་འབད་བའི་སྒང་ལས་འདོད་སྤྱོད་ལས་བརྟེན་པའི་གི་རྩུབ་སྤྱོད་ཨིན་པས། ནང་འཁོད་ཨ་ལུ་ཁོང་ར་ནང་འཁོད་འཐབ་འཛིང་ལས་བརྟེན་པའི་གི་རྩུབ་སྤྱོད་ཨིན་པས། རྩུབ་སྤྱོད་ཟེར་མི་འདི་ཆོས་དང་འགལ་བ་ཅིག་འགལ་བའི་གི་གནས་སྟངས་ཅིག། ཏེ་ད་མནོ་བསམ་ཡང་དེ་སྦེ་ར་བཏང་འོང་མས། ཏེ་འབད་ཐངས་ལྟ་རུང་ཡང་དེ་སྦེ་ར་ཨིན་མས་ལགས། ཏེ་ཆོས་དང་འབྲེལ་བའི་གི་ཆོས་ལྡན་གྱི་རྒྱལ་ཁབ་ནང་ལུ་ཨ་ནི་བཟུམ་མའི་གི་ཏེ་བྱ་ཐབས་མ་བདེཝ་འདི་ཐོན་སྦེ་འབདཝ་ད་ལུ་ཅིག་གཞི་འདི་ཏེ་སེམས་ཕམ་སི་སི་གི་གཞི་ཅིག་ཨིན་མས། ཨིན་པའི་གི་ནང་ལས་དོ་རུང་ད་མི་ལ་ལུ་ཅིག་གི་དོགས་པ་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ཆོས་ཀྱི་ཁ་ཐུག་ལས་བཅུག་ཁ་ག་དེ་སྦེ་རྐྱབ་པ་ཏེ་ཆོས་ཀྱི་ནང་ར་ད་ཆོས་འབད་དེ་གི་སྦེ་བཞུགས་མི་ཚུ་ལུ་ར་རྩུབ་སྤྱོད་ཀྱི་ཉེན་ཁ་འདི་ཏེ་ད་ལྟོ་མི་འབྱུང་ཟེར་མི་འདི་སླབ་མི་ཚུགས་པའི་གི་གདོང་ཁར་བཀག་མ་ཚུགས་པའི་གི་གནས་སྟངས་ཅིག་ཨིན་པས་ཟེར་བའི་གི་བསམ་འཆར་བཀོད་མི་རེ་འདུག། ད་ཨ་ནི་འབདཝ་ད་ཆོས་སྡེ་ནང་ལུ་རྩུབ་སྤྱོད་དང་འབྲེལ་བའི་གི་གནས་སྟངས་ཅིག་ག་དེ་སྦེ་གཟིགསཔ་མས་ལགས། ལགས་སོ་ལགས། བཀའ་དྲིན་ཆེ་ལགས། ནཱ་གིས་གསུངས་པའི་གི་དྲི་བ་འདི་གི་ལན་ཐད་ཀར་དུ་ཞུ་དགོཔ་ཅིག་འབད་བ་ཅིན་ལགས། ད་ང་བཅས་ཆོས་སྡེ་ཟེར་རུང་ར་ད་དང་པ་ར་ཏེ་ད་སངས་རྒྱས་ཀྱི་ད་ཏེ་དེ་ལས་འདི་མཐར་ཕྱིན་ཕྱིནམ་ཅིག་འདི་ག་ནི་མེན་པས། ད་འདི་གི་ལམ་སྒྲུབ་པའི་གི་ཏེ་གང་ཟག་ཅིག་སྦེ་ག་ར་ལམ་སྒྲུབ་པའི་གི་ཐབས་ལམ་ཅིག་སྟོན་མི་ཙང་ཙ་ར་ཨིན་ཟེར་ཞུ་ནི་ལགས། ཏེ་ཨིན་རུང་ར་དམ་པའི་ཆོས་ཀྱི་ཏེ་ད་སྙིང་པོ་ཟེར་རུང་ཆོས་ཀྱི་ལྟ་བ་ཟེར་རུང་ཏེ་འཚེ་མེད་ཞི་བའི་གི་ལམ་འདི་འབད་དོ་པ་ལགས། ལགས། ད་ཨ་ནི་འབད་འབདཝ་ད་ལུ་ཏེ་ད་ཨ་ལུ་ཚུ་འབད་དེ་ར་འབད་ས་ཅིག་རུང་ཆུང་ཀུ་ལས་ར་ཏེ་ད་འཚེ་མེད་ཞི་བའི་ཐབས་ལམ་འདི་ག་དེ་སྦེ་ཡོདཔ་ཨིན་ན། བྱམས་པ་དང་སྙིང་རྗེ་གི་འདི་ག་དེ་སྦེ་ཨིན་ན། ཏེ་ད་སློབ་སྟོན་ར་འབད་དེ་ར་འབད་ས་ཅིག་རུང་ཆུང་ཀུ་ལས་ར་ཏེ་འདི་འབད་དེ་གི་སྦེ་ཏེ་ད་ཆོས་ཕྱོགས་འདི་ཚུ་ནང་ལུ་ཏེ་དེ་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ཨིན་དེ་ར་འབད་ས་ཅིག་རུང་ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་ད་གྲྭ་ས་ཆོས་སྡེ་གི་ནང་ན་ལུ་རྩུབ་སྤྱོད་མེད་ཟེར་སླབ་པ་ཅིན་ཏེ་དེ་མི་བདེན་ལགས། ལགས། ཏེ་ད་རྩུབ་སྤྱོད་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་དང་ཕུ་ལས་ར་ཏེ་ད་ལམ་ལུགས་དང་འཁྲིལ་ཏེ་གི་སྦེ་ད་ལམ་སྲོལ་ལས་བརྟེན་པའི་རྩུབ་སྤྱོད་འདུག་ལགས། དེ་བཟུམ་སྦེ་ཏེ་དེ་ལས་སྒྲིག་ལམ་ལས་བརྟེན་པའི་གི་རྩུབ་སྤྱོད་ཐོན་སྦེ་སྦེ་ཏེ་འདི་ཚུ་ཏེ་ད་རེས་ནངས་པའི་གི་གནས་སྟངས་དང་འཁྲིལཝ་ད་ལུ་འདི་ཚུ་རྩུབ་སྤྱོད་ཨིན་པས། ཏེ་ཧེ་མ་དུས་དང་ཕུ་འབད་བ་ཅིན་འདི་ཚུ་རྩུབ་སྤྱོད་གྲངས་སུ་ཏེ་ད་རྩུབ་སྤྱོད་འབད་མི་གིས་ཏེ་རྩུབ་སྤྱོད་ཀྱི་གྲངས་སུ་མ་བརྩི། རྩུབ་སྤྱོད་ཕོག་ཐོབ་མི་འདི་ཚུ་གིས་ཏེ་རྩུབ་སྤྱོད་ཨིནམ་སྦེ་མ་ཤེས། ཏེ་ཨ་ནི་སྦེ་ལུས་ནུག་ཟེར་ཞུ་ནི་ལགས། ཨིན་དེ་ར་འབད་ས་ཅིག་རུང་ཏེ་ད་རྒྱལ་ཁབ་ནམ་གནང་མི་སྒང་ལས་ཏེ་ད་ང་བཅས་ཀྱི་དང་ཕུ་ལོ་རྒྱུས་འདི་ཕར་བཞག་ཞིནམ་ད་ལུ་ཏེ་ད་ཚུར་ཉེ་བའི་གི་གནས་སྟངས་ནང་ཞུ་བ་ཅིན་ཏེ་གནམ་ལོ་2009དེ་ཅིག་ལུ་སྐྱབས་རྗེ་རིན་པོ་ཆེ་གིས་ཏེ་དེ་ལས་ད་དམ་པའི་ཆོས་ཀྱི་ཁ་ཐུག་ལས་ཏེ་ཆོས་སྡེ་འདི་ཚུ་གི་ནང་ལུ་གྲྭ་ས་ཆོས་སྡེ་གི་ནང་ན་ལུ་ཏེ་ད་རྩུབ་སྤྱོད་ཀྱི་རིགས་འདི་ཏེ་ད་རྩ་མེད་བཏང་དགོ་པས་ཟེར། ད་འདི་ག་ཅི་སྨོ་ཟེར་བ་ཅིན་འཚེ་མེད་ཞི་བའི་གི་ད་ཐབས་ལམ་སྦེ་ཉེས་ཆད་ཞི་བའི་ཐབས་ལམ་སྒྲིག་དགོ་པས་ཟེར་ཏེ་ཁྱབ་བསྒྲགས་གནང་། དེ་གནང་བ་གིས་མ་ཚད་ད་རུང་2013དེ་ཅིག་ལུ་ཏེ་དེ་ལས་ད་རུང་ལོགས་སུ་སྦེ་ད་རུང་ཁྱབ་བསྒྲགས་ཅིག་གནང་། ཏེ་དེ་གི་ནང་ན་འབད་བའི་སྒང་ལས་ཏེ་ད་སྔར་སྲོལ་གྱི་ལམ་ལུགས་འདི་ཚུ་ལམ་ལུགས་བཟང་པོ་འདི་ཚུ་འདི་མི་ཉམས་གོང་འཕེལ་ཏེ་ཉམས་པ་སོར་ཆུད་སྦེ་བཏང་སྟེ་འཐབ་དགོ་པས། ཨིན་རུང་ར་དམ་པའི་ཆོས་ལས་འགལ་བ་འཇིག་རྟེན་པའི་གི་ཆོས་ལས་འགལ་བའི་གི་རྩུབ་སྤྱོད་ཀྱི་རིགས་འདི་ཚུ་ཏེ་ད་བཞག་ར་བཞག་དགོ་པས། འདི་ཚུ་མ་པ་ལས་ར་ཏེ་འབད་ནི་མི་འོང་ཟེར་ད་ཁྱབ་བསྒྲགས་གནང་། ད་ཨ་ནི་གནངམ་ལས་བརྟེན་ཏེ་གིས་སྦེ་ད་གྲྭ་ས་ཆོས་སྡེ་གི་ནང་ན་ལུ་ཏེ་ད་རེས་ནངས་པ་འབད་བའི་སྒང་ལས་ད་དེ་ནང་གི་དབུ་འཛིན་ཟེར་ནི་མིན་ནུག། སློབ་དཔོན་ཟེར་ནི་མིན་ནུག། མཁན་པོ་ཟེར་ནི་མིན་ནུག། ག་ར་ཏེ་དེང་དུས་ཀྱི་ཤེས་ཡོན་དང་ལྡན་པ་སྦེ་ཏེ་འབད་འབད་ཞིནམ་ད་ལུ་ནང་ཆོས་དང་ཕྱི་པའི་གི་ཆོས་གཉིས་ཆ་ར་ཏེ་དེ་ལས་ཏེ་མཁས་དབང་སྦྱངས་ཏེ་འབད་འབད་བའི་སྒང་ལས་ཏེ་ད་ལམ་ལུགས་དང་འཁྲིལ་ཏེ་གིས་སྦེ་ད་རྩུབ་སྤྱོད་འདི་རྩུབ་སྤྱོད་ཀྱི་རིགས་འདི་ཚུ་ཏེ་ཧ་ལམ་ཏེ་མར་བརྒྱ་ཆ་ལས་100ཐམ་པ་འདི་ཏེ་རྩུབ་རྩ་མེད་འགྱོ་ནུག་ཟེར་ཏེ་ཞུ་ནི་མེད། ཨིན་རུང་ར་ཏེ་མར་ཕབ་སྟེ་གནམ་མེད་ས་མེད་སྦོམ་སྦེ་ར་ཏེ་འགྱོ་ཨིནམ་ཏེ་ཀུན་གྱིས་མཁྱེན་གསལ་ཏེ་ཨ་ནི་སྦེ་ཨིན་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་ཏཱ་ར་ཡ་ན་ལུ་ཅིག་ཞུ་དགོ་ནི་མས་ལགས། ད་རེས་ཀྱི་གནས་སྟངས་ནང་ལུ་ག་ཅི་ར་འབད་དེ་འབད་ས་ཅིག་རུང་ལས་རིམ་གོ་བ་བརྡ་སྤྲོད་ག་ཅི་ར་འབད་རུང་ཅིག་དཀའ་ངལ་ག་ཅི་འདུག་ཟེར་བ་ཅིན་ཐིམ་ཕུག་གི་དོན་ལུ་ཨིནམ་འདྲས། སྤུ་ན་ཁ་གི་དོན་ལུ་ཨིནམ་འདྲས། དབང་འདུས་ཀྱི་དོན་ལུ་ཨིནམ་འདྲས། ང་བཅས་ལས་རིམ་ག་ཅི་ར་ཕུལ་ཏེ་འབད་ས་ཅིག་རུང་དམིགས་གཏད་འདི་ཏེ་ཡོདཔ་ཅིག་ཁྲོམ་སྦོམ་ས་གི་གནས་སྟངས་བཟུམ་མའི་གུ་ཤེས་ཤ། ཏེ་དེ་ལས་ཏེ་རྩུབ་སྤྱོད་དང་འབྲེལ་བའི་གནས་སྟངས་ཅིག་འབད་དེ་འབད་ས་ཅིག་རུང་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་ལེ་ཤ་ཅིག་ར་འདུག། དེ་ཚུ་གི་གོ་བ་བརྡ་སྤྲོད་འདི་ཏེ་ཡོདཔ་ཅིག་ང་བཅས་ར་མི་འཛོམས་སའི་གི་ས་གོ་ནང་ལས་མར་ཁྲོམ་ཁ་ལས་མར་ཨིནམ་འདྲཝ་ཅིག་འབད་བ་ཅིན་ཏེ་དེ་དང་འབྲེལ་བའི་གི་དཀའ་ངལ་འདི་ཐོནམ་ལས་བརྟེན་ཏེ་གིས་སྦེ་ཤུགས་རྐྱབ་དོ་བཟུམ། ཏེ་གཡུས་ཁ་ལས་མར་ཨིནམ་འདྲཝ་ཅིག་འབད་བ་ཅིན་ད་རེས་རྩུབ་སྤྱོད་དང་འབྲེལ་བའི་གི་གནས་སྟངས་ཀྱི་གོ་བ་བརྡ་སྤྲོད་འདི་ཚུ་འབད་འབདཝ་ད་ཤེས་མི་དེ་སྦེ་མིན་འདུག་ཟེར་བའི་གི་ལོ་རྒྱུས་རེ་ཏེ་གོཝ་ཨིན་པས་ལགས། ཏེ་ད་མི་སྡེ་དང་གཅིག་ཁར་ལུ་འབྲེལ་བ་འཐབ་མི་འདི་ཏཱ་ར་ཡ་ན་ཨིནམ་ལས་བརྟེན་ཏེ་གིས་སྦེ་རྩུབ་སྤྱོད་དང་འབྲེལ་བའི་གི་གནས་སྟངས་ཀྱི་སྐོར་ལས་ཅིག་མི་སྡེ་གི་ཁ་ཐུག་ལས་ག་དེ་སྦེ་ཤེས་རྟོགས་ཅིག་ག་དེ་སྦེ་འདུག་ལགས། ལགས། བཀའ་དྲིན་ཆེ་ལགས། དང་པ་ར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ད་མི་སྡེ་ནང་ལུ་ད་ལྟོ་ང་བཅས་ཨ་ལུ་གི་རྩུབ་སྤྱོད་ཀྱི་ལས་རིམ་འདི་ ཏཱ་ར་ཡ་ན་རྐྱངམ་ཅིག་མེན་ལགས། ད་བསམ་རྩེ་ལུ་འབད་བ་ཅིན་ང་བཅས་ཏཱ་ར་ཡ་ན་གིས་སྦེ་ཕྱག་ཞུ་ཡི། ཏེ་བཀྲ་ཤིས་སྒང་ལུ་འབད་བ་ཅིན་རི་ནིའུ། དེ་ལས་ར་ཐིམ་ཕུག་ལུ་འབད་བ་ཅིན་ན་གཞོན་ལམ་སྟོན་གྱིས་སྦེ་འགོ་འདྲེན་འཐབ་སྟེ་འབད་ཡི་ཟེར་ཞུ་ནི་ལགས། ད་མ་པ་ལཱ་འབད་ཐངས་དང་གནས་སྐབས་འབད་ས་ཨ་ཙི་ཙི་མ་འདྲཝ་སྦེ་འབད་དེ་འབད་རུང་མཐའ་མཇུག་ལུ་དམིགས་ཡུལ་འདི་གཅིག་འབད་ནི་འདི་གིས་ང་བཅས་ག་ར་ད་ཅི་གོང་ལུ་སར་གྱིས་ཞུ་དོ་བཟུམ་སྦེ་ལས་རིམ་འདི་གནམ་མེད་ས་མེད་ལེགས་ཤོམ་ཡར་སོང་སྟེ་ང་བཅས་ར་གནམ་མེད་ས་མེད་ནད་རང་འདི་ཡོད་ཟེར་ཞུ་ནི་སྦེ་ལགས། སེམས་དགའ་སྟེ་ཡོད་པས་ལགས། ཏེ་ད་སར་ནཱ་གིས་གསུངས་དོ་བཟུམ་སྦེ་ཨིན་མས་ལགས། ད་གོ་བ་ལེན་ཐངས་འདི་ཨ་ནི་སྦེ་འདུག་ལགས། ད་ག་ཅི་ལོ་གོ་བ་བརྡ་སྤྲོད་ཀྱི་ལས་རིམ་ཟེར་བའི་སྒང་ལས་ཐིམ་ཕུག་དང་ཁྲོམ་ཆ་ཁྱབ་ཀྱི་ས་གོ་ནང་ལས་ཕར་སྨོ་ལགས། ཏེ་གཡུས་ཁ་ལས་ཕར་གོ་བ་བརྡ་སྤྲོད་དང་ཡོན་ཏན་ཨ་ནི་བཟུམ་སྤེལ་སྤེལཝ་འདུག་ག་ཟེར་འབད་བ་ཅིན་འདི་གནམ་མེད་ས་མེད་འབད་དེ་མིན་འདུག་ཟེར་ཞུ་ནི་སྦེ་ལགས། ཏེ་ང་བཅས་ཀྱིས་མར་རོགས་མི་སེར་དང་ཅིག་གྲོང་གསེབ་ནང་ལས་ཕར་ང་བཅས་ཀྱིས་ལས་རིམ་འདི་འགོ་འདྲེན་འཐབ་ད་ལས་ཏེ་རོགས་མི་སེར་གྱིས་ལས་དེ་སྦེ་སླབ་དེས་ལགས། ཨ་ནི་བཟུམ་ལས་རིམ་འགོ་དང་པ་ཨིན། ལ་ལུ་གིས་འདི་ད་ཕྱི་སོཔ་མེན་ན་ཟེར་བའི་གི་བསམ་འཆར་བཤད་མི་འདུག་ལགས། ཏེ་དེ་ཨིན་དེ་ར་འབད་རུང་ང་བཅས་ར་ནད་མ་འོང་ལས་རིམ་གྲོ་ཟེར་སླབ་དོ་བཟུམ་སྦེ་ད་ཐལ་ཚ་ཚཝ་དང་འབད་ཚ་ཚཝ་འདི་ང་བཅས་ཀྱིས་གནམ་མེད་ས་མེད་ཅིག་འདི་ག་ནི་འབད་མི་ཚུགས་པས་ལགས། དེ་འབད་རུང་ད་ཤུལ་ལས་ང་བཅས་རའི་ཨ་ལུ་གི་སྐབས་ལུ་འབད་རུང་ང་བཅས་མ་འོངས་པ་ནང་ལུ་ཨ་ནི་བཟུམ་གྱི་རྩུབ་སྤྱོད་མ་བྱུང་ནི་གི་དོན་ལུ་ཏེ་ཨིན། ཏེ་ཨ་ལུ་འདི་ཚུ་ལུ་བཏུབ་པ་ཅིན་ཏེ་ཕམ་ལས་བཏུབ། ད་ཕམ་ལས་སྦེ་ག་ཨ་ལུ་བདག་འཛིན་འཐབ་མི་ག་ར་གི་མནོ་བསམ་འདི་ཨ་ལུ་འདི་ལུ་ལེགས་ཤོམ་ཅིག་འགྱོ་བཅུག་ཟེར་སྨོ་ལགས། ཨ་ལུ་འདི་ཉེན་སྲུང་དང་ལྡན་པའི་ད་ཨ་ལུ་གི་སྐྱིད་ཏོང་ཏོ་དགའ་ཏོག་ཏོ་སྦེ་སྡོད་ནི་གི་ཐབས་ལུ་འབད་ནི་འདི་གིས་བཏུབ་པས་ཟེར་ཨ་ནི་སྦེ་བཤད་མི་འདུག་ལགས། ད་ང་བཅས་ར་ལུ་ཕྱི་སོ་རུང་ཁྱད་མིན་ནུག། ད་ཤུལ་ལས་ཨ་ལུ་ཚུ་ལུ་ཕནམ་ཅིག་ཡོད་ན་ང་བཅས་སེམས་དགའ་ཡི་ཟེར་ཨ་ནི་སྦེ་སླབ་མི་ཐོན་ཡི་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་ང་བཅས་འཆར་སྣང་འདི་ཏེ་དང་པ་ར་གནས་སྟངས་འདི་མི་སྡེ་ནང་ལུ་ག་དེ་སྦེ་ཡོདཔ་ཨིན་ན་ཨ་ནི་གནས་སྟངས་འདི་ཧིང་སངས་ས་གོ་དགོཔ་ལས་བརྟེན་ཏེ་གིས་སྦེ་འཕྲོ་མཐུད་དེ་ར་ང་བཅས་ར་འབྲུག་16་པའི་སྤྱི་ཚོགས་ལུ་ཅིག་ཏེ་ད་གནས་སྟངས་ཅིག་ལས་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་འདི་ནང་ལུ་ག་ར་ལུ་ཕངས་སེམས་ཡོད་ཟེར། བྱམས་པ་དང་སྙིང་རྗེ་ཡོད་ཟེར། བྱམས་པ་དང་སྙིང་རྗེ་ཡོད་པའི་གི་ནང་ལས་ད་སྟབས་བདེ་ཏོག་ཏོ་མེད་པའི་གི་ས་གོ་ནང་ཨིནམ་འདྲཝ་ཅིག་འབད་བ་ཅིན་གྲོགས་རམ་འབད་ནི་ལུ་སེམས་ཤུགས་ཡོད་ཟེར། ང་བཅས་འབྲུག་པའི་གི་ཁྱད་ཆོས་ཅིག་ཨ་ནི་ཨིན་ཟེར། ཏེ་གཅིག་ལས་ཞིབ་འཚོལ་གྱི་སྙན་ཞུ་ཅིག་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་སྟབས་མ་བདེཝ་ཡོད་སའི་གི་ས་གོ་དེ་ནང་ལུ་ཉེན་ཁ་ཡང་མང་སུ་ཟེར། ཏེ་གནས་སྟངས་རྩུབ་སྤྱོད་བྱུང་སའི་གི་གནས་སྟངས་ཡང་ཏེ་དེ་ནང་ལུ་འཇམ་ཏོང་ཏོ་ཡོད་པ་ལས་བརྟེན་ཏེ་གིས་སྦེ་བྱུང་ནི་གི་གནས་སྟངས་ཡང་མང་སུ་འདུག་ཟེར་སྦེ་འབདཝ་ད་ལུ་ད་རེས་མི་སྡེ་ནང་ལུ་གོ་བ་བརྡ་སྤྲོད་ཅིག་འབད། དེ་ལས་ང་བཅས་ར་ད་16་ཏེ་དུམ་གྲ་ཅིག་ཐོ་ཕོག་སྟེ་ཡོད་པའི་གི་མི་ངོམ་ཚུ་དང་གཅིག་ཁར་ལུ་འབྲེལ་བ་འཐབ་པའི་གི་གནས་སྟངས་འདི་བལྟ་སྦེ་འབདཝ་ད་ལུ་བྱམས་སྙིང་རྗེ་འདི་ཤུགས་ཆེ་དགོ་ཉེན་ཁ་འདི་མང་སུ་ཐོན་དོ་གོ་ལགས། ལགས། བཀའ་དྲིན་ཆེ་ལགས། ཏེ་དང་པ་ར་ཏེ་རྒྱང་མཐོང་གཟིགས་ཞུ་མི་འབྲུག་མི་ཡོངས་ལུ་ཏེ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་མ་པ་ནཱ་གིས་གསུངས་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ཏེ་ཞིབ་འཚོལ་ཏེ་དང་འཁྲིལ་ཏེ་འབད་རུང་ཏེ་དབང་པོ་ལུ་སྐྱོན་ཡོདཔ་ད་ལུ་ཏེ་འདི་ལུ་ང་བཅས་ལུ་རྩུབ་སྤྱོད་འབྱུང་ནི་གི་ཉེན་ཁ་ཁག་ཆེ་སུ་ཅིག་སྦེ་འདུག་པ་ལགས། ཏེ་ག་ཅི་སྨོ་ཟེར་བ་ཅིན་རྩུབ་སྤྱོད་འདི་ཨ་ནི་འབད་མི་འདི་གིས་ལགས་ཏེ་དབང་པོ་ལུ་སྐྱོན་ཡོདཔ་ད་ལུ་ཕར་ལས་ཁོང་ར་ཁོང་ར་གིས་ད་སྙན་ཞུ་འབད་ནི་འདྲཝ་འབད་རུང་ཁོང་ར་ཁོང་ར་ལུ་ཏེ་རྩུབ་སྤྱོད་འདི་བཀག་ཐབས་འབད་ནི་གི་ཏེ་འོས་འབབ་ཅིག་མིན་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་ལུ་ཡང་ད་རྩུབ་སྤྱོད་འབད་ནི་གི་གནམ་མེད་ས་མེད་ཉེན་ཁ་སུ་ཅིག་ཡོད་པས་ཟེར་ལགས། ད་ཨ་ནི་འབདཝ་ད་ལུ་བརྟེན་ཏེ་གིས་སྦེ་ད་ང་བཅས་ག་ར་ད་མཉམ་རུབ་ཀྱི་ཐོག་ལས་སྦེ་ཏེ་ཅིག་ད་རུང་ཧེ་མ་ལས་ར་དབང་པོ་ལུ་སྐྱོན་ཅིག་ཕོག་སྟེ་འདུག་ས་ད་རུང་འདི་གུ་ལས་རྩུབ་སྤྱོད་རེ་བྱུང་འབད་བ་ཅིན་སྟབས་མ་བདེཝ་སྦོམ་སྦེ་ར་ཐོན་ནི་མས་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཏེ་གོ་བ་བརྡ་སྤྲོད་འདི་སྤྲོད་དགོཔ་གནམ་མེད་ས་མེད་གལ་ཆེ་ཟེར་ལགས། ཏེ་འདི་དང་གཅིག་ཁར་ལུ་ད་ང་བཅས་ཀྱིས་གཅིག་འདི་ཨ་ནི་ལགས། ད་བྱམས་པ་དང་སྙིང་རྗེ་བསྐྱེད་དེ་གིས་ར་དེ་སྦེ་འབད་དགོ་ལགས། ད་ག་ཅི་སྨོ་ཟེར་བ་ཅིན་རུང་དབང་པོ་སྐྱོན་ཅན་གྱི་ཏེ་ཨ་ལུ་འདི་ཚུ་འབད་བ་ཅིན་ད་ང་བཅས་ཀྱིས་ད་ཁོང་ལུ་ད་རྩུབ་སྤྱོད་ཀྱི་སྐོར་ལས་ད་སྟོན་ཏེ་འབད་རུང་ཨ་ཙི་ཐོ་གནམ་མེད་ས་མེད་མ་ཕོག་མི་འདི་ཚུ་གིས་ར་ཏེ་ཨ་ཙི་ཧ་གོ་ནི་གི་གོ་སྐབས་ཅིག་འདུག་ལགས། ཏེ་ཨིན་དེ་འབད་རུང་ཨ་ཙི་ཅིག་ད་ང་བཅས་དབང་པོ་ལུ་སྐྱོན་ཟེར་སྤྱིར་བཏང་གི་འདི་ཏེ་དབང་པོ་ལུ་སྐྱོན་ཟེར་ཞུཝ་མས་ལགས། ཨིན་དེ་འབད་རུང་ཐོ་ཕོག་ཐངས་ལུ་བལྟ་བ་ཅིན་ཨ་ཙི་མི་འདྲ་ལགས། ཏེ་ཨ་ཙི་ཅིག་རུང་ཐོ་སྦོམ་སྦེ་ཕོག་མི་འདི་ཚུ་འབད་བ་ཅིན་ཏེ་རྩུབ་སྤྱོད་ཟེར་མི་འདི་ག་ཅི་ཨིན་ན་ཧ་མ་གོ་བའི་གི་ཏེ་གནས་སྟངས་ཅིག་ལུ་ཤར་ནི་གི་ཉེན་ཁ་ཡང་འདུག་ལགས། ཏེ་ཨ་ནི་འབདཝ་ད་ལུ་ཏེ་ཁོང་ལུ་འདི་ཏེ་ང་བཅས་ཀྱིས་བྱམས་པ་དང་སྙིང་རྗེ་བརྩེ་བའི་སྒོ་ལས་ར་ཏེ་ཆ་རོགས་འབད་དགོཔ་འདི་གནམ་མེད་ས་མེད་གལ་ཆེཝ་སྦེ་ང་ར་གིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཅི་ཏེ་ང་བཅས་ཀྱིས་གཙོ་མི་ཚུ་འདི་ང་བཅས་ཀྱིས་ད་ཁོང་ར་གི་ཕམ་དང་བཟའ་ཚང་མས་པ་ལགས། ཏེ་ཨ་ནི་འདི་ཚུ་ལུ་ད་རྩུབ་སྤྱོད་ཀྱི་སྐོར་ལས་ཏེ་ཁོང་ལུ་བཤད་བྱིན་ནི། ཏེ་འདི་གི་ནང་ཐོན་ནི་ལས་ད་ང་བཅས་ར་གི་འབྲེལ་བ་ཡོད་པའི་གི་ལས་སྡེ་དེ་བཟུམ་སྦེ་ང་བཅས་ཞབས་ཏོག་ཕུལ་མི་འདི་ཚུ་ལགས། ཏེ་ང་བཅས་ཀྱིས་གནམ་མེད་ས་མེད་འདི་ཧ་གོ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་ཨ་ནི་འདི་མེནམ་འདྲཝ་ཅིག་འབད་བ་ཅིན་ཏེ་ད་རྩུབ་སྤྱོད་འདི་རུང་དབང་པོ་སྐྱོན་ཅན་འདི་ཚུ་ལུ་བྱུང་སྟེ་འབད་རུང་ད་ཁོང་གིས་སྙན་ཞུ་བཀོད་ནི་གི་ཏེ་ཁོང་ལུ་འོས་འབབ་མེད་པའི་སྒོ་ལས་ཏེ་རྩུབ་སྤྱོད་འདི་མ་བྱུངམ་བཟུམ་སྦེ་ར་ཚོར་ནི་མས་པ་ལགས། ཏེ་དེ་འབདཝ་ད་ལུ་ཞིབ་འཚོལ་དང་འཁྲིལ་བ་ཅིན་འདི་མེན་པས་ལགས། ཏེ་ཞིབ་འཚོལ་དང་འཁྲིལ་བ་ཅིན་རུང་དབང་པོ་སྐྱོན་མེད་མི་གི་ཨ་ལུ་དང་ཕྱདཔ་ད་ལུ་དབང་པོ་སྐྱོན་ཡོད་མི་འདི་ཚུ་ལུ་ཏེ་ལོག་ལྟབ་གསུམ་ལྟབ་ཀྱིས་ཏེ་རྩུབ་སྤྱོད་འབྱུང་ནི་གི་ཉེན་ཁ་འདི་དེ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་ནཱ་ད་རང་གི་བུ་གཞི་རང་གི་ནོར་བུ་ཟེར་བའི་སྒང་ལས་ཅིག་ཧ་གོ་དགོཔ་ག་ཅི་འདུག་ཟེར་བ་ཅིན་ཏེ་ད་ཨ་ལུ་དབང་པོ་སྐྱོན་མེད་མི་རྐྱངམ་ཅིག་ནོར་བུ་སྦེ་བརྩི་ནི་མེན་པར་འབད་ཞིན་ན་ ཏེ་དབང་པོ་སྐྱོན་ཡོད་མི་འདི་ཚུ་ཡང་ཨ་ལུ་འདྲ་འདྲ་སྦེ་ར་ཏེ་ནོར་བུ་སྦེ་བརྩི་དགོཔ་འདྲ་མཉམ་སྦེ་ར་ལགས། ཏེ་ཨ་ནི་བཟུམ་སྦེ་ཆ་བཞག་དགོཔ་འདི་གནམ་མེད་ས་མེད་གལ་ཆེན་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱི་ནཱ་གོ་བ་བརྡ་སྤྲོད་ཀྱི་ལས་རིམ་འདི་ནང་ལུ་ཡང་ཏེ་རང་གི་བུ་གཞི་རང་གི་ནོར་བུ་ཟེར་བརྗོད་དོན་འདི་དེ་སྦེ་མས། ཏེ་ང་བཅས་ཀྱི་མི་སྡེ་ནང་ལས་ཕར་འགྱོཝ་ད་ལུ་ཏེ་རུང་ཕམ་དང་བཟའ་ཚང་ཏེ་ཨ་ལུ་ཏེ་རུང་ཨ་ནི་ཁོ་ར་སློབ་ཕྲུག་དང་ཨ་ལུ་ཏེ་དབང་པོ་སྐྱོན་ཅན་ཁོ་ར་ཧ་གོ་མི་འདི་ཚུ་ལུ་ཏེ་ང་བཅས་ཀྱིས་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་ར་དེ་སྦེ་སྤེལ་འབདཝ་ད་ལུ་ཏེ་ཁོང་ལུ་ཡང་ཕན་པ་ཅིག་ཏེ་འབྱུང་མི་གི་ཏེ་ཨ་ནི་ང་བཅས་ཀྱིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ལགས། ད་ལྟ་ནཱ་ང་བཅས་ར་ཨམ་སྲུ་དང་ཨ་ལུའི་ལྷན་ཚོགས་ལུ་གོ་བ་བརྡ་སྤྲོད་འདི་མི་སྡེ་གི་འབྲེལ་བ་ཡོད་པའི་གི་ལས་སྡེ་དང་ལས་ཁུངས་ཚུ་གིས་ནཱ་ལས་ཕར་ཡང་དེ་སྦེ་ར་སྤེལ་སྡོད་ནི་ཨིན་ན་ཟེར། སྤེལ་སྡོདཔ་འདྲཝ་ཅིག་འབད་བ་ཅིན་ནམ་ར་འབད་དེ་འབད་སོང་ཅི་རུང་མི་བཙུགས་ཏེ་གི་སྦེ་འབྲེལ་བ་ཡོད་པའི་གི་ལས་སྡེ་དང་ལས་ཁུངས་ཚུ་བཏང་སྟེ་གི་སྦེ་གོ་བ་བརྡ་སྤྲོད་འདི་ཚུ་གི་སྤེལ་ཏེ་གི་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་ནམ་ཚུན་ཚོད་ཀྱི་བར་ན་གི་གོ་བ་བརྡ་སྤྲོད་འདི་གིས་ཏེ་ཕན་ཐོགས་ཏེ་གི་སྦེ་སྡོད་འོང་ག་ཟེར། ཏེ་ད་རེས་ཀྱི་འདི་ནང་ལུ་གོ་བ་བརྡ་སྤྲོད་འདི་ལས་བརྟེན་ཞིནམ་ད་ལུ་ད་ང་བཅས་ར་སྲིད་བྱུས་དང་ལམ་ལུགས་ནང་ལུ་ཕན་ཐོགས་སྦོམ་སྦེ་འབྱུང་མ་ཚུགསཔ་འདྲཝ་ཅིག་འབད་བ་ཅིན་མི་སྡེ་ནང་གོ་བ་འདི་ཚར་གཅིག་སྤྲོད་ཚར་ཞིནམ་ད་དོ་རུང་ཏེ་ད་དྲན་པ་དང་ཤེས་བཞིན་ཟེར་བའི་སྒང་ལས་དྲན་པ་འདི་ཉམས་པའི་སྒང་ལས་འདི་ཚུ་བརྗེད་ནི་གི་ཏེ་གནས་སྟངས་ཏེ་གོ་བ་བརྡ་སྤྲོད་འདི་གུ་ཤུགས་བཏོནམ་འདྲཝ་ཅིག་འབད་བ་ཅིན་ཨ་རྟག་ར་ཨུ་ཚུགས་བསྐྱེད་དེ་གི་སྦེ་སྡོད་དགོ་པའི་གི་གནས་སྟངས་ཅིག་བྱུང་ནི་ཨིན་མས། ད་ཨ་ནི་འབདཝ་ད་ད་རེས་ཀྱི་གནས་སྟངས་འདི་ལས་བརྟེན་ཏེ་གི་སྦེ་གཞུང་ལུ་སྲིད་བྱུས་བརྩམ་ནི་སྲིད་བྱུས་བརྩམ་ནི་མ་ཚད་ཕར་ལུ་འགྲོ་སྟངས་ཀྱི་ནང་ལུ་དགོ་ས་ཨ་ནི་དགོཔ་འདུག་ཟེར་མ་དགོ་ས་ཨ་ནི་མི་དགོ་པས་ཟེར་བའི་གི་གནས་སྟངས་འདི་ག་དེ་སྦེ་གཟིགས་ཅི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་གི་ཏེ་འདི་བཟུམ་གྱི་ལས་རིམ་འདི་ཚུ་ཏེ་བརྩམས་སྦེ་འབདཝ་ད་ལུ་ཏེ་ང་བཅས་ཀྱི་ཡུན་བརྟན་གྱི་ཐོག་ལས་གནས་ཏེ་གི་སྦེ་ཏེ་ང་བཅས་ཀྱི་ནཱ་ལས་ཕར་ལུ་ཏེ་ད་གོ་བརྡ་གི་ལས་རིམ་འདི་ཚུ་ཏེ་ང་བཅས་ཀྱིས་ཏེ་ད་ག་དེ་སྦེ་ལེགས་ཤོམ་སྦེ་ཏེ་ད་ང་བཅས་ཀྱིས་འགོ་འདྲེན་འཐབ་ནི་འདི་ཏེ་ད་གཙོ་བོ་ཅིག་ང་བཅས་ཀྱིས་ཨ་ནི་སྦེ་བསྟེན་དོ་ཟེར་ཞུ་ནི་ལགས། ཏེ་ཨ་ནི་འདི་བསྟེནམ་ད་ལུ་ཡང་ད་ང་བཅས་ཀྱིས་ག་དེ་འབད་དོ་ཟེར་ཞུ་བ་ཅིན་ད་ནཱ་ལས་ཕར་ལུ་འཆར་གཞི་འབད་དེ་འབད་དོ་ཟེར་ཞུ་རུང་ང་བཅས་ར་འབྲེལ་བ་ཡོད་པའི་གི་ལས་སྡེ་ལས་ཁུངས་ལས་འཛིན་ག་ར་འབད་དེ་འབད་ཟེར་ཞུ་རུང་ཏེ་ང་བཅས་ཨ་ལུ་གི་རྩུབ་སྤྱོད་ཀྱི་འདི་ཏེ་ཁོང་གི་ལས་རིམ་ནང་ལུ་དེ་ལས་གཙོ་རིམ་ནང་ལུ་དེ་ལས་ད་འདི་དང་འབྲེལ་བའི་གི་ཏེ་ད་ལཱ་འདི་ཚུ་ག་ཅི་འབད་དེ་འབད་དེ་འབད་ཟེར་ཞུ་རུང་ཏེ་འདི་ནང་ལུ་ཆུང་ཀུ་ཅིག་ཏེ་ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་མེན་སི་ཊི་རིམ་མིང་ཟེར་ན། ལགས། ཨ་ནི་འབད་དགོཔ་ཅིག་ཏེ་ད་གནམ་མེད་ས་མེད་ཏེ་ད་ང་བཅས་ཀྱིས་ཁག་ཆེཝ་སྦེ་མཇལཝ་ཨིན་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ཀྱི་གནད་དོན་འདི་ལུ་བརྟེན་ཏེ་གི་སྦེ་ཏེ་ང་བཅས་ར་གི་ཏེ་ད་འདི་ནང་ལུ་ང་བཅས་ར་གི་ཏེ་ད་རྩུབ་སྤྱོད་ཀྱི་ཁག་མ་འདྲཝ་ད་ན་གཞོན་གྱི་ཏེ་ད་དཀའ་ངལ་འདི་ཚུ་ཡང་ཏེ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཏེ་འདི་ཚུ་ཡང་ང་བཅས་ཀྱི་ཏེ་ད་ང་བཅས་ཀྱི་ཏེ་ད་འཆར་གཞི་དང་ལས་རིམ་འདི་ཚུ་ནང་ལུ་ག་དེ་སྦེ་བཙུགས་ཐབས་ཡོད་ག། དེ་ནང་དེ་ཉིད་ལས་ང་བཅས་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་དང་སྒྲུབ་ཐབས་ལུ་ཏེ་བརྟེན་ཏེ་གི་སྦེ་ཏེ་འདི་ནང་ལུ་ང་བཅས་ཀྱིས་གཙོ་རིམ་སྒྲིག་སྟེ་གི་སྦེ་འདི་ཚུ་ཡང་ང་བཅས་ར་གི་ན་གཞོན་ལས་བརྟེན་མི་གི་ཏེ་གནས་སྟངས་འདི་ཚུ་ག་དེ་སྦེ་ཡོད་ག། འདི་ཚུ་ཡང་ང་བཅས་ར་གི་འདི་ནང་ལུ་རྩུབ་སྤྱོད་ལུ་རྐྱངམ་ཅིག་མེན་པར་ཏེ་གཞོན་གྱི་གནས་སྟངས་འདི་ཚུ་ཡང་ཏེ་འདི་ནང་ལུ་བཙུགས་ཏེ་གི་སྦེ་ཏེ་ང་བཅས་ཀྱི་ཡུན་བརྟན་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ད་ད་ལྟོ་ཏེ་འབད་བའི་སྐབས་ལུ་ཏེ་ད་ཟད་འགྲོ་འདི་ཨ་ཙི་ཅིག་ཏེ་རྙེདཔ་མེན་མས། ཨིན་དེ་འབད་དེ་ཅིག་རུང་ཤུལ་ལས་ང་བཅས་ར་གི་ཏེ་ཟད་འགྲོ་འདི་ཚུ་ཡང་གནམ་མེད་ས་མེད་འགྱོ་མི་དགོ་པས། ཟད་འགྲོ་འདི་ཚུ་ཡང་ཆུད་ཟོས་མ་བཏང་པར་སྦེ་ཏེ་ང་བཅས་ཀྱི་ཡུན་བརྟན་གྱི་ཐོག་ལས་སྦེ་ཏེ་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེཝ་ཨིན་པས་ཟེར་ཞུ་ནི་ལགས། ལགས། ནཱ་བུ་གིས་མཁྱེན། ཏེ་ཨ་ནི་སྦེ་འབད་བ་ལས་བརྟེན་ཏེ་གི་སྦེ་ཏེ་འདི་ཚུ་ཡང་ང་བཅས་ར་ག་ར་གིས་ཏེ་གཅིག་ཁར་སྦེ་མཁྱེན་འཆང་ཞིནམ་ད་ལུ་ཏེ་ང་བཅས་ཀྱི་ལཱ་དང་ལས་རིམ་འདི་ཚུ་ག་ར་ཏེ་ལེགས་ཤོམ་སྦེ་བརྩམ་ནི་གི་འཆར་གཞི་འདི་ཚུ་ཡང་ག་ར་ང་བཅས་ཀྱིས་ཏེ་བརྩམ་དོ་ཟེར་ཞུ་ནི་ལགས། ལགས། ད་འཕྲོ་མཐུད་དེ་ར་ནཱ་ལུ་ད་ང་བཅས་ར་སྲིད་བྱུས་དང་འབྲེལ་བའི་གི་གནས་སྟངས་ཀྱི་སྦེ་འབདཝ་ད་ནཱ་ལུ་ར་ཞུ་དགོ་ནི་མས་ལགས། གཅིག་འདི་ད་ཟོག་མངམ་འདྲཝ་ཅིག་འབད་བ་ཅིན་མགུ་ཧོང་ནི་འདི་ལཱ་ཁག་ཟེར། ཏེ་མི་རེ་རེ་གིས་གོ་བ་བརྡ་སྤྲོད་རེ་རེ་སྤེལ་ཏེ་གི་སྦེ་ཏེ་ཁྲིམས་ལུགས་དང་སྲིད་བྱུས་མ་འདྲཝ་གི་ཐོག་ལས་སྤེལ་སྦེ་འབདཝ་ད་ལུ་ག་ལུ་ཆ་བཞག་ནི་ཨིན་ན། ག་ལུ་བདེན་འཛིན་རེ་ནི་ཨིན་ན། ག་དེ་གཞི་བཞག་སྟེ་གི་སྦེ་འབད་ནི་ཨིན་ན། ཏེ་མགུ་འཐོམ་མས་ཟེར་བའི་གི་གནས་སྟངས་རེ་བྱུངམ་ཨིན་མས་ལགས། ད་ད་རེས་འབྲུག་རྒྱལ་ཁབ་ནང་ལུ་གཞི་བསྒྱུར་ཟེར་མི་གི་འདི་ད་ང་བཅས་ར་ཏེ་ཨ་ནི་ཚུ་གི་ཕྱི་གསལ་ནང་གསལ་རྐྱབ་སྦེ་འབདཝ་ད་ལུ་ད་རེས་ཀྱི་གནས་སྟངས་འདི་ལས་བརྟེན་ཏེ་གི་སྦེ་འདི་ཚུ་ཝའི་ཨིན་མས། ཏེ་ད་ལྟོ་ཚུན་ཚོད་མི་གཅིག་གིས་ལཱ་འབད་ནི་འདི་འགན་ཁུར་སོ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 ་སྦེ་བཀྲམ་འབད་ཞིནམ་ད་ལུ་གཞུང་གི་ཁ་ཐུག་ལས་གནད་དོན་འདི་ཁག་མང་ར་མང་ར་ནུག་ཟེར་བའི་གི་མནོ་བསམ་ཅིག་ག་དེ་སྦེ་བཏང་ཡི་གོ། ཡང་ཅིན་ད་ད་ལྟོ་གི་ད་ཀེམ་པེན་ཟེར་མི་གོ་བ་བརྡ་སྤྲོད་ཀྱི་ལས་རིམ་འདི་ལས་བརྟེན་ཏེ་གི་སྦེ་འདི་དེ་སྦེ་ར་དགོ་པས། ཡང་ཅིན་མི་ལང་པས་ཟེར་མནོ་བའི་གི་གནས་སྟངས་ངེ་སྲིད་བྱུས་ནང་ལུ་ག་དེ་སྦེ་ཆགས་ཡི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་བུ་གིས་གསུངས་མི་འདི་ཏེ་ད་ཟོག་མངམ་ད་ཏེ་མགུ་ལྷོང་མ་ཚུགས་ཟེར་མི་འདི་ཏེ་ང་བཅས་ཀྱི་ཐད་ཁར་ལྷོད་སྦེ་འབདཝ་ད་ལུ་ད་རྩ་བ་ར་ཏེ་མར་ལས་ཞི་འཇམ་འདི་ག་དེ་སྦེ་བརྩམ་ཨིན་ན་འདི་ཚུ་གི་སྐོར་ལས་ཏེ་ལེགས་ཤོམ་སྦེ་ཧ་གོ་དགོ་པས་ཟེར་ཞུ་ནི་ལགས། ལགས། ད་ང་བཅས་ར་གི་རྩ་བ་ར་གོ་བ་བརྡ་སྤྲོད་འདི་ཚུ་བཀོད་མི་གི་དུང་ཕྱུར་གཅིག་ནང་ལས་སྦེ་ཏེ་གོ་བ་བརྡ་སྤྲོད་འདི་ཕུལ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། སོ་སོ་གིས་ཏེ་སླབ་ད་ལུ་སོ་སོ་ཅིག་ དེ་ལས་ལས་སྡེ་སོ་སོ་ཅིག་གིས་སྦེ་སླབ་ཐངས་ཀྱི་སོ་སོ་སྦེ་ཡར་སོང་འགྱོ་བ་ཅིན་ཏེ་ང་བཅས་མི་སེར་འདི་ཚུ་མགུ་འཐོམ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་ད་འདི་ཚུ་གི་ལས་རིམ་འདི་ཚུ་ཏེ་ང་བཅས་ཀྱིས་བརྩམ་པའི་སྐབས་ལུ་ཏེ་ང་བཅས་ཀྱིས་ཏེ་ད་ཏེ་ཨིང་སྐད་ནང་འབད་བ་ཅིན་ཡུ་ནི་ཕོརམ་ཀོ་མིའུ་ནི་ཀེ་ཤཱན་ཟེར། ལགས། ཏེ་ཨ་ནི་གཅིག་མཚུངས་ཡུ་ནི་ཕོརམ་ཨེ་པོརོཆ་ཟེར། ལགས། འབད་ནི་འདི་ཏེ་ག་དེ་སྦེ་འབད་ནི་ཨིན་ན་འདི་ཚུ་ག་ར་ང་བཅས་ཀྱིས་ཧེ་མ་ལས་ར་གྲ་སྒྲིག་ལེགས་ཤོམ་སྦེ་རྐྱབ། འཆར་གཞི་ལེགས་ཤོམ་སྦེ་ར་ལྡན་པའི་སྦེ་འབད་ཞིནམ་ལས་ཏེ་ང་བཅས་ཀྱིས་ཏེ་ང་བཅས་མི་ལས་སྡེ་ཁག་དྲུག་དྲུག་བདུན་བདུན་གཅིག་ཁར་འགྱོ་བ་འདི་གཅིག་གིས་སྦེ་ཏེ་ང་བཅས་ཀྱིས་ཨ་ནི་འབད་བ་ཅིན་ཏེ་འགྲོ་སོང་གི་ཁྱད་པར་ལས་འབད་དེ་འབད་ཐུབ་པས་ཟེར་ཞུ་རུང་ཏེ་ང་བཅས་མི་སེར་ལུ་ཏེ་ང་བཅས་ཀྱི་ཏེ་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་ཕུལ་ཚུགས་པས་ཟེར་ཞུ་ནི་ལགས། ལགས། དེ་ནང་དེ་ཉིད་ལས་ང་བཅས་ཀྱིས་ལེགས་ཤོམ་སྦེ་ཧ་གོཝ་འདི་ག་ཅི་སྨོ་ཟེར་བ་ཅིན་ང་བཅས་མི་སྡེ་ནང་ལུ་ཕར་ལུ་ཏེ་ཨ་ནི་བཟུམ་གྱི་གོ་བ་བརྡ་སྤྲོད་ཕུལ་སྦེ་འབདཝ་ད་ལུ་མི་གསརཔ་ཅིག་འགྱོ་བ་འདི་ང་བཅས་རའི་གི་ཕར་ལུ་འབྲེལ་བ་ཡོད་པའི་གི་ཏེ་ལས་སྡེ་ཅིག་གཞུང་མིན་ཚོགས་པ་ཅིག་བློ་གཏད་ཚུགས་མི་གི་ཅིག་ཨ་ནི་སྦེ་ཡོདཔ་འདྲཝ་ཅིག་འབད་བ་ཅིན་ལགས། འདི་གི་གོ་བ་བརྡ་སྤྲོད་སྤྲོད་མི་འདི་ལུ་ཏེ་ཁེ་ཕན་འདི་ང་བཅས་ཀྱིས་བརྒྱ་ཆ་སྦེ་འཇལ་ཡི་ཟེར་ཞུ་ནི་ལགས། ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་གྱི་ཏེ་ད་ལས་རིམ་འདི་ཚུ་ག་ར་བརྩམ་དགོཔ་འདི་ཏེ་ང་བཅས་ཀྱིས་གནམ་མེད་ས་མེད་ཏེ་ད་ལེགས་ཤོམ་ཅིག་ཨིནམ་སྦེ་ཏེ་ང་བཅས་ཀྱིས་མཇལ་ཡི་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་ད་རེས་ཀྱི་གོ་བ་བརྡ་སྤྲོད་འདི་བཀོད་མི་དུང་ཕྱུར་གཅིག་ནང་ལས་སྦེ་ཏེ་མ་འདྲཝ་མ་འདྲཝ་སྦེ་ལས་སྡེ་གི་མ་འདྲཝ་སྦེ་ཏེ་དེ་འབདཝ་ད་ལོ་རྒྱུས་འདི་གཅིག་སྦེ་འབདཝ་ད་འདི་གིས་ཕན་ཐོགས་པའི་གི་ལོ་རྒྱུས་ཨིན་མས། ཏེ་ནཱ་ལས་ཕར་ཡང་གནས་སྟངས་འདི་འཕྲོ་མཐུད་དེ་ར་འགྱོ་ཚུགས་པའི་གི་རེ་བ་ཡོད་ལགས། ད་ན་གཞོན་དང་རྩེད་རིགས་ཀྱི་ནང་ལུ་ཅིག་གོ་བ་བརྡ་སྤྲོད་འདི་གུ་ར་གཙོ་བོ་བཟུང་སྟེ་སྦེ་འཐུས་ཤོར་ཨ་ནི་གིས་བྱུང་དོ་འདུག་ཟེར་མི་འདི་ཏེ་བཟོ་མ་ཚུགསཔ་འདྲཝ་ཅིག་འབད་བ་ཅིན་འཚུབ་ཆ་གི་རྒྱུ་འདི་ཨ་ནི་ཨིན་པས་ཟེར་མི་འདི་བདའ་མ་ཟུནམ་འདྲཝ་ཅིག་འབད་བ་ཅིན་ནམ་ཡང་འདི་རྩ་མེད་མི་འགྱོ་ནི་མས། དེ་འབད་ནི་འདི་གིས་ད་ན་གཞོན་དང་གཅིག་ཁར་ལུ་འབྲེལ་བ་འཐབ་རྩེད་རིགས་དང་འབྲེལ་བའི་གི་ལས་རིམ་ནང་བཅའ་མར་གཏོགས་སྦེ་འབདཝ་ད་ལུ་འཚུབ་ཆ་འདི་གི་འཐུས་ཤོར་འདི་རྒྱུ་ག་ཅི་ལས་བརྟེན་བྱུང་ནུག་ལགས། ད་ང་བཅས་ཀྱིས་ཨ་ནི་འཚུབ་ཆ་ཟེརཝ་ད་ལུ་ལགས་གཙོ་བོ་ར་འབྱུང་ས་ག་ཏེ་ཨིན་ན་མཁྱེན་དགོ་པས་ལགས། ལགས། ཏེ་འཚུབ་ཆ་བྱུངམ་ད་ལུ་ད་ཨིན་ནི་འདི་ན་གཞོན་དང་གཅིག་ཁར་ཨ་ནི་སྦེ་ཁོ་ར་གི་ལས་རིམ་དང་བཅའ་མར་གཏོགས་དེ་ལས་སློབ་གྲྭ་ནང་ཨིན་ཏེ་འབད་རུང་འདྲ་ཏེ་གཞན་སློབ་གྲྭ་གི་ཕྱི་ཁར་འབད་དེ་འབད་རུང་འདྲ་ད་ཨ་ནི་བཟུམ་ནང་ལུ་ཏེ་ན་གཞོན་གྱི་ནང་འཁོད་ནང་ལུ་ཏེ་གཞན་མི་གཞན་དང་གཅིག་ཁར་འབྲེལ་བ་འཐབ་སྦེ་འབདཝ་ད་ལུ་ཏེ་ང་བཅས་ཀྱིས་འཚུབ་ཆ་འབྱུང་སྲིད་ནི་མས་པ་ལགས། ཏེ་ལགས། དེ་འབདཝ་ད་འཚུབ་ཆ་འབྱུང་དགོ་མི་འདི་ཡང་གཙོ་བོ་ར་ང་བཅས་ཀྱི་གནད་དོན་འདུག་པ་ལགས་ནཱ་ལུ། ཏེ་གནད་དོན་འདི་ང་བཅས་ཀྱིས་འབྱུང་དགོ་མི་འདི་ཡང་ཏེ་དོན་དག་དུམ་གྲ་ཅིག་ང་བཅས་ཀྱིས་གོ་བ་ལེན་ཐངས་དང་ཧ་གོ་ཐངས་ཀྱི་ཁྱད་པར་ཅིག་འདུག་ཟེར་མནོ་ཡི་ལགས། ལགས། གཙོ་བོ་ར་ན་གཞོན་ཆ་ཁྱབ་ཨིན་ཏེ་འབད་རུང་འདྲ་ང་བཅས་རྒན་གཞོན་ཨིན་ཏེ་འབད་རུང་འདྲ་འཚུབ་ཆ་ཟེར་མི་འདི་འདི་འཚུབ་ཆ་ཨིན་འདི་འབད་མ་བཏུབ་ཨིན་མ་ཆོགཔ་ཨིན་ཟེར་ང་བཅས་ཀྱིས་ཧ་གོ། འདི་ལུ་ཁྲིམས་ཡོད་ཟེར་མི་ཅིག་ལེགས་ཤོམ་སྦེ་གསལ་རི་རི་སྦེ་ག་ར་གིས་མཁྱེན་ཚུགས་པ་ཅིན་འཚུབ་ཆ་འདི་འབྱུང་ནི་གི་གོ་སྐབས་ཅིག་མིན་འདུག་ལགས། ལགས། ཏེ་ང་བཅས་ཀྱིས་ད་དཔེར་ན་ད་ལྟོ་ང་བཅས་ནཱ་བྷུ་ཊཱན་ཕེ་ཌེ་རེ་ཤཱན་གྱི་ཁ་ཐུག་ལས་ལགས་ཕུཊ་བོལ་ཕེ་ཌེ་རེ་ཤཱན་གྱི་ཁ་ཐུག་ལས་རྩེད་རིགས་ཀའུན་སིལ་དང་ཨ་ནི་གི་ཕེ་ཌེ་རེ་ཤཱན་གྱིས་འབད་འབད་ཅིག་ཨིན་ན། ཨ་ནི་ཟེར་མི་གོ་བ་བརྡ་སྤྲོད་ཀྱི་ལེགས་ཤོམ་འགྱོ་དོ་ལགས་ཁོང་གིས་ཡང་། ད་ཨ་ནི་སྦེ་འབདཝ་ད་ལུ་འབད་དགོ་མི་འདི་ད་ང་བཅས་ཀྱིས་ཨ་ནི་བཟུམ་གྱི་ལས་རིམ་ནང་བཅའ་མར་གཏོགས་འབདཝ་ད་ཐོན་སྲིད་ནི་མས་པ་ལགས། ད་འཐབ་འཛིང་དང་ཨ་ནི་ཚུ། ད་ཨ་ནི་བཟུམ་སྦེ་ང་བཅས་ན་གཞོན་ཆ་ཁྱབ་ལུ་ད་རེས་ནངས་པ་ཨ་ནི་འཚུབ་ཆ་འདི་ད་དཔེར་ན་སྨྱོ་རྫས་ཀྱི་ཐོག་ལས་སྦེ་ཏེ་སྨོ་ལགས་ཆང་དང་སྨྱོ་རྫས་ལ་ཏེ་འདྲ་མ་འདྲཝ་ལག་ལེན་འཐབ་སྦེ་འབདཝ་ད་འཚུབ་ཆ་འབྱུང་ནི་མས་པ་ལགས། ཏེ་འདི་སྨྱོ་རྫས་ལག་ལེན་འཐབ་དགོ་མི་གི་དོན་དག་ག་དེ་སྦེ་བྱུང་བྱུངམ་ཨིན་ན། ཏེ་ར་ག་ཏེ་ལས་ཐོན་ཐོནམ་ཨིན་ན་ཨ་ནི་ཅིག་ང་བཅས་ཀྱིས་ཧ་གོ་ཚུགས་ནི་མས་པ་ལགས། ད་ཨ་ནི་བཟུམ་ང་བཅས་ཀྱིས་ད་གོ་བ་བརྡ་སྤྲོད་ཀྱི་ཐོག་ལས་འབད་འབད་ད་ཨ་ནི་ན་གཞོན་ཆ་ཁྱབ་ལུ་སྤྲོད་ཚུགས་པ་ཅིན་ཏེ་ང་བཅས་ཀྱི་འཚུབ་ཆ་འདི་དམ་ཅིག་ལུ་རྩ་མེད་བཏང་ནི་འདི་ཏེ་ལཱ་ཁག་ར་རྐྱབ་འོང་། དེ་འབདཝ་ད་བཀག་ཚུགས་ནི་མས་པ་ལགས། དུམ་གྲ་ཅིག་མར་ཕབ་རྐྱབ་ནི་ལུ་ཏེ་གོ་སྐབས་འདུག་ལགས། ཏེ་ང་བཅས་ཀྱིས་དུས་ཅི་ང་བཅས་ཀྱིས་མོ་བཏབ་བཟུམ་ཅིག་སྦེ་ཐིམ་ཕུག་ཁྲོམ་སྡེ་དེ་ལས་ཐིམ་ཕུག་རྫོང་ཁག་མར་བསམ་རྩེ་དང་བཀྲ་ཤིས་སྒང་རྫོང་ཁག་རྐྱངམ་ཅིག་འབད་ཚུགས་ཅི་པ་ལགས། ལགས། ད་ཨ་ནི་བཟུམ་གྱི་ལས་རིམ་ང་བཅས་སློབ་གྲྭ་ནང་ལས་ཕར་འབད་དེ་འབད་རུང་ཏེ་གཞན་ཨ་ནི་བཟུམ་གྱི་ད་ཕུཊ་བོལ་ཕེ་ཌེ་རེ་ཤཱན་གྱིས་འབད་དེ་འབད་རུང་ངོས་ལེན་འདུག་ལགས། གནམ་མེད་ས་མེད་ལེགས་ཤོམ་འདུག། ཕན་པ་འདུག། ནི་དོན་ཅིག་གཉིས་ཆ་ར་ལུ་ལགས། ན་གཞོན་དང་ང་བཅས་རྒན་ཤོས་ཆ་ཁྱབ་སློབ་དཔོན་དང་སློབ་ཕྲུག་ལུ་ཕམ་དང་བུ་གཞི་ཆ་ཁྱབ་ག་ར་ལུ་གཉིས་ཆ་ར་ལུ་ཕན་པའི་གི་བསླབ་སྟོན་ཅིག་མས་པ་ལགས། ཨ་ནི་འབདཝ་ད་གོ་བ་བརྡ་སྤྲོད་ག་ར་ལུ་ལེགས་ཤོམ་སྦེ་ཏེ་ཧིང་སངས་ས་སྦེ་ད་ག་ར་ལུ་ཁྱབ་སྦེ་སྤེལ་ཚུགས་པ་ཅིན་ཨ་ནི་ང་བཅས་ཀྱི་མར་འབྱུང་ས་གི་ས་གོ་འདི་ང་བཅས་ཀྱིས་ཧ་གོ། ལགས། དེ་ལས་བཀག་ཚུགས་ནི་གི་ཉེན་ཁ་ནི་གོ་སྐབས་ལེགས་ཤོམ་འདུག་ལགས། ལགས་ལགས་ལགས། བཀའ་དྲིན་ཆེ། ད་ད་ལྟོ་གི་གནས་སྟངས་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་སྤྱིར་བཏང་ད་ང་བཅས་ར་ད་མི་སྡེ་ནང་ལུ་ད་རེས་ཀྱི་གོ་བ་བརྡ་སྤྲོད་འདི་ལས་བརྟེན་ཏེ་གིས་སྦེ་ཁེ་ཕན་ག་དེ་སྦེ་བྱུང་ཡི་ག། ཁེ་ཕན་འདི་སྤྱིར་བཏང་མི་སྡེ་ལུ་རྐྱངམ་ཅིག་མེན་པར་ཞིནམ་ལས་གཞུང་གི་སྲིད་བྱུས་ནང་ལུ་སྟབས་བདེ་ཏོག་ཏོ་ག་ཅི་བཟུམ་སྦེ་བྱུང་ཡི་ག། ད་རེས་ལས་རིམ་འདི་གི་ཁེ་ཕན་འདི་ཚུ་ཏེ་བཅུད་བསྡུས་ཏེ་གིས་སྦེ་གསུངམ་མ་ཚད་མི་སྡེ་ནང་ཨིན་ཏེ་འབད་ཟེར་བཅུག་རུང་འདྲ། ཆོས་སྡེ་ནང་ཨིན་ཏེ་འབད་ཟེར་བཅུག་རུང་འདྲ། འཚུབ་ཆ་ལས་བརྟེན་པའི་དཀའ་ངལ་འདི་ག་དེ་སྦེ་ཡོད་ག། ཏེ་འདི་ཚུ་གུ་གྲོས་བསྡུར་འབད་ཡི་ཟེར་ཞུ་ནི། ཏེ་ད་ལྟོ་ང་ ང་བཅས་གནས་ཚུལ་གྱི་དུས་ཚོད་དུམ་གྲ་ཅིག་ལེན་སྦེ་འབད་ཞིནམ་ད་ལུ་ལོག་སྟེ་གི་སྦེ་ཏེ་གནས་སྟངས་འདི་ཚུ་གུ་དཀའ་ངལ་དང་དེ་ལས་གནས་སྟངས་ག་ཅི་བཟུམ་སྦེ་སེལ་དགོཔ་འདྲཝ་ཅིག་འབད་བ་ཅིན་ཐབས་ཤེས་འདི་ཚུ་ཏེ་འཚོལ་ཐུབ་ནི་གི་དོན་ལུ་དོ་རུང་ང་བཅས་ཁ་གསལ་ཧིང་གསལ་གྱི་ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་། ཏེ་ད་ལྟོ་གནས་ཚུལ་གྱི་དོན་དུམ་གྲ་ཅིག་ལེན་གེ་ལགས། འབྲུག་རྒྱལ་འཛིན་འཐག་རིག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་21པ་འདི་འཕྲལ་མགྱོགས་ར་འབྲུག་རྒྱལ་འཛིན་འཐག་རིག་སློབ་སྡེ་དང་སྲོལ་འཛིན་ལས་ཁུངས་འོག་གི་འཐག་རིག་འགྲེམས་སྟོན་ཁང་གཉིས་མཉམ་རུབ་ཀྱི་ཐོག་ལུ་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ལུ་གོ་དང་དཀྱི་ར་ཚེམ་དྲུབ་དང་ལྷ་བྲིས་འཇིམ་བཟོ་དང་པར་བརྐོ་ནི་གི་རིག་རྩལ་བསྡོམས་ཏེ་དབྱེ་ཁག་དྲུག་གི་ཐོག་ལུ་འགོ་འདྲེན་འཐབ་ནི་དང་དབྱེ་ཁག་རེ་རེའི་དྲག་ཤོས་གསུམ་ལུ་ངོ་སྦྱོར་ལག་ཁྱེར་དང་གཅིག་ཁར་ཨང་དང་པ་ཐོབ་མི་ལུ་དངུལ་ཀྲམ་101000། ཨང་གཉིས་པ་ལུ་དངུལ་ཀྲམ་65,000་དང་ཨང་གསུམ་པ་ལུ་དངུལ་ཀྲམ་32,500་རེ་བྱིན་ནི་ཟེར་ཨིན་མས། དེ་འབདཝ་ལས་དང་འདོད་ཡོད་མི་ཚུ་གིས་རང་སོའི་དབྱེ་ཁག་ཚུ་ནང་ཚུད་པའི་ཅ་ལ་ཚུ་བསྣམས་ཏེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གསུམ་པའི་གི་སྤྱི་ཚེས་6་ལས་20་གི་ནང་འཁོད་ལུ་བྱོན་གནང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་སྣུམ་འཁོར་ཊོ་ཡོ་ཊ་ཧའི་ལགསི་དང་ས་མི་མང་གོང་ཚད་ཀྱི་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7་གྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་8་ཀྱི་དྲོ་པ་ཆུ་ཚོད་10་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་2336954་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.oag.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤང་སྦིས་ས་ལས་ཆུ་འཛོམས་ཀྱི་གློག་ཐག་ཀེ་བི་33འབད་མི་འདི་རྡོ་དཀར་རྒེད་འོག་གཡུས་ཚུ་ནང་ལུ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་གཉིས་པའི་གི་སྤྱི་ཚེས་4་ལས་11་ཚུན་གྱི་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་དང་སྐར་མ་30་ཚུན་ཚོད་གཡུས་ཚུ་ནང་དང་མེན་ཌེ་ཕུ་པ་ན་ནཱ་སྦིས་ས་དེ་ལས་རྒྱལ་འཛིན་ས་གཏེར་དང་ཕུ་པ་ན་ས་གཏེར་ས་ཁོངས་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མས་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྤྱོད་འཕྲུལ་དགོངས་ཡངས་ཨང་125་17975685་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་འགྲུལ་འཕྲིན་རིམ་ལུགས་ཨི་པེ་དང་ཨེམ་པེ་ཊི་པེ་འབྲུག་པེ་དེ་ལས་ཨེམ་བོབ་ཚུ་ལག་ལེན་འཐབ་པའི་གི་སྐབས་ལུ་རང་སོའི་རྩིས་ཁྲ་ཚུ་ནང་ལས་དངུལ་བཏོག་འགྱོ་ནི་དང་དངུལ་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ཨིན་མས། དེ་སྦེ་སྟབས་མ་བདེཝ་ཐོན་མི་དེ་ཡང་རང་སོའི་འགྲུལ་འཕྲིན་ཨང་གྲངས་ཚུ་རང་གི་དངུལ་ཁང་གི་རྩིས་ཁྲ་དང་གཅིག་ཁར་འབྲེལ་མཐུད་བཟོ་ཡོད་མི་ལས་བརྟེན་ཏེ་བྱུང་དོ་ཡོདཔ་ཨིན་མས། དེ་ཡང་ཚོང་མགྲོན་པ་ཚུ་གིས་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པའི་གི་འགྲུལ་འཕྲིན་ཨང་གྲངས་གསོ་བའི་གི་སྐབས་དང་ཡང་ཅིན་འགྲུལ་འཕྲིན་བྱང་ཐོར་ཤོར་བའི་སྐབས་ལུ་རང་སོ་གི་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་དེ་འཕྲོ་ལས་དུས་མཐུན་མ་བཟོ་བར་བཞག་དོ་ཡོད་མི་དེ་བརྒྱུད་འཕྲིན་ལས་སྡེ་ཚུ་གིས་འགྲུལ་འཕྲིན་ཨང་གྲངས་རྙིངམ་ཚུ་ཚོང་མགྲོན་པ་གཞན་མི་ཅིག་ལུ་སྤྲོད་དོ་ཡོད་མི་ལས་བརྟེན་ཏེ་དེ་ཚུ་གིས་ལོག་སྤྱོད་འབད་ཐོག་ལས་དངུལ་ཚུ་ཁ་བསྒྱུར་འབད་ནི་གི་ཐབས་ཤེས་འཇམ་ཏོག་ཏོ་སྦེ་སྟོན་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་རང་གི་འགྲུལ་འཕྲིན་ཨང་གྲངས་ཚུ་གསོ་བའི་སྐབས་ལུ་དང་ཡང་ཅིན་འགྲུལ་འཕྲིན་བྱང་ཐོ་རེ་ཤོར་བའི་སྐབས་ལུ་དེ་ཚུ་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པ་ཅིན་འབྲེལ་ཡོད་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་ལུ་དུས་མཐུན་བཟོ་དགོ་པའི་གི་དྲན་སྐུལ་འབདཝ་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལུ་རྩོད་དྲུང་དང་ངང་ལམ་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་དེ་ལས་མངོན་མཐོ་ཁྲིམས་འདུན་ལུ་མི་སྟོབས་འགོ་དཔོན་གོངམ་གསང་ཕད་ཁ་ཁྲིམས་ཀྱི་འདུན་ས་ལུ་ཁྱིམ་སྲུང་གི་ས་ཐོག་ཚུ་ཡོད་ཟེར་མས། དེ་འབདཝ་ལས་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་ཡིག་ཆ་ཚུ་དང་སྦྲགས་གོང་གི་ཁྲིམས་འདུན་ཚུ་ནང་ལུ་སྤྱི་ཟླ་2པའི་གི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་326822ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ eygyaltsen@judiciary.gov.bt ནང་ལུ་གཟིགས་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་ཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་གཏན་ རྒྱང་བསྒྲགས་འཕྲིན་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། འབྲུག་གི་རང་བཞིན་གནས་སྟངས་འདི་དུས་ནམ་ར་འབད་རུང་མ་ཉམས་པར་བཞག་ནི་གི་དོན་ལུ་སྦེ་ལཱ་དང་ལས་རིམ་འདི་ཚུ་འགོ་འདྲེན་འཐབ་པའི་ཁར་ཡོདཔ་ཨིན་པས། སྙན་ཞུ་དང་འཁྲིལཝ་ད་ལུ་རྒྱལ་ཁབ་ནང་ལུ་ཏེ་སྣུམ་འཁོར་ཐུག་རྐྱེན་མང་ཤོས་ཅིག་ཆང་འཐུང་མི་ལས་བརྟེན་ཏེ་སྦེ་བྱུང་སྟེ་ཡོད་པའི་གི་ཏེ་སྙན་ཞུ་ཡོདཔ་ཨིན་པས། ཤར་ཕྱོགས་རྫོང་ཁག་དྲུག་གི་ནང་ལུ་ཚལ་ལུ་གི་ལཱ་འབད་མི་འདི་ཚུ་གིས་ད་རེས་ཏེ་བསམ་གྲུབ་ལྗོངས་མཁར་ལུ་ཚལ་ལུ་ཕྱིར་ཚོང་འཐབ་ས་ལས་ཚལ་ལུ་གི་གོང་ཚད་ལེགས་ཤོམ་སྦེ་ཐོབ་དོ་ཡོདཔ་ཨིན་པས། ད་ནཱ་ལས་མར་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། འབྲུག་གི་རང་བཞིན་གནས་སྟངས་འདི་དུས་ནམ་ར་འབད་རུང་མ་ཉམས་པར་བཞག་ནི་གི་དོན་ལུ་ལཱ་དང་ལས་རིམ་འདི་ཚུ་འགོ་འདྲེན་འཐབ་པའི་ཁར་ཡོདཔ་ཨིན་པས། མཐའ་འཁོར་ཡར་དྲག་གཏང་ཐབས་ལུ་དམིགས་ཏེ་གིས་སྦེ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་ད་ལས་ཕར་ལུ་ཞི་བའི་གི་མི་སྡེ་ལས་ཚོགས་དང་གཞུང་གི་ལས་སྡེ་མང་སུ་ཅིག་གྲལ་ཁར་གཏོགས་བཅུག་ནི་ཨིན་པས། ཏེ་བློ་གཏད་མ་དངུལ་འདི་ཡང་སྤྱི་ལོ་1991ལུ་གཞི་བཙུགས་འབད་ཞིནམ་ལས་ཚུར་ད་ལྟོ་ཚུན་ཚོད་རང་བཞིན་གནས་སྟངས་དང་འབྲེལ་བའི་གི་ལས་འགུལ་200ལྷགཔ་ཅིག་གི་ནང་ལུ་ཏེ་མ་དངུལ་གྱི་རྒྱབ་སྐྱོར་ཚུ་འབད་ནུག། འབྲུག་རྒྱལ་ཁབ་འདི་སྐྱེ་ལྡན་གནས་སྟངས་དང་ལྡན་པའི་རྒྱལ་ཁབ་ཅིག་འབདཝ་ལས་ཤིང་ནགས་དང་སྲོག་ཆགས་ལེ་ཤ་ཡོད་པའི་ཁར་ལ་ལུ་ཅིག་རབས་ཆད་ནི་གུ་ཐུག་སྟེ་ཡོདཔ་ལས་ཉམས་སྲུང་འབད་ནི་ནང་བརྩོན་ཤུགས་བསྐྱེད་དགོཔ་ཡོདཔ་ཨིན་མས། དེ་གིས་སྦེ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་ཞི་བའི་མི་སྡེ་ལས་ཚོགས་དང་གཞུང་གི་ལས་སྡེ་ཚུ་ལུ་མ་དངུལ་རྒྱབ་སྐྱོར་འབད་དེ་རང་བཞིན་གནས་སྟངས་ཉམས་སྲུང་འབད་ནི་ནང་བརྩོན་ཤུགས་བསྐྱེད་བཅུགཔ་ཨིན་མས། ཏེ་བློ་གཏད་མ་དངུལ་འདི་གིས་ཕྱགས་སྙིགས་འཛིན་སྐྱོང་དང་ཆུའི་རྐ་ཉམས་སྲུང་དེ་ལས་ཆུ་བྱ་ཕོཝ་བཀགཔ་དང་ཁྲུང་ཁྲུང་སྐམ་ཚུ་བརྩིས་ཏེ་རབས་ཆད་ནི་གི་ཉེན་ཁ་ཡོད་པའི་སྲོག་ཆགས་ཚུ་ཉམས་སྲུང་འབད་ནི་ནང་གཙོ་རིམ་བཟུང་མི་ལས་འགུལ་ཁག་ལེ་ཤ་ཅིག་ལུ་ར་མ་དངུལ་གྱི་རྒྱབ་སྐྱོར་ཚུ་འབད་ནུག། འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་ཧེ་མ་ཞི་བའི་མི་སྡེ་ལས་ཚོགས་ལྔ་དང་གཅིག་ཁར་ལཱ་ཚུ་འབད་དེ་ཡོདཔ་ད་ད་རེས་ལས་འགུལ་ཁག་11ལུ་མ་དངུལ་གྱི་རྒྱབ་སྐྱོར་ཚུ་འབདཝ་ཨིན་མས། དེ་བཟུམ་སྦེ་མ་དངུལ་འདི་གིས་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་ཉམས་སྲུང་གི་ལས་རིམ་ཚུ་ཡར་དྲག་གཏང་ནི་གི་དོན་ལས་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་ནུག། དེ་སྒང་མཐའ་འཁོར་ཁྱད་ཆོས་ཚུ་བརྩིས་ཏེ་ཤེས་ཡོན་གྱི་རྒྱབ་ཁུངས་མ་འདྲཝ་ཡོད་མི་ཚུ་གིས་གྲལ་ཁར་གཏོགས་མི་དང་བསྟུན་ད་ལས་ཕར་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་རྒྱབ་སྐྱོར་ག་དེ་སྦེ་འབད་དགོཔ་ཨིན་ན་གི་སྐོར་ལས་གྲོས་བསྡུར་ཚུ་འབད་ཡོདཔ་ཨིན་མས། Bhutan stands for environment ལགས། The world knows འབྲུག་གི་ངོ་རྟགས་ཟེར་རུང་རེ་བ་ཟེར་རུང་ནོར་ལུག་དང་མ་འོངས་འདི་མཐའ་འཁོར་འདི་ཨིན། དེ་གིས་སྦེ་ང་བཅས་ཀྱིས་མི་དབང་མཆོག་གི་མཛད་ཤུལ་བཟངམ་ཅིག་མཐའ་འཁོར་ཉམས་སྲུང་འབད་ནི་གི་དམིགས་ཡུལ་འདི་འགྲུབ་ཚུགསཔ་སྦེ་འབད་དགོ། ང་བཅས་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་ཡང་ཞི་བའི་མི་སྡེ་ལས་ཚོགས་དང་གཞུང་གི་ལས་སྡེ་ཚུ་དང་མཉམ་རུབ་འབད་དེ་མཐའ་འཁོར་ཉམས་སྲུང་འབད་ནི་ནང་བརྩོན་ཤུགས་བསྐྱེད་དོ། Support all that we can do at the Bhutan Trust Fund. ཏེ་གྲོས་བསྡུར་གྱི་སྐབས་ལུ་འབྲུག་གི་དཔལ་འབྱོར་ངོ་མ་སྐྱེ་ལྡན་རིགས་སྣ་འདི་ཉམས་སྲུང་འབད་དེ་བཞག་ནི་གི་དོན་ལུ་ལས་སྡེ་ཁག་ཚུ་མཉམ་རུབ་ཀྱི་སྒོ་ལས་ལཱ་འབད་དགོཔ་ཨིན་མས། ད་རུང་གྲོས་བསྡུར་དེ་ཡང་མཐའ་འཁོར་གྱི་ལས་རིམ་དང་མ་དངུལ་རྒྱབ་སྐྱོར་དེ་ལས་མཉམ་འབྲེལ་གྱི་ལཱ་ཚུ་ཡར་དྲག་གཏང་ནི་ལུ་གཞི་བཞག་སྟེ་འགོ་འདྲེན་འཐབ་ནུག། ཏེ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་འདི་འཛམ་གླིང་ནང་མཐའ་འཁོར་གྱི་དོན་ལས་བློ་གཏད་མ་དངུལ་དང་པ་ཅིག་ཨིནམ་ད་དེ་ཡང་འབྲུག་གཞུང་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དེ་ལས་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་ཚུ་མཉམ་འབྲེལ་འབད་དེ་གཞི་བཙུགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པར་དཱན་གྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ལགས་སོ། གནད་དོན་འདི་གུ་ལུ་ཏེ་ང་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱི་ནང་ལས་ཏེ་དངུལ་འབྲེལ་གྱི་གཙོ་འཛིན་འགོ་དཔོན་སེང་གེ་རྡོ་རྗེ་ནཱ་ལུ་བྱོན་ཏེ་དུས་ཚོད་བཏོན་ཏེ་སྦེ་བྱོན་གནངམ་ལས་བཀའ་དྲིན་ཆེ། གནད་དོན་འདི་གུ་ལུ་ང་བཅས་ཀྱིས་ཨ་ཙི་ཁ་གསལ་རྐྱབ་སྟེ་སྦེ་ཕུལ་ནི་གོ་སྐབས་ཅིག་ཕུལ་གེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་ད་ལྟོ་ཚུན་ཚོད་ཀྱི་རིང་ལུ་ལཱ་གི་ལས་རིམ་གཅིག་གི་ནང་ལས་གཅིག་ག་ཅི་ད་རེས་འཆར་གཞི་བརྩམས་ཏེ་འདུག་ཞུ་དགོཔ་འབད་བ་ཅིན་ང་བཅས་ར་གི་ཞི་བའི་གི་མི་སྡེ་ལས་ཚོགས་དང་གཞན་ཡང་ཏེ་ལས་སྡེ་འདི་ཚུ་གྲལ་ཁར་གཏོགས་བཅུག་ནི་ཟེར་བའི་གི་འཆར་གཞི་བརྩམས་ཞིནམ་ལས་ད་རེས་ཏེ་ད་གྲོས་བསྡུར་ཅིག་འགོ་འདྲེན་འཐབ་སྟེ་ཡོད་པའི་གི་གནས་ཚུལ་འདུག། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་མ་འབད་བ་ཅིན་ད་རེས་གྲལ་ཁར་གཏོགས་བཅུག་པའི་གི་ཐབས་ལམ་ཅིག་ག་ཅི་ལས་བརྟེན་ཏེ་སྦེ་ཐོན་ཏེ་ཡོདཔ་ཨིན་ན་ཅིག་ལགས། ང་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ཨ་ནི་ད་ལྟོ་CSO འདི་ཚུ་གཞུང་མིན་ཚོགས་པ་འདི་ཚུ་ ཁོང་བཅའ་མར་མ་གཏོགས་པར་གྲལ་ཁར་མ་གཏོགས་པར་བཞག་བཞགཔ་ཅིག་ར་མེན་ལགས། ཧེ་མ་ལས་ར་ཡོད་ཡོད་ནི་འདི་དེ་འབདཝ་ད་ད་ང་བཅས་ར་གི་འཛིན་སྐྱོང་མདོ་འཛིན་ད་ལྟོ་གསརཔ་ནཱ་བྱོནམ་ད་ཁོ་གི་ཁ་ཐུག་ལས་ཨ་ཙི་ཅིག་ད་འདི་ཨ་ཙི་ཅིག་ཤུགས་བཏོན་དགོ་པས་ཟེར། ཨ་ནི་ག་ཅི་སྨོ་ཟེར་བ་ཅིན་གཞུང་མིན་ཚོགས་པ་འདི་ཚུ་འདི་མར་མི་སེར་གཅིག་ཁར་ལཱ་འབདཝ་མས་པ་ལགས། ད་ང་བཅས་ཀྱིས་ལས་འགུལ་ག་ཅི་བཟུམ་ཅིག་བཏང་སྟེ་འབད་རུང་ང་བཅས་ཁ་ཐུག་ལས་འདི་མ་དངུལ་རྐྱངམ་ཅིག་ཏེ་ང་བཅས་མི་སེར་གཅིག་ཁར་འབྲེལ་བ་འཐབ་ས་མེད་པ་ལགས། ད་ང་བཅས་ཀྱིས་མི་སེར་གཅིག་ཁར་འབྲེལ་བ་འཐབ་ནི་འདི་ཁོང་གཞུང་མིན་ལས་ཚོགས་འདི་ཚུ་ཨིན་པ་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་ཁ་ཐུག་ལས་འདི་ཁོང་འདི་ལུ་གནམ་མེད་ས་མེད་བརྩོན་ཤུགས་བསྐྱེད་པ་ཅིན་ཏེ་མི་སེར་ལུ་ཕན་ཐོགས་སྦོམ་ཤོས་ར་ཨ་ནི་ཅིག་འོང་ནི་མས་ཟེར་མནོ་སྦེ་ང་བཅས་ཀྱིས་ཏེ་འཛིན་སྐྱོང་མདོ་ཆེན་གྱི་ད་ལྟོ་དམིགས་ཡུལ་བསྐྱེད་མི་འདི་ཨ་ནི་མས་ཟེར་ཞུ་ནི་ཨིན་ལགས། མ་པ་ང་བཅས་རྒྱལ་ཁབ་ནང་ལུ་མཐའ་འཁོར་ཉམས་སྲུང་དང་འབྲེལ་བའི་གི་ལས་སྡེ་དང་ཚོགས་སྡེ་གཞན་མི་ཡོདཔ་སྨོ་ཤིག་ལགས། ཨིན་རུང་འབད་རུང་ད་རེས་ང་བཅས་ར་ཏེ་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱི་ཁོང་གི་འགན་ཁུར་དང་མ་འདྲཝ་ཅིག་ག་ཅི་ཡོདཔ་སྨོ་ལགས། ད་ང་བཅས་ཀྱི་ཐད་ཁར་ལྷོདཔ་ད་ལུ་འདི་གནམ་མེད་ས་མེད་རོགས་ཀྱི་སྐོར་ལས་ང་ཞུ་གནམ་མེད་ས་མེད་མེད། ད་ང་བཅས་ཐད་ཁར་ལྷོདཔ་ད་འདི་ང་བཅས་འདི་ཨ་ཙི་ཅིག་འགན་ཁུར་སྦོམ་སྦེ་ར་ཡོད་ལགས། ཏེ་ང་བཅས་འདི་ཡིག་ཚང་འདི་ནཱ་ཨ་ནི་འབྲུག་མངའ་བདག་རྒྱལ་པོ་གི་བཀའ་ཁྲིམས་ཀྱི་འོག་ལུ་འབད་དོ་ལགས། རོ་ཡལ་ཅར་ཊར་ནང་ལུ་སྦེ། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་ཨ་ནི་གི་དམིགས་དོན་ནང་ལུ་ར་ཏེ་ག་དེ་སྦེ་བརྩམས་ཏེ་ཡོད་ཟེར་བ་ཅིན་ང་བཅས་ར་གི་རྩ་ཁྲིམས་ཆེན་མོ་ནང་ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ས་གོ་འདི་བརྒྱ་ཆ་60་ཏེ་ནགས་ཚལ་གྱི་ནང་ལུ་བཞག་དགོ་ཟེར་ཡོད་མི་འདི་ང་བཅས་ཀྱི་མ་དངུལ་གྱི་ཐོག་ཁ་ལས་སྦེ་ཏེ་ཨ་ནི་ལུ་ཆ་རོགས་འབད་དགོཔ་ཨིན་གཅིག། ཏེ་གཉིས་འབདཝ་ད་ལུ་ཏེ་ང་བཅས་ར་གི་ཏི་རུ་ལོ་ཟེར་མ་དངུལ་རོགས་ཕྱི་རྒྱལ་ཁབ་ལས་ཚུར་བྱིན་མི་འདི་ནཱ་ང་བཅས་ར་གི་མི་སེར་ལུ་ཕན་ཐོགས་དགོཔ་སྦེ་མས་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ལཱ་འབད་མི་འདི་ག་ར་ཨ་ཙི་ཅིག་རྒྱ་ཆེ་སུ་ཅིག་སྦེ་ཨིན་ལགས། ཨ་ནི་སྦེ་གནམ་མེད་ས་མེད། ལགས། ལགས། ད་ཅི་ད་ང་བཅས་ཀྱི་གནས་ཚུལ་ནང་ལུ་ཏེ་མཇལཝ་འདྲཝ་ཅིག་འབད་བ་ཅིན་ད་ནི་ང་བཅས་རའི་འབྲུག་རང་བཞིན་གནས་སྟངས་བློ་གཏད་མ་དངུལ་འདི་ཡོདཔ་ཅིག་སྤྱི་ལོ་1991ལས་སྤྱི་ལོ་1991ལུ་གཞི་བཙུགས་འབད་ནུག་པ་སྨོ་ཤིག། ད་ལྟོ་ཚུན་ཚོད་ཀྱི་རིང་ལུ་ཨ་ནི་ལས་སྡེ་འདི་ལགས་ད་ང་བཅས་རའི་བློ་གཏད་མ་དངུལ་གྱི་ཡིག་ཚང་འདི་གནམ་མེད་ས་མེད་ཅིག་དར་ཁྱབ་འགྱོ་མ་ཚུགསཔ་བཟུམ་སྦེ་མི་གིས་གནམ་མེད་ས་མེད་ཅིག་ཏེ་མ་ཤེསཔ་བཟུམ་སྦེ་གི་གནད་དོན་རེ་བྱུང་སྟེ་སྦེ་ཡོད་དོ་བཟུམ་སྦེ་མཇལ། དེ་ཅིག་ད་ང་བཅས་ཀྱི་གསོ་བའི་བློ་གཏད་མ་དངུལ་ཟེར་བའི་གི་ཡིག་ཚང་འདི་ཡོདཔ་འདི་ང་བཅས་ག་ར་གིས་ཤེས་དོ་བཟུམ། ཏེ་ད་རང་བཞིན་གནས་སྟངས་སྲུང་སྐྱོབ་ཀྱི་ཉམས་སྲུང་གི་བློ་གཏད་མ་དངུལ་གྱི་ཡིག་ཚང་འདི་ཏེ་ད་གདོང་ཁར་གནམ་མེད་ས་མེད་མ་ཐོནམ་ལུས་སོཔ་བཟུམ་མའི་གི་ཚོར་སྣང་རེ་བྱུང་ཟེར་མས། དེ་ཅིག། མ་པ་ང་བཅས་ཀྱི་ཕྱག་ལཱ་ཕྱག་མ་ཞུ་འདི་མེན། རྒྱལ་ཁབ་ཀྱི་ཕྱག་མ་ཞུ་འདི་མེན་ལགས། མ་པ་ཧེ་མ་ལས་ར་91ལས་འགོ་བཙུགས་ཞིནམ་ལས་ཚུར་ད་ལྟོ་ང་བཅས་ཀྱི་ད་ལས་འགུལ་གྱངས་ཁ་འབད་བ་ཅིན་ད་244ལྷགཔ་ཅིག་སྦེ་ང་བཅས་ཀྱིས་མ་དངུལ་ཨ་ནེམ་ཅིག་རོགས་ལུ་གྲོགས་རམ་སྦེ་བྱིན་ཡོད་ལགས། དེ་ལས་ཏི་རུ་གི་ཁ་ཐུག་ལས་འབད་བ་ཅིན་མ་དངུལ་གྱི་ཁ་ཐུག་ལས་འབད་བ་ཅིན་ལགས། ཐེར་འབུམ་གཉིས་མ་ལངམ་ཅིག་ང་བཅས་ཀྱིས་མ་དངུལ་ཨ་ནེམ་ཅིག་ད་ལྟོ་ལོ་30དེ་ཅིག་གི་ནང་འཁོད་ནང་ང་བཅས་ཀྱིས་ཏེ་ཨ་ནེམ་ཅིག་གྲོགས་རམ་སྦེ་ཕུལ་ཏེ་ཡོད་ཟེར་ཞུ་ནི། ཏེ་ཨིནམ་ད་ལུ་ང་བཅས་གནམ་མེད་ས་མེད་དར་ཁྱབ་མ་འགྱོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ད་ཅི་ཞུ་དོ་བཟུམ་སྦེ་ལགས། ང་བཅས་འདི་རྒྱབ་ཁ་ལས་མ་དངུལ་བྱིན་མི་རྐྱངམ་ཅིག་འབད་དོ་བ་ལགས། ཏེ་གདོང་ཁར་ལཱ་འབད་མི་འདི་ཚུ་འདི་ད་གཞུང་གི་ལས་སྡེ་འདི་ཚུ་ད་དེ་ལས་གཞུང་མིན་ལས་སྡེ་འདི་ཚུ་ཏེ་ཨ་ནི་འབད་ནི་འདི་གིས་ང་བཅས་འདི་གདོང་ཁར་གནམ་མེད་ས་མེད་འཐོན་ནི་གི་ས་གོ་ཡང་མིན་འདུག། ཏེ་འཐོན་དགོཔ་ཡང་མིན་འདུག་ཟེར། ཏེ་ང་བཅས་ཀྱིས་ག་ཅི་སྦེ་ཨ་ནི་དར་ཁྱབ་བཏང་ནིའི་དོན་ལུ་ག་དེ་སྦེ་འབད་དོ་ཟེར་བ་ཅིན་ང་བཅས་ཀྱིས་ལས་འགུལ་བྱིནམ་ད་ལུ་ལས་འགུལ་ལཱ་འབད་མི་འདི་ཚུ་ལུ་ང་བཅས་ཀྱིས་ཁྱེད་ཀྱིས་ང་བཅས་སྐོར་ལས་ཨ་ཙི་རེ་དར་ཁྱབ་འབད་དགོ་པས་སྨ་རེ་ཟེར། ང་བཅས་ར་གི་གཞུང་གི་སྐོར་ལས་ང་བཅས་ཡིག་ཚང་གི་སྐོར་ལས་ཨ་ཙི་ཅིག་ཁྱེད་ཀྱིས་དར་ཁྱབ་འབད་གནང་ཟེར་ཨ་ནི་སྦེ་ང་བཅས་ཁོང་ལུ་ཨ་ནི་སྦེ་ར་ཞུ་དོ་ལགས། ཨ་རྟག་ར། ལགས་ལགས། བཀའ་དྲིན་ཆེ། ད་ད་རེས་ནཱ་གི་ང་བཅས་ཀྱི་གནས་ཚུལ་གྱི་དུས་ཚོད་ནང་འབདཝ་ད་ལུ་ཅིག་དུས་ཡུན་སྐར་མ་ལྔ་དྲུག་ཅིག་ལས་བརྒལ་ནཱ་ལུ་གོ་སྐབས་ཕུལ་མ་ཚུགས། ཨིན་དེ་འབད་རུང་གནད་དོན་འདི་གུ་ལུ་ང་བཅས་ཀྱིས་ཁ་གསལ་སྦེ་ཤུལ་ལས་ནཱ་བུ་གིས་ཞལ་གྱིས་བཞེསཔ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་ལས་རིམ་ནང་ལུ་སྦེ་ང་བཅས་ཀྱིས་ཁ་གསལ་སྦེ་ཕུལ་ནི། དེ་གི་རྒྱབ་ཁུངས་དང་ལས་རིམ་དེ་ལས་ལས་སྣ་འདི་ཚུ་ག་དེ་སྦེ་བརྩམས་ཏེ་ཡོད་ག་དེ་གི་ང་བཅས་ཀྱིས་གྲོས་བསྡུར་ཁ་གསལ་སྦེ་འབད་ནི་གོ་སྐབས་ཕུལ་གེ། ནཱ་བུ་ཞལ་གྱིས་བཞེས་ཏེ་སྦེ་བྱོན་གནང་ཟེར་ཞུ་ནི་ལགས། ད་ནཱ་ལས་མར་གནས་ཚུལ་འཕྲོ་མཐུད་དེ་སྦེ་ཞུ་གེ། རྒྱལ་ཁབ་ནང་ལུ་སྣུམ་འཁོར་ཐུག་སྐྱོན་གྱི་གནད་དོན་དེ་ཧེ་མ་ལོ་གཉིས་དང་ཕྱེད་ད་ལུ་ན་ཧིང་ཡར་སེང་སོང་སྟེ་སྦེ་འདུག། ཏེ་ཨིན་རུང་ཁྲིམས་སྲུང་འགག་པ་གིས་བཀོད་མི་ནང་ལུ་ཐུག་སྐྱོན་བྱུང་མི་གི་གྱངས་ཁ་དེ་ཏེ་ནད་ཡམས་མ་ཐོན་མི་ཧེ་མ་དང་ཕྱདཔ་ད་ལུ་ད་རེས་ཧ་ལམ་ཅིག་ར་ཏེ་མར་ཕབ་སོང་སྟེ་ཡོདཔ་ཨིན་པས། རྒྱལ་ཁབ་ནང་ལུ་ཐུག་སྐྱོན་གྱི་གནད་དོན་དེ་མང་ཤོས་ཅིག་ར་སྣུམ་འཁོར་དེ་ཚུ་ཆང་འཐུང་སྟེ་བཏང་མི་ལས་བརྟེན་ཐོན་ཏེ་ཡོདཔ་ཨིན་པས། ན་ཧིང་རྒྱལ་ཁབ་ནང་སྣུམ་འཁོར་ཐུག་སྐྱོན་ཁག་780དེ་ཅིག་བྱུང་མི་དེ་སྤྱི་ལོ་2021དང་ཕྱདཔ་ད་ལུ་གནད་དོན་ཁག་35དེ་ཅིག་གིས་ཡར་སེང་སོང་སྟེ་འདུག། ཏེ་ན་ཧིང་རྒྱལ་ཁབ་ནང་ལུ་སྣུམ་འཁོར་ཐོ་རྐྱེན་ཚུ་ལས་བརྟེན་མི་80་མ་ལངམ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ད་སྤྱི་ལོ་2021་ལུ་འབད་བ་ཅིན་མི་70་ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་འདུག། སྤྱི་ལོ་2019་ལུ་སྣུམ་འཁོར་ཐོ་རྐྱེན་1500་མ་ལངམ་ཅིག་བྱུང་ས་ལས་སྤྱི་ལོ་2020་དང་2021་ལུ་གནད་དོན་འདི་མར་ཕབ་འགྱོ་ནི་འགོ་བཙུགས་ནུག། ཏེ་ཁྲིམས་སྲུང་སྣུམ་འཁོར་བརྡ་དོན་ཡིག་ཚང་གིས་བཀོད་མི་ནང་ཧེ་མའི་ལོ་གཉིས་ནང་ལུ་ཐོ་རྐྱེན་གྱི་གནད་དོན་མར་ཕབ་འགྱོ་མི་དེ་ཡང་ནད་ཡམས་ཀྱི་གནས་སྟངས་དང་འགྲོ་འགྲུལ་གྱི་ཚད་འཛིན་ལམ་ལུགས་ཚུ་ལས་བརྟེན་ཏེ་ཨིནམ་འོང་ནི་མས་ཟེར་བཤད་ཅི། ཏེ་སྤྱི་ལོ་2022་ལུ་ཆུ་ཁ་རྫོང་ཁག་ནང་ལུ་སྣུམ་འཁོར་ཐོ་རྐྱེན་ཁག་120་དེ་ཅིག་བྱུང་མི་དེ་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་སྤ་རོ་དང་དབང་འདུས་ཕོ་བྲང་ལུ་བྱུང་སྟེ་ཡོདཔ་ཨིན་མས། སྣུམ་འཁོར་ཐོ་རྐྱེན་གྱི་གནད་དོན་ཁྱབ་ཆེ་ཤོས་དེ་ར་ཆང་འཐུང་སྟེ་སྣུམ་འཁོར་བཏང་མི་དེ་ཨིནམ་ད་དབང་འཛིན་ཚུ་གིས་འབད་བ་ཅིན་གཞན་མི་གནད་དོན་སྣུམ་འཁོར་ཤུགས་སྦེ་བཏང་མི་དང་དེ་ལས་ཆོག་ཐམ་མེད་པར་སྣུམ་འཁོར་བཏང་མི་ཚུ་ལས་བརྟེན་ཏེ་ཡང་ཨིནམ་སྦེ་བཀོད་ནུག། ཏེ་འཁོར་ལམ་གྱི་གནས་སྟངས་གནམ་གཤིས་དེ་ལས་འཕྲུལ་ཆས་མེདཔ་ཐལ་མི་ཚུ་ལས་བརྟེན་ཏེ་ཡང་ཐོ་རྐྱེན་ཚུ་བྱུང་སྟེ་ཡོདཔ་ཨིན་མས། རྫོང་ཁག་མང་ཤོས་ཅིག་ནང་ལུ་ར་སྣུམ་འཁོར་ཚུ་བརྡུང་བཞག་སྟེ་འགྱོ་འགྱོ་མི་གི་གནད་དོན་ཚུ་མེད་རུང་སྤ་རོ་ལུ་འབད་བ་ཅིན་གནད་དོན་འདི་མཐོ་ཤོས་ཅིག་སྦེ་ཐོན་ཏེ་ཡོདཔ་ཨིན། ཏེ་རྒྱལ་ཁབ་ནང་ལུ་སྣུམ་འཁོར་ཚུ་བརྡུང་བཞག་སྟེ་འགྱོ་འགྱོ་མི་གི་གནད་དོན་ཁག་30་སྙན་ཞུ་འབད་དེ་འདུག། ཁྲིམས་སྲུང་འགག་པ་གི་ཐོ་བཀོད་དང་འཁྲིལ་བ་ཅིན་སྣུམ་འཁོར་ཐོ་རྐྱེན་གྱི་ཡོངས་བསྡོམས་ནང་ལས་ཕྱེད་ཀ་ལྷགཔ་ཅིག་འདི་སྣུམ་འཁོར་གཅིག་རྐྱངམ་ཅིག་སྦེ་ཐོ་རྐྱེན་འགྱོ་མི་འདི་ཚུ་ཨིནམ་སྦེ་བཀོད་ནུག། ཏེ་སྣུམ་འཁོར་གཅིག་སྦེ་ཐོ་རྐྱེན་འགྱོ་མི་འདི་འབད་བ་ཅིན་གནད་དོན་500་མ་ལངམ་ཅིག་དང་སྣུམ་འཁོར་གཉིས་ཁ་ཐུག་རྐྱབ་མི་འདི་འབད་བ་ཅིན་200་མ་ལངམ་ཅིག་ཨིན་མས། ཏེ་དེ་བཟུམ་སྦེ་ར་ན་ཧིང་སྣུམ་འཁོར་གྱིས་མི་ཐུག་བཀོ་མི་གི་གནད་དོན་འདི་འབད་བ་ཅིན་40་མ་ལངམ་ཅིག་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་གཅིག་ཁར་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ད་ལས་ཕར་མི་འདི་ཚུ་གིས་ཏེ་འགྲུལ་འཕྲིན་གྱི་རིམ་ལུགས་འདི་ཚུ་བརྒྱུད་དེ་གིས་སྦེ་དངུལ་ཁང་གཅིག་གི་ནང་ལས་གཞན་མི་གི་དངུལ་ཁང་གི་རྩིས་ཁྲ་ནང་ལུ་ཏི་རུ་ཚུ་བཙུགས་པའི་གི་སྐབས་ལུ་སྟབས་མ་བདེཝ་ཚུ་མི་ཐོན་ནི་ཨིན་པས། དེ་ཡང་རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་གི་བར་ན་ལུ་དངུལ་བཏང་ནི་དང་ལེན་པའི་གི་སྐབས་ལུ་ཉེན་སྲུང་དང་ལྡན་པའི་གི་ལམ་ལུགས་ཅིག་བཟོ་སྟེ་ཡོད་ནི་དེ་གིས་ཨིན་པས། ཏེ་ཧེ་མ་འབད་བ་ཅིན་མི་འདི་ཚུ་གིས་དངུལ་བཏང་ནི་དང་ལེན་པའི་གི་སྐབས་ལུ་ཏི་རུ་འདི་ཚུ་རྩིས་ཁྲ་ཨང་འཛུལ་ཏེ་གིས་སྦེ་གཞན་མི་གི་རྩིས་ཁྲ་ནང་ལུ་བཙུགས་ནི་དང་འཕྲལ་འཕྲལ་ར་ཏེ་དངུལ་སྤྲོད་ལེན་འབད་མ་བཏུབ། དེ་ལས་དངུལ་ཁང་གི་ཞབས་ཏོག་འདི་ཚུ་ལེགས་ཤོམ་སྦེ་མེད་པའི་གི་དཀའ་ངལ་ཚུ་ཐོན་ཏེ་སྦེ་སྡོད་ནུག། ཧེ་མ་འབད་བ་ཅིན་རྩིས་ཁྲ་ཆག་མི་གི་མིང་འདི་དངུལ་གཅིག་གི་ནང་འཁོད་དངུལ་སྤྲོད་ལེན་འབད་བའི་སྐབས་རྐྱངམ་ཅིག་ཐོནམ་མ་གཏོགས་དངུལ་ཁང་གཅིག་ནང་ལས་གཞན་མི་ནང་བཙུགས་པའི་སྐབས་མི་ཐོན་དོ་ཡོདཔ་ཨིན་མས། དེ་འབདཝ་ལས་མི་ཚུ་གིས་འཕྲལ་འཕྲལ་ར་ཏི་རུ་ཚུ་རྩིས་ཁྲ་ཨང་འཛོལ་ཏེ་གཞན་གྱི་རྩིས་ཁྲ་ནང་བཙུགས་དོ་ཡོདཔ་ཨིན་མས། ཨིན་རུང་ད་རེས་ཀྱི་ལམ་ལུགས་གསརཔ་དེ་གིས་ཆ་གནས་མེད་པའི་རྩིས་ཁྲ་དང་ཡང་ཅིན་བཀག་ཆ་འབད་ཡོད་པའི་རྩིས་ཁྲ་ནང་ཏི་རུ་བཙུགས་ནི་གི་དཔའ་བཅམ་ཡོད་པའི་སྐབས་བརྡ་ལན་འབདཝ་ཨིན་མས། ཧེ་མ་བཟུམ་ཅིག་འབད་བ་ཅིན་སྨོ་ང་བཅས་བེངཀ་ཊུ་བེངཀ་ཊ་རཱནསི་ཕར་འབདཝ་ད་ལའིཀ་ནེམ་འདི་ཚུ་མ་འཐོན་པར་འབདཝ་ད་དེ་གནམ་མེད་ས་མེད་པོརོབ་ལེམ་ཐོནམ་མས་ཟེར་མས་པ། སོ་ད་ལྟོ་བཟུམ་ཅིག་གི་གནས་སྟངས་ནང་ལྷོདཔ་ད་ང་བཅས་ར་RMA གི་ཁ་ཐུག་ལས་སྦེ་ཨ་ནི་བཟུམ་བེངཀ་ཊུ་བེངཀ་ཊ་རཱནསི་ཕར་འབད་སྦེ་མིང་འདི་ཚུ་ཐོནམ་ད་འདི་ད་ཨེཌ་ཝན་ཊེཇ་འདི་ག་ཅི་འདུག་སླབ་པ་ཅིན་སི་ཀིའུ་རི་ཊི་སྨོ་ལགས། ད་ང་བཅས་ཀྱིས་རོགས་ཀྱིས་ང་བཅས་ལུ་ཅིག་འབད་རུང་བདའ་མི་ཟུན་མས་པ་ལགས། ག་ཅི་ཟེར་བ་ཅིན་ད་ནེམ་ཐོན་མི་ག་ལས་ཏེ་ང་བཅས་ཀྱིས་we can make sure that སྨོ་ཁོང་གིས་ང་བཅས་ལུ་ཊ་རཱནསི་ཕར་འབད་ཡི་ཟེར་མི་ཅིག། ཏེ་རིམ་ལུགས་འདི་གིས་ཏི་རུ་མ་བཙུགས་པའི་ཧེ་མ་གཞན་མི་དངུལ་ཁང་གི་རྩིས་ཁྲ་འདི་བཏུབ་དོ་ཡོདཔ་ཨིན་ན་མེདཔ་ཨིན་ན་ཚུ་བརྟག་དཔྱད་འབད་ཞིནམ་ལས་རྩིས་ཁྲ་ཆག་མི་གི་མིང་འདི་ཐོན་དོ་ཡོདཔ་ཨིན་མས། ཨ་ནི་ད་རེས་བེངཀ་ཊུ་བེངཀ་ཊ་རཱནསི་ཕར་འབདཝ་ད་ལུ་མིང་ཐོན་ནི་འདི་གིས་ང་བཅས་ལུ་སྟབས་བདེ་བ། ད་རེས་ནངས་པ་ཨ་ནི་ཤོར་འགྱོཝ་མས་ཏི་རུ་གཟིགས་ག་མ་གཟིགས་ག། ཏེ་ཧེ་མ་འབད་བ་ཅིན་ལ་ལུ་དཔེ་ཆ་ལྟ་མི་གིས་ཏེ་ཤེས་པས། ཏེ་ལ་ལུ་གིས་མི་ཤེས་པས་གཟིགས་ག་མ་གཟིགས་ག། ད་ད་རེས་འབདཝ་ད་མིང་ཨ་ནི་ཨིན་པས་ཟེར་སླབ་ད་ཤོར་འགྱོཝ་མས། ཨ་ནི་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་ཉིན་ལྟར་བཞིན་དུ་དངུལ་ཁང་གཅིག་ནང་ལས་གཞན་མི་གཅིག་ནང་དངུལ་སྤྲོད་ལེན་གྱི་གནད་དོན་ཁག་73,000་ལྷགཔ་རེ་ཐོ་བཀོད་འབད་དོ་ཡོདཔ་ཨིན་མས། ཏེ་ཧེ་མ་ལམ་ལུགས་གསརཔ་འདི་མེད་པའི་སྐབས་ཉིནམ་ཨ་རྟག་ར་མི་ཚུ་གིས་དངུལ་སྤྲོད་ལེན་འབད་མ་བཏུབ་པའི་སྐོར་ལས་དབང་འཛིན་འདི་ནང་ཉོགས་བཤད་ཁག་2000་དེ་རེ་ལྷོད་དོ་ཡོདཔ་ཨིན་མས། ཨིན་རུང་ད་རེས་ལམ་ལུགས་གསརཔ་འདི་གིས་ཉོགས་བཤད་ཀྱི་གནད་དོན་འདི་100་དེ་ཅིག་ལུ་མར་ཕབ་འབད་དེ་ཡོདཔ་མ་ཚད་ད་རུང་དབང་འཛིན་འདི་གིས་ལམ་ལུགས་འདི་ཡར་དྲག་བཏང་སྟེ་ཉོགས་བཤད་བཀོད་མིའི་གནད་དོན་འདི་མ་པ་ལས་ར་མེདཔ་སྦེ་བཟོ་ནི་གི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གཞུང་གིས་ད་རུང་ར་ཏེ་འགན་འཛིན་བཙོང་སྟེ་གིས་སྦེ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་250་ཐོབ་སྟེ་ཡོདཔ་ཨིན་པས། ཏེ་དེ་འབདཝ་ལས་བརྟེན་ཏེ་སྦེ་སྤྱི་ལོ་2020་སྤྱི་ཟླ་དགུ་པའི་ནང་ལས་ད་ལྟོ་ཚུན་ཚོད་གཞུང་གིས་འགན་འཛིན་བཙོང་མི་ལས་དངུལ་ཀྲམ་ཐེར་འབུམ་14 དང་ས་ཡ་700་ཐོབ་ནུག། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལ་བ་ཅིན་ད་རེས་ཀྱི་འགན་འཛིན་གྱི་གནས་ཡུན་ལོ་10་དང་འགན་འཛིན་ཉོ་མི་དེ་ཚུ་གིས་ལོ་རེ་ནང་ལུ་སྐྱེད་བརྒྱ་ཆ་6.5་ཐོབ་ཚུགས་ནི་ཨིན་པས། གཞུང་གི་འགན་འཛིན་ཟེར་མི་འདི་ཡང་ཏེ་གཞུང་གི་ལས་འགུལ་དང་ལས་རིམ་ཁག་མ་འདྲཝ་དེ་ཚུ་གི་དོན་ལུ་མ་དངུལ་བསྡུ་ནི་གི་དོན་ལུ་བྱིན་མི་གི་ཉེན་སྲུང་གི་བུ་ལོན་བཟུམ་ཅིག་ཨིན་པས། ཧེ་མའི་ཟླཝ་ལྔ་དང་དྲུག་དེ་ཅིག་གི་ནང་འཁོད་ལུ་གཞོནམ་སྒང་ལུ་སྡོད་མི་གཞོནམ་སྒང་ལུ་ཏེ་ལུང་ཕྱོགས་ཀྱི་ཡིག་ཚང་ལ་ལུ་ཅིག་བསྡུ་དོ་ཡོད་མི་ལུ་བརྟེན་ཏེ་གིས་སྦེ་ཏེ་གཞོནམ་སྒང་ཁྲོམ་ཁ་ལུ་ཚོང་རྐྱབ་མི་དེ་ཚུ་ཚ་གྱང་ལང་དགོཔ་ཐོན་ཏེ་སྦེ་འདུག། ཏེ་དེ་འབདཝ་ལས་བརྟེན་ཏེ་སྦེ་ཚོང་པ་འདི་ཚུ་གིས་ཁོང་གི་ཚོང་འབྲེལ་འདི་ཡར་དྲག་བཏང་ཐབས་ལུ་གཞུང་གི་ཁ་ཐུག་ལས་ཏེ་ཐབས་ལམ་ཚུ་སྟོན་ནི་ལུ་སྒུག་སྦེ་ག་ར་ཡོདཔ་ཨིན་པས། ཏེ་གཞལམ་སྒང་ཁྲོམ་ཁ་གི་ཚོང་པ་འདི་ཚུ་གི་འོང་འབབ་གཙོ་བོ་འདི་ཏེ་ཞི་གཡོགཔ་དང་ལས་འཛིན་དང་ལས་སྡེ་འདི་ཚུ་ནང་ལས་ཕར་ལུ་ལཱ་འབད་མི་འདི་ཚུ་གིས་ཚོང་ཉོ་མི་ལུ་བརྟེན་ཏེ་སྦེ་བཟོ་དོ་ཡོདཔ་ཨིན་པས། གནམ་དགུན་ཨ་རྟག་ར་གཞལམ་སྒང་གི་ཁྲོམ་ཁར་མི་སྡོད་མི་དང་ཚོང་ཉོ་མི་དེ་ཅིག་ར་མེད་པར་སྟོང་ཧ་ཧ་སྦེ་མཐོང་ཚུགས་པས། དེ་ཁར་ད་རེས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐལ་ཏེ་ཡོདཔ་ཨིནམ་ད་དེ་ཡང་ད་རེས་ནངས་པ་ཚོང་ཉོ་མི་མེདཔ་ལས་ཚོང་ཁང་མང་ཤོས་ཅིག་ར་སྒོ་བསྡམས་ཏེ་སྦེ་བཞག་ནུག། དེ་ལུ་ཚོང་པ་ཚུ་གིས་སླབ་མི་ནང་གཞལམ་སྒང་ཁྲོམ་འདི་ཆགས་ཏེ་ལོ་མང་རབས་ཅིག་སོང་ཡོད་རུང་ད་ལྟོ་ཚུན་ཚོད་འགྱུར་བ་སྦོམ་ཅིག་ག་ཅི་ཡང་མེད་ཟེར་བཤད་ཅི། ད་ནཱ་ལས་ཕར་ད་རུང་ར་ནཱ་ཟླཝ་དག་པ་ཅིག་ལས་ང་བཅས་ནཱ་ཚོང་པ་ད་གཉིས་གསུམ་དེ་ཅིག་སྤོ་འགྱོ་དོ་ཟེར་ཞུ་ནི་ལགས། མར་རྒྱལ་ཕོ་དང་ལ་ལུ་ཐིམ་ཕུག་ལུ་ཕར་འགྱོ་དོ་ཟེར་ལགས། ཨ་ནི་སྦེ་འབདཝ་ད་ལུ་ད་ནངས་པ་གནངས་ཚེ་འདི་བ་ཏེ་ཨ་ཙི་ཅིག་སྐྱོ་དྲགས་ར་འགྱོ་ནི་བཟུམ་ཅིག་འདུག། ད་གཞལམ་སྒང་གི་ཏེ་ནཱ་ཚོང་འདི་ཚུ་ཡར་རྒྱས་བཏང་ནིའི་དོན་ལས་ཨ་ཙི་ཅིག་འབྲེལ་བ་ཡོད་མི་དབང་འཛིན་འདི་ཚུ་གིས་འཆར་གཞི་ཚུ་ལེགས་ཤོམ་བརྩམས་སྦེ་ཏེ་མཛད་པ་ཅིན་ཏེ་ང་བཅས་ཚོང་པ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། མེད་པ་གནམ་མེད་ས་མེད་འདུག་ལགས་སར། ག་ཅི་སྨོ་ཟེར་བ་ཅིན་ད་ཧེ་མ་འབད་བ་ཅིན་ཏེ་ཌོར་གྱི་ཨོ་ཕིསི་འདི་ཚུ་ཡང་ནཱ་ཡོད། དེ་ལས་ཕར་ཨར་ཨེལ་ཌི་སི་གི་ཨོ་ཕིསི་འདི་ཚུ་ཡང་ནཱ་ཡོད། མི་དོན་ཕམ་གྱི་ཨོ་ཕིསི་འདི་ཚུ་ཡང་ནཱ་ཡོད། ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་སེལ་འགྱོ་ཡི་ལགས། ད་ང་བཅས་ཀྱི་བིཛ་ནེསི་གི་ཐོག་ཐད་ཁར་ལྷོད་པ་ཅིན་ཏེ་ད་གནོད་པ་འདི་ང་བཅས་ལུ་གནམ་མེད་ས་མེད་འདུག་ལགས་སར། ད་ང་བཅས་ཀྱི་ཧེ་མ་འབདཝ་ད་ཀསི་ཊ་མར་ནཱ་ག་ར་ཧཱརཌ་ཝེར་གྱི་འབད་རུང་ནཱ་གི་འབད་རུང་ད་ཀསི་ཊ་མར་རེ་གུ་ལར་ཀསི་ཊ་མར་བཟུམ་ཅིག་སྦེ་སྡོད་ཡི་ལགས། ད་ལྟོ་ད་ང་བཅས་ཀྱི་ཀསི་ཊ་མར་དྲེ་གེ་དྲེ་གེ་སྦེ་ག་ར་ཕབ་ཕབ་ཕབ་སྦེ་འགྱོ་སྦེ་ང་བཅས་ཀྱི་ད་ལྟོ་ཀསི་ཊ་མར་ར་མེད་པ། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ལས་སྡེ་གོང་འཕེལ་གྱི་བསྐྱར་ཞིབ་ཅིག་འབད་བའི་ཤུལ་རྫོང་ཁག་འདི་ནང་ལས་ལུང་ཕྱོགས་སྒོ་ནོར་གོང་འཕེལ་ལྟེ་བ་འདི་ན་ཧིང་སྤྱི་ཟླ་དགུ་པའི་ནང་ལུ་སྒོ་བསྡམས་ཡོདཔ་ད་ལྟེ་བ་འདི་ནང་ལུ་ལཱ་འབད་མི་29ཡོདཔ་ཨིན་མས། དེ་བཟུམ་སྦེ་དབང་འདུས་སྒང་ལུ་ལུང་ཕྱོགས་འབའ་མའི་རིགས་རྒྱུན་ལྟེ་བ་འདི་ཡང་དང་ཞག་སྤྱི་ཟླ་11པའི་ནང་བསམ་གྲུབ་ལྗོངས་མཁར་ལུ་སྤོ་སྟེ་ཡོདཔ་ད་ལྟེ་བ་འདི་ནང་ལུ་ལཱ་འབད་མི་ཞི་གཡོགཔ་20དེ་ཅིག་ཡོདཔ་ཨིན་མས། དེ་ལས་རྫོང་ཁག་འདི་ནང་ལས་ཞི་གཡོག་ལེ་ཤ་ཅིག་ར་གནས་སོར་བཏང་སྟེ་ཡོད་རུང་ད་རེས་ཁོང་གནས་སོར་འགྱོ་མི་ཚུ་གི་ཚབ་མང་ཤོས་ཅིག་ར་མ་ལྷོད་པར་འདུག། ཏེ་འབྲུག་རྒྱང་བསྒྲགས་ཀྱིས་རྫོང་ཁག་བདག་སྐྱོང་ལུ་གཞལམ་སྒང་ཁྲོམ་ཁར་ཚོང་འབྲེལ་ཡར་དྲག་བཏང་ནིའི་དོན་ལུ་འཆར་གཞི་ག་དེ་སྦེ་ར་ཡོད་ག་ཟེར་དྲི་བའི་སྐབས་གནད་དོན་འདི་གུ་རྫོང་ཁག་གི་ཁ་ཐུག་ལས་ལན་གསལ་ག་ནི་ཡང་ཐོབ་མ་ཚུགསཔ་ཨིན། དེ་དང་གཅིག་ཁར་ད་རེས་ཁྲོམ་ཁར་མི་རློབས་ཀྱི་གྱངས་ཁ་མར་ཕབ་འགྱོ་མི་ལུ་ཚོང་པ་ཚུ་ད་རུང་ར་ད་རེས་ཡོད་མི་གཞུང་དང་སྒེར་གྱི་ལས་སྡེ་ཚུ་ཡང་རྫོང་ཁག་འདི་ནང་ལས་སྤོ་མི་འགྱོ་ག་མནོ་ཚ་གྱང་ཡོདཔ་ཨིན་མས། ཏེ་ད་རེས་གཞལམ་སྒང་ཁྲོམ་ཁ་ལུ་སློབ་ཕྲུག་རྩིས་ཏེ་མི་རློབས་སྟོང་ཕྲག་གསུམ་དེ་ཅིག་གི་རྩིས་དང་ཚོང་ཁང་65དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་ཏེ་ཚལ་ལུ་ཕྱིར་ཚོང་འཐབ་ས་གི་ས་གོ་ནང་ལུ་ད་རེས་ཏེ་ཚལ་ལུ་གི་གོང་ཚད་འདི་ཚུ་བལྟ་སྟེ་གིས་སྦེ་ཚལ་ལུ་གི་ལཱ་འབད་མི་འདི་ཚུ་སེམས་དགའ་སྟེ་སྦེ་ཡོདཔ་ཨིན་པས། དེ་ཡང་ཏེ་ད་རེས་ཚལ་ལུ་སྦོམ་སུ་སྦེ་ཡོད་མི་སྒྲོམ་རེ་ལུ་དངུལ་ཀྲམ་16000ལྷགཔ་རེ་ཏེ་ཐོབ་མི་འདི་ད་རེས་ཚལ་ལུ་ཚོང་འབྲེལ་གྱི་དུས་ཚོད་ཁར་ལུ་གོང་ཚད་མཐོ་ཤོས་ཅིག་ཨིན་པས། དུས་ཅི་ཚལ་ལུ་སྦོམ་གྱི་གོང་ཚད་འདི་ཚལ་ལུའི་སྒྲོམ་རེ་ལུ་དངུལ་ཀྲམ་150དང་ཚལ་ལུ་ཆུང་ཀུ་ཚུ་དངུལ་ཀྲམ་200དེ་ཅིག་གིས་ཡར་སེང་སོང་ནུག། ཏེ་ཚལ་ལུ་ཕྱིར་ཚོང་འཐབ་སའི་ས་གོ་དེ་ནང་ཚལ་ལུ་ཚུ་ཤར་ཕྱོགས་རྫོང་ཁག་དྲུག་ནང་ལས་འབག་འོང་དོ་ཡོདཔ་ད་ད་རེས་ཚལ་ལུ་ཕྱིར་ཚོང་འཐབ་མི་ཚོང་པ་ལྔ་གིས་མི་སེར་ཚུ་ལས་ཚལ་ལུ་ཚུ་ལེན་ཏེ་ཕྱི་ཁར་ཚོང་འབྲེལ་འཐབ་པའི་བསྒང་ར་འདུག། ད་རུང་ཚལ་ལུ་ཚུ་ད་རེས་ཀྱི་ཟླཝ་ཕྱེད་ཚུན་ཚོང་འབྲེལ་འཐབ་ནི་སྦེ་ཡོདཔ་ཨིན་མས། ཏེ་ཚལ་ལུ་ཕྱིར་ཚོང་འཐབ་ས་ལུ་ཚལ་ལུ་འབག་འོང་མི་ཅིག་སྒོམ་དར་རྒེད་འོག་ནང་ལས་རིག་འཛིན་རྡོ་རྗེ་ཨིནམ་ད་ད་རེས་ཁོ་གིས་ཚལ་ལུ་བཙོང་སྟེ་འོང་འབབ་དངུལ་ཀྲམ་འབུམ་གསུམ་དེ་ཅིག་གི་རྩིས་བཟོ་ཚུགས་ཏེ་ཡོདཔ་ཨིན་མས། སྒོམ་དར་རྒེད་འོག་གི་མི་སེར་ཚུ་འོང་འབབ་གཙོ་བོ་ཚལ་ལུ་གིས་བཟོ་དོ། ཏེ་ཚལ་ལུའི་ཤིང་མང་ཤོས་ཅིག་ར་ཤི་དོ་ཡོད་རུང་ཚལ་ལུའི་གོང་ཐོབ་པའི་གི་དུས་ཚོད་ཁར་སེམས་དགའཝ་མས། ཨིན་རུང་ཚལ་ལུའི་གོང་མ་ཐོབ་པའི་སྐབས་ཚ་གྱང་ཡང་ལངམ་མས། ན་ཧིང་ཚལ་ལུ་གི་ལཱ་འབད་མི་མི་སེར་སོ་ནམ་པ་ཚུ་དང་ཚལ་ལུ་ཕྱིར་ཚོང་འཐབ་མི་གཉིས་ཆ་ར་ལུ་ཚོང་འབྲེལ་འདི་ལེགས་ཤོམ་ཅིག་སྦེ་འགྱོ་མ་བཏུབ། ཨིན་རུང་དུས་ཅི་ཚལ་ལུ་གི་གོང་ལེགས་ཤོམ་ཐོབ་སྟེ་ད་ལས་ཕར་ཚལ་ལུ་གི་ལཱ་བརྩོན་ཤུགས་བསྐྱེད་དེ་འབད་ནི་གི་སེམས་ཤུགས་ཐོབ་ཅི། དུས་ཅི་འབད་བ་ཅིན་འདི་ཀོ་བིཌ་19མས། ང་བཅས་སེམས་ཤུགས་བསྐྱེད་སྦེ་ཏེ་ཚལ་ལུ་འདི་ཚུ་མངམ་རོགས་ལས་ལེན་ཏེ་ནཱ་ཡང་གོང་ཧ་ལམ་ཐོབ་པས་ལགས། དུས་ཅི་འབད་བ་ཅིན། ཏེ་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་བང་ལ་དེཤ་ལས་ཚལ་ལུའི་གོང་ཚད་མཐོ་སུ་ཐོབ་ནི་དེ་གིས་ཚལ་ལུའི་ལཱ་འབད་མི་ཚུ་གིས་ཡང་འོང་འབབ་ལེགས་ཤོམ་སྦེ་བཟོ་ཚུགས་ཡི་ཟེར་ཨིན་མས། དེ་ཡང་ཁོང་གིས་ཚལ་ལུ་སྒྲོམ་རེ་ལུ་ཡུ་ཨེསི་ཌོ་ལར་25ལས་29གི་བར་ན་ཐོབ་དོ་ཡོདཔ་སྦེ་བཤད་ཅི། ཏེ་ད་རེས་ཚལ་ལུ་ཕྱིར་ཚོང་གི་དུས་ཚོད་ཁར་ཚལ་ལུ་སྣུམ་འཁོར་ཊཱག་150དེ་ཅིག་གི་དོ་ཕྱིར་ཚོང་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་འབདཝ་ཨིན། འབྲུག་རྐང་རྩེད་ཚོགས་པའི་གི་གཙོ་འཛིན་ཨོ་རྒྱན་ཚེ་སྐྱབས་འདི་ཨེ་ཤེ་ཡ་རྐང་རྩེད་ཚོགས་པའི་གི་གཙོ་འཛིན་འོགམ་ལྔ་གི་གྲལ་ཁར་ལུ་ཏེ་བཙག་འཐུ་གྲུབ་སྟེ་ཡོདཔ་ཨིན་པས། ཏེ་བཙག་འཐུ་འདི་ཡང་ད་རེས་བྷ་རེན་ལུ་སྦེ་འགོ་འདྲེན་འཐབ་མི་གི་ཨེ་ཤེ་ཡ་རྐང་རྩེད་ཚོགས་པའི་གི་ཞལ་འཛོམས་ཐེངས་33པ་ཚོགས་པའི་གི་སྐབས་ལུ་འབད་ནུག། ཨོ་རྒྱན་ཚེ་སྐྱབས་འདི་ཨེ་ཤེ་ཡ་རྐང་རྩེད་ཚོགས་པའི་གི་སྲིད་འཛིན་འོག་མའི་གི་གོ་གནས་ལེན་མི་འབྲུག་མི་དང་པ་ཨིན་པས། ཁོ་གིས་སླབ་མི་ནང་ལུ་ཁོ་གི་ཁ་ཐུག་ལས་རྐང་རྩེད་འདི་འབྲུག་ལུ་རྐྱངམ་ཅིག་མེན་པར་ཞིནམ་ལས་ལུང་ཕྱོགས་ནང་ལུ་གོང་འཕེལ་གཏང་ནི་ལུ་གཙོ་རིམ་བཟུང་ཟེར་བཤད་ཅི། ཏེ་ཁོ་གིས་གཙོ་འཛིན་འོགམ་སྦེ་ལོ་བཞི་གི་རིང་ལུ་ཕྱག་ཞུ་ནི་ཨིན་པས། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། འབྲུག་གི་རང་བཞིན་གནས་སྟངས་འདི་དུས་ནམ་ར་འབད་རུང་མ་ཉམས་པར་བཞག་ནི་གི་དོན་ལུ་ལཱ་དང་ལས་རིམ་འདི་ཚུ་འགོ་འདྲེན་འཐབ་སྦེ་ག་ར་ཡོདཔ་ཨིན་པས། སྙན་ཞུ་དང་འཁྲིལཝ་ད་ལུ་རྒྱལ་ཁབ་ནང་ལུ་སྣུམ་འཁོར་འཐུ་མཁན་མང་ཤོས་ཅིག་ར་ཆང་འཐུང་སྟེ་སྦེ་སྣུམ་འཁོར་བཏང་མི་འདི་གིས་བྱུང་དོ་ཡོདཔ་ཨིན་པས། ཤར་ཕྱོགས་རྫོང་ཁག་དྲུག་གི་ནང་ལུ་ཚལ་ལུ་གི་ལཱ་འབད་མི་འདི་ཚུ་གིས་ད་རེས་བསམ་གྲུབ་ལྗོངས་མཁར་ལུ་ཚལ་ལུ་ཕྱིར་ཚོང་འཐབ་ས་ལས་ཚལ་ལུ་གི་གོང་ཚད་ཚུ་ལེགས་ཤོམ་སྦེ་ར་ཐོབ་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ཉིམ་ཤར་ཏེ་སྦེ་སྡོད་ནི་དང་ས་སྨུག་ཡང་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་དྲོད་ཤུགས་ཀྱི་ཚད་འདི་འབད་བ་ཅིན་གཞི་ཚད་ལས་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་བའི་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་ཏེ་ཉིནམ་གསུམ་གྱི་གནམ་བཟང་ངན་ཚུ་ག་དེ་སྦེ་འོང་ནི་ཨིན་ན་དེའི་སྐོར་ལས་ཏེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་ཨ་ལོ་འདི་ཚུ་ལུ་རྩུབ་སྤྱོད་དང་འདོད་སྤྱོད་ཀྱི་གནས་ཚུལ་བྱུང་མི་འདི་ཚུ་གི་བཀག་ཐབས་ཀྱི་དོན་ལུ་ཐབས་ལམ་དང་ལས་རིམ་འདི་ཚུ་ག་དེ་སྦེ་ར་འགོ་འདྲེན་འཐབ་དོ་ཡོད་པའི་སྐོར་ལས་དངོས་མཐོང་གྲོས་བསྡུར་གྱི་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་རྒྱལ་འཛིན་མཐའ་རི་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་21པ་འདི་ཐོན་འགྱོ་ར་འབྲུག་རྒྱལ་འཛིན་མཐའ་རི་སློབ་སྡེ་དང་སྲོལ་འཛིན་ལས་ཁུངས་འོག་གི་མཐའ་རི་འགྲེམས་སྟོན་ཁང་གཉིས་མཉམ་རུབ་ཀྱི་ཐོག་ལུ་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ལུ་གོ་དང་སྐེ་རགས་ཚེམ་དྲུབ་དང་ལྷ་བྲིས་འཇིམ་བཟོ་དང་པར་བརྐོ་ནི་གི་རིག་རྩལ་བསྡོམས་ཏེ་དབྱེ་ཁག་དྲུག་གི་ཐོག་ལུ་འགོ་འདྲེན་འཐབ་ནི་དང་དབྱེ་ཁག་རེ་རེའི་དྲག་ཤོས་གསུམ་ལུ་ངོ་སྦྱོར་ལག་ཁྱེར་དང་གཅིག་ཁར་ཨང་དང་པ་ཐོབ་མི་ལུ་དངུལ་ཀྲམ་10100000། ཨང་གཉིས་པ་ལུ་དངུལ་ཀྲམ་650000་དང་ཨང་གསུམ་པ་ལུ་དངུལ་ཀྲམ་32500་རེ་བྱིན་ནི་ཟེར་ཨིན་མས། དེ་འབདཝ་ལས་དང་འདོད་ཡོད་མི་ཚུ་གིས་རང་སོའི་དབྱེ་ཁག་ཚུ་ནང་ཚུད་པའི་ཅ་ལ་ཚུ་བསྣམས་ཏེ་རྒྱལ་འཛིན་མཐའ་རི་སློབ་སྡེ་ནང་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གསུམ་པའི་གི་སྤྱི་ཚེས་6་ལས་20་གི་ནང་འཁོད་ལུ་བྱོན་གནང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་སྣུམ་འཁོར་ཊོ་ཡོ་ཊ་ཧའི་ལགསི་དང་ས་མི་མང་གོང་ཚད་ཀྱི་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7་གྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་8་ཀྱི་དྲོ་པ་ཆུ་ཚོད་10་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་2336954་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.oag.gov.bt་ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤང་སྦིས་ས་ལས་ཆུ་འཛོམས་ཀྱི་གློག་ཐག་ཀེ་བི་33་འབད་མི་འདི་རྡོ་དཀར་རྒེད་འོག་གཡུས་ཚུ་ནང་ལུ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་གཉིས་པའི་གི་སྤྱི་ཚེས་4་ལས་11་ཚུན་གྱི་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་དང་སྐར་མ་30་ཚུན་ཚོད་གཡུས་ཚུ་ནང་དང་མེན་ཌེ་ཕུ་པ་ནང་ནཱ་སྦིས་ས་དེ་ལས་རྒྱལ་འཛིན་ས་གཏེར་དང་ཕུ་པ་ནང་ས་གཏེར་ས་ཁོངས་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་བྱུང་ནི་ཨིན་མས་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྤྱོད་འཕྲུལ་དགོངས་ཡངས་ཨང་125་དང་17975685་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་འགྲུལ་འཕྲིན་རིམ་ལུགས་ཨི་པེ་དང་ཨེམ་པེ་ཊི་པེ་འབྲུག་པེ་དེ་ལས་ཨེམ་བོབ་ཚུ་ལག་ལེན་འཐབ་པའི་གི་སྐབས་ལུ་རང་སོའི་རྩིས་ཁྲ་ཚུ་ནང་ལས་དངུལ་བཏོག་འགྱོ་ནི་དང་དངུལ་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ཨིན་མས། དེ་སྦེ་སྟབས་མ་བདེཝ་ཐོན་མི་དེ་ཡང་རང་སོའི་འགྲུལ་འཕྲིན་ཨང་གྲངས་ཚུ་རང་གི་དངུལ་ཁང་གི་རྩིས་ཁྲ་དང་གཅིག་ཁར་འབྲེལ་མཐུད་བཟོ་ཡོད་མི་ལས་བརྟེན་ཏེ་བྱུང་དོ་ཡོདཔ་ཨིན་མས། དེ་ཡང་ཚོང་མགྲོན་པ་ཚུ་གིས་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པའི་གི་འགྲུལ་འཕྲིན་ཨང་གྲངས་གསོ་བའི་གི་སྐབས་དང་ཡང་ཅིན་འགྲུལ་འཕྲིན་བྱང་ཐོར་ཤོར་བའི་སྐབས་ལུ་རང་སོ་གི་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་དེ་འཕྲོ་ལས་དུས་མཐུན་མ་བཟོ་བར་བཞག་དོ་ཡོད་མི་དེ་བརྒྱུད་འཕྲིན་ལས་སྡེ་ཚུ་གིས་འགྲུལ་འཕྲིན་ཨང་གྲངས་རྙིངམ་ཚུ་ཚོང་འབྲེལ་པ་གཞན་མི་ཅིག་ལུ་སྤྲོད་དོ་ཡོད་མི་ལས་བརྟེན་ཏེ་དེ་ཚུ་གིས་ལོག་སྤྱོད་འབད་ཐོག་ལས་དངུལ་ཚུ་ཁ་བསྒྱུར་འབད་ནི་གི་ཐབས་ཤེས་འཇམ་ཏོག་ཏོ་སྦེ་སྟོན་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་རང་གི་འགྲུལ་འཕྲིན་ཨང་གྲངས་ཚུ་གསོ་བའི་སྐབས་ལུ་དང་ཡང་ཅིན་འགྲུལ་འཕྲིན་བྱང་ཐོ་རེ་ཤོར་བའི་སྐབས་ལུ་དེ་ཚུ་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པ་ཅིན་འབྲེལ་ཡོད་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་ལུ་དུས་མཐུན་བཟོ་དགོ་པའི་གི་དྲན་སྐུལ་འབདཝ་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལུ་རྩེ་དྲུང་དང་ངང་ལམ་དྲུང་ཁག་ཁྲིམས་ཀྱི་འདུན་ས་ལུ་སྡེ་གཡོགཔ་དེ་ལས་མངོན་མཐོ་ཁྲིམས་འདུན་ལུ་མི་སྟོབས་འགོ་དཔོན་གོངམ་གསང་ཕུ་ཁ་ཁྲིམས་ཀྱི་འདུན་ས་ལུ་ཁྱིམ་སྲུང་གི་ས་སྟོང་ཚུ་ཡོད་ཟེར་མས། དེ་འབདཝ་ལས་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་གོང་གི་ཁྲིམས་འདུན་ཚུ་ནང་ལུ་སྤྱི་ཟླ་2པའི་གི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་326822ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ eygyaltsen@judiciary.gov.bt ནང་ལུ་གཟིགས་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་ཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། ལགས་བཀའ་དྲིན་ཆེ་ལགས། ད་ད་རུང་ལོག་སྟེ་ར་ཏེ་འཕྲོ་མཐུད་དེ་གི་སྦེ་ང་བཅས་ཁ་ཙ་ཧིང་སངས་ཀྱི་ལས་རིམ་ཏེ་ད་རེས་ཀྱི་བརྗོད་དོན་ཨིནམ་འདྲཝ་ཅིག་འབད་བ་ཅིན་ཨ་ལུ་གི་རྩུབ་སྤྱོད་འདི་རྩ་མེད་གཏང་གེ་ཟེར་བའི་གི་བརྗོད་དོན་ཐོག་ལུ་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་ཏེ་གཞུང་མིན་ཚོགས་པ་འདི་ཚུ་གི་ཁ་ཐུག་ལས་གོ་བ་བརྡ་སྤྲོད་ཅིག་འབད་དེ་གི་སྦེ་ཡོདཔ་ལས་བརྟེན་ཏེ་གི་སྦེ་དེ་དང་འབྲེལ་བའི་གི་གནད་དོན་གུ་གཞི་བཞག་སྟེ་གི་སྦེ་ཏེ་གྲོས་བསྡུར་གྱི་ལས་རིམ་འདི་ཏེ་ད་རུང་འཕྲོ་མཐུད་དེ་ར་ཕུལ་ནི་ཨིན་ཟེར་ཞུ་ནི། ད་ནཱ་བླམ་ལུ་ཞུ་དགོ་ནི་མས་ལགས། ད་ང་བཅས་ར་རྒྱལ་ཁབ་འདི་ནང་ལུ་གོ་བ་བརྡ་སྤྲོད་ཅིག་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ཆོས་དང་སླ་བསྲེ་རྐྱབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཆོས་ལྡན་གྱི་རྒྱལ་ཁབ་ཅིག་འབད་ནི་འདི་གིས་ཏེ་གོ་བ་བརྡ་སྤྲོད་འབད་ནི་གི་ནང་ལུ་ག་ཅི་ར་འབད་རུང་ཆོས་འདི་ཏེ་གནམ་མེད་ས་མེད་ད་ལག་ཆ་ཨིནམ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་སྒྲིང་སྒྲིང་ཅིག་སྦེ་ར་དེ་སྦེ་ར་བརྩིཝ་ཨིན་པས་ལགས། ད་ཨ་ནི་འབདཝ་ད་ཨ་ལུ་གི་རྩུབ་སྤྱོད་རྩ་མེད་གཏང་གེ་ཟེར་བའི་གི་གནད་དོན་གྱི་ཐོག་ལུ་ཆོས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་ཆོས་ཀྱི་ཁ་ཐུག་ལས་ཐབས་ལམ་འདི་ཚུ་སྟོན་ཏེ་གི་སྦེ་སེལ་ཚུགས་པའི་གི་ཕོ་ཚོད་ཅིག་ག་དེ་སྦེ་ཟེར་མས་ལགས། ལགས་སོ་ལགས། ད་འདི་གི་ཐད་ཁར་ལུ་འབད་བ་ཅིན་ལགས། ད་ཨ་ལུ་གི་རྩུབ་སྤྱོད་རྩ་མེད་གཏང་ནི་གི་གོ་བ་བརྡ་སྤྲོད་འདི་ཆོས་ཀྱི་ཁ་ཐུག་ལས་ཏེ་ད་ག་དེ་སྦེ་འབད་ནི་སྨོ་ཟེར་བ་ཅིན་ལགས། ད་མ་གཞི་སྤྱིར་བཏང་གི་ང་བཅས་ཏེ་ཆོས་ཕྱོགས་ཁ་ཐུག་ལས་ཏེ་གོ་བ་བརྡ་སྤྲོད་ཟེར་རུང་ག་ཅི་འབད་དེ་ར་འབད་ས་ཅི་རུང་མ་པ་སླབ་ཐངས་ཀྱི་ཁྱད་པར་ཅིག་མ་གཏོགས་ཅིག་འབདཝ་ལས་མ་པ་ག་ར་གོ་བ་བརྡ་སྤྲོད་ར་ཨིན་ཟེར་ཞུ་ནི་ལགས། ཨིན་དེ་ར་འབད་ས་ཅི་རུང་ད་དམིགས་བསལ་གྱིས་སྦེ་ད་རེས་ཨ་ལུ་རྩུབ་སྤྱོད་རྩ་མེད་ཟེར་བའི་གི་བརྗོད་དོན་ལུ་གཞི་བཞག་སྟེ་གི་སྦེ་ཏེ་ང་བཅས་ཀྱིས་ཏེ་ད་གོ་བ་བརྡ་སྤྲོད་འདི་ཏེ་ག་དེ་སྦེ་ད་སྤེལ་དོ་གོ་ཟེར་བ་ཅིན་ཏེ་ད་ད་རེས་ནངས་པ་གི་ད་འཛམ་གླིང་རྒྱལ་སྤྱིའི་ལམ་ལུགས་དང་འཁྲིལ་ཏེ་གི་སྦེ་ཨ་ལོ་ཚུ་ལུ་ཏེ་ཐོབ་དབང་ག་དེ་སྦེ་ཡོདཔ་ཨིན་ན། ཨ་ལོ་ཚུ་མི་སེར་མ་འོངས་པ་ནང་ལུ་ག་བཟུམ་ཅིག་ཏེ་དེ་ལས་འདི་ཡོདཔ་ཨིན་ན། དང་པ་ར་ང་བཅས་ཀྱི་རྒྱལ་སྤྱིའི་ལམ་ལུགས་འདི་ཚུ་ཏེ་གོ་བ་བརྡ་སྤྲོད་འབད། དེ་གི་ཤུལ་ལས་ཏེ་དམ་པའི་ཆོས་དང་གཅིག་ཁར་ར་འབྲེལ་ཏེ་འབད་དེ་ར་འབད་ས་ཅི་རུང་ཏེ་ཨ་ལོ་ཟེར་མི་འདི་ག་དེམ་ཅིག་ཁག་ཆེ་སྟེ་སྦེ་ཡོདཔ་ཨིན་ན། ཏེ་ས་རུང་དམ་པའི་ཆོས་ཀྱི་ནང་ལས་ཏེ་མར་ལས་རིམ་པ་བཞིན་དུ་ར་ཏེ་དང་པ་གཙོ་བོ་ར་ང་བཅས་ཀྱི་དལ་འབྱོར་གྱི་མི་ལུས་རིན་པོ་ཆེ་འདི་ར་མིའི་ལུས་རྟེན་འདི་ར་གནམ་མེད་ས་མེད་ཁག་ཆེ་བའི་གི་སྐོར་ལས་ཏེ་ད་ང་བཅས་ཆོས་ཀྱི་ནང་ལུ་དང་པ་ར་དེ་སྦེ་གསུངས་ཏེ་འདུག། ཏེ་ད་ཨ་ལུ་དམ་ཚིག་ལེགས་ཤོམ་སྦེ་འབད་དགོ་པའི་སྐོར་ལས་ཨ་ལུ་ལུ་རྩུབ་སྤྱོད་འབད་ནི་མེད་པའི་གི་སྐོར་ལས་ཏེ་ད་ཚིག་གི་བརྗོད་དོན་མ་འདྲཝ་མ་གཏོགས་ཅིག་འབདཝ་ལས་དོན་དག་དེ་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ད་མི་སྡེ་གི་ནང་ན་ལུ་ཏེ་ང་བཅས་ཆོས་དང་འབྲེལ་བའི་གི་དམ་པའི་ཆོས་ཀྱི་ཁ་ཐུག་ལས་སྦེ་ཏེ་ད་ཨ་ལུ་གི་རྩུབ་སྤྱོད་རྩ་མེད་ཀྱི་གོ་བ་བརྡ་སྤྲོད་འདི་ཚུ་འབདཝ་ད་ལུ་ཏེ་ད་ཅིག་སོ་སོ་སྦེ་དམིགས་བསལ་གྱིས་སྦེ་སོ་སོ་སྦེ་འབད་དགོཔ་ཅིག་མེད་དེ་འབད་ས་ཅི་རུང་ཏེ་ད་ཆོས་ཀྱི་བརྗོད་དོན་ག་ཅི་ཨིན་དེ་ར་འབད་ས་ཅི་རུང་དེ་དང་འབྲེལ་ཏེ་གིས་སྦེ་ཏེ་ད་རིས་སླབ་ད་ཡི་སྒང་ལས་ཏེ་ད་རིས་མར་ལས་མི་སྡེ་ནང་ལས་ཉན་མི་ཚུ་གིས་འབད་དེ་ར་འབད་ས་ཅི་རུང་དེ་གི་ཏེ་གོ་བ་དེ་ཧ་ལམ་ཅིག་ཁོང་གིས་ཧ་གོ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཕན་ཐོགས་ཡོདཔ་འདྲཝ་ཅིག་འབད་བ་ཅིན་ཕན་ཐོགས་ཡོདཔ་འདི་ཏེ་ཤུགས་རྐྱབ་དགོཔ་འདི་འགན་ཁུར་ཅིག་ཨིན་པས་ལགས། ད་ཨ་ནི་འབད་ནི་འདི་གིས་ནཱ་ལས་ཕར་གྱི་འཆར་གཞི་ཅིག་ཏེ་ད་འཆར་གཞི་ནང་བཙུགས་ཏེ་གིས་སྦེ་ར་གྲྭ་ཚང་གི་ཁ་ཐུག་ལས་འབད་རུང་འབད་ས་ཅི་རུང་འདྲ། ཆོས་སྡེ་གི་ཁ་ཐུག་ལས་འབད་དེ་འབད་ས་ཅི་རུང་འདྲ། འཆར་གཞི་ཅིག་ནང་ར་མ་བཙུགསཔ་འདྲཝ་ཅིག་འབད་བ་ཅིན་འགྱོ་འགྱོ་འདུག་འགྱོ་སྦེ་ཏེ་གནམ་མེད་ས་མེད་ཅིག་ར་དེ་ནང་ལུ་ལྷན་ཐབས་ཅིག་འབད་མི་ཚུགས་ནི་གི་གནས་སྟངས་བཟུམ་སྦེ་བྱུངམ་མས། དེ་འབདཝ་ལས་བརྟེན་ཏེ་གིས་སྦེ་ནཱ་ལས་ཕར་གྱི་འཆར་གཞི་ཅིག་ལགས། ལགས་སོ། ཐུགས་བདེན་ལགས། ད་འདི་ད་ད་རིས་ང་བཅས་ཀྱིས་ཨ་ནི་ཏེ་ཨ་ལུ་རྩུབ་སྤྱོད་རྩ་མེད་ཀྱི་ལས་རིམ་འདི་ད་ང་བཅས་མོ་བཏབ་བཟུམ་ཅིག་སྦེ་ཏེ་ད་རྫོང་ཁག་གསུམ་གྱི་ནང་ལུ་འགོ་འདྲེན་འཐབ་ད་ལུ་ཏེ་ང་བཅས་ཆོས་ཕྱོགས་ཁ་ཐུག་ལས་འབད་བ་ཅིན་ཏེ་ང་བཅས་གཞུང་གྲྭ་ཚང་དང་ཏེ་དེ་ལས་ཆོས་སྡེ་ལྷན་ཚོགས་ཀྱི་སྡེ་ཚན་དེ་ལས་འདི་བཟུམ་སྦེ་ང་བཅས་འབྲུག་ཨ་ནེ་ཞིག་གསོ་ང་བཅས་གསུམ་གྱི་ཁ་ཐུག་ལས་འབད་ཞིནམ་ད་ལུ་ཏེ་དེ་ལས་འདི་ཏེ་འདི་གི་ཐད་ལྷན་ཐབས་སྦེ་ད་རུང་ང་བཅས་ཆོས་སྡེ་ལྷན་ཚོགས་ཀྱི་འོག་ལུ་ཏེ་དེ་ལས་འདི་ལྷོ་མཚམས་ཁ་ཐུག་ལས་འབདཝ་ད་ལུ་ཏེ་པཎྜི་ཏ་དང་ཏེ་ཁོང་པུ་ཇཱ་རི་ཟེར་ཁོང་སྡེ་ཚན་ཆོས་དང་འབྲེལ་བ་ཡོད་པའི་སྡེ་ཚན་ག་རའི་ཁ་ཐུག་ལས་ཏེ་གོ་བ་བརྡ་སྤྲོད་ད་ཅི་ནཱ་ཏེ་ད་ཀུན་ལེགས་སར་གྱིས་གསུང་དོ་བཟུམ་སྦེ་ང་བཅས་བཀོད་མི་དུང་ཕྱུར་གཅིག་ནང་ལས་ཏེ་ག་ར་ཅོག་ར་འཐདཔ་སྦེ་ར་ཏེ་གོ་བ་བརྡ་སྤྲོད་འབད་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་མི་སྡེ་གི་ཁ་ཐུག་ལས་ཏེ་ད་ལྟ་བུ་ར་འབྲེལ་བ་འཐབ་མི་ཏེ་ང་བཅས་གྲོང་ཡུལ་གྱི་ཁག་ནང་ལུ་ཏེ་ད་བླམ་རེ་རེ་ཡོད་ལགས། ད་ཨ་ནི་ཚུ་ཨ་ནི་ཚུ་སྦེ་འབདཝ་ད་ལུ་ཨ་ནི་གྲོང་ཡུལ་བླམ་འདི་ཚུ་གིས་ཏེ་དེ་ལས་ཏེ་ལཱ་ཁག་སྦེ་ཁོང་བཀུག་ཞིནམ་ད་ལུ་ཏེ་གོ་བ་བརྡ་སྤྲོད་འབད་དགོཔ་མེདཔ་སྦེ་རང་རང་སོ་སོ་གི་ས་གོ་ནང་ལུ་ཏེ་དེ་ལས་ཏེ་ཡར་ངོ་མར་ངོ་གི་ཏེ་ཚེས་10་འདྲཝ་དེ་བཟུམ་མའི་གི་ཏེ་དེ་ལས་ཏེ་དགའ་སྟོན་ཏེ་དེ་ལས་ཏེ་མི་ཤི་རྐྱེན་ཤི་རེ་བྱུང་འབདཝ་ད་ལུ་མི་མང་དཔུང་འཛོམས་རེ་འབད་ཨ་ནི་སྦེ་གི་ཞག་དང་ཞོགས་ཁ་ལུ་ཏེ་དེ་ལས་ཏེ་ཨ་ལུ་གི་རྩུབ་སྤྱོད་ཀྱི་ཏེ་དེ་ལས་ཏེ་རྣམ་གྲངས་འདི་ཚུ་བཤད་ཁོང་ལུ་ཏེ་དེ་ལས་ཏེ་ཞག་དང་ཞོགས་ཁ་ལུ་ཏེ་ད་ཚར་གཅིག་མེན་པར་ཞིནམ་ད་ལོག་ཅི་ལོག་ཅི་སྦེ་ར་ཏེ་དེ་ལས་ང་བཅས་ཆོས་ཀྱི་ནང་ན་ར་འབད་དེ་ར་འབད་ས་ཅི་རུང་ཏེ་ལོག་ཅི་ལོག་ཅི་ར་སླབ་པ་ཅིན་ཏེ་དེ་ཕན་པ་ཡོདཔ་སྦེ་ཏེ་ང་བཅས་ཀྱི་ཤེས་རིག་ནང་ལུ་གསུངས་དོ་བཟུམ་སྦེ་ཨིན་པས། ཏེ་མདོ་སྡེ་ལས་ཀྱི་དགོངས་འདུས་འོད་ཀྱིས་ནི། ཤེལ་དཀར་ཉིད་དུ་ཅི་སྟེ་མི་འགྱུར་ལགས་ཟེར། ཏེ་ཨ་ནི་བཟུམ་གསུངས་དོ་བཟུམ་སྦེ་ཏེ་ལོག་ཅི་ལོག་ཅི་ཏེ་འབད་དགོ་པས། ང་བཅས་ར་ཁ་ཐུག་ལས་ཞལ་འཆམ་ཏེ་ཁོང་མར་མི་སྡེ་ནང་ལུ་ཡོད་པའི་གི་ཏེ་ད་བླམ་སློབ་དཔོན་ས་གནས་ནང་ལུ་བཞུགས་མི་ཚུ་གིས་ཏེ་དེ་སྦེ་ར་ཏེ་ཁས་ལེན་འབད་འབད་ཏེ་ནཱ་ལས་ཕར་ལས་རིམ་ཟེར་རུང་ཏེ་ཨ་ནི་སྦེ་ར་ཏེ་འཕྲོ་མཐུད་ར་འབད་ནི་གི་འཆར་གཞི་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས་ལགས། ད་ཅི་ང་བཅས་རྩེད་རིགས་དང་ན་གཞོན་གྱི་ནང་འཇུག་སྦེ་འབདཝ་ད་ལུ་གོ་བ་བརྡ་སྤྲོད་འདི་ར་ཁག་ཆེ་ཟེར། གོ་བ་བརྡ་སྤྲོད་ཀྱི་འདི་ནང་ཤུགས་རྐྱབ་འདྲཝ་ཅིག་འབད་བ་ཅིན་ཨ་ནི་ར་ཨིན་མས་ཟེར་སྦེ་འབདཝ་ད་ལུ་ད་ད་ལྟོ་རྩེད་རིགས་ཀྱི་འདི་གཙོ་བོ་ཁྲོམ་འཛོམས་ས་དང་མི་རྩེདམོ་རྩེདམོ་ཨིན། ཏེ་ད་ཡོན་ཏན་བལྟ་མི་ཙང་ཙང་ར་ཨིན་མས་ལགས། ཨ་ནི་གི་ཚུ་ནང་ལུ་ཡང་གོ་བ་བརྡ་སྤྲོད་ཀྱི་སྡེ་ཚན་ཚུ་ཆ་མ་ཚུགས་པའི་གི་གནས་སྟངས་ཅིག་ཨིནམ་འདྲཝ་ཅིག་འབད་བ་ཅིན་གཡུས་ཁ་ལུ་འདི་ཏེ་ད་གཡུས་ཁ་ལུ་འབད་དེ་གནམ་མེད་ས་མེད་སྟབས་མ་བདེཝ་འདི་སྦོམ་སྦེ་ར་ཡོད་ནི་བཟུམ་སྦེ་མཐོངམ་མས། ཅིག་ལས་མནོ་བསམ་བཏང་འདི་རྩུབ་སྤྱོད་ཨིན་པས་ཟེར་མ་ཤེསཔ་ལས་བརྟེན་ཏེ་གིས་སྦེ་རྩུབ་སྤྱོད་ཟེར་མི་འདི་ག་ཅི་བཟུམ་ཨིན་ན་དེ་གི་སྡུག་བསྔལ་མེད་ནི་བཟུམ་མའི་གི་གནས་སྟངས་མཐོངམ་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏཱ་ར་ཡ་ན་འདི་གཙོ་བོ་ཏེ་ང་བཅས་ར་མི་སྡེ་གི་ནང་ལས་མཐའ་ཟུར་ནང་ལས་ཕར་གཙོ་བོ་བཟུང་སྟེ་གིས་སྦེ་ཞུ་མི་ཅིག་སྦེ་འབདཝ་ད་དེ་དང་འབྲེལ་བའི་གི་གོ་བ་བརྡ་སྤྲོད་འདི་ཚུ་གི་གཞི་བཟུངམ་ད་ལུ་ག་དེ་སྦེ་གནས་སྟངས་ཅིག་ག་དེ་སྦེ་གཟིགསཔ་ལགས། ལགས་ལགས་བཀའ་དྲིན་ཆེ། ད་རྩུབ་སྤྱོད་ཟེརཝ་ད་འདི་ད་ཅི་སར་རྡོ་རྗེ་གིས་ཞུ་ཡི་སྨོ་ལགས། རྩུབ་སྤྱོད་ལུ་ཧམ་པ་ལེ་ཤ་སྦེ་ཡོད་པས་ཟེར། ད་ང་བཅས་ཀྱིས་སེམས་ཁར་དྲན་དགོཔ་ཁག་ཆེཝ་འདི་སེམས་ཚོར་གྱི་རྩུབ་སྤྱོད་འདི་ཨིན་མས་ཟེར་ང་ར་གིས་ད་ཨ་ནི་སྦེ་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་འབོ་བཀལ་ནི་དྲང་ནི་བརྡུང་ནི་འདི་གཟུགས་གུ་ཤུལ་ཅིག་ལུས་ནི་འདི་གིས་རྩུབ་སྤྱོད་བྱུང་དེས་ཟེར་མི་གི་ཧ་གོ་ཚུགས་པས་པ་ལགས། དེ་འབདཝ་ད་སེམས་ཚོར་གྱི་རྩུབ་སྤྱོད་ཟེར་ག་ལས་དམའ་ཕབ་རྐྱབ་ནི་སྨོ་ལགས། དེ་ལས་སྐྱོན་བཏགས་ནི། ཨ་ནི་ཚུ་འདི་ས་གནས་མཐའ་ཟུར་ནང་ཕར་གྱི་མི་སེར་རྐྱངམ་ཅིག་གིས་མེན་པར་ཁྲོམ་ཁ་ལས་ཕར་བཞུགས་མི་ཚུ་གིས་ཏེ་རྩུབ་སྤྱོད་ཀྱི་གྲངས་སུ་སྦེ་འདི་མི་བརྩི་ལགས། ཏེ་སྐྱོན་སྦོམ་ཤོས་ཅིག་འདི་ཨ་ནི་ནང་སྦེ་མཇལ་ཡི་ཟེར་ཞུ་ནི། ཏེ་ད་ལྟ་བུ་ར་ང་བཅས་ཀྱིས་གོ་བ་བརྡ་སྤྲོད་སྤེལ་ཏེ་སྡོད་ནི་ན་ཟེར་བ་ཅིན་ཏེ་ལན་འདི་དེ་མེན་མས་ཟེར་ཞུ་ནི་ལགས། ད་དགོཔ་ཁག་ཆེཝ་འདི་ར་ལཱ་ག་ཅི་འབད་རུང་མ་དངུལ་ཅིག་དགོ་པས་སྨོ་ལགས། ཨ་ནི་འབདཝ་ད་ལུ་ད་ལྟོ་ཨ་ལུ་གི་རྩུབ་སྤྱོད་འདི་ཉམས་བཏང་ནི་གི་དོན་ལུ་གཞུང་འབད་རུང་དེ་ལས་འབྲེལ་བ་ཡོད་པའི་ལས་སྡེ་གཞུང་མིན་ཚོགས་པ་ག་ལས་འབད་རུང་མ་དངུལ་གྱི་རྒྱབ་སྐྱོར་མེད་ཟེར་མི་འདི་མི་བདེན་ལགས། དེ་འབདཝ་ད་དེ་བ་ལྷགཔ་སྦེ་འབད་དགོ་པས། དེ་འབད་ནི་གི་ཐབས་ལུ་མ་དངུལ་རོགས་རམ་འདི་ཨ་ཙི་འབོར་ཆེ་ཏོག་ཏོ་སྦེ་དེ་བ་ཨ་རྟག་ཡོད་མི་དེ་བ་ལྷགཔ་སྦེ་དགོ་པས། ང་བཅས་ཀྱིས་ཨ་ནི་སྦེ་ང་བཅས་ར་གི་མར་ལས་མི་སྡེ་ལས་དེ་སྦེ་ཧ་གོ། ནཱ་ང་བཅས་ར་ཁ་དེ་སྦེ་འཆམ་ནི་རྐྱངམ་ཅིག་མེན་པར་ཏེ་ང་བཅས་ཡར་གཞུང་ལུ་འབད་རུང་དེ་ལས་ལས་སྡེ་ག་ར་ལུ་འབད་རུང་ང་བཅས་ཀྱིས་དེ་སྦེ་ར་ཞུ་ཡི་ཟེར་ཞུ་ནི་ལགས། ལགས། ད་མ་དངུལ་ལས་བརྟེན་པའི་གི་དཀའ་ངལ་ཟེརཝ་ད་དེ་ནང་ལུ་ཏེ་དུམ་གྲ་རེ་དོ་རུང་དྲག་ཅིག་དྲག་ཉེ་སྦེ་དེ་ནང་ཨ་ཙི་གོ་བ་བརྡ་ལུ་འགྱོ་ནི་གི་ཉེན་ཁ་འདུག་ལགས། མ་དངུལ་གྱི་དཀའ་ངལ་ཟེར་སྦེ་འབདཝ་ད་ལུ་འདི་གོ་བ་བརྡ་སྤྲོད་སྤེལ་ནི་འདི་ར་སླབ་ཨིན་ན་ཡང་ཅིན་ཐབས་ལམ་སོ་སོ་ལགས། ག་ཅི་བཟུམ་མའི་གི། ད་གོ་བ་བརྡ་སྤྲོད་རྐྱངམ་ཅིག་ནང་མ་དངུལ་དགོ་པས་ཟེར་མེན་ལགས། ད་གོ་བ་བརྡ་སྤྲོད་ལྟ་བུ་ན་བུ་སྤེལ་སྡོད་ནི་འདི་གིས་འདི་རྣམ་སྨིན་གནང་ནི་མེན་པ་ལགས། ད་ད་ཅི་ནཱ་གིས་གསུངས་དེ་སྨོ་ལགས། བརྗེད་ནི་དང་མི་གི་སེམས་ལས་ཡལ་ནི་གི་ཉེན་ཁ་ཡང་འདུག་ལགས་དེ་ནང་ལུ། ཏེ་ཨིང་སྐད་ནང་འབད་བ་ཅིན་པབ་ལིཀ་ཕའི་ནཱནསི་ཟེར་ཨ་ནི་སྦེ་སླབ་ཨིན་ལགས། Increasing investment in children ཟེར་ད་ཨ་ལུ་གི་ཉམས་སྲུང་དང་དེ་ལས་ཨ་ལུ་གི་ཉེན་སྲུང་དང་ཨ་ལུ་གི་ག་ཅི་ལོ་ལགས་རྩུབ་སྤྱོད་མེདཔ་སྦེ་བཞག་ནི་གི་ཐབས་ལུ་ཏེ་ ང་བཅས་ཀྱིས་མར་གྲོང་གསེབ་ནང་ལཱ་འབད་བ་གིས་མི་བཏུབ་པས་ལགས། ད་པོ་ལི་སི་ལེ་ཝེལ་སྨོ་ལགས། ཨ་ནི་སྲིད་བྱུས་དང་འཁྲིལ་ཏེ་ཨ་ནི་ལས་རིམ་ལེ་ཤ་ར་བརྩམ་དགོཔ་ཁག་ཆེ་ཟེར་ཨ་ནི་སྦེ་ཞུ་ནི་ལགས། ལགས། ད་འདི་ལན་འདི་ཡོདཔ་ཅིག་ད་ང་བཅས་ར་ནཱ་ད་ལས་རིམ་འགོ་དཔོན་ཀུན་ལེགས་རྡོ་རྗེ་ཁ་ཐུག་ལས་གསལ་གནང་དགོ་ནི་མས། ད་ཨ་ནི་བཟུམ་མའི་གི་སྲིད་བྱུས་དང་འབྲེལ་བའི་གི་བྱ་ཐབས་མ་འདྲཝ་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ད་ལྟོ་ད་ཁྱེད་ཀྱིས་གོ་བ་བརྡ་སྤྲོད་སྤེལ་བའི་གི་ཆ་རོགས་ཅིག་འབད་གནང་ཟེར་སླབ། ཆ་རོགས་འདི་གི་ཁ་ཐུག་ལས་འབད་བ་ཅིན་ཨ་ནི་སྦེ་འབད་དགོཔ་འདུག་མས་ཟེར་བའི་གི་ཞུ་བ་རེ་ལྷོདཔ་ད་ལུ་མ་མཛདཔ་འདྲཝ་ཅིག་འབད་བ་ཅིན་འདི་དོ་རུང་དེ་སྦེ་ར་ལུས་ནི་ཨིན་མས། ད་ཨ་ནི་འབདཝ་ད་འདི་གི་ད་ལམ་ཅིག་ག་དེ་སྦེ་བཟང་དོ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་མ་དངུལ་འདི་ཏེ་ད་དགོ་ཟེར་ཞུ་ནི་ལགས། ཏེ་ད་ལཱ་ག་ཅི་ར་འབད་དེ་འབད་ཞུ་རུང་མ་དངུལ་འདི་དགོ། ཨིན་ན་འབད་དེ་འབད་ཞུ་རུང་འདི་ནང་ང་བཅས་ར་གི་གཙོ་རིམ་སྒྲིག་ནི་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། དུས་ཚོད་ད་རིས་ཁམས་ཅིག་ཁར་ལུ་འབད་འབདཝ་ད་ལུ་ཏེ་ང་བཅས་ར་གི་དཔལ་འབྱོར་གྱི་གནས་སྟངས་འདི་ཚུ་ཡང་ཏེ་གནམ་མེད་ས་མེད་ཅིག་ལེགས་ཤོམ་ཅིག་སྦེ་མེད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཐབས་ལམ་འདི་ཚུ་ཏེ་འདྲ་མིན་སྣ་ཚོགས་བསྟེན་དགོ་པས་ཟེར་ཞུ་ནི་ལགས། ང་བཅས་ཀྱི་ཡུན་བརྟན་གྱི་ཐོག་ལས་སྦེ་ཏེ་ང་བཅས་ཀྱི་དེ་བཟུམ་གྱི་ལས་རིམ་འདི་ཏེ་དགོ་ནི་གི་དོན་ལུ་ཏེ་ང་བཅས་ར་གིས་ད་དགོ་ས་ལུ་བཏང་ནི་དང་དེ་ལས་མ་དགོ་ས་ལུ་ཏེ་ང་བཅས་ཀྱིས་བཀག་སྟེ་བཞག་ནི་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། དཔེ་འབད་བ་ཞུ་བ་ཅིན་ལགས། ད་ལྟོ་ང་བཅས་བླམ་གིས་གསུངས་དོ་བཟུམ་སྦེ་ཏེ་ང་བཅས་ཀྱི་གྲོང་གསེབ་ནང་ལུ་ལམ་ལས་འབད་འདི་ཚུ་གི་ཏེ་ཞག་དང་ཞོ་སྦེ་ཏེ་ང་བཅས་ཨ་ལུ་གི་རྩུབ་ཅིག་ད་འདི་དང་འདྲཝ་སྦེ་ང་བཅས་ར་གི་ཏེ་ད་མར་མི་སྡེ་ནང་འབད་དེ་འབད་ཞུ་རུང་མི་སྡེ་གི་འགོ་ཁྲིདཔ་འདི་ཚུ་གིས་འབད་དེ་འབད་ཞུ་རུང་ཁས་བླངས་འབད་དེ་ཡོད་ཟེར་ཞུ་ནི་ལགས། ལགས། ཁོང་གིས་ལས་རིམ་འདི་ཚུ་འདི་འབད་བའི་གི་སྐབས་ལུ་ཏེ་ཨ་ནི་བཟུམ་སྦེ་ཨ་ལུ་གི་རྩུབ་ཅིག་གི་གོ་བརྡ་འདི་ཚུ་ཡང་ལེགས་ཤོམ་སྦེ་ཏེ་ཁོང་གིས་ལས་རིམ་དང་གཅིག་ཁར་སྦེ་ཏེ་ཞག་དང་ཞོ་སྦེ་ཏེ་འབད་དགོཔ་འདི་གནམ་མེད་ས་མེད་ཁག་ཆེ། འདི་ཚུ་ཡང་ང་བཅས་ར་གི་ཏེ་ཡུན་བརྟན་གྱི་ཐོག་ལས་སྦེ་འབད་བའི་གི་གནས་སྟངས་ལུ་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། དེ་ལས་ང་བཅས་ར་གི་རྩེད་རིགས་དང་དེ་ལས་ང་བཅས་ན་གཞོན་གྱི་ཐད་ཁར་ལས་འབད་དེ་འབད་ཞུ་རུང་འདི་ནང་ལུ་ཡང་ང་བཅས་ར་གི་ཏེ་ཨ་ལུ་གི་རྩུབ་ཅིག་གི་གཙོ་རིམ་ཅིག་ཏེ་འདི་ནང་ལུ་བཙུགས་སྦེ་འབད་ཞིནམ་ལས་འདི་ནང་ལུ་ཡང་ང་བཅས་ཀྱིས་ཏེ་ཨ་ནི་བཟུམ་འབདཝ་ད་ལུ་ཏེ་ང་བཅས་ག་ར་གིས་ཏེ་འབྲེལ་བ་ཡོད་པའི་ལས་སྡེ་འདི་ཚུ་ག་ར་གིས་གཅིག་ཁར་སྦེ་ཏེ་ཨ་ནི་བཟུམ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་མ་དངུལ་གྱི་ཐད་ལས་འབད་དེ་འབད་ཞུ་རུང་ང་བཅས་ཀྱིས་ག་དེ་དྲག་དྲག་ཏེ་འདི་ནང་ལུ་བཏང་དགོ་པའི་ཚུ་ནང་ལུ་བཏང་། བཏང་མི་དགོ་པའི་ཚུ་ནང་ལུ་ང་བཅས་ཀྱིས་ཏེ་ལེགས་ཤོམ་སྦེ་ཏེ་འཛིན་སྐྱོང་འབད་ཚུགས་ནི་མས་ཟེར་ཞུ་ནི་ལགས། ལགས་ལགས། ད་བཏང་དགོ་ས་ལུ་བཏང་ནི་གི་འཆར་གཞི་ཡོདཔ་འདྲཝ་ཅིག་འབད་བ་ཅིན་གནས་ཚུལ་འདི་ཧིང་ཏོག་ཏོ་ཅིག་སྦེ་ར་གོ་ནི་མས་ལགས། ད་ང་བཅས་ར་འབྲུག་ལྕོགས་གྲུབ་གཞི་ཚོགས་ཀྱི་ནང་ལུ་ཅིག་ད་ད་རེས་ཀྱི་ནང་ལུ་ང་བཅས་བསྟུན་གྲོས་མང་ཤོས་ར་ག་ཅི་རྐྱབ་འདུག་ཟེར་བ་ཅིན་རྩུབ་སྤྱོད་ལས་བརྟེན་པའི་གི་དཀའ་ངལ་བྱུང་མས་ཟེར། ཏེ་མི་སྡེ་ནང་ལུ་འདི་དཀའ་ངལ་འདུག་ཟེར་མི་འདི་ག་གིས་ཧ་གོ་ཡི་སྨོ་ལགས། ཏེ་ལོ་རྒྱུས་ཡང་དེ་སྦེ་ར་བཤདཔ་ཨིན་མས། ཏེ་གོ་བ་བརྡ་སྤྲོད་འབད་མི་ཚུ་ལུ་དཀའ་ངལ་མིན་འདུག་ག་ཟེར་ལགས། ལགས་ལགས། ད་བཀའ་དྲིན་ཆེ་ལགས། ཏེ་གོ་བ་བརྡ་སྤྲོད་འབད་མི་འདི་ཚུ་ལུ་དཀའ་ངལ་ཡོད་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་གོ་བ་བརྡ་སྤྲོད་འབད་མི་གི་དཔེ་ཕར་ལུ་ད་ཉན་དགོ་མི་འདི་ཚུ་གིས་ལེགས་ཤོམ་མ་ཉནམ་འདྲཝ་ཅིག་འབད་བ་ཅིན་དོ་རུང་ཕན་པ་མིན་འདུག་ལགས། ཏེ་ད་དཀའ་ངལ་ཅིག་ད་ཅི་ནཱ་ང་ར་གིས་མཉམ་རོགས་ཀྱིས་ཞུ་དེས་པ་ལགས། ཏེ་ད་མ་དངུལ་ཏེ་ད་ཕྱག་ལཱ་འདི་ག་ཅི་ར་འབད་དེ་འབད་རུང་ཏེ་ད་མ་དངུལ་ཅིག་དགོཔ་མས་པ་ལགས། ཏེ་འདི་ཚུ་གི་དཀའ་ངལ་ལས་འདུག་ལགས། ད་ང་བཅས་ཀྱི་ད་དབང་པོ་སྐྱོན་ཅན་གྱི་ཐད་ཁར་ལུ་འབདཝ་ད་ལུ་ད་ང་བཅས་ཁོང་ལུ་འདི་རྒྱབ་སྐྱོར་བྱིན་ནི་གི་འབདཝ་ད་ལུ་ད་འདི་ང་བཅས་ཀྱི་ནཱ་རྩུབ་སྤྱོད་ཁ་ཐུག་ཡར་སོ་ཡི་པ་ལགས། ད་རྩུབ་སྤྱོད་ཀྱི་འབདཝ་ད་ལུ་ད་ང་བཅས་ར་ཡར་ཏེ་ང་བཅས་ར་ཡིག་ཚང་ནང་ལུ་ལཱ་འབད་མི་འདི་ཚུ་ཡང་རྩུབ་སྤྱོད་ནང་ལུ་གནམ་མེད་ས་མེད་འདི་ནང་ལུ་ཁྱད་ཆོས་ཅིག་མེན་པས། དེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་འདི་ནང་ལུ་ཨ་ཙི་རེ་དཀའ་ངལ་བྱུང་མས་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ད་ང་བཅས་ར་གི་ད་དབང་པོ་སྐྱོན་ཅན་གྱི་ཕམ་འབད་བའི་སྒང་ལས་ཏེ་ང་བཅས་ར་ཨ་ནི་སེམས་ཀྱི་དཔའ་ཉམས་འདི་ཨ་ཙི་ཙི་ཆུང་སུ་ཅིག་འོངམ་མས་པ་ལགས། ཏེ་ག་དེ་ང་དབང་པོ་སྐྱོན་ཅན་གྱི་ཏེ་ཨ་ལུ་འདི་ཏེ་ང་ལུ་ར་འོང་དགོ་པས་ཟེར་མི་ཅིག་ཏེ་སེམས་ཀྱི་ཨ་ནི་དཔའ་ཉམས་འདི་ཨ་ཙི་ཆུང་སུ་ཅིག་འོངམ་མས། ཏེ་འདི་ཚུ་ཡང་ཏེ་ཨ་ནི་འབད་བའི་སྒང་ལས་ཏེ་ང་བཅས་ཀྱི་ཨ་ལུ་གི་ལུ་ཏེ་ཁོང་ར་གི་ད་དབང་པོ་སྐྱོན་ཅན་ཨ་ལུ་འདི་ཚུ་ལུ་ཁོང་གི་རྩུབ་སྤྱོད་ལས་ཏེ་བཀག་ཐབས་འབད་ནི་གི་ཕྱག་ལཱ་ལུ་གནམ་མེད་ས་མེད་གཙོ་བོ་བཏོན་ནི་གི་ཏེ་འདི་ཅིག་དཀའ་ངལ་དེ་སྦེ་མཐོངམ་མས་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ད་ང་བཅས་དབང་པོ་སྐྱོན་ཟེར་བའི་སྒང་ལས་ད་ང་བཅས་ར་གི་ཆགས་སྡང་ཕྱོགས་རིས་དབང་པོ་ལུ་སྐྱོན་ཡོདཔ་ཙམ་ཅིག་གིས་མི་འདི་འབྱུང་ཁུངས་མིན་འདུག་ཟེར་སྨོ་ཤིག་ལགས། ཏེ་དེ་བཟུམ་སྦེ་ཏེ་དབང་པོ་སྐྱོན་ཡོདཔ་ད་ལུ་ད་ཁོ་གིས་མི་ཚེ་ནང་ལུ་ཅིག་འབདཝ་ཟཝ་མི་བདེན་ཟེར། ཏེ་དེ་སྦེ་ཐུགས་བསམ་བཞེས་མི་འདུག་ལགས། ཏེ་ཨ་ནི་འབདཝ་ད་ཡང་འདི་ཚུ་ཡང་ཏེ་དཀའ་ངལ་མས་ལགས། ང་བཅས་གོ་བ་བརྡ་སྤྲོད་འབད་མི་འདི་ཚུ་ལུ་ལགས། ཏེ་མ་པ་འདི་གིས་འདི་ཏེ་ང་ར་གིས་ཞུ་དོ་བཟུམ་འབད་བ་ཅིན་དབང་པོ་སྐྱོན་ཡོད་དེ་འབད་རུང་ཏེ་ང་བཅས་ཀྱིས་རྒྱབ་སྐྱོར་འབད་མ་འབད་ད་གོ་སྐབས་སྤྲོད་མ་སྤྲོད་ཀྱི་ཁྱད་པར་ཅིག་མས་པ་ལགས། ཏེ་ང་བཅས་ཀྱིས་རྒྱབ་སྐྱོར་ཏེ་གནས་སྐབས་བཏོན་རྒྱབ་སྐྱོར་འབད་ད་པ་ཅིན་ཏེ་རུང་དབང་པོ་ལུ་སྐྱོན་ཡོད་དེ་འབད་རུང་ཏེ་ཁོང་གིས་ཏེ་རུང་མི་ཚེ་རང་མགོ་རང་མགོ་སྐྱོང་སྟེ་གིས་སྐྱོང་ནི་ཨིནམ་མ་ཚད་ལགས། ཏེ་ང་བཅས་ར་གི་མི་སྡེ་དང་རྒྱལ་ཁབ་ནང་ལུ་ཕན་པའི་གི་ཕྱག་ལཱ་ཅིག་ཁོང་གིས་འབད་ཚུགས་པའི་གི་འོས་འབབ་ཅིག་ཁོང་ལུ་ཡོད་ལགས། ཏེ་འདི་ཚུ་ཡང་ང་བཅས་ཧ་གོ་དགོཔ་གནམ་མེད་ས་མེད་གལ་ཆེ་ཟེར། ད་ང་བཅས་ཀྱིས་ཨ་ནི་གོ་བ་བརྡ་སྤྲོད་འབདཝ་ད་ལུ་འདི་ཚུ་ཨ་ཙི་ཅིག་དཀའ་ངལ་འདི་འདི་ནང་ལས་ཨིན་ཟེར་ཞུ་ནི་ལགས། ལགས། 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 ད་དཀའ་ངལ་ཡོདཔ་འདྲཝ་ཅིག་འབད་བ་ཅིན་དཀའ་ངལ་འདི་ད་ཁྱབ་ཆེ་ཏོག་ཏོ་འདི་ར་ད་ལྟོ་གོ་སྐབས་ཅིག་ག་ཅི་ནང་མཐོངམ་མས་ཟེར་བ་ཅིན་ད་ན་གཞོན་དང་རྩེད་རིགས་ཀྱི་ནང་འབདཝ་ད་ལུ་ཏེ་ཤེས་རིག་དང་འབྲེལ་བ་གི་ཅིག་འབདཝ་ད་ཏེ་ད་ཡོདཔ་ཅིག་ཁག་ཆེཝ་འདྲཝ་ཅིག་འབད་བ་ཅིན་ཏེ་ཤེས་རིག་གི་སྲིད་བྱུས་ནང་ཨིན་རུང་བཙུགས་ཏེ་གི་སྦེ་ཏེ་དེ་ནང་ཤེས་རིག་གི་ཆོས་ཚན་ནང་ཨིན་རུང་བཙུགས་ཏེ་གི་སྦེ་འགྱོ་འདྲཝ་ཅིག་འབད་བ་ཅིན་ཨ་ལུ་འདི་ལུ་ཡང་གོ་བ་བརྡ་སྤྲོད་ཕན་ནི་ཨིན་མས། ཨ་ལུ་འདི་དང་གཅིག་ཁར་འབྲེལ་བ་འཐབ་མི་འདི་ཕམ་ཨིནམ་ལས་བརྟེན་ཏེ་གི་སྦེ་ཕམ་ལུ་ཡང་ཨ་ནི་འགྱོ་ནི་མས་པ་ལགས། ཏེ་ད་རིས་གཞི་བཅོལ་གྱི་འདི་ནང་ལུ་རྩུབ་སྤྱོད་ཀྱི་གནད་དོན་འདི་ལོགས་སུ་སྦེ་ཏེ་དེ་ནང་ལུ་ལྷན་ཐབས་འབད་བའི་གི་ལོ་རྒྱུས་འདི་མིན་ནུག་ལགས། ད་ཨ་ནི་སྦེ་འབདཝ་ད་ལུ་དེ་ཚུ་སྲིད་བྱུས་ཀྱི་ཐད་ཁར་ལུ་ད་ཆོས་ཚན་ནང་བཙུགས་ཏེ་གི་སྦེ་སློབ་གྲྭ་དང་འབྲེལ་བའི་གི་ལས་རིམ་ཅིག་སྦེ་གཙོ་རིམ་བཟུང་ནང་ལུ་ག་ཅི་འཆར་གཞི་ག་དེ་སྦེ་བརྩམ་ཚུགས་ཀྱི་ས་གོ་ཅིག་འདུག་ལགས། མ་གཞི་ང་བཅས་ཀྱི་སྲིད་བྱུས་མེདཔ་མེན་པས་ལགས། སྲིད་བྱུས་འདི་རུང་ཧིང་སངས་ས་སྦེ་ར་བཀོད་དེ་འདུག། ཏེ་ང་བཅས་ར་གི་ཤེས་རིག་གི་ལམ་ལུགས་ནང་ལུ་ཡང་ཏེ་ཨ་ནི་ཨ་ལུ་གི་རྩུབ་སྤྱོད་འདི་ཏེ་རྩ་མེད་བཏང་ནི་དང་དེ་ལས་ཉེན་སྲུང་དང་ལྡན་པའི་འབད་དགོཔ་གི་འདི་ཚུ་ག་ར་ཧིང་སངས་ས་བཀོད་དེ་འདུག་པ་ལགས། ད་ང་བཅས་ཀྱི་CCPA་སླབ་སྦེ་ཨ་ནི་སྲིད་བྱུས་ཅིག་སྨོ་ལགས། Child Care and Protection Act ཟེར་མི་ཅིག་ང་བཅས་ཀྱི་ཨ་ལུ་དང་ཨ་ལུ་གཅེས་སྐྱོང་དང་དེ་ལས་ཉེན་སྲུང་དང་ལྡན་པའི་བཞག་ནི་གི་ཏེ་རུང་ནཱ་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ཀྱིས་སྦེ་མཛདཔ་མས་ལགས། ཏེ་ཨ་ནི་འདི་ནང་ལུ་ག་ཅི་བཀོད་དེ་འདུག་ཟེར་བ་ཅིན་ད་ག་ར་ཧིང་སངས་ས་སྦེ་འདུག་པ་ལགས། ད་ང་བཅས་ཀྱི་ནང་ལུ་ཨ་ནི་འདི་སློབ་དཔོན་ཆ་ཁྱབ་ལུ་ཅིག་ཏེ་ད་ལྟོ་བཀོད་ག་ཟེར་བ་ཅིན་ཨ་ནི་འདི་ཕར་ག་ར་གིས་མཁྱེན་མི་ཚུགས་པས་ཞུ་ནི་ལགས། ད་མཁྱེན་མི་དག་པ་ཅིག་མར་ཡོད་ལགས་སློབ་གྲྭ་ནང་ལུ། ཏེ་ང་བཅས་ཀྱི་བསླབ་སྟོན་པ་སྦེ་མཛད་མི་འདི་ང་བཅས་སི་ཀུལ་ཀའུན་སི་ལར་སླབ་མས་པ་ལགས། ཁོང་གིས་སྦེ་མཛད་དེ་འདུག་ལགས། དེ་འབདཝ་ད་སློབ་གྲྭ་ག་ར་ནང་ཨ་ནི་བསླབ་སྟོན་པ་ཆ་ཚང་སྦེ་མེད་ལགས། ཏེ་མེད་པའི་སྒང་ལས་འདི་ནང་ལུ་དབྱེ་བ་ཕྱེ་འགྱོཝ་མས་པ་ལགས། ཏེ་ལ་ལུ་ཁྱད་པར་ཆགས་འགྱོཝ་མས་ལགས། ཏེ་ང་བཅས་ཀྱི་ཤེས་རིག་གི་ལམ་ལུགས་ནང་བཙུགས་ཏེ་ཡོད་དེ་འབད་རུང་ཡང་ཏེ་བསླབ་སྟོན་པ་ཅིག་མེད། ཏེ་འདི་གིས་ཨ་ནི་སྲིད་བྱུས་སྐོར་ལས་ཧིང་སངས་ས་སྦེ་མཁྱེན་མི་ཅིག་མེད་པའི་སྒང་ལས་ཏེ་ཕར་འབྲེལ་བ་འཐབ་ད་ལུ་ཏེ་ན་གཞོན་དང་གཅིག་ཁར་ཨ་ལུ་དང་གཅིག་ཁར་ཏེ་ཨ་ནི་བཟུམ་གྱི་གདོང་ལེན་འབད་བའི་སྐབས་ལུ་ལགས། ཏེ་གདོང་ལེན་འབད་མ་ཤེས། ཏེ་ཐབས་ལམ་འདི་ཚུ་འདི་དུས་ཚོད་ལས་ཁོང་གིས་སྟོན་མ་ཚུགསཔ་འབདཝ་ད་ལུ་ཏེ་སྟབས་མ་བདེཝ་ཆུང་ཀུ་ཅིག་ཨ་ནི་སྦེ་ཁོང་ར་གིས་དེ་ཚེ་དེ་སྦེ་བཤད་གནང་དེས་ལགས། ང་བཅས་ཀྱིས་ད་ཨ་ལུ་འདི་ཚུ་ཨ་ནི་བཟུམ་སྦེ་དཀའ་ངལ་ཐོནམ་ད་ལུ་ཏེ་རྒྱབ་སྐྱོར་བྱིན་དགོ་མནོ་སྟེ་འབད་རུང་ཏེ་ཆ་རོགས་འབད་དགོ་མནོ་སྟེ་འབད་རུང་ང་བཅས་ལུ་ཏེ་ཐབས་ཤེས་དང་གནས་སྐབས་འདི་ཚུ་སི་རི་རི་སྦེ་མ་ཤེས་ནི་འདི་གིས་ཏེ་ཁོང་ལུ་ཨ་ནི་བཟུམ་གདོང་ལེན་འདུག། ཏེ་ད་ལས་ཕར་ག་དེ་སྦེ་འབད་བ་ཅིན་དྲག་ནི་མས་ཟེར་བ་ཅིན་ལགས། ང་བཅས་ཤེས་རིག་ནང་འབད་བ་ཅིན་ད་སློབ་དཔོན་གྱིས་ཤེས་མཁྱེན་དགོཔ་འདི་ཁག་ཆེ་བས་ལགས། ད་སློབ་གྲྭ་གི་བདག་སྐྱོང་དེ་ལས་སློབ་དཔོན་ཚུ་ལགས། ཏེ་ག་ར་གིས་ཧིང་སངས་ས་སྦེ་ཨ་ནི་བཟུམ་གྱི་ང་བཅས་ཀྱི་ན་གཞོན་དང་ཨ་ལུ་གི་དང་གཅིག་ཁར་འབྲེལ་བའི་གི་ཨ་ནི་བཟུམ་གྱི་སྲིད་བྱུས་དང་ལམ་ལུགས་འདི་ཚུ་ཡོད་མི་འདི་ཚུ་སློབ་དཔོན་དང་བདག་སྐྱོང་འདི་ཚུ་གིས་མཁྱེན་ཚུགས་པ་ཅིན་ཏེ་ལས་རིམ་ག་བཟུམ་བརྩམས་ཏེ་འབད་རུང་ད་ག་ཅི་ནང་བཅའ་མར་གཏོགས་ཏེ་གིས་འབད་དེ་འབད་རུང་ཨ་ནི་རྩུབ་སྤྱོད་ཀྱི་སྐོར་ལས་འདི་ཏེ་འདི་ནང་ལུ་ང་བཅས་ཀྱིས་ཚུད་ནི་མས་པ་ལགས་ག་ར། སྲིད་བྱུས་ཡོད་པ་ལས་བརྟེན་ཏེ་ད་ལས་ང་བཅས་ཀྱིས་དེ་ཚེ་ཁོང་ར་གི་བསམ་འཆར་ཅིག་ག་དེ་སྦེ་བཀོད་གནང་དེས་ཟེར་བ་ཅིན་ཨ་ནི་བཟུམ་གྱི་རྩུབ་སྤྱོད་ཀྱི་དོན་ཚན་འདི་ཏེ་ང་བཅས་ཀྱི་ན་གཞོན་དང་ཨ་ལུ་ཚུ་གི་ལས་རིམ་ནང་ལུ་བཙུགས་དགོཔ་འདུག། ག་ཅི་ར་འགོ་འདྲེན་འཐབ་སྟེ་འབད་རུང་ལགས། ཏེ་བཙུགས་དགོཔ་འདུག། གཙོ་རིམ་སྒྲིག་སྟེ་གིས་སྦེ་ར་ཏེ་ཁག་ཆེ་ཏོག་ཏོ་སྦེ་ར་ཏེ་མཛད་ཞིནམ་ལས་ཏེ་བཙུགས་དགོཔ་འདུག་ཟེར་ཅིག་ལགས། ཏེ་གཉིས་པ་འདི་ང་བཅས་ཀྱི་ད་ཨ་ནི་བཟུམ་གྱི་ལམ་ལུགས་བཟུམ་ཅིག་སྦེ་ཏེ་སློབ་དཔོན་ཆ་ཁྱབ་གསརཔ་འཛུལ་བའི་སྐབས་ལུ་ར་ཨ་ནི་འདི་ཐད་རི་བ་རི་སྦེ་ཁོང་ལུ་ཨ་ནི་སྦེ་གོ་བ་ཅིག་བྱིན་པ་ཅིན་ལགས། ཏེ་སྦྱོང་བརྡར་བཟུམ་སྦེ་ཡང་ཅིན་ཁོང་ལུ་ཏེ་གོ་བ་བརྡ་སྤྲོད་བཟུམ་སྦེ་ཏེ་གནང་ཚུགས་པ་ཅིན་ཏེ་ཁོང་གིས་ཁོང་ར་ལུ་ཡང་ཕར་ག་དེ་སྦེ་གཅེས་སྐྱོང་མཛད་ནི་ན་དེ་ལས་རྩུབ་སྤྱོད་ལས་ཁོང་ར་བཀག་ནི་ལུ་ཏེ་ཁོང་ར་ལུ་ཕན་ཐོགས་པས། ཨ་ལུ་འདི་ཚུ་ལུ་ཕན་ཐོགས་པས་ལགས། ཏེ་ད་རེས་སྐབས་ཅིག་ཁར་ང་བཅས་སློབ་གྲྭ་ནང་ལས་ཕར་སྟབས་བདེཝ་མ་བདེཝ་ལེ་ཤ་གསུངས་ཏེ་གནང་དེས་སྨོ་ལགས། ད་ཨ་ནི་བཟུམ་གྱི་རྩུབ་སྤྱོད་འབད་མ་ཆོགཔ་ཨིན་ལོ་ཡར་ལོ་མར་ལོ་འདི་མ་པ་ང་བཅས་ར་གིས་མར་ལུ་ག་ཅི་མ་བཏུབ་འདུག་ཟེར་བ་ཅིན་ལགས། གཙོ་བོ་ར་ང་བཅས་ཀྱི་ད་ལྟོ་གི་ཨ་ནི་རྩུབ་སྤྱོད་ཀྱི་སྐོར་ལས་ཧིང་སངས་ས་སྦེ་སློབ་དཔོན་འདི་ཚུ་ལུ་གོ་བ་བརྡ་སྤྲོད་ཕུལ། དེ་ལས་ཨ་ལུ་འདི་ཚུ་ལུ་གོ་བ་བརྡ་སྤྲོད་ཕུལ་བ་ཅིན་ལགས། ང་བཅས་ཀྱི་ཨ་ལུ་འདི་ཚུ་གིས་ཁོང་གི་འགན་འཁྲི་དང་འགན་ཁུར་མཁྱེན་ཚུགས་ནི་མས་པ་ལགས། ཐོབ་དབང་རྐྱངམ་ཅིག་ལུ་གཙོ་བཏོན་ཏེ་མེན་པར་ཞིན་ན་ཁོང་གི་འགན་འཁྲི་ཡང་ག་ཅི་མས་གོ་འགན་ཁུར་ག་ཅི་མས་གོ་ཧིང་སངས་ས་སྦེ་གཉིས་ཆ་ར་སློབ་གྲྭ་དང་སློབ་ཕྲུག་གི་སློབ་དཔོན་དང་སློབ་ཕྲུག་གི་བར་ན་ལུ་ཨ་ནི་བཟུམ་གྱི་ཤེས་ཡོན་རིག་རྩལ་ཡོན་ཏན་འདི་ཚུ་ཡོད་པ་ཅིན་ཏེ་འདི་གིས་ཐད་རི་བ་རི་ང་བཅས་ཀྱི་སྲིད་བྱུས་ལམ་ལུགས་ག་དེ་བཟུམ་ཡོད་རུང་འབད་རུང་ཏེ་ང་བཅས་ཀྱི་རྩུབ་སྤྱོད་བཀག་ནི་འདི་ག་ཅི་ཕན་ཐོགས་ནི་མས་ལགས། ལགས། རྩུབ་འདྲཝ་ཅིག་འབད་བ་ཅིན་ཕན་ཐོགས་ནི་མས་ཟེར། སློབ་དཔོན་ལུ་སྦྱོང་བརྡར་ཕུལ་འདྲཝ་ཅིག་འབད་བ་ཅིན་ཕན་ཐོགས་ནི་མས་ཟེར། ཏེ་ཕན་ཐོགས་ནི་མས་ཟེར་མི་འདི་ལོ་རྒྱུས་རྐྱངམ་ཅིག་སྦེ་གསུང་ཞུ་ཟབ་འདྲཝ་ཅིག་འབད་བ་ཅིན་གྲུབ་འབྲས་སྐྱོན་ཚུགས་ས་འོང་ནི་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་དཀར་སྦིས་ལུ་མནའ་བསྐྱལ་ཏེ་གིས་སྦེ་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་ལུ་ཨིན་རུང་ཞུ་དགོ་ནི་ཨིན་པས། ཞུ་ནི་གི་འགན་ཁུར་འདི་ད་ལྟོ་གཙོ་རིམ་ཅིག་བཟུང་སྟེ་གིས་སྦེ་ཡོདཔ་ལས་བརྟེན་ཏེ་གིས་སྦེ་དེ་གི་མདུན་ལམ་ཅིག་ག་དེ་སྦེ་འགྱོ་སའི་གི་ལམ་ཅིག་ག་དེ་སྦེ་བཟང་དོ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ར་གི་ཁྲིམས་ཀྱི་ཐད་ཁར་ལུ་འབད་དེ་འབད་ཞུ་རུང་གསལ་རི་རི་སྦེ་ར་ཡོད་ཟེར་ཞུ་ནི་ལགས། ལགས། དེ་ལས་ང་བཅས་ཀྱི་སྲིད་བྱུས་ཀྱི་ཁ་ཐུག་ལས་འབད་དེ་འབད་ཞུ་རུང་ཏེ་གནམ་མེད་ས་མེད་ལེགས་ཤོམ་སྦེ་ར་བཀོད་དེ་སྦེ་ཏེ་ད་ལྟོ་འབད་བ་ཅིན་ཏེ་ཨ་ལུ་གི་སྲིད་བྱུས་འདི་ཏེ་ང་བཅས་ད་ལྟོ་སྒྲིག་གཞི་སྦེ་ཡོད་ཟེར་ཞུ་ནི་ལགས། ད་ལྟོ་ཨིང་སྐད་ནང་འབད་བ་ཅིན་ཌྲཱཕ་སྦེ་ཡོད་ཟེར་ཞུ་ནི་ལགས། ལགས། ཆ་འཇོག་གྲུབ་ནི་འབད་དོ། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་ལུ་འབད་དེ་འབད་ཞུ་རུང་ང་བཅས་ཀྱི་འཆར་གཞི་དང་ལས་རིམ་འདི་ཚུ་ནང་ལུ་ཡང་ཏེ་མ་བཏུབ་བཏུབ་སྦེ་ར་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས། ཏེ་ཨ་ནཱ་ལས་ཕར་འབད་འབད་ནི་འདི་གིས་ད་ང་བཅས་ར་གི་ཏེ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་ཅིག་ཁར་ཏེ་སྤྱི་རུབ་སྦེ་ཏེ་དེ་བཟུམ་གྱི་རྩུབ་སྤྱོད་འདི་ཐོནམ་ལས་བརྟེན་ཏེ་གིས་སྦེ་ཏེ་འདི་གི་གནོད་པ་འདི་ག་དེམ་ཅིག་ཡོདཔ་ཨིན་ན་ང་བཅས་ག་ར་གིས་མཁྱེན་ཟེར་ཞུ་ནི་ལགས། ཞིབ་འཚོལ་ནང་ལས་ལེགས་ཤོམ་སྦེ་ར་ཐོན་ཏེ་འདུག། ང་བཅས་ར་ད་ལྟོ་གི་གོ་བརྡ་སྤྲོད་པའི་གི་སྐབས་ལུ་ཡང་ཏེ་ག་ར་གིས་ལེགས་ཤོམ་སྦེ་མཁྱེན་ཟེར་ཞུ་ནི་ལགས། ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་དེ་བཟུམ་གྱི་འཆར་གཞི་འདི་ཚུ་ཡང་ད་ལྟོ་ར་ཏེ་ལཱ་འབདཝ་འབད་ས་ར་ཡོད་ཟེར་ཞུ་ནི་ལགས། ཏེ་ལགས། ཏེ་སྦྱོང་བརྡར་གྱི་ཐད་ཁར་ལུ་འབད་དེ་འབད་ཞུ་རུང་ང་བཅས་ཏེ་གྲོགས་རམ་གྱི་ཁ་ཐུག་ལས་སྦེ་ཏེ་ང་བཅས་ར་གི་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་དང་ཨམ་སྲུ་དང་ཨ་ལུ་གི་སྡེ་ཚན་ཏེ་ཤེས་རིག་ལྷན་ཁག་གི་འོག་ལུ་སྦེ་འབད་ནི་འདི་གིས་ཏེ་འདི་ཚུ་ནང་ང་བཅས་ཀྱིས་ཏེ་ལཱ་འདི་ཚུ་ཡང་ཏེ་ལགས། འབད་ནི་གི་གཙོ་རིམ་འདི་ཚུ་ག་ར་ཏེ་ང་བཅས་ཀྱིས་བརྩམས་ཏེ་ཡོད་ཟེར་ཞུ་ནི་ལགས། འདི་ཚུ་འབད་འབད་དོ་ཏེ་འཕྲོ་མཐུད་པའི་སྒང་ར་ཡོད་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་མི་གི་བསམ་སྤྱོད་ཀྱི་སྐོར་ལས་སྦེ་འགྱོ་འབདཝ་ད་གཙོ་བོ་མནོ་བསམ་བཏང་ཐངས་ཀྱི་ཁ་ཐུག་ལས་འགྱོ་འབདཝ་ད་ད་ནཱ་བླམ་ལུ་ཅིག་ཞུ་དགོ་ནི་མས་ལགས། ད་ང་བཅས་ར་གནས་སྟངས་ཅིག་ག་ཅི་སྐོར་ལས་བྱུང་ནུག་ཟེར་བྱུང་ཐངས་ཅིག་བཤདཔ་ད་ལུ་གྲིས་མིན་འདུག་ཟེར་གྲིས་རྐྱབ་ལས་བརྟེན་ཏེ་གིས་སྦེ་གྲིས་རྐྱབ་པའི་གི་རྐྱབ་ཐངས་འདི་བསླབ་བྱ་དང་ལམ་སྟོན་གྱིས་མེན་པར་ཞིནམ་ལས་ཏེ་ལག་པ་གིས་དྲང་ཏེ་གཙོ་བོ་ང་བཅས་ར་ལུས་ཀྱི་སྒོ་ལས་སྦེ་འབད་ནི་གི་ས་གོ། ཏེ་དེ་ལས་གཅིག་གིས་གཅིག་ལུ་དམའ་ཕབ་དང་ཏེ་དེ་བཟུམ་མའི་གི་གནས་སྟངས་ནང་བྱུང་སྟེ་འབད་ཟེར་ཅི་རུང་ད་གནས་སྟངས་འདི་གྲྭ་ས་ནང་ལུ་ཨ་ཙི་ཤུགས་ཆེ་སུ་ཙམ་ཅིག་མེད་ག་ཟེར། ག་ཅི་སྦེ་ཟེར་བ་ཅིན་གྲྭ་ས་གི་ནང་ལུ་ད་གྲིས་འདི་ཨིན་ཟེར་གྲིས་ལམ་ཆོས་གསུམ་ཟེར་གཙོ་བོ་བཟུང་སྦེ་འབདཝ་ད་ལུ་ད་གཞན་ལུ་གོ་བ་བརྡ་སྤྲོད་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ཏེ་ད་ཆོས་སྡེ་དང་གྲྭ་ས་གི་ས་གོ་འདི་ནང་ལུ་མེདཔ་བཟོ་དགོཔ་འདི་ཁག་ཆེ་ནི་ཨིན་པས་ལགས། ད་ཨ་ནི་སྦེ་ལྟཝ་ད་གནས་སྟངས་ལྟཝ་འདྲཝ་ཅིག་འབད་བ་ཅིན་ད་ཨ་ནི་གྲིས་རྐྱབ་དགོ་ཟེར་འབདཝ་ལས་བརྟེན་ཏེ་གིས་སྦེ་ཡོདཔ་ཅིག་སློབ་དཔོན་དང་སློབ་ཕྲུག་གི་བར་ན་བྱུང་། ད་ལས་འགྲིག་གི་འགྲིག་གི་འབད་ཞིནམ་ལས་ཨ་ལུ་ནང་འཁོད་ཏེ་ཁྱོད་ད་ལྟོ་ནཱ་འཛུལ་ཏེ་གིས་སྦེ་ཨ་ནེམ་ཅིག་ཟེར་ང་ད་ལྟོ་ནཱ་འཛུལ་ཏེ་གིས་སྦེ་ལོ་ཨ་ནེམ་ཅིག་ཡར་སོ་ཟེར་བའི་གི་གནས་སྟངས་རེ་བྱུང་སྦེ་འབདཝ་ད་ལུ་ད་ཨ་ནི་གི་གནས་སྟངས་འདི་དེ་ལས་བརྟེན་ཏེ་གིས་སྦེ་བྱུངམ་འདྲཝ་ཅིག་འབད་བ་ཅིན་མི་གི་བསམ་སྤྱོད་འདི་བསྒྱུར་བཅོས་འབད་དགོ་ནི་མས། བསམ་སྤྱོད་འདི་དང་པ་ར་ཏེ་ཆོས་སྡེ་དང་ཏེ་གྲྭ་ས་ནང་ལུ་བསྒྱུར་བཅོས་འབདཝ་འདྲཝ་ཅིག་འབད་བ་ཅིན་དེ་ཚུ་གི་གནས་སྟངས་ཅིག་ག་དེ་སྦེ་ཟེར་མས་ལགས། ལགས་སོ་ལགས། ད་ང་བཅས་གྲྭ་ས་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་དེ་བཟུམ་གྱི་གནས་སྟངས་འདི་ད་ཧེ་མ་དུས་དང་ཕུ་འབད་བ་ཅིན་ཏེ་ད་ཡོདཔ་ཨིནམ་འདི་ག་ར་གིས་མཁྱེན་ཟེར་ཞུ་ནི་ལགས། ལགས། ད་དེ་ག་ཅི་སྨོ་ཟེར་བ་ཅིན་དེ་སྒང་ལུ་ཏེ་ད་དེ་ག་ར་ལམ་སྲོལ་ཅིག་སྦེ་བརྩི་སྟེ་གིས་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ད་ད་རེས་ནངས་པའི་དུས་ཚོད་གུ་འབད་བའི་སྒང་ལས་ཏེ་ད་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་སྐྱབས་རྗེ་རིན་པོ་ཆེ་གི་ཞབས་ལས་ཏེ་བཀའ་ཤོག་འདི་ཚུ་གནང་། ཏེ་དེ་ལས་ཏེ་ད་རེས་ནངས་པ་འཛམ་གླིང་རྒྱལ་སྤྱི་གི་ཏེ་ཨ་ལུའི་ཐོབ་དབང་མཐུན་གྲོས་ལ་སོགས་པ་འདི་ཚུ་གི་དགོངས་དོན་འདི་ཚུ་ཡང་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་འབད་བའི་སྒང་ལས་ད་འདི་བཟུམ་གྱི་ཏེ་དེ་ལས་ཏེ་སྒྲིག་ལམ་ཏེ་ད་གྲྭ་ས་ནང་ལུ་ཡོད་པའི་གི་སྤྱིར་བཏང་མི་གིས་ང་བཅས་གྲྭ་ས་ནང་ལུ་སྒྲིག་ལམ་གནམ་མེད་ས་མེད་དམ་དྲགས་ཡོདཔ་སྦེ་ཏེ་ཨ་ནི་སྦེ་ཏེ་དེ་ལས་ཏེ་སླབ་སྲོལ་འདི་དེ་སྦེ་ཡོད་ཟེར་ཞུ་ནི་ལགས། ང་བཅས་ཀྱིས་དེ་སྦེ་ར་གོཝ་ཨིན་པས། ཨིན་དེ་ར་འབད་ས་ཅིག་རུང་ཏེ་གྲྭ་ས་ནང་སྡོད་མི་འདི་ང་བཅས་སྦེ་འབདཝ་ད་ལུ་ང་བཅས་ཀྱིས་བལྟཝ་འདྲཝ་ཅིག་འབད་བ་ཅིན་ཏེ་གྲྭ་ས་གི་ནང་ན་ལུ་ཨ་ནེམ་ཅིག་གི་ཏེ་རྩུབ་སྤྱོད་འདི་ཏེ་མེད་ཟེར་ཞུ་ནི་ལགས། ཨ་ནི་ག་ཅི་སྨོ་ཟེར་བ་ཅིན་གོ་བ་བརྡ་སྤྲོད་ཀྱི་ཁྱད་པར་གྱིས་འབད་ཞིནམ་ད་ཧ་མ་གོ་བར་འབད་ཞིནམ་ད་ལུ་དཔེ་འབད་བ་ཅིན་སྐུ་དྲུང་གི་ལག་པར་ལུ་ཏེ་ཐག་ཅིག་འབག་སྦེ་སྡོདཔ་ད་ལུ་ད་འདི་གནམ་མེད་ས་མེད་ཏེ་ཏེ་ཐག་འདི་བླུག་ནི་གི་དྲང་ནི་གི་ ལགས། བརྡུང་ནི་གི་སྦེ་ཏེ་ཨ་ནི་སྦེ་མནོ་བསམ་བཏང་སྦེ་ཏེ་ཕམ་འདི་ཚུ་གིས་ངེའི་ཨ་ལུ་འདི་དགེ་སློང་ནང་མི་བཙུགས་སྨ་རེ་ཟེར། དགེ་སློང་ནང་བཙུགས་པ་ཅིན་གནམ་མེད་ས་མེད་གྲིས་ཀྱིས་འབད་ཞིནམ་ད་ལུ་ཏེ་དེ་ལས་ཏེ་ཨ་ལུ་ལཱ་ཁག་བཏང་ནི་མས་ཟེར། ཏེ་དེ་བཟུམ་མའི་ཕམ་ཚུ་གི་ནང་ན་ལུ་ཤེས་རྟོགས་བཏང་སྟེ་ར་འབད་ས་ཅིག་རུང་ད་ཨ་ལུ་ཁྱོད་བཀྲ་མ་ཤིསཔ་འབད་བ་ཅིན་ལྟ་མ་ང་དགེ་སློང་ནང་བཙུགས་བཞག་སྨ་རེ་ཟེར་ག་ཨ་ལུ་འདི་འདྲོག་སྟེ་གིས་འབད་ཞིནམ་ད་དགེ་སློང་ནང་ཏེ་ཨ་ནི་བཟུམ་གྱི་ཏེ་དེ་ལས་ཏེ་ལོ་རྒྱུས་ཚུ་ཡང་འདུག་ཟེར་ཞུ་ནི་ལགས། ལགས། ད་ཨ་ནི་ཨིན་དེ་ར་འབད་ས་ཅིག་རུང་ཏེ་ད་གྲྭ་ས་ནང་ལུ་ཏེ་ད་དང་ཕུ་འབད་བ་ཅིན་ཏེ་དེ་ལས་ཆུ་མེད་པའི་ཟམ་རྐྱབ་པའི་ལོ་ག་ཅི་ལོ་ཟེར་མི་ཚུ་ད་རེས་ནངས་པ་གི་གནས་སྟངས་ལུ་འཁྲིལ་བ་ཅིན་དེ་རྩུབ་སྤྱོད་ཨིན་པས་ལགས། ལགས། དེ་བཟུམ་གྱི་གནས་སྟངས་འདི་རྩ་མེད་ར་ཨིན་ཟེར་ཞུ་ནི་ལགས། ད་ལྟོ་ལས་མེད། དེ་གིས་མ་ཚད་པར་ཏེ་ང་བཅས་གྲྭ་ས་ནང་ལུ་ཏེ་ཚུལ་མིན་གྱི་ལཱ་འབད་དེ་གིས་སྦེ་ཉེས་ཁྲིམས་རེ་ཕོགཔ་འདྲཝ་ཅིག་འབད་དེ་ར་འབད་ས་ཅིག་རུང་ཉེས་ཁྲིམས་འདི་ཏེ་ད་སྐྱབས་རྗེ་རིན་པོ་ཆེ་གི་ཆབ་ཤོག་དང་འཁྲིལ་ཏེ་གིས་སྦེ་ཞི་བའི་ཐབས་ལམ་གྱི་སྒོ་ལས་འབད་ཞིནམ་ད་ལུ་ཏེ་དེ་ལས་ཏེ་དབང་པོ་སྒོ་ལྔ་ལུ་ཐོ་མ་ཕོགཔ་སྦེ་ཏེ་དེ་ལས་ཏེ་སེམས་ཁམས་ལུ་ཐོ་མ་ཕོགཔ་སྦེ་ཨ་ནི་བཟུམ་གྱི་ཏེ་ཉེས་ཆད་བཀལཝ་མ་གཏོགས་གཅིག་པོ་ལུ་ ཏེ་དེ་ལས་ཏེ་ད་རེས་ནངས་པ་གི་ལམ་ལུགས་ཚུ་དང་འཁྲིལ་ཏེ་གི་སྦེ་ཏེ་དེ་ལས་ཏེ་གནས་སྟངས་དང་འཁྲིལ་བའི་གི་རྩུབ་སྤྱོད་ཏེ་དེ་ལས་ཏེ་ལུས་ཐོག་གི་རྩུབ་སྤྱོད་སེམས་ཐོག་ག་ཅི་ར་འབད་དེ་ར་འབད་སོ་ཅི་རུང་དེ་བཟུམ་འདི་ཏེ་ད་ཏེ་མ་པ་ལས་མེད་ཟེར་ཏེ་ཞུ་མི་ཚུགས། ཨ་ཙི་རེ་འདི་འོང་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་གྲྭ་ཚང་ནང་ལུ་ཡོད་པའི་གི་ཨ་ལོ་འདི་ཚུ་བརྒྱ་ཆ་ལས་ 80 འདི་ཏེ་རུང་ང་བཅས་ར་འབྲུག་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཨིན། ད་ཆོས་ཅིག་འབད་བ་ཅིན་ཏེ་དེ་ལས་ཏེ་ཚེ་འདི་དང་ཕྱི་མ་ལུ་ཕན་པས་སེམས་ཅན་ཐམས་ཅད་ལུ་ཕན་པས་ཟེར་བའི་མནོ་བསམ་བཏང་སྟེ་གི་སྦེ་གོ་སྐབས་ལེན་ཏེ་གི་སྦེ་ཏེ་དམ་པའི་ཆོས་ཀྱི་གྲངས་སུ་ཏེ་དགེ་སློང་ནང་འཛུལཝ་ཨིན་པས་ཟེར་ཞུ་ནི་ལགས། ད་བརྒྱ་ཆ་ལས་ 10 དེ་ཅིག་འབད་བ་ཅིན་ཏེ་དེ་ལས་ཕམ་གྱིས་མ་དགོ་མི་གི་ཨ་ལུ་ཕམ་གྱིས་བཏུལ་མ་ཚུགས་མི་གི་ཨ་ལུ་སློབ་གྲྭ་ནང་ལུ་མ་དགོ་མི་གི་ཨ་ལུ་མི་སྡེ་ནང་ལུ་མ་དགོ་མི་གི་ཨ་ལུ་ཚུ་མཐའ་མཇུག་གུ་ལྷོད་པའི་སྒང་ལས་ད་ཨ་ནི་ཨ་ལུ་འདི་ད་གྲྭ་ཚང་ནང་ལུ་བསྐྱལ་བཞག་དཔ་འདྲ་ཅིག་འབད་བ་ཅིན་ཏེ་བཟའ་ནི་འཐུང་ནི་ཅིག་འདི་ཐོབ་ནི་མས་ཟེར་བའི་གི་ཏེ་མནོ་བསམ་བཏང་སྟེ་གི་སྦེ་ཏེ་གྲྭ་ཚང་ནང་ལུ་ཏེ་ཚེ་ཐར་བཏང་དོ་བཟུམ་སྦེ་ཏེ་ཡར་བཙུགས་བཞག། ཏེ་རྟིང་བདའ་བལྟ་མི་ག་ཡང་མེད། མེད་པའི་སྒང་ལས་ཨིན་དེ་ར་འབད་སོ་ཅི་རུང་དེ་བཟུམ་གྱི་ཨ་ལུ་ཚུ་ག་གིས་བཏུལ་མ་ཚུགས་མི་ཨ་ལུ་ཚུ་གྲྭ་ཚང་ནང་འཛུལ་བའི་སྒང་ལས་ལོ་གཅིག་དང་གཉིས་ཀྱི་རྒྱབ་ཁ་ལས་ཨ་ནི་ཨ་ལུ་འདི་ལེགས་ཤོམ་འགྱོ་སྟེ་གི་སྦེ་ཆོས་ཀྱི་བྱིན་རླབས་ལས་བརྟེན་ཏེ་གི་སྦེ་ལེགས་ཤོམ་འགྱོ། ཏེ་དེ་ལས་མི་ཚེའི་གནས་སྟངས་ཡང་ལེགས་ཤོམ་འགྱོ་འབདཝ་ཏེ་ད་རེས་ང་བཅས་ནཱ་ད་རེས་ནངས་པ་ང་བཅས་ཀྱིས་མཐོང་ས་ར་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་གྲྭ་ཚང་ནང་ལུ་ད་རྩུབ་སྤྱོད་འདི་དང་ཕུ་འདི་ཏེ་ད་ལམ་ལུགས་དང་འཁྲིལ་ཏེ་གི་ཡོད་དེ་ར་འབད་སོ་ཅི་རུང་ད་རེས་ནངས་པ་དེ་བཟུམ་གྱི་རྩུབ་སྤྱོད་འདི་ཏེ་རྩ་དང་པོ་ལས་ད་མེད་ཟེར་ཞུ་ནི་ལགས། ད་འདི་འབད་ནི་འདི་གིས་ད་དེ་བཟུམ་གྱི་གནས་སྟངས་འདི་ད་རེས་ནངས་པ་ད་དྭངས་གསལ་གྱི་དུས་ཚོད་གུ་ལྷོད་པའི་སྒང་ལས་ཏེ་ད་ང་བཅས་ཀྱིས་སླབ་པ་ཙམ་ཅིག་མི་བཏུབ། ག་ར་གིས་གྲྭ་ཚང་གི་གནས་སྟངས་འདི་མཁྱེན་དོ་འོང་ལགས། ད་ཨ་ནི་སྦེ་འབད་ནི་འདི་གིས་ད་གྲྭ་ཚང་གི་ཁ་ཐུག་ལས་ཏེ་ད་ཆོས་སྡེ་གི་ཁ་ཐུག་ལས་འབད་ཞིནམ་ད་ལུ་མི་སྡེ་ལུ་གོ་བ་འདི་སྤེལ་བཏབ་འདྲ་ཅིག་འབད་བ་ཅིན་ཏེ་མི་སྡེ་གི་ཁ་ཐུག་ལས་འབད་དེ་ར་འབད་སོ་ཅི་རུང་ཏེ་དང་པ་ར་ལས་སྡེ་སྣ་མང་གི་ཁ་ཐུག་ལས་གོ་བ་བརྡ་སྤྲོད་སྤེལ། དེ་གི་ཤུལ་ད་ཏེ་ཆོས་ཕྱོགས་ཀྱི་ཁ་ཐུག་ལས་ཏེ་ཆོས་སྡེ་གི་འགོ་དཔོན་ཅིག་གིས་གོ་བ་བརྡ་སྤྲོད་སྤེལ་བའི་སྒང་ལས་ད་འདི་འདི་གནམ་མེད་ས་མེད་ཕན་ཡོད་དོ་མས། འདི་ཕན་པ་རྒྱ་ཆེ་དྲགས་ཡོད་དོ་མས། རོགས་ཆོས་ཀྱི་ཁ་ཐུག་ལས་དེ་སྦེ་ར་གསུངམ་ཨིན་པས། དང་ཞག་ཁོང་ལས་རིམ་གཞན་མི་གསུངས་ཡི། དེ་གིས་དེ་སྦེ་ར་གསུངམ་ཨིན་པས་ཟེར་མི་སྡེ་གི་སེམས་ཁ་ལུ་འཛུལ་ནི་འདི་འདི་ཨ་ཙི་ཕན་རླབས་སྦོམ་སྦེ་འདུག་ལགས། དེ་འབད་ནི་འདི་གིས་ཏེ་རོགས་ཡུ་ནི་སེཕ་གི་ཁ་ཐུག་ལས་འབད་དེ་ར་འབད་སོ་ཅི་རུང་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱི་ཁ་ཐུག་ལས་འབད་དེ་ར་འབད་སོ་ཅི་རུང་ཏེ་ད་གོ་བ་བརྡ་སྤྲོད་འདི་ཆོས་ཕྱོགས་ཁ་ཐུག་ལས་འབད་དེ་ར་མཛད་གནང་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར། ཏེ་དེ་རིང་ཁོང་གི་ཁ་ཐུག་ལས་དེ་སྦེ་ར་ཞུ། ཏེ་ང་བཅས་ཁ་ཐུག་ལས་དེ་སྦེ་འབྲེལ་བ་འཐབ་སྦེ་འབདཝ་ད་ལུ་ཏེ་ཕན་པ་འདི་ཏེ་ཡོད་ནི་བཟུམ་སྦེ་ར་དེ་སྦེ་མཇལ་འོང་མས་ཟེར་ཞུ་ནི། ལགས། ད་ཏཱ་ར་ཡ་ན་ལུ་ད་རིས་ཀྱི་གོ་བ་བརྡ་སྤྲོད་ཀྱི་ལས་རིམ་འདི་ནང་ལུ་ཏཱ་ར་ཡ་ན་གཞི་ཚོགས་འདི་བཅའ་མར་གཏོགས་ཞིནམ་ད་ལུ་བཅའ་མར་གཏོགས་པ་ལུ་བརྟེན་ཏེ་གི་སྦེ་ཨ་ནི་དགོ་པས་ཟེར་བའི་གི་གྲོས་འཆར་ཅིག་ཕུལ། ཨ་ནི་དགོ་པས་ཟེར་བའི་ཐབས་ཤེས་འདི་གིས་འབྲུག་རྒྱལ་ཁབ་ནང་ཕན་ཐོགས་ཏེ་གི་སྦེ་མ་འོངས་པ་ནང་ལུ་ཏཱ་ར་ཡ་ན་གི་ཨ་ལུའི་རྩུབ་སྤྱོད་ལས་བརྟེན་པའི་གི་ཤུལ་བཞག་དགོ་པས་ཟེར་བ་ཅིན་ད་ལྟོ་ཁག་ཆེ་ཤོས་འདི་ར་ག་ཅི་ཨིན་མས་ཟེར་ངོས་འཛིན་ནི་ལགས། ལགས་བཀའ་དྲིན་ཆེ་ལགས། ད་ད་རེས་ཀྱི་ཨ་ལུ་གི་རྩུབ་སྤྱོད་ཀྱི་ལས་རིམ་འདི་མོ་བཏབ་བཟུམ་ཅིག་སྦེ་སྨོ་ལགས། བསམ་རྩེ་ཐིམ་ཕུག་དང་བཀྲ་ཤིས་སྒང་རྫོང་ཁག་ནང་ཕར་ཕུལ་མ་ཚུགས་ལགས། ད་ཨིན་དེ་ར་འབད་རུང་རྫོང་ཁག་ཁལ་གཅིག་གཡུས་སྒོ་གཡུས་སྒོ་ནང་ལས་ཕར་ལྷོད་དགོ་ལགས། དེ་ནང་ཐད་ར་ཁག་ཆེ། དེ་ང་རྐྱངམ་གཅིག་གིས་ཞུཝ་མེན་ལགས། ང་བཅས་ར་འབྲེལ་བ་ཡོད་པའི་ལས་སྡེ་དེ་ལས་ང་བཅས་ལས་རིམ་དེ་ནང་ལུ་བཅའ་མར་གཏོགས་མི་ག་ར་གིས་འབད་རུང་ཏེ་ང་བཅས་མནོ་བསམ་དང་རེ་བ་སྨོ་ལགས། ཤུལ་ལས་ཀྱི་རེ་བ་ཟེར་རུང་དེ་ག་ར་གཅིག་ཨིན་ལགས། ཏེ་ད་ཏཱ་ར་ཡ་ན་རྐྱངམ་གཅིག་མེན་པར་ང་བཅས་ཀྱི་དམིགས་ཡུལ་འདི་ལགས། ད་རྫོང་ཁག་ཁལ་གཅིག་ག་ར་ནང་ལུ་ལྷོད་མི་སེར་གྱི་ཨ་ལུ་གི་རྩུབ་སྤྱོད་ཟེར་མི་འདི་ག་ཅི་ཨིན་ན། རྩུབ་སྤྱོད་ལུ་ཁག་ག་དེ་སྦེ་ཡོདཔ་ཨིན་ན། རྩུབ་སྤྱོད་བྱུང་སྟེ་འབད་བ་ཅིན་རོགས་རམ་དང་དེ་ལས་ག་ཅི་ལོ་ཆ་རོགས་ག་ལས་འཚོལ་ནི་ཨིན་ན། དེ་ཤེས་དགོཔ་ཁག་ཆེ་སྨོ་ལགས། དེ་ལས་དེ་རྐྱངམ་གཅིག་གིས་མེན་པར་ཁྲིམས་དང་ཁྲིམས་ཡོད་ཁྲིམས་ཡོད་ཟེར་ང་བཅས་ཀྱིས་མི་ལུ་སླབ་བཞག་པ་ཡང་མི་བཏུབ་པས་ལགས། ཁྲིམས་ནང་ལས་ག་ཅི་བཀོད་དེ་ཡོདཔ་ཨིན་ན། ཏེ་ཨ་ནི་ཚུ་མི་སེར་གྱིས་ཧ་གོ། དེ་ལས་དེ་ལུ་ང་བཅས་ཀྱིས་རྒྱབ་སྐྱོར་ལེན་དགོ། དེ་གསང་བཞག་ནི་གི་བློ་མེད་སྨོ་ལགས། གདོང་ཁར་ཐོན་ཏེ་སྦུག་ན་བཙུགས་ཏེ་བསྟུན་གྲོས་རྐྱབ་དགོ་པའི་གི་དོན་ཚན་ཅིག་ཨིན་ཟེར་མི་ཅིག་ཁག་ཆེཝ་སྦེ་མཇལ་ཡི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ག་ར་གི་རེ་བ་འདི་དེ་སྦེ་ཨིན་ལགས། ད་རྫོང་ཁག་གསུམ་རྐྱངམ་ཅིག་ལུ་སྦེ་བཞག་མ་ད་པར་འབྲུག་རྒྱལ་ཁབ་ང་བཅས་ག་ར་རྒྱལ་ཁབ་གཅིག་གི་མི་སེར་སྨོ་ལགས། ང་བཅས་ཀྱི་ལྟ་བ་དང་ག་ར་མཐུན་དགོ། ཏེ་ད་རྩུབ་སྤྱོད་ཀྱི་སྐོར་ལས་ད་བྱུང་བྱུངམ་མས། བྱུང་ཚར་མི་འདི་ལུ་ག་དེ་སྦེ་གདོང་ལེན་འབད་ནི་ཨིན་ན་དང་ཏེ་མ་ཤེས་མི་ཚུ་ལུ་ག་དེ་སྦེ་ཡོན་ཏན་གསརཔ་འདི་ག་དེ་སྦེ་སྤྲོད་དགོཔ་ཨིན་ན། ཏེ་ཨ་ནི་ཚུ་ག་ར་ཁྱོད་ཁྱབ་སྦེ་ང་བཅས་ཀྱི་མི་སེར་ལུ་ལྷོད་དགོ་ཟེར་ང་བཅས་གནམ་མེད་ས་མེད་བརྩོན་ཤུགས་བསྐྱེད་དེ་ར་ཡོད་ཟེར་ཞུ་ནི་ལགས། དེ་གུ། ལགས་བཀའ་དྲིན་ཆེ། ད་ནཱ་ལས་བཅུད་བསྡུ་ཙམ་ཅིག་སྦེ་ཡོདཔ་ཅིག་སྐར་མ་གཅིག་གི་རིང་ལུ་ད་ལྟོ་གི་འདི་ནང་ལུ་འགན་ཁུར་གཞུང་གི་ཁ་ཐུག་ལས་འབག་སྟེ་གཞུང་མིན་ལས་ཚོགས་ཀྱི་ཁ་ཐུག་ལས་འབག་སྟེ་མི་སྡེ་གི་ཁ་ཐུག་ལས་འབག་དགོ་པའི་འགན་ཁུར་ཅིག་ག་ཅི་ཡོད་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་འགན་ཁུར་འདི་ཏེ་ང་བཅས་ད་ལྟོ་ནཱ་བཞུགས་མི་དང་དེ་ལས་ང་བཅས་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་ག་ར་ལུ་ རྐྱངམ་ཅིག་ལུ་ཕོགཔ་མེན་ཟེར་ཞུ་ནི་ལགས། ང་བཅས་ར་ཕམ་འབད་དེ་འབད་ཟེར་ཞུ་རུང་ཏེ་མི་སྡེ་ནང་ལུ་འབད་དེ་འབད་ཟེར་ཞུ་རུང་ཏེ་ང་བཅས་ཀྱིས་ལེགས་ཤོམ་སྦེ་ཏེ་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། རྩུབ་སྤྱོད་འདི་ལུ་ག་ཅི་ཨིན་ན། དེ་ལས་བརྟེན་མི་གི་ཏེ་རྩུབ་སྤྱོད་ལས་བརྟེན་མི་གི་ཏེ་ཨ་ལུ་འདི་ཚུ་ལུ་ཏེ་སྐྱོན་དང་དེ་ལས་དེ་ལས་བརྟེན་མི་གི་ཏེ་གནས་སྟངས་འདི་ཚུ་ཏེ་སྐྱོ་དྲགས་ག་དེ་སྦེ་འགྱུར་འགྱུརཝ་ཨིན་ན། འདི་ཚུ་ཡང་ལེགས་ཤོམ་སྦེ་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་བཟུམ་གྱི་དཀའ་ངལ་ལུ་ཐོན་སྦེ་འབད་བ་ཅིན་ཏེ་འདི་ཚུ་ནང་ལུ་ཡང་ང་བཅས་ཀྱིས་ཏེ་རྒྱབ་སྐྱོར་འདི་ག་དེ་སྦེ་འཚོལ་ནི་ཨིན་ན། ག་ལུ་རྒྱབ་སྐྱོར་འདི་འབད་ནི་ཨིན་ན། དེ་ནང་དེ་ཉིད་ལས་ང་བཅས་མི་སྡེ་ནང་ལུ་དེ་བཟུམ་གྱི་དཀའ་ངལ་འདི་ཡོད་ཟེར་ཞུཝ་ད་ལུ་ཏེ་ང་བཅས་ཀྱི་མི་སྡེ་ནང་ལུ་གཅིག་ཁར་སྦེ་འཛོམས་མཁན་འཆམ་འདི་གིས་སྦེ་ཏེ་ང་བཅས་རའི་གི་གནས་སྟངས་རྩུབ་སྤྱོད་ཀྱི་ཐད་ཁར་ལུ་འབད་དེ་འབད་ཟེར་ཞུ་རུང་ག་ཅི་གི་ཐད་ཁར་ལུ་འབད་དེ་འབད་ཟེར་ཞུ་རུང་ཏེ་མཉམ་རུབ་ཀྱི་ཐོག་ལས་སྦེ་ཏེ་ཁོང་རའི་མི་སྡེ་ནང་ལུ་ར་ཏེ་སེལ་ནི་གི་ནེམ་འདི་འགན་ཁུར་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་ཀྱི་སྔོན་འགོག་གི་ལས་རིམ་འདི་འདི་ཚུ་ལུ་ཏེ་གཙོ་བོ་བཏོན་མི་ཨིན་མས་ཟེར་ཞུ་ནི་ལགས། ལགས་ལགས། ད་ཏེ་སྐར་ཆ་30་དེ་ཅིག་ཏུ་ད་ཨ་ནི་སྦེ་འབད་ནི་འདི་གིས་ད་སླབ་མི་ཁ་ཐུག་ལས་ཆོས་དང་འབྲེལ་བའི་གི་ཨ་ལུ་རྩུབ་སྤྱོད་འདི་བྱུང་ཚར་མི་ད་བྱུང་ཚར་མི་ཚུ་གི་ཞབས་ཏོག་འདི་གཞུང་གི་ཁ་ཐུག་ལས་ཕུལ་ཏེ་མ་འབད་མི་ཚུ་ལུ་ཏེ་ཆོས་དང་འབྲེལ་བའི་གི་སྙིང་པོ་ཚིག་གཅིག་འབད་མི་ཅིག་གསུང་བཀའ་དྲིན་བསྐྱང་གནང་ལགས། ད་འདི་ང་བཅས་ར་ད་ཆོས་དང་འབྲེལ་བའི་གི་ཚིག་ཟེར་རུང་ར་ཏེ་ད་སེམས་ཅན་ཐམས་ཅད་ཕ་མ་ཡིན། ཕ་མ་ཐམས་ཅད་དྲིན་ཅན་ཡིན་ཟེར། ད་ང་བཅས་ར་ཕ་མ་མ་འབད་བའི་གི་སེམས་ཅན་ག་ཡང་ར་མིན་འདུག་ལགས། ཨ་ནི་སྦེ་འབདཝ་ད་ར་རང་གི་བུ་གཞི་དེ་ཚེ་ངན་ཚེ་རབས་སྔོན་མ་རང་གི་ཕམ་ར་ཨིནམ་འོང་། དེ་སྦེ་འབད་ནི་འདི་གིས་ཚེ་ད་ལྟོ་གི་ཕ་མ་ལུ་ཏེ་དགའ་བ་དང་བརྩེ་བ་བསྐྱེད་དོ་བཟུམ་སྦེ་ཏེ་ད་ལྟོ་ཡོད་པའི་གི་རང་གི་བུ་གཞི་འདི་ལུ་ཏེ་ད་དགའ་བ་དང་བརྩེ་བ་བྱམས་པ་དང་སྙིང་རྗེ་བསྐྱེད་དེ་གིས་སྦེ་ཏེ་ད་གཅེས་སྐྱོང་ལེགས་ཤོམ་སྦེ་ཏེ་འཐབ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་ལུ་ཏེ་ད་རྩུབ་སྤྱོད་འདི་དང་ནད་གཞི་གཉིས་འདི་ཏེ་ཡིབ་ཅིག་ཅོག་ར་འཐདཔ་སྦེ་ཟེར་ཞུ་ནི་ཨིན་ལགས། ཏེ་ཡིབ་བཞག་ནི་མེན་པར་ཞིནམ་ད་ལུ་ཏེ་སླབ་དགོཔ་འདི་གནམ་མེད་ས་མེད་ཏེ་གལ་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་རིས་དང་པ་ར་ཏེ་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ད་མི་སྟོབས་ཀྱི་ཐད་ལས་དཀའ་ངལ་ག་དེ་སྦེ་བྱུང་རུང་བྱུང་། དེ་ལས་འཆར་གཞི་དང་སྲིད་བྱུས་ཀྱི་ཁ་ཐུག་ལས་སྟབས་མ་བདེཝ་ག་དེ་སྦེ་ཡོད་དེ་འབད་ཟེར་ཞུ་རུང་འགོ་འདྲེན་འཐབ་མི་གི་ཁ་ཐུག་ལས་འཐབ། ཏེ་དེ་བཟུམ་སྦེ་ར་འབྲེལ་བ་ཡོད་པའི་གི་ལས་སྡེ་དང་ཏེ་ཚོགས་པ་ཚུ་གི་ཁ་ཐུག་ལས་དེ་ནང་ལུ་མཉམ་རུབ་འབད་དེ་གིས་སྦེ་གོ་བ་བརྡ་སྤྲོད་འདི་མཐར་འཁྱོལ་ཅན་ཅིག་སྦེ་ཏེ་བྱུང་བའི་གི་ལོ་རྒྱུས་ཨིན་མས། ཏེ་དེ་ལུ་ང་བཅས་ཁ་ཐུག་ལས་གནམ་མེད་ས་མེད་དགའ་ཚོར་དང་ཏེ་ངལ་རངས་ཡོད་ཟེར་ཞུ་ནི། ཏེ་ད་ནཱ་ལས་མར་ཏེ་དོ་རུང་འཆར་གཞི་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་དུས་དང་དུས་སུ་ཏེ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཨིན་ཏེ་འབད་ཟེར་ཞུ་རུང་དེ་ནང་ལས་གོ་བ་བརྡ་སྤྲོད་སྤེལ་ནི་འདི་ཚུ་ལུ་ཏེ་ལྷན་ཐབས་ཏེ་དེ་བཟུམ་སྦེ་ར་སྟབས་མ་བདེཝ་འདི་ཚུ་སེལ་ནི་ལུ་ཏེ་ང་བཅས་གྲོགས་རམ་འབད་དེ་གིས་སྦེ་ཏེ་འབྲེལ་བ་འཐབ་སྟེ་ར་སྡོད་འོང་ཟེར་ཞུ་ནི་ལགས། ལགས། ད་ད་རེས་ཀྱི་ཁ་ཙ་ཧིང་སངས་ཀྱི་ལས་རིམ་འདི་ནང་ཨིནམ་འདྲཝ་ཅིག་འབད་བ་ཅིན་གསེར་ཟ་བ་སྐྱོན་མི་ཐོགས་ཟེར་བརྗོད་དོན་འདི་ར་འདི་ཨིན། ད་རེས་ང་བཅས་ནཱ་ལས་མར་གསལ་ཏོག་ཏོ་སྦེ་སླབ་ད་མི་འདི་ཚུ་ག་ར་གིས་གོ་བ་བརྡ་སྤྲོད་འདི་ཚུ་ལེན་དཀའ་ངལ་དང་སྐྱིད་སྡུག་འདི་ཚུ་ཧ་གོ་སྟེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་པའི་གི་དཀའ་ངལ་འདི་མི་འབྱུང་ནི་ཨིན་པས། དཀའ་ངལ་འདི་མ་བྱུངམ་འདྲཝ་ཅིག་འབད་བ་ཅིན་གསེར་ཟ་བ་སྐྱོན་མི་ཐོགས་ཟེར་བའི་གི་བརྗོད་དོན་འདི་གྲུབ་ཚུགས་པས་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་རྩུབ་སྤྱོད་མ་བྱུངམ་འདྲཝ་ཅིག་འབད་བ་ཅིན་འབད་མ་ད། བྱུང་བྱུངམ་འདྲཝ་ཅིག་འབད་བ་ཅིན་ཏེ་ཞུ་བ་འབད་གནང་ཟེར་མི་འདི་གཙོ་རིམ་ཅན་ཅིག་སྦེ་གོ་བ་བརྡ་སྤྲོད་དེ་སྦེ་ཏེ་སྤེལ་གནང་སྟེ་ཏེ་འདི་ཚུ་སེམས་ཁར་བཞག་སྟེ་གིས་སྦེ་ཏེ་ནཱ་ལས་ཕར་ཏེ་དོ་རུང་ང་བཅས་ཁ་གསལ་ཧིང་སངས་ཀྱི་ལས་རིམ་ཚུ་ནང་ལས་ཕར་ཏེ་ནམ་ཅིག་གི་ཚེ་ཁ་གསལ་ཧིང་སངས་འདི་རྩུབ་སྤྱོད་རྩ་མེད་བཏང་ད་ཡི་ཟེར་བའི་གི་ཁ་གསལ་ཧིང་སངས་འདི་འབད་ཚུགས་པའི་གི་ཏེ་རེ་བ་ཡོད་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཀིང་སི་ཀོ་ལར་ཤིབ་ཟེར་མི་སློབ་གཉེར་གྲོགས་རམ་གྱི་སྐོར་ལས་གསལ་བསྒྲགས་འབདཝ་བཞིན་དུ་སློབ་གཉེར་གྲོགས་རམ་འདི་འབྲུག་མི་རྒྱལ་ཁབ་ནང་འཁོད་དང་ཕྱི་ཁ་ལས་སློབ་རིམ་12པ་མཐར་འཁྱོལ་མི་ཚུ་ལུ་གནང་ནི་ཟེར་ཨིན་མས། སློབ་གཉེར་གྲོགས་རམ་འདི་གི་ཐོག་ལས་ན་གཞོན་ཚུ་གིས་མ་འོངས་འགོ་ཁྲིད་པའི་དོན་ལུ་གྲ་སྒྲིག་ཚུད་དེ་ཞི་གཡོག་ལྷན་ཚོགས་ནང་ལུ་ལྕོགས་གྲུབ་ཅན་སྦེ་ཕྱག་ཞུ་ཚུགས་ཐབས་ལུ་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། རྒྱལ་པོ་ཤིང་ཚེ་ཆུ་ཚོགས་ཆུང་གིས་གསལ་བསྒྲགས་འབད་མི་ནང་ལོ་ལྟར་ཚེ་ཆུ་འདི་སྤྱི་ཟླ་2པའི་སྤྱི་ཚེས་5ལས་7ཚུན་གནང་ནི་ཟེར་མས། ཉིནམ་གསུམ་གྱི་ཚེ་ཆུའི་སྐབས་མི་མང་ལུ་སྐུ་འཆམ་ཚུ་མཇལ་ཁ་གནང་ནི་ཨིནམ་མ་ཚད་གུ་རུའི་མཐོང་གྲོལ་དང་གུ་རུ་མཚན་བརྒྱད་ཀྱི་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེའི་སྐབས་འབྲེལ་ཡོད་ཚུ་གིས་ཟ་ཁང་དང་གཞན་མི་ཚོང་ཁང་ཚུ་བཙུགས་ཏེ་ཡོད་པ་ཅིན་17836128དང་17284262ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་དྲང་ཁྲིམས་ལྷན་སྡེ་ཁོངས་ལས་དྲང་ཁྲིམས་སྤྱོད་མི་རྩ་ཕན་ཚུ་གི་དོན་ལུ་དམིགས་ཏེ་དངུལ་རྩིས་ལྷན་ཁག་དང་གཅིག་ཁར་གྲོས་བསྟུན་འབད་དེ་རྩོད་གཞི་དང་འབྲེལ་བའི་དངུལ་བཙུགས་བཞག་གི་དོན་ལུ་དངུལ་རྩིས་ལྷན་ཁག་ལས་དྲང་ཁྲིམས་ལྷན་སྡེའི་དོན་ལུ་Judiciary Escrow Account CT རྩིས་དེབ་ཨང་208989203ཅན་མ་ལག་ལེན་འཐབ་དགོཔ་སྦེ་རྩིས་འཇོག་འབད་ཡོདཔ་མ་ཚད་དེང་སང་རྒྱལ་ཁབ་དུས་ཚོད་དང་འཁྲིལ་ཡོངས་འབྲེལ་གྱི་རིང་ལུགས་ཐོག་འཛིན་སྐྱོང་འཐབ་དགོཔ་གལ་ཆེཝ་ལས་བརྟེན་གསང་རྟགས་QR code རིམ་ལུགས་རེ་འབྲེལ་ཡོད་རྩོད་དྲུང་ཚུ་ལུ་སྤྲོད་ནི་དང་རིམ་ལུགས་ཐོག་ལས་དངུལ་རྩིས་སྐབས་པར་སློག་སི་ཀིརིན་ཤོཊ་རྩོད་དྲུང་ལུ་སྤྲོད་དགོ་ཟེར་ཨིན་མས། ཐད་ཀར་དུ་དངུལ་རྐྱང་སྦེ་བཙུགས་མི་ཚུ་གིས་འབྱོར་རྟགས་དེ་འབྲེལ་ཡོད་རྩོད་དྲུང་ལུ་སྤྲོད་དགོཔ་སྦེ་ཆ་འཇོག་བཟོ་ཡོདཔ་བཞིན་དུ་སྤྱི་ཟླ་གཉིས་པའི་སྤྱི་ཚེས་1ལས་འགོ་བཟུང་འབྲེལ་ཡོད་མི་ངོམ་ཚུ་གིས་གསལ་བསྒྲགས་དང་འཁྲིལ་ལག་ལེན་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་7726929ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག Hi there, warm greetings to all of you wherever you are around the world. Welcome to BBS News. I am Sherab Dorji. Let's take a look at our headlines. The Bhutan Trust Fund for Environmental Conservation to engage more CSOs in conservation programs. Drink driving, leading cause of motor vehicle accidents. And orange growers in six eastern districts fetch better price. Now let's take a look at the details. Initiatives are underway to ensure that the country's rich environment remains intact for all times to come. To strengthen conservation efforts, the Bhutan Trust Fund for Environmental Conservation will be engaging more civil society organizations and government agencies hereafter. The Trust Fund has funded over 200 environmental projects since its inception in 1991. As a country rich in biodiversity, Bhutan is home to a number of plant and animal species, some of which are considered endangered and require continued and extensive conservation efforts. The Bhutan Trust Fund for Environmental Conservation is facilitating CSOs and government agencies to do just that by providing funds. The Environmental Trust Fund has funded numerous projects, including those that focus on waste management, water source protection, and conservation of threatened wildlife species, including the endangered white-bellied heron and black-necked crane, among others. BTFEC has partnered with five CSOs in the past. Currently, it is funding 11 such projects. To strengthen conservation by fostering partnership, the Environmental Trust Fund held a networking session. Participants from diverse backgrounds, including environmentalists, came together to discuss how the Environment Trust Fund can provide more in the coming days. Bhutan stands for environment. The world knows us for our environment. Our images, our image, our brand, our pride, our hope, our future, in fact, is the environment. So the only way to ensure that we fulfill the legacies made by our kings, who's been very supportive for the environment, the royal charter that we have, the vision that we have to take the environment forward, all that we can do at the Bhutan Trust Fund is basically to spread our wings and ensure that all the CSOs, the government entities, we can all come together. The session reiterated how the true wealth of Bhutan lies in its biodiversity and that different organizations must join hands to work towards the common goal. The session was based on three themes of strengthening environmental programs, financing, and partnerships. The Bhutan Trust Fund for Environmental Conservation is the world's first environmental trust fund. It was established as a collaborative venture between the Royal Government of Bhutan, the United Nations Development Programme, and the World Wildlife Fund. Devika Pradhan, BBS News. We now have with us the Chief Finance Officer from the Bhutan Trust Fund for Environmental Conservation, Singye Dorji, to discuss more on the story. Sir, thank you so much for taking the time to come and talk with us. Now, let's talk about the partnership that the BTF has built with the CSOs. Can you share a little bit more about it? As of As in the past, we had been working with about five CSOs in Bhutan. One is the only environmental CSO, which is a Royal Society for Protection of Nature. We have been working with them since 1997. And then we also recently worked with the Tarayana Foundation, who deals mostly with the rural communities. And then we also had projects with the Clean Bhutan, where they deal with the waste management. So their objective is to become zero waste by 2030. And then we also worked with the Lhomen Society, which is a CBO, community-based organization. It is based in Samdrup Jongkhar, where also we worked with them on the waste management involving women as an employment. So, Dawa sir, when talking about environmental conservation, I was wondering where the local communities come in, because CSOs, of course, the funding is given to CSOs, but they're mostly based in Thimphu. Of course, there's Lhomen in Samdrup Jongkhar. Where does the local communities come in, in the scheme of this partnership? I think are the more of a bridge between us and the communities, because whenever they build their proposals, our criteria defines that they should have community consultation. All the opinions and voices of the vulnerable groups has to be heard. Okay. And then our screening criteria, we strictly follow that, and then we ensure that these activities are, interventions, whatever it may be, are implemented down in the community level. Okay, so what about private sector involvement? As of now, I think we could not have private sector involvement as such, because Bhutan Trust Fund is a social welfare organization, and our investment, our funds, our endowment is invested in US, and we enjoy tax exemption status in US. So by their definition, I think if we support private organizations or private firms, then it becomes a profit-oriented activities. Then we do not qualify for that, qualify for the tax exemption. All right. So, but in order to strengthen further or improve this in private sector involvement, we have now our Royal Charter gives us a new window, which is called program-related investment. Of course, it has to be social enterprise, but business people can apply for that project, and we will be providing them with the capital fund, okay, with little interest or with no interest. So a lot of things have been done, and quite a few number of CSOs are involved. So what sort of impact have the BTF seen so far through this partnership? I think our first phase or the earlier days were mostly on the capacity building of those CSOs, because we had to give them funding for institutional development, funding for human resource development, funding for. So now I think most of the CSOs which we are dealing with are very well established, and we are very confident with them, their systems in place. Okay, sir. Just briefly, if you could talk about some of the challenges that you all face in implementing such partnerships. I think, if I may, then I think challenges are, I think we do not get the good proposals. There are no good professionals who can write a good proposals, so that this can be implemented very effectively and efficiently. So these days, I think we are improving because we are also accredited to the Adaptation Fund and then to also GCF. So we also get capacity development from these institutions, and we are able to impart our knowledge to the Bhutanese society. All right. Thank you so much, sir. Yes. We'll keep on discussing about this in the coming days. Thank you so much for coming here. Now, moving on, the number of motor vehicle accidents in the country increased last year compared to the past 2 years. However, according to the records with the police, the current number is much lower than the pre-pandemic times. Drink driving remains the leading cause for vehicle accidents in the country. The country recorded about 780 motor vehicle accidents last year. This was an increase of about 35 cases from 2021, which recorded nearly 750 accidents. There were nearly 80 fatalities from car accidents last year as compared to just over 70 the year before. There was a decline in the accident numbers in 2020 and 2021 after nearly 1,500 cases were reported in 2019. The traffic police said the decrease in the numbers during the two years could be due to the COVID pandemic and travel restrictions. Last year's records show that Chhukha had the highest number of accidents at about 120. Paro recorded the second highest accident cases, followed by Wangdue Phodrang. While drink driving was the most common cause for accidents, authorities said other causes were overspeeding and vehicles being operated by unlicensed or inexperienced drivers. Road conditions, weather conditions, and mechanical failures also led to several accidents. While many districts did not report any hit-and-run cases, Paro had the highest number. In total, 30 hit-and-run cases were reported across the country. Records with police show that more than half of the accidents involved a single vehicle. Nearly 500 cases were of single vehicle accident and about 200 were two vehicle collision. Also, there were about 40 cases of vehicles hitting pedestrians last year. With camera person Phub Tashi, Kinley Dem, BBS News. The government has raised a further 1.25 billion ngultrum through the issuance of government bonds. This takes the total amount raised from government bonds since September 2020 to 14.7 billion ngultrum. According to the Royal Monetary Authority, the latest bonds have a 10-year maturity and all winning bidders will be paid an annual coupon rate of 6.5%. Government bonds are a type of debt security issued by the government to raise funds for various projects or operations. Now, have you transferred money from your bank's mobile app to another bank account and the transaction failed, or the money was deposited into a wrong account altogether? Well, people will no longer have to worry about sending their money to a wrong account, invalid account, or if the other bank's service is unavailable. The Royal Monetary Authority's new interbank payment system makes transactions done through mobile apps secure and fail-safe. Previously, the beneficiary's name only appears while making transactions to accounts within the same bank and not for transactions between different banks. Transactions go through even when a wrong account number is entered without further verification. The new payment overlay system immediately notifies if a customer tries to send money to accounts that are dormant, frozen, or restricted. ཧེ་མ་བཟུམ་ཅིག་འབད་བ་ཅིན་སྨོ་ང་བཅས་bank to bank transfer Since the name appears on the screen whenever we do bank-to-bank transfer, it is very convenient as we can be sure whether we received the money or not. It was an issue especially to those who are illiterate, but now we can be certain when we see the name. Security སྨོ་ལགས། Before the transfer, it will check whether the other bank's system is functional and then the name of the beneficiary will appear. Before, when we did bank-to-bank transfer, when the name didn't appear, it was very problematic. But now, because of RMA's initiative, we are able to see the names. The advantage of this is security, since we can avoid being cheated on by customers. The RMA registers about 73,000 interbank transactions daily. Before the new system, the RMA receives about 2,000 complaints daily regarding failed interbank transactions. With the new overlay payment system, the central bank has reduced the number of complaints to 100, which they plan to bring it down to zero. Tsering Deki for BBS News. Over in Zhemgang town, business people are not pleased with the closure of a couple of government offices, regional government offices, within the past 5 months or so. They are now looking for an intervention from the government to revive the town's business. Civil servants and corporate employees are the main customers for the town's business community. Every winter, Zhemgang town wears a deserted look. However, the situation is even worse this time around, with the number of customers decreasing sharply. Many shops can be seen closed these days. The town is one of the quieter townships in central Bhutan, which has not seen any major changes for several years now. If not for a few villagers, some civil servants and occasional passerby, it is one sleepy little town. ད་ནཱ་ལས་ཕར་ད་རུང་ར་ནཱ་ཟླཝ་དག་པ་ཅིག་ལས་ང་བཅས་ནཱ་ཚོང་པ། Few businessmen have already prepared to leave for other towns such as Gelephu and Thimphu in the next few months. So I feel the worst has yet to come. We urge the agencies concerned to formulate plans to revive our businesses. ཏེ་ནཱ་ཚོང་འདི་ཚུ་ཡར་རྒྱས་གཏང་ནིའི་དོན་ལས་ཨ་ཙི་ཅིག་འབྲེལ་བ་ཡོད་མི་དབང་འཛིན་འདི་ཚུ་གིས་འཆར་གཞི་ཚུ་ལེགས་ཤོམ་བརྩམས་སྦེ། གནོད་པ་གནམ་མེད་ས་མེད་འདུག་ལགས་སར། This has affected our businesses severely. In the past, we had the regional DOR office, the RLDC, and then the regional Mithun breeding center nearby. That time, businesses were doing well. ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་སེལ་འགྱོ་ཡི་ལགས། ད་ང་བཅས་ཀྱི་བིཛ་ནེསི་གི་ཐོག་ཐད་ཁར་ལྷོད་པ་ཅིན་ཏེ་ད་གནོད་པ་འདི་ང་བཅས་ལུ་གནམ་མེད་ས་མེད་འདུག་ལགས་སར། There is a sharp decline in our business. Be it hardware or other businesses, we used to have regular customers before, but now the number has decreased. དེ་གིས་སྦེ་ག་ར་ཕབ་ཕབ་ཕབ་སྦེ་འགྱོ་སྦེ་ང་བཅས་ད་ལྟོ་ཀསི་ཊ་མར་ར་མེད་པར། The Regional Livestock Development Center in the district was closed in September last year after the Royal Civil Service Commission carried out an organizational development or OD exercise. The center had 29 staff. Similarly, the Regional Mithun Breeding Center in Wangdue Gaon, with around 20 employees, was also moved to Samdrup Jongkhar last November. It is now clubbed with the Erong Regional Mithun Breeding Center. Meanwhile, several civil servants in the district had also resigned and most of them have not been replaced as of now. BBS contacted the district administration to find out if the office has activities planned to revive the town's business. However, the office did not comment on the matter. On the other hand, with the town's population shrinking, businessmen in the town fear losing other corporate and private offices from the district few years from now. Currently, Zhemgang town has 65 business establishments with around 3,000 residents, including students. For Pema Samdrup in Zhemgang, Sonam Pem for BBS News. Now, in what is considered to be one of the best seasons for orange growers in recent years, the Samdrup Jongkhar Orange Depot recorded the highest price this year. The orange growers were able to fetch more than 1,600 ngultrum for a crate of bigger sized orange. This year, the price increased by 150 ngultrum for bigger sized orange, and for smaller sized orange, it has increased by 200 ngultrum. Farmers from six eastern districts, including Samdrup Jongkhar, have gathered to sell orange to the exporters. Five exporters began exporting orange a month ago, which will continue till mid of this month. Rinzin Dorji from Gomdar Gewog has earned about 300,000 ngultrum from selling orange this time. The main source of income for people of Gomdar Gewog is orange. Most of the orange trees have died, and now we are depending on those trees which haven't died. It is better when we get a good price. Otherwise, when the price is less, it's worrisome. Last year, both the villagers and traders could not do good business. However, this year the price is better. It's always encouraging when we get a good price. This year is better without the COVID-19 restrictions. We got to buy orange and sell here at a good price this year. According to orange exporters, they are able to give a better price to the farmers as they are fetching a good price in Bangladesh. They said they are getting 25 to 29 US dollars for a crate of orange. About 150 truckloads of orange have been exported to Bangladesh so far. The orange season lasts till February. For Kinley Wangchuk in Samdrup Jongkhar, Kinzang Lhaden, BBS News. The president of the Bhutan Football Federation, Ugyen Tsechup, was elected as one of the five vice presidents of the Asian Football Confederation during the 33rd AFC Congress held in Bahrain today. He is the first Bhutanese to hold this position. The new vice president said that he will prioritize the development of football not only in Bhutan but also in the region. He'll serve as the vice president for 4 years. A recap of our main stories. Bhutan Trust Fund for Environmental Conservation to engage more CSOs in conservation programs. Drink driving, leading cause of motor vehicle accidents. And orange growers in six eastern districts fetch better price. Let's now look at the weather forecast from the National Centre for Hydrology and Meteorology. Mostly sunny to partly cloudy weather is expected over the country during the next 3 days. Temperature is expected to drop from Saturday. That's all we have got from the newsroom tonight. Take care, stay safe. The Office of the Attorney General announces that they will auction a Toyota Hilux and land through sealed bids. The bid must be submitted within 7th of February 2023, and it will be opened on 8th of February 2023 at 10 a.m. in the OAG's conference hall. For further details, please call 02336954 during office hours or log on to www.oag.gov.bt. The Royal Monetary Authority informs the general public on the increasing cases of fund siphoning or losing from the account through the use of mobile banking applications or facilities such as ePay, mPay, Tpay, Drukpay and mBob, et cetera. The funds are siphoned through the use of mobile numbers which are linked to the individual's bank accounts. This happens when a customer has changed their mobile number or loses their mobile device which has been linked with their bank account and failed to update the same with FIs from where they have availed the banking services. The telecom companies reissue the old number to other customers, and the new mobile number user misuses or siphons funds from the former number user's bank account through validation of OTP number sent by banks. Therefore, the Royal Monetary Authority reminds the general public to inform or update your contact mobile number details with your respective financial institutions wherever applicable to avoid loss of your money due to loss of your mobile devices or change in mobile number. The Bhutan Power Corporation Limited Electricity Services Division in Paro notifies all its valued customers that they will be taking power shutdown of 33 kV Pangbisa Chunzom feeder for reconducting works at Isuna Village, Dogar Gewog in Paro on 4th till 11th of February 2023 from 9 a.m. till 5:30 p.m. In this regard, there will be no power supply in Isuna, Mende, Phubana, Nabisa, Royal Khori and Phubana Khori during the aforementioned date and time. However, ESD, BPC and Paro will try to minimize the outages and restore the power supply at the earliest possible. For further information, please call 1250 or 17975685. They regret for the inconvenience caused. The Ministry of Education and Skills Development announces the availability of 111 undergraduate scholarship slots, both within and outside the country, for the academic session 2023. As such, all Class 12 graduates of 2022, not repeaters, from both within and outside the country meeting the eligibility criteria are encouraged to apply online from 6th till 20th of February 2023 at www.citizenservices.gov.bt and follow Education and click Application for Scholarship link. For more details, please log on to www.education.gov.bt. The Gyalpozhing Tshechu Committee announces that the annual Tshechu will be held from 5th till 7th of February 2023 at Gyalpozhing Lhakhang in Mongar. During the 3 days Tshechu, various mask dances will be performed and will end with unfurling of Guru Thongdrel and blessing of Guru Senge. For those who wish to install restaurant and other business vendors, please call 17836128 or 17284262. Miss Divya Kala Sanyasi, 39 years old, with blood group O positive from GTA village of Sangacholing Gewog under Samtse Dzongkhag, is suffering from end-stage renal disease since 25th of December 2021. Her immediate relatives, family members and siblings are declared ineligible kidney donors due to incompatible blood group, age factor and medical complications. As a result, the family and the patient are left with no alternatives than to desperately look for compassionate volunteer kidney donors who are between 21 to 58 years with the blood group O positive. Therefore, compassionate and potential kidney donor may call 17616822 or 17619772. The Royal Civil Service Commission announces the King's Scholarship 2023 to offer undergraduate scholarships to candidates after completion of Class 12 from recognized higher secondary schools, both from in-country and overseas. This program is to identify the leadership pool from a very young age and groom them strategically to become better fit in the civil service. For detailed announcement of King's Scholarships, please log on to the websites of RCSC. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers? Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Farming is an important source of livelihood, and about 2.5 billion people in the world today depend on agriculture. It is estimated that the global food production needs to increase by 60% to feed over 9.5 billion people in the world by the year 2050. Therefore, agriculture has become an important source of food production, and it must play a strategic role in the process of economic development of a country. Around 53.9% of Bhutan's population today makes up the agriculture sector. It is one of the major sources of livelihood for farmers. The food we eat today is the result of work by a huge number of farmers, growers, and agricultural workers. But in many parts of the world, they simply pluck packets of food from supermarket without giving its origin a second thought. Food security has become an important issue all over the world. Today, about one-third of the world's hungry people live in Asia. Our country imports half of its cereal requirements from other countries. We're putting our food security at risk by relying on just one or two major exporters. The time has now come for us to intensify farm productivity so that the vision of food self-sufficiency is achieved in the country. རང་གི་ལགཔ་སྦེ་བཙུགས་པ་ཅིན་ནཱ་འདི་རེ་ལྡན་ཆབ་ཨ་ནི་ཆུ་ཡོད་པ་ཅིན་རེ་ལྡན་གནམ་མེད་ས་མེད་འོང་ར་འོང་མས། Bhutan is a tiny Himalayan kingdom, geographically occupying an area of 38,394 square kilometers. Being a mountainous country, the cultivable land area in Bhutan is estimated to about 205,026 acres, out of which 28.87% are wetland and 71.13% dry land. The cultivable land in eastern part of Bhutan is located mostly on steep slopes and rugged terrain. Main crops that are grown in eastern Bhutan are maize, potato, and vegetables. The central and western part of the country forms a suitable land, providing farmers to practice both dry and wet land cultivation. They mostly cultivate paddy and vegetables. Inhabitants along southern regions reside mostly on plain areas with fertile land, allowing them to grow paddy, fruits, and varieties of vegetables. But the future of farming in Bhutan and of farmers is not as secure as we might expect. Young people are increasingly moving out of farms, creating shortage of farm laborers. དུ་ཁ་ལེ་ཕེ་ལེ་ག་ཆོ་ཁ་ན་ནི་བ་ཨོམ་ཤ་མ་མེ་མི་རུ་ལེ་ད་བུ་མ་རུ་ལེ་ད་བུ་ཨན་ཆོ་ཁ་ཙང་པུ་ར་ཅ་ལ། ད་ང་བཅས་ར་སོ་ནམ་གྱི་ལཱ་འབད་མི་མི་ངོམ་འདི་ཚུ་ལེ་ཤ་ཅིག་ར་མེད་པ་ལས་བརྟེན་ཏེ་གིས་དཀའ་ངལ་སྦོམ་ཤོས་འདི་ར་འདི་ཡོད་ཟེར་ཞུ་ནི། ན་གཞོན་འདི་ཚུ་གིས་ཏེ་ད་དཔེ་ཆ་ཅིག་ཕྱམ་ཕྱམ་ཅིག་ལྟ་བའི་སྒང་ལས་གཡོག་ཅིག་འཚོལ་བ་ཨིན་ཟེར་ག་ར་ཐིམ་ཕུག་ཏེ་ཁྲོམ་ཁ་ལས་ཕར་འགྱོ། ཝག་ཚ་བ་ལ་མན་ཆ་ལ་ལྗང་ཁབ་ཚ་ཡང་ལ་པེ་ཤི་ལམ་ཅ་མེ་ནི་ཚ་ཡང་ལ་གཡོག་སྟེ་ཟེ་མུ་རི་ཉོག་ནི་ཐིང་བུའི་ག་ད་ཐུར་ཟ་ཐུར་ཐིང་བུ་ཅ། Youth unemployment rate as of 2019 is 15.7%, and more youth are migrating towards urban centers in search of jobs, creating a large number of employment opportunities in the agriculture sector. To keep our youth engaged in agriculture, technological solutions or farm mechanization is an appropriate way forward. We must avail resources for our youth to channel their energies, their passion, and their creativity in producing food. དམ་ཅིག་ལུ་ང་བཅས་གར་ལམ་མེད། དེ་ལས་བཙོང་སའི་ས་གོ་མེད་ནི་འདི་གིས་ལགས། དེ་ལས་ཨ་ནི་འབདཝ་ད་ང་བཅས་ར་རང་མགོ་རང་འདྲོངས་སྦེ་ལམ་ཅིག་སྦེ་ལགས། ང་བཅས་ར་ཨ་ནི་འབདཝ་ད་ལག་ལེན་འཐབ་དོ་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་འབད་རུང་ཨ་ནི་ག་རི་ལམ་འདི་ལེགས་ཤོམ་སྦེ་ཨ་ནི་སྦེ་སེལ་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ན་གཞོན་འདི་ཚུ་ལུ་གོ་སྐབས་ལེགས་ཤོམ་ཅིག་ཨིན་པས་ལགས། ཨ་ནི་ག་རི་ལམ་ཧེ་ཨ་ནི་བཟུམ་འབད་བ་ཅིན་འདི། ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་གོ་སྐབས་མེདཔ་མེན་ལགས། གོ་སྐབས་འདི་ལེ་ཤ་ཅིག་ར་འདུག་ལགས། ཧེ་མ་སླབ་དོ་བཟུམ་སྦེ་ང་བཅས་འབྲུག་ནང་འཁོད་ནང་ལུ་བཟའ་འཐུང་གི་རིགས་ལས་ར་མ་ལངམ་པར་ནཱ་ལས་ཐོན་ནི་མེད་པའི་སྒང་ལས་ཕྱི་ལས་འབག་འོང་ལོ་ལྟར་བཞིན་དུ་ཐེར་འབུམ་བརྒྱད་ལྷགཔ་ཅིག་ང་བཅས་ཕྱི་ཁར་བཏང་དོ་ལགས། ཏེ་དཔྱེ་སྦེ་གོ་ར་དོན་དག་ར་མཇུག་འདི་སླབ་ཨིན་ལགས། ཀེ་བ་ར་འབད་རུང་ང་བཅས་ཀྱིས་ཀེ་བ་འདི་ཨོག་ཤཱན་ནང་བཙུགས་ཏེ་སྦེ་བཙོངམ་མས་ལགས། ཏེ་རོགས་ཀྱིས་པོ་ཊེ་ཊོ་ཅིཔསི་བཟོ་ཞིནམ་ད་ལོག་ང་བཅས་ལུ་བཙོང་སྟེ་ང་བཅས་ར་ཉོ་ཟ་སྦེ། ཚལ་ལུ་འདི་ར་འབད་རུང་ལོ་ལྟར་བཞིན་དུ་འབོར་ཆེ་ཏོག་ཏོ་སྦེ་རོགས་ལུ་བཙོང་། ཕྱི་ཁར་ལྷོད་པའི་སྒང་ལས་རོགས་ཀྱིས་ཚལ་ལུ་བཙིར་ཞིནམ་ད་ཨོ་རེནཇ་ཇུསི་བཟོ་སྦེ་ལོག་ཁེབ་ས་ཅིག་བཀལ་ང་བཅས་ལུ་བཙོང་། ང་བཅས་ར་ལོག་ཉོ་སྟེ་སྦེ་འཐུང་སྦེ། ད་འབྲུག་རྒྱལ་ཁབ་ནང་ལུ་འདི་གོ་སྐབས་ལེ་ཤ་ཅིག་ར་ཡོད་ལགས། ཚོང་ལཱ་འཐབ་ནི་གི་གོ་སྐབས་འདུག། ཡང་འཕྲུལ་རིག་ལག་ལེན་འཐབ་སྟེ་སྦེ་སོ་ནམ་གྱི་ལཱ་འབད་དེ་ལས་བརྟེན་འབབ་ཁུངས་བཟོ་ནི་གི་གོ་སྐབས་ཡོད། ད་ཨ་ནི་གྱང་ཨ་ནི་འདི་སྦེ་ང་བཅས་ལུ་ཕན་ཐོགས་སྦོམ་ར་འདུག་ལགས། ཏེ་ནཱ་ལཱ་ས་རྒྱུ་འདི་འབད་རུང་ང་གིས་གྷན་ཊ་ལུ་1200་ར་སྦེ་ང་དོ་ལགས། ཏེ་ལོ་གཅིག་ནང་རྒྱ་ལ་ཤིང་ཤིང་ཏི་རུ་འབུམ་ལྷགཔ་རེ་བཟོ་དཔ་ན་ལགས། ཏེ་ནཱ་ཊེག་ཊར་གཅིག་གིས་ཉིནམ་གཅིག་གི་ལཱ་འབདཝ་ད་ལུ་ཉིནམ་གཅིག་ནང་6000 ཐོབ་ནི་ལགས། ཏེ་དེ་ལས་ཏེ་ཟླཝ་གཅིག་གི་རྩིས་ལཱ་འབད་བ་ཅིན་ཏེ་འབུམ་གཅིག་དང་80000རྩིས་བཟོཝ་མས་ཟེར་ཞུ་ནི་ཨིན་ལགས། In order to make agriculture more attractive and a viable way of life, the Royal Government of Bhutan, in collaboration with the Ministry of Agriculture and Forests, is carrying out measures. The land development initiative like land terracing, expansion of narrow fields, and stone picking is already being carried out in the country. Together with land development activities, the royal government facilitates establishment of necessary infrastructure such as farm road, irrigation, storage, and easy access to market, basically to accumulate high economic returns. Agriculture simply isn't seen as an attractive avenue of employment. It is also perceived as an unrewarding, unskilled, and unprofitable business. One of the biggest obstacles for aspiring youth is unstable agriculture credit, limited access to arable land, limited access to market, and the existing primitive method of farming, which is exceptionally labor intensive. The industry has witnessed some major technological transformations over the last decades. The way of farming is slowly shifting from handheld tools and cattle-drawn plows to machinery, farm automation, often associated with smart farming, a new way of farming that has more appeal to our younger generation. Adoption of modern farm technologies and agricultural equipment has lots of advantages to enhance the quality and quantity of agricultural products. ད་ལ་ཏོག་པོ་ཏེ་ཕི་ནེ་ལ་མ་ལ་ན་ལ། ཏེ་ཏོ་ཨོམ་ཁྲི་ལང་ག་མིང་ཀ་ཏང་རེ་ནི་ཨོམ་ཏོག་པོ་ཏེ་ཏེ་སེམས་ཀ་ར་ཨོཕ་མ་ལ། It has the ability to reduce additional costs, increase crop yields, and improve the production of crops with lesser labor. Farm mechanization can also encourage large-scale farming and increased crop yields. So whatever farmers have produced or the surplus yields that they have in hand can be sold to agro-based industries for processing, thereby earning additional income for the family. ང་བཅས་ར་གི་ན་གཞོན་ཚུ་ཏེ་ཆོས་ཡོན་ཏན་ཅིག་ཐོབ། ག་ར་རྐངམ་ལོང་སྡོད་ཚུགས། ག་ར་སྒྲིང་སྒྲིང་རིག་པ་ཅན་གྱི་མི་ལཱ་འབད་ནི་ནང་ལུ་ཡང་བརྩོན་ཤུགས་བསྐྱེད་ཤེས། ཏེ་ག་ཅི་སྦེ་ལུས་སོ་པས་ན། ག་ཏེ་ཐོགས་ཆེ་པས་ན། ག་དེ་སྦེ་ཡར་སོ་པས་ན། Increasing number of farm technologies in the community will eventually create an additional opportunity for youth. Our youth can start up farm machinery enterprises such as individual hiring service, community hiring service, farm machinery repair service, farm machinery shops, farm machinery fabrication services, and food processing services. གཞུང་གིས་ར་པྲོ་གརམ་འབད་དོ་ཟེར་སླབ་པའི་སྒང་ཏེ་གཞུང་གི་ལཱ་ནང་ར་གཟིགས་དགོ་ཟེར་མེད་པ་ལགས། དེ་འབདཝ་ད་གཞུང་གིས་ང་བཅས་གཡོག་རྐྱངམ་ཅིག་མེན་པར་ད་སོ་སོ་སྦེ་རོགས་རམ་འབད་ནི་འདུག་ལགས། ཏེ་ང་བཅས་འཕྲུལ་གློག་པ་ཝར་ཊི་ལར་གླ་ཁར་གཏངམ་འདྲཝ་ཅིག་འབད་བ་ཅིན་ཉིནམ་གཅིག་ལུ་སྟོང་ཕྲག་གསུམ་གསུམ་ཨིན་ཟེར་ཞུ་ནི་ལགས། ཏེ་འདི་གིས་ད་ཟླཝ་གཅིག་ལུ་འབད་བ་ཅིན་ཏེ་སྟོང་ཕྲག་90་བཟོ་ཟེར་སྦེ་ཞུ་གེ། Agricultural mechanization in Bhutan cannot be a problem because there is an organization that is mandated to provide all kinds of required services whenever our farmers are in need, especially for those aspiring youth who want to revolutionize the Bhutanese farming system. Entrepreneurs wishing to set up farm machinery and fabrication services can avail technical and technological support through AMC's research program. ཨར་ཌུའི་ནོ་བེསི་སྦེ་སྦེ་ང་བཅས་ཨེ་ནི་མཱལ་རི་པེ་ལེནཊ་འབད་ནི་གི་ཅིག་བཟོ་དོ། སོ་ཀི་ཀོམ་པོ་ནེནཊ་འདི་ང་བཅས་པི་ཨར་སེན་སར་ཨིན། Those people aspiring to take up farm machinery enterprises comprising sales of farm machinery or supply of spare parts, AMC can support to conduct tests and certify machines and spare parts through AMC's certification program to ensure safety and quality of the farm machines. སྤུས་ཚད་ཟེར་སི་ཊེན་ཌརཌ་ ག་ཅི་ར་འབད་རུང་ཞུན་དག་ཏོག་ཏོ་ཏེ་ལེགས་ཤོམ་སྦེ་སྤུས་ཚད་དེ་ར་བདག་འཛིན་འཐབ་ནི་གལ་ཆེ་ལགས། འཕྲུལ་ཆས་བཙོང་མི་འདི་ཚུ་གཞུང་གིས་མ་བཏུབ་བཏུབ་སྦེ་ཞིབ་དཔྱད་འབད། ནཱ་ལས་ཀྱི་གི་རི་ལུ་བཙོང་བཅུག། ད་ནཱ་ལས་ཀྱི་ཏེ་མི་སེར་ཉོ་རུང་གཞུང་གིས་ཞིབ་དཔྱད་འབད་མི་འཕྲུལ་ཆས་ཅིག་ཁྱབ་བློ་བདེ་ལགས། ཏེ་ཏི་རུ་ཆུད་ཟོས་མི་འགྱོ། ཏེ་ནཱ་ལས་ཕར་འབད་རུང་གཞུང་གིས་མ་བཏུབ་སྦེ་ཞིབ་དཔྱད་རྐྱབ། གི་རི་ལུ་ཞིབ་དཔྱད་རྐྱབ་སྟེ་གི་རི་ལུ་སྤྲོད། གི་རི་གིས་མི་སེར་ལུ་བཀྲམ་སྤེལ་འབད་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Anyone requiring skill development training in terms of farm machinery operation, repair, and maintenance can be availed through AMC's training program. སྦྱོང་བརྡར་འབདཝ་ད་ལུ་ཊེཀ་ཊར་གྱི་ཁག་སོ་སོ་སྦེ་པ་ཝར་ཊི་ལར་གྱི་སོ་སོ་སྦེ། ཤིང་རྨོ་ནི་ལགས། ཏེ་ཅ་ལ་བཀལ་ནི་ར་འབད་རུང་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་ལགས། ག་རི་ལམ་བདའ་བཏང་ནི་གཞུང་འཁོར་བདའ་བཏང་ནི་དེ་ལས་ང་བཅས་ར་ཞིང་ཁ་རྨོ་ནི་ད་དེ་ལས་ལྕང་ལ་རྐྱབ་ནི་ཀེ་བ་བཙུགས་ནི་ག་ར་བསྟན་ཅི་མས་ལགས། ད་དེ་གིས་མ་ཚད་པར་ཊེཀ་ཊར་དང་འདི་ཚུ་གི་ཐོག་ལས་སྦེ་ང་བཅས་ལུ་སྦྱོང་བརྡར་ལོག་ཅི་ལོག་ཅི་གནང་པ་ཅིན་ལགས། ཏེ་མ་འོངས་པ་ནང་ལུ་ང་བཅས་ཀྱི་སོ་ནམ་ལཱ་ལུ་ལགས་གོང་འཕེལ་བཏང་ནི་ལུ་གནམ་མེད་ས་མེད་ཕན་ཐོགས་འདུག་ཞུ་ནི་ལགས། All these skill development training, certification, and research supports can be availed from AMC's offices in Paro, Trashigang, and Sarpang, based on the convenience of the clients. Farm mechanization in Bhutan is gaining popularity, creating impactful changes in farmers' livelihood. The Agriculture Machinery Center is giving full attention to make use of efficient technologies and support mechanization to get our youth into farming. The practice of smart farming using new technologies would hopefully change the mindset of our youth and build them a sense of professionalism around agriculture. Without a new generation to take on the agricultural job, the global food supply begins to look very uncertain. With the knowledge and technology available, there has never been a better time for young Bhutanese to get involved in agriculture and agribusiness and create wealth and well-being for the society as a whole. Infrastructure development is vital for socio-economic development and for nation building of a country. It relates to building and provision of structures and facilities such as roads, telecommunications, houses and buildings, schools and hospitals, water supply and sewerage networks, dams and reservoirs, footpaths and streetlights, parks, etc. Bhutan started late in development of its modern infrastructure. Even today, infrastructure development works are still being planned for and undertaken while being confronted by challenges of quality, quantity, and availability of resources. Infrastructure as national wealth will always need to be built, acquired, and maintained for future prosperity and realization of the vision of the gross national happiness. Up until the beginning of the era of planned modern development in 1961, what little infrastructure then was comprised of the dzongs, the monasteries, the pathways and the mule tracks, and the crudely built irrigation canals, etc. There were no roads and vehicles, schools, hospitals, electricity, TV, radio, telephone, internet, tap drinking water, toilets, airports, factories, shops and markets, etc. The opening up to the world led to the development of modern infrastructure, which began with planned modern development. The start of planned modern development began in 1961. The major portion of the first five-year plan's outlay went into development of infrastructure. About 1,770 kilometer of road was constructed by the end of the plan period. The completion of the construction of the first road from Phuentsholing to Thimphu cut short the week-long trek to just over 6 hours drive in a jeep. The small hamlets with swathes of croplands became urban centers. The long winding mule tracks and pathways were transformed to roads. The beasts of burden were replaced by robust and tireless machines of transportation. The children started to go to schools where they learned more about affairs of running the outer physical world. The sick and the weary sought solace in hospitals. The swift-footed messengers became obsolete and were replaced by the telegram and the telephone. The people marveled at the miracles of electricity, and the nights did not always remain to be dark. The iron birds of mythologies became a reality, and the simple and dull lives became frenzied with a hodgepodge of activities. All in all, the country has ever since been performing a medley of social and economic infrastructure development orchestras. Infrastructure development is a dynamic process. The 1960s and the 1970s focused on the development of basic infrastructure for social development and communications. The 1980s saw the impetus to undertake infrastructure development using machines and technologies, minimizing on the use of hard manual labor. The decade also saw the construction of the then largest hydropower generation plant, Chukha Hydropower Plant. Infrastructure such as factories and industries to enable manufacturing and processing of produces for trade and commerce came up. The 1990s was the decade in which urban development and growth began to pick up pace. The two major urban areas of Thimphu and Phuentsholing, as the capital city and as the economic hub respectively, grew by leaps and bounds, and the development of infrastructure and services for mass communications, the internet, the satellite television, and the digital telephone network. The new millennium enabled the country to catch up with the rest of the world in terms of socio-economic development at the least. The political changes and development spurred growth in socio-economic development with greater push for wider coverage of infrastructure development across all regions and sections of the country. The annual GDP growth averaged 9.4% in the first decade of the 21st century. In the ensuing decade, to provide quick and easy access to markets, both within and without, road network expanded exponentially, given that road transport is the major and only viable mode of transport. Existing road networks were improved and maintained. Investments in expanding urban infrastructure picked up. Social development infrastructure was consolidated to provide better facilities and services. When the 11th five-year plan began in 2013, 92 billion ngultrum was earmarked as capital outlay generally for infrastructure development. Building and maintenance of roads and bridges to provide unprecedented connectivity, building of hydropower plants over the major river systems across the country, development and provision of urban amenities for increased urbanization, building of schools and hospitals for continued delivery of high standard social services, and a whole host of infrastructure for enhanced growth, development, and vibrancy of the Bhutanese economy. In the forefront of infrastructure development is the Ministry of Works and Human Settlement, which drives the construction sector with majority of the 11th five-year plan's capital outlay, other than for hydropower constructions. The construction sector constitutes on an average 16% of total GDP and employing about 3% of the Bhutanese population. Widening and double lining of Northern East-West Highway, construction of Southern East-West Highway, construction and blacktopping of 205 Gewog Center roads, development of regional hubs and growth centers at Kanglung and Nganglam, construction of integrated checkposts at Bumpagang and Rinchending, urban infrastructure development in Thimphu and Phuentsholing, construction of urban water supply infrastructures across the country. However, the construction industry is beset with challenges, being largely dependent on foreign workforce, lack and mismatch of skills, lack of finance and technical capacity, limited technological innovations, indulgence in unsustainable construction practices, being dependent on import of almost all construction materials, and absence of or poor quality management practices. The country is on the cusp of entering a new phase of planned development with the 12th five-year plan to begin in 2018. Come 2020, Bhutan would have graduated from the group of least developed countries to become a middle-income developing country. The MOWHS will seek to undertake infrastructure development through the public-private partnership and foreign direct investments, professionalize the construction sector, promote use of locally sourced and produced construction materials, undertake and promote climate resilient and energy efficient infrastructure development, leveraging on improved and newer construction technologies. Infrastructure, not as a part, but the sum of national wealth, will need to be created, built, acquired and maintained for the well-being of the people and the country in the present and in the future, for which the MOWHS commits to work with utmost loyalty and dedication each and every day. The Office of the Attorney General announces that they will auction a Toyota Hilux and land through sealed bids. The bid must be submitted within 7th of February 2023, and it will be opened on 8th of February 2023 at 10 a.m. in the OAG's conference hall. For further details, please call 02336954 during office hours or log on to www.oag.gov.bt. The Royal Monetary Authority informs the general public on the increasing cases of fund siphoning or losing from the account through the use of mobile banking applications or facilities such as ePay, mPay, Tpay, Drukpay and mBob, et cetera. The funds are siphoned through the use of mobile numbers which are linked to the individual's bank accounts. This happens when a customer has changed their mobile number or loses their mobile device which has been linked with their bank account and failed to update the same with FIs from where they have availed the banking services. The telecom companies reissue the old number to other customers, and the new mobile number user misuses or siphons funds from the former number user's bank account through validation of OTP number sent by banks. Therefore, the Royal Monetary Authority reminds the general public to inform or update your contact mobile number details with your respective financial institutions wherever applicable to avoid loss of your money due to loss of your mobile devices or change in mobile number. The Bhutan Power Corporation Limited Electricity Services Division in Paro notifies all its valued customers that they will be taking power shutdown of 33 kV Pangbisa Chunzom feeder for reconducting works at Isuna Village, Dogar Gewog in Paro on 4th till 11th of February 2023 from 9 a.m. till 5:30 p.m. In this regard, there will be no power supply in Isuna, Mende, Phubana, Nabisa, Royal Khori and Phubana Khori during the aforementioned date and time. However, ESD, BPC and Paro will try to minimize the outages and restore the power supply at the earliest possible. For further information, please call 1250 or 17975685. They regret for the inconvenience caused. The Ministry of Education and Skills Development announces the availability of 111 undergraduate scholarship slots, both within and outside the country, for the academic session 2023. As such, all Class 12 graduates of 2022, not repeaters, from both within and outside the country meeting the eligibility criteria are encouraged to apply online from 6th till 20th of February 2023 at www.citizenservices.gov.bt and follow Education and click Application for Scholarship link. For more details, please log on to www.education.gov.bt. The Gyalpozhing Tshechu Committee announces that the annual Tshechu will be held from 5th till 7th of February 2023 at Gyalpozhing Lhakhang in Mongar. During the 3 days Tshechu, various mask dances will be performed and will end with unfurling of Guru Thongdrel and blessing of Guru Senge. For those who wish to install restaurant and other business vendors, please call 17836128 or 17284262. Miss Divya Kala Sanyasi, 39 years old, with blood group O positive from GTA village of Sangacholing Gewog under Samtse Dzongkhag, is suffering from end-stage renal disease since 25th of December 2021. Her immediate relatives, family members and siblings are declared ineligible kidney donors due to incompatible blood group, age factor and medical complications. As a result, the family and the patient are left with no alternatives than to desperately look for compassionate volunteer kidney donors who are between 21 to 58 years with the blood group O positive. Therefore, compassionate and potential kidney donor may call 17616822 or 17619772. The Royal Civil Service Commission announces the King's Scholarship 2023 to offer undergraduate scholarships to candidates after completion of class 12 from recognized higher secondary schools, both from in-country and overseas. This program is to identify the leadership pool from a very young age and groom them strategically to become better fit in the civil service. For detailed announcement of King's Scholarships, please log on to the websites of RCSC. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. Hi there. Warm greetings to all of you wherever you are around the world. Welcome to BBS News. I am Sherab Dorji. Let's take a look at our headlines. Bhutan Trust Fund for Environmental Conservation to engage more CSOs in conservation programs. Drink driving leading cause of motor vehicle accidents. And orange growers in six eastern districts fetch better price. Now let's take a look at the details. Initiatives are underway to ensure that the country's rich environment remains intact for all times to come. To strengthen conservation efforts, the Bhutan Trust Fund for Environmental Conservation will be engaging more civil society organizations and government agencies hereafter. The Trust Fund has funded over 200 environmental projects since its inception in 1991. As a country rich in biodiversity, Bhutan is home to a number of plant and animal species, some of which are considered endangered and require continued and extensive conservation efforts. The Bhutan Trust Fund for Environmental Conservation is facilitating CSOs and government agencies to do just that by providing funds. The Environmental Trust Fund has funded numerous projects, including those that focus on waste management, water source protection, and conservation of threatened wildlife species, including the endangered white-bellied heron and black-necked crane, among others. BTFEC has partnered with five CSOs in the past. Currently, it is funding 11 such projects. To strengthen conservation by fostering partnership, the Environmental Trust Fund held a networking session. Participants from diverse backgrounds, including environmentalists, came together to discuss how the Environment Trust Fund can provide more in the coming days. Bhutan stands for environment. The world knows us for our environment, our images, our image, our brand, our pride, our hope, our future, in fact, is the environment. So the only way to ensure that we fulfill the legacies made by our kings, who's been very supportive for the environment, the royal charter that we have, the vision that we have to take the environment forward, all that we can do at the Bhutan Trust Fund is basically to spread our wings and ensure that all the CSOs, the government entities, we can all come together. The session reiterated how the true wealth of Bhutan lies in its biodiversity and that different organizations must join hands to work towards the common goal. The session was based on three themes of strengthening environmental programs, financing and partnerships. The Bhutan Trust Fund for Environmental Conservation is the world's first environmental trust fund. It was established as a collaborative venture between the Royal Government of Bhutan, the United Nations Development Programme and the World Wildlife Fund. Devika Pradhan, BBS News. We now have with us the Chief Finance Officer from the Bhutan Trust Fund for Environmental Conservation, Singye Dorji, to discuss more on the story. Sir, thank you so much for taking the time to come and talk with us. Now, let's talk about the partnership that the BTF has built with the CSOs. Can you share a little bit more about it? As in the past, we had been working with about five CSOs in Bhutan. One is the only environmental CSO, which is a Royal Society for Protection of Nature. We have been working with them since 1997. And then we also recently worked with the Tarayana Foundation, who deals mostly with the rural communities. And then we also had projects with the Clean Bhutan, where they deal with the waste management. So their objective is to become zero waste by 2030. And then we also worked with the Lhomon Society, which is a CBO, community-based organization. It is based in Samdrup Jongkhar, where also we worked with them on the waste management involving women as an employment. So now, sir, when talking about environmental conservation, I was wondering where the local communities come in, because CSOs, of course, the funding is given to CSOs, but they're mostly based in Thimphus. Of course, there's Lhomon in Samdrup Jongkhar. Where does the local communities come in, in the scheme of this partnership? I think CSOs are the more of a bridge between us and the communities, because whenever they build their proposals, our criteria defines that they should have community consultation. All the opinions and voices of the vulnerable groups has to be heard. Okay. And then our screening criteria, we strictly follow that, and then we ensure that these activities are, interventions, whatever it may be, are implemented down in the community level. Okay, so what about private sector involvement? As of now, I think we could not have private sector involvement as such, because Bhutan Trust Fund is a social welfare organization, and our investment, our funds, our endowment is invested in US, and we enjoy tax exemption status in US. So by their definition, I think if we support private organizations or private firms, then it becomes a profit-oriented activities. Then we do not qualify for that, qualify for the tax exemption. All right. So, but in order to strengthen further or improve this private sector involvement, we have now our Royal Charter gives us a new window, which is called program-related investment. Of course, it has to be social enterprise, but business people can apply for that project, and we will be providing them with the capital fund, okay, with little interest or with no interest. So a lot of things have been done, and quite a few number of CSOs are involved. So what sort of impact have the BTF seen so far through this partnership? I think our first phase or the earlier days were mostly on the capacity building of those CSOs, because we had to give them funding for institutional development, funding for human resource development, funding for. So now I think most of the CSOs which we are dealing with are very well established, and we are very confident with them, their systems in place. Okay, sir. Just briefly, if you could talk about some of the challenges that you all face in implementing such partnerships. I think If I may, then I think challenges are, I think we do not get good proposals. There are no good professionals who can write a good proposals, so that this can be implemented very effectively and efficiently. So these days, I think we are improving because we are also accredited to the Adaptation Fund and then to also GCF. So we also get capacity development from these institutions, and we are able to impart our knowledge to the Bhutanese society. All right, thank you so much, sir. Yes. We'll keep on discussing about this in the coming days. Thank you so much for coming here. Now, moving on, the number of motor vehicle accidents in the country increased last year compared to the past 2 years. However, according to the records with the police, the current number is much lower than the pre-pandemic times. Drink driving remains the leading cause for vehicle accidents in the country. The country recorded about 780 motor vehicle accidents last year. This was an increase of about 35 cases from 2021, which recorded nearly 750 accidents. There were nearly 80 fatalities from car accidents last year as compared to just over 70 the year before. There was a decline in the accident numbers in 2020 and 2021 after nearly 1,500 cases were reported in 2019. The traffic police said the decrease in the numbers during the 2 years could be due to the COVID pandemic and travel restrictions. Last year's records show that Chhukha had the highest number of accidents at about 120. Paro recorded the second highest accident cases, followed by Wangdue Phodrang. While drink driving was the most common cause for accidents, authorities said other causes were overspeeding and vehicles being operated by unlicensed or inexperienced drivers. Road conditions, weather conditions, and mechanical failures also led to several accidents. While many districts did not report any hit-and-run cases, Paro had the highest number. In total, 30 hit-and-run cases were reported across the country. Records with police show that more than half of the accidents involved a single vehicle. Nearly 500 cases were of single vehicle accident and about 200 were two vehicle collision. Also, there were about 40 cases of vehicles hitting pedestrians last year. With camera person Phup Tashi, Kinley Dem, BBS News. The government has raised a further 1.25 billion ngultrum through the issuance of government bonds. This takes the total amount raised from government bonds since September 2020 to 14.7 billion ngultrum. According to the Royal Monetary Authority, the latest bonds have a 10-year maturity and all winning bidders will be paid an annual coupon rate of 6.5%. Government bonds are a type of debt security issued by the government to raise funds for various projects or operations. Now, have you transferred money from your bank's mobile app to another bank account and the transaction failed, or the money was deposited into a wrong account altogether? Well, people will no longer have to worry about sending their money to a wrong account, invalid account, or if the other bank's service is unavailable. The Royal Monetary Authority's new interbank payment system makes transactions done through mobile apps secure and fail-safe. Previously, the beneficiary's name only appears while making transactions to accounts within the same bank and not for transactions between different banks. Transactions go through even when a wrong account number is entered without further verification. The new payment overlay system immediately notifies if a customer tries to send money to accounts that are dormant, frozen, or restricted. Since the name appears on the screen whenever we do bank-to-bank transfer, it is very convenient as we can be sure whether we received the money or not. It was an issue especially to those who are illiterate, but now we can be certain when we see the name. Before the transfer, it will check whether the other bank's system is functional, and then the name of the beneficiary will appear. Before, when we did bank-to-bank transfer, when the name didn't appear, it was very problematic. But now, because of RMA's initiative, we are able to see the names. The advantage of this is security, since we can avoid being cheated on by customers. The RMA registers about 73,000 interbank transactions daily. Before the new system, the RMA receives about 2,000 complaints daily regarding failed interbank transactions. With the new overlay payment system, the central bank has reduced the number of complaints to 100, which they plan to bring it down to zero. Tsering Deki for BBS News. Over in Zhemgang town, business people are not pleased with the closure of a couple of government offices, regional government offices, within the past 5 months or so. They are now looking for an intervention from the government to revive the town's business. Civil servants and corporate employees are the main customers for the town's business community. Every winter, Zhemgang town wears a deserted look. However, the situation is even worse this time around, with the number of customers decreasing sharply. Many shops can be seen closed these days. The town is one of the quieter townships in central Bhutan, which has not seen any major changes for several years now. If not for a few villagers, some civil servants and occasional passerby, it is one sleepy little town. ད་ནཱ་ལས་ཕར་ད་རུང་ར་ནཱ་ཟླཝ་དག་པ་ཅིག་ལས་ང་བཅས་ནཱ་ཚོང་པ། Few businessmen have already prepared to leave for other towns such as Gelephu and Thimphu in the next few months. So I feel the worst has yet to come. We urge the agencies concerned to formulate plans to revive our businesses. དེ་ནཱ་ཚོང་འདི་ཚུ་ཡར་རྒྱས་བཏང་ནིའི་དོན་ལས་ཨ་ཙི་ཅིག་འབྲེལ་བ་ཡོད་མི་དབང་འདུས་འདི་ཚུ་གིས་འཆར་གཞི་ཚུ་ལེགས་ཤོམ་བརྩམས་སྦེ། This has affected our businesses severely. In the past, we had the regional DOR office, the RLDC, and then the regional Mithun breeding center nearby. That time, businesses were doing well. ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་སེལ་འགྱོ་ཡི་ལགས། ད་ང་བཅས་ཀྱི་བིཛ་ནེསི་གི་ཐོག་ཐད་ཁར་ལྷོད་པ་ཅིན་འདི་ད་གནོད་པ་འདི་ང་བཅས་ལུ་གནམ་མེད་ས་མེད་འདུག་ལགས། There is a sharp decline in our business. Be it hardware or other businesses, we used to have regular customers before, but now the number has decreased. དེ་གིས་སྦེ་ག་ར་ཕབ་ཕབ་ཕབ་སྦེ་འགྱོ་སྦེ་ང་བཅས་ད་ལྟོ་ཀསི་ཊ་མར་ར་མེད་པར། The Regional Livestock Development Center in the district was closed in September last year after the Royal Civil Service Commission carried out an organizational development or OD exercise. The center had 29 staff. Similarly, the Regional Mithun Breeding Center in Wangdue Gaon, with around 20 employees, was also moved to Samdrup Jongkhar last November. It is now clubbed with the Erong Regional Mithun Breeding Center. Meanwhile, several civil servants in the district had also resigned and most of them have not been replaced as of now. BBS contacted the district administration to find out if the office has activities planned to revive the town's business. However, the office did not comment on the matter. On the other hand, with the town's population shrinking, businessmen in the town fear losing other corporate and private offices from the district few years from now. Currently, Zhemgang town has 65 business establishments with around 3,000 residents, including students. For Pema Samdrup in Zhemgang, Sonam Pem for BBS News. Now, in what is considered to be one of the best seasons for orange growers in recent years, the Samdrup Jongkhar Orange Depot recorded the highest price this year. The orange growers were able to fetch more than 1,600 ngultrum for a crate of bigger sized orange. This year, the price increased by 150 ngultrum for bigger sized orange, and for smaller sized orange, it has increased by 200 ngultrum. Farmers from six eastern districts, including Samdrup Jongkhar, have gathered to sell orange to the exporters. Five exporters began exporting orange a month ago, which will continue till mid of this month. Rinzin Dorji from Gomdar Gewog has earned about 300,000 ngultrum from selling orange this time. The main source of income for people of Gomdar Gewog is orange. Most of the orange trees have died, and now we are depending on those trees which haven't died. It is better when we get a good price. Otherwise, when the price is less, it's worrisome. Last year, both the villagers and traders could not do good business. However, this year the price is better. It's always encouraging when we get a good price. This year is better without the COVID-19 restrictions. We got to buy orange and sell here at a good price this year. According to orange exporters, they are able to give a better price to the farmers as they are fetching a good price in Bangladesh. They said they are getting 25 to 29 US dollars for a crate of orange. About 150 truckloads of orange have been exported to Bangladesh so far. The orange season lasts till February. For Kinley Wangchuk in Samdrup Jongkhar, Kinzang Lhaden, BBS News. The president of the Bhutan Football Federation, Ugyen Tsechup, was elected as one of the five vice presidents of the Asian Football Confederation during the 33rd AFC Congress held in Bahrain today. He is the first Bhutanese to hold this position. The new vice president said that he will prioritize the development of football not only in Bhutan but also in the region. He'll serve as the vice president for 4 years. A recap of our main stories. Bhutan Trust Fund for Environmental Conservation to engage more CSOs in conservation programs. Drink driving, leading cause of motor vehicle accidents. And orange growers in six eastern districts fetch better price. Let's now look at the weather forecast from the National Centre for Hydrology and Meteorology. Mostly sunny to partly cloudy weather is expected over the country during the next 3 days. Temperature is expected to drop from Saturday. That's all we have got from the newsroom tonight. Take care, stay safe. The Office of the Attorney General announces that they will auction a Toyota Hilux and land through sealed bids. The bid must be submitted within 7th of February 2023, and it will be opened on 8th of February 2023 at 10 a.m. in the OAG's conference hall. For further details, please call 02336954 during office hours or log on to www.oag.gov.bt. The Royal Monetary Authority informs the general public on the increasing cases of fund siphoning or losing from the account through the use of mobile banking applications or facilities such as ePay, mPay, Tpay, RuPay, and mBoB, et cetera. The funds are siphoned through the use of mobile numbers which are linked to the individual's bank accounts. This happens when a customer has changed their mobile number or loses their mobile device which has been linked with their bank account and failed to update the same with FIs from where they have availed the banking services. The telecom companies reissue the old number to other customers, and the new mobile number user misuses or siphons funds from the former number user's bank account through validation of OTP number sent by banks. Therefore, the Royal Monetary Authority reminds the general public to inform or update your contact mobile number details with your respective financial institutions wherever applicable to avoid loss of your money due to loss of your mobile devices or change in mobile number. The Bhutan Power Corporation Limited Electricity Services Division in Paro notifies all its valued customers that they will be taking power shutdown of 33 kV Pangbisa Chunzom feeder for reconducting works at Isuna village, Dogar Gewog in Paro on 4th till 11th of February 2023 from 9 a.m. till 5:30 p.m. In this regard, there will be no power supply in Isuna, Mende, Phubana, Nabisa, Royal Kori and Phubana Kori during the aforementioned date and time. However, ESD, BPC and Paro will try to minimize the outages and restore the power supply at the earliest possible. For further information, please call 1250 or 17975685. They regret for the inconvenience caused. The Ministry of Education and Skills Development announces the availability of 111 undergraduate scholarship slots, both within and outside the country, for the academic session 2023. As such, all Class 12 graduates of 2022, not repeaters, from both within and outside the country meeting the eligibility criteria are encouraged to apply online from 6th till 20th of February 2023 at www.citizenservices.gov.bt and follow Education and click Application for Scholarship link. For more details, please log on to www.education.gov.bt. The Gyalpozhing Tshechu Committee announces that the annual Tshechu will be held from 5th till 7th of February 2023 at Gyalpozhing Lhakhang in Mongar. During the 3 days Tshechu, various mask dances will be performed and will end with unfurling of Guru Thongdrel and blessing of Guru Senge. For those who wish to install restaurant and other business vendors, please call 17836128 or 17284262. Miss Divya Kala Sanyasi, 39 years old, with blood group O positive from GTA village of Sangacholing Gewog under Samtse Dzongkhag, is suffering from end-stage renal disease since 25th of December 2021. Her immediate relatives, family members and siblings are declared ineligible kidney donors due to incompatible blood group, age factor and medical complications. As a result, the family and the patient are left with no alternatives than to desperately look for compassionate volunteer kidney donors who are between 21 to 58 years with the blood group O positive. Therefore, compassionate and potential kidney donor may call 17616822 or 17619772. The Royal Civil Service Commission announces the King's Scholarship 2023 to offer undergraduate scholarships to candidates after completion of Class 12 from recognized higher secondary schools, both from in-country and overseas. This program is to identify the leadership pool from a very young age and groom them strategically to become better fit in the civil service. For detailed announcement of King's Scholarships, please log on to the websites of RCSC. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. རྒྱལ་ལོ་ད། བ་ཀ་ཤོ། Farming is an important source of livelihood, and about 2.5 billion people in the world today depend on agriculture. It is estimated that the global food production needs to increase by 60% to feed over 9.5 billion people in the world by the year 2050. Therefore, agriculture has become an important source of food production, and it must play a strategic role in the process of economic development of a country. Around 53.9% of Bhutan's population today makes up the agriculture sector. It is one of the major sources of livelihood for farmers. The food we eat today is the result of work by a huge number of farmers, growers, and agricultural workers. But in many parts of the world, they simply pluck packets of food from supermarket without giving its origin a second thought. Food security has become an important issue all over the world. Today, about one-third of the world's hungry people live in Asia. Our country imports half of its cereal requirements from other countries. We're putting our food security at risk by relying on just one or two major exporters. The time has now come for us to intensify farm productivity so that the vision of food self-sufficiency is achieved in the country. རང་གི་ལགཔ་སྦེ་བཙུགས་པ་ཅིན་ནཱ་འདི་རེ་ལྡན་ཆབ་ཨ་ནི་ཆུ་ཡོད་པ་ཅིན་རེ་ལྡན་གནམ་མེད་ས་མེད་འོང་ར་འོང་མས། Bhutan is a tiny Himalayan kingdom, geographically occupying an area of 38,394 square kilometers. Being a mountainous country, the cultivable land area in Bhutan is estimated to about 205,026 acres, out of which 28.87% are wetland and 71.13% dry land. The cultivable land in eastern part of Bhutan is located mostly on steep slopes and rugged terrain. Main crops that are grown in eastern Bhutan are maize, potato, and vegetables. The central and western part of the country forms a suitable land, providing farmers to practice both dry and wet land cultivation. They mostly cultivate paddy and vegetables. Inhabitants along southern regions reside mostly on plain areas with fertile land, allowing them to grow paddy, fruits, and varieties of vegetables. But the future of farming in Bhutan and of farmers is not as secure as we might expect. Young people are increasingly moving out of farms, creating shortage of farm laborers. དུ་ཁ་ལེ་ཕེ་ལེ་ག་ཆོ་ཁ་ན་ནི་བའི་ཨོམ་ཤ་མ་མེ་མི་རུ་ལེ་ད་བུ་མ་རུ་ལེ་ད་བུ་ཨན་ཆོ་ཁ་ཙང་པུ་རོ་ཅ་ལ། ད་ང་བཅས་ར་སོ་ནམ་གྱི་ལཱ་འབད་མི་མི་ངོམ་འདི་ཚུ་ལེ་ཤ་ཅིག་ར་མེད་པ་ལས་བརྟེན་ཏེ་གིས་དཀའ་ངལ་སྦོམ་ཤོས་འདི་ར་འདི་ཡོད་ཟེར་ཞུ་ནི། ན་གཞོན་འདི་ཚུ་གིས་ཏེ་ད་དཔེ་ཆ་ཅིག་ཕྱམ་ཕྱམ་ཅིག་ལྟ་བའི་སྒང་ལས་གཡོག་ཅིག་འཚོལ་བ་ཨིན་ཟེར་ག་ར་ཐིམ་ཕུག་ཏེ་ཁྲོམ་ཁ་ལས་ཕར་འགྱོ། ཝག་ཚ་བ་ལ་མན་ཆ་ལ་ལྗང་ཁབ་ཚ་ཡང་ལ་པེ་ཤི་ལམ་ཅ་མེ་ནི་ཚ་ཡང་ལ་གཡོག་སྟེ་ཟེ་མུ་རི་ཉོག་ནི་ཐིང་བུའི་ག་ད་ཐུར་ཟ་ཐུར་ཐིང་བུ་ཅ། Youth unemployment rate as of 2019 is 15.7%, and more youth are migrating towards urban centers in search of jobs, creating a large number of employment opportunities in the agriculture sector. To keep our youth engaged in agriculture, technological solutions or farm mechanization is an appropriate way forward. We must avail resources for our youth to channel their energies, their passion, and their creativity in producing food. དམ་ཅིག་ལུ་ང་བཅས་ག་རི་ལམ་མེད། དེ་ལས་བཙོང་སའི་ས་གོ་མེད་ནི་འདི་གིས་ལགས། དེ་ལས་ཨ་ནི་འབདཝ་ད་ང་བཅས་ར་རང་མགོ་རང་འདྲོངས་སྦེ་ལམ་ཅིག་སྦེ་ལགས། ང་བཅས་ར་ཨ་ནི་འབདཝ་ད་ལག་ལེན་འཐབ་དོ་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་འབད་རུང་ཨ་ནི་ག་རི་ལམ་འདི་ལེགས་ཤོམ་སྦེ་ཨ་ནི་སྦེ་སེལ་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ན་གཞོན་འདི་ཚུ་ལུ་གོ་སྐབས་ལེགས་ཤོམ་ཅིག་ཨིན་པས་ལགས། ཨ་ནི་ག་རི་ལམ་ཧེ་ཨ་ནི་བཟུམ་འབད་བ་ཅིན་འདི། ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་གོ་སྐབས་མེདཔ་མེན་ལགས། གོ་སྐབས་འདི་ལེ་ཤ་ཅིག་ར་འདུག་ལགས། ཧེ་མ་སླབ་དོ་བཟུམ་སྦེ་ང་བཅས་འབྲུག་ནང་འཁོད་ནང་ལུ་བཟའ་འཐུང་གི་རིགས་ལས་ར་མ་ལང་པར་ནཱ་ལས་ཐོན་ནི་མེད་པའི་སྒང་ལས་ཕྱི་ལས་འབག་འོང་ལོ་ལྟར་བཞིན་དུ་ཐེར་འབུམ་བརྒྱད་ལྷགཔ་ཅིག་ང་བཅས་ཕྱི་ཁར་བཏང་དོ་ལགས། ཏེ་དཔྱེ་སྦེ་དགོད་ར་དོན་དག་ར་མཇུག་འདི་སླབ་ཨིན་ལགས། ཀེ་བ་ར་འབད་རུང་ང་བཅས་ཀྱི་ཀེ་བ་འདི་ཨོག་ཤཱན་ནང་བཙུགས་ཏེ་སྦེ་བཙོངམ་མས་ལགས། ཏེ་རོགས་ཀྱིས་པོ་ཊེ་ཊོ་ཅིཔསི་བཟོ་ཞིནམ་ད་ལོག་ང་བཅས་ལུ་བཙོང་སྟེ་ང་བཅས་ར་ཉོ་ཟ་སྦེ། ཚལ་ལུ་འདི་ར་འབད་རུང་ལོ་ལྟར་བཞིན་དུ་འབོར་ཆེ་ཏོག་ཏོ་སྦེ་རོགས་ལུ་བཙོང་། ཕྱི་ཁར་ལྷོད་པའི་སྒང་ལས་རོགས་ཀྱིས་ཚལ་ལུ་བཙིར་ཞིནམ་ད་ཨོ་རེནཇ་ཇུསི་བཟོ་སྦེ་ལོག་ཁེབ་ས་ཅིག་བཀལ་ང་བཅས་ལུ་བཙོང་། ང་བཅས་ར་ལོག་ཉོ་སྟེ་སྦེ་འཐུང་སྦེ། ད་འབྲུག་རྒྱལ་ཁབ་ནང་ལུ་འདི་གོ་སྐབས་ལེ་ཤ་ཅིག་ར་ཡོད་ལགས། ཚོང་ལཱ་འཐབ་ནི་གི་གོ་སྐབས་འདུག། ཡང་འཕྲུལ་རིག་ལག་ལེན་འཐབ་སྟེ་སྦེ་སོ་ནམ་གྱི་ལཱ་འབད་དེ་ལས་བརྟེན་འབབ་ཁུངས་བཟོ་ནི་གི་གོ་སྐབས་ཡོད། ད་ཨ་ནི་གྱང་ཨ་ནི་འདི་སྦེ་ང་བཅས་ལུ་ཕན་ཐོགས་སྦོམ་ར་འདུག་ལགས། ཏེ་ནཱ་ལཱ་ས་རྒྱུ་འདི་འབད་རུང་ང་གིས་གྷན་ཊ་ལུ་1200་ར་སྦེ་ང་དོ་ལགས། ཏེ་ལོ་གཅིག་ནང་རྒྱ་ལ་ཤིང་ཤིང་ཏི་རུ་འབུམ་ལྷགཔ་རེ་བཟོ་དོ་ལགས། ཏེ་ནཱ་ཊེག་ཊར་གཅིག་གིས་ཉིནམ་གཅིག་གི་ལཱ་འབདཝ་ད་ལུ་ཉིནམ་གཅིག་ནང་6000་ཐོབ་ནི་ལགས། ཏེ་དེ་ལས་ཏེ་ཟླཝ་གཅིག་གི་རྩིས་ལཱ་འབད་བ་ཅིན་ཏེ་འབུམ་གཅིག་དང་80000་རྩིས་བཟོཝ་མས་ཟེར་ཞུ་ནི་ཨིན་ལགས། In order to make agriculture more attractive and a viable way of life, the Royal Government of Bhutan, in collaboration with the Ministry of Agriculture and Forests, is carrying out measures. The land development initiative like land terracing, expansion of narrow fields, and stone picking is already being carried out in the country. Together with land development activities, the royal government facilitates establishment of necessary infrastructure such as farm road, irrigation, storage, and easy access to market, basically to accumulate high economic returns. Agriculture simply isn't seen as an attractive avenue of employment. It is also perceived as an unrewarding, unskilled, and unprofitable business. One of the biggest obstacles for aspiring youth is unstable agriculture credit, limited access to arable land, limited access to market, and the existing primitive method of farming, which is exceptionally labor intensive. The industry has witnessed some major technological transformations over the last decades. The way of farming is slowly shifting from handheld tools and cattle-drawn plows to machinery, farm automation, often associated with smart farming, a new way of farming that has more appeal to our younger generation. adoption of modern farm technologies and agricultural equipment has lots of advantages to enhance the quality and quantity of agricultural products. ཐ་ལ་ཏོ་ཀོ་ཏེ་ཕི་ནེ་ལ་མ་ལ་ན་ལ། ཏེ་ཏོ་ཨོམ་ཁྲི་ལང་ག་མིང་ཀ་ཏང་རེ་ནི་ཨོམ་ཏོ་ཀོ་ཏེ་ཏེ་སེམས་ཀ་ར་ཨོཕ་མ་ལ། It has the ability to reduce additional costs, increase crop yields, and improve the production of crops with lesser labor. Farm mechanization can also encourage large-scale farming and increased crop yields. So whatever farmers have produced or the surplus yields that they have in hand can be sold to agro-based industries for processing, thereby earning additional income for the family. ང་བཅས་ར་གི་ན་གཞོན་ཚུ་ཏེ་ཆོས་ཡོན་ཏན་ཅིག་ཐོབ། ག་ར་རྐངམ་ལོང་སྡོད་ཚུགས། ག་ར་སྒྲིང་སྒྲིང་རིག་པ་ཅན་གྱི་མི་ལཱ་འབད་ནི་ནང་ལུ་ཡང་བརྩོན་ཤུགས་བསྐྱེད་ཤེས། ཏེ་ག་ཅི་སྦེ་ལུས་སོ་པས་ན། ག་ཏེ་ཐོབ་ཅི་པས་ན། ག་དེ་སྦེ་ཡར་སོ་པས་ན། Increasing number of farm technologies in the community will eventually create an additional opportunity for youth. Our youth can start up farm machinery enterprises such as individual hiring service, community hiring service, farm machinery repair service, farm machinery shops, farm machinery fabrication services, and food processing services. གཞུང་གིས་ར་པྲོ་གརམ་འབད་དོ་ཟེར་སླབ་པའི་སྒང་ཏེ་གཞུང་གི་ལཱ་ནང་ར་འཛུལ་དགོ་ཟེར་མེད་པ་ལགས། དེ་འབདཝ་ད་གཞུང་གིས་ང་བཅས་གཡོག་རྐྱངམ་ཅིག་མེན་པར་ད་སོ་སོ་སྦེ་རོགས་རམ་འབད་ནི་འདུག་ལགས། ཏེ་ང་བཅས་འཕྲུལ་གློག་པ་ཝར་ཊི་ལར་གླ་ཁར་གཏངམ་འདྲཝ་ཅིག་འབད་བ་ཅིན་ཉིནམ་གཅིག་ལུ་སྟོང་ཕྲག་གསུམ་གསུམ་ཨིན་ཟེར་ཞུ་ནི་ལགས། ཏེ་འདི་གིས་ད་ཟླཝ་གཅིག་ལུ་འབད་བ་ཅིན་ཏེ་སྟོང་ཕྲག་90བཟོ་ཟེར་སྦེ་ཞུ་གེ། Agricultural mechanization in Bhutan cannot be a problem because there is an organization that is mandated to provide all kinds of required services whenever our farmers are in need, especially for those aspiring youth who want to revolutionize the Bhutanese farming system. Entrepreneurs wishing to set up farm machinery and fabrication services can avail technical and technological support through AMC's research program. ཨར་ཌུ་ནོ་བེསི་སྦེ་སྦེ་ང་བཅས་ཨེ་ནི་མཱལ་རི་པེ་ལེནཊ་འབད་ནི་གི་ཅིག་བཟོ་དོ། སོ་ཀི་ཀོམ་པོ་ནེནཊ་འདི་ང་བཅས་PR སེན་སར་ཨིན། Those people aspiring to take up farm machinery enterprises comprising sales of farm machinery or supply of spare parts, AMC can support to conduct tests and certify machines and spare parts through AMC's certification program to ensure safety and quality of the farm machines. སྤུས་ཚད་ཟེར་སི་ཊེན་ཌརཌ་ག་ཅི་ར་འབད་རུང་ཞུན་དག་ཏོག་ཏོ་ཏེ་ལེགས་ཤོམ་སྦེ་སྤུས་ཚད་འདི་ར་བདག་འཛིན་འཐབ་ནི་གལ་ཆེ་ལགས། འཕྲུལ་ཆས་བཙོང་མི་འདི་ཚུ་གཞུང་གིས་མ་ཚུགས་བཏུབ་སྦེ་ཞིབ་དཔྱད་འབད། ནཱ་ལས་ཀྱི་སྒེར་ལུ་བཙོང་བཅུག། ད་ནཱ་ལས་ཀྱི་ཏེ་མི་སེར་ཉོ་རུང་གཞུང་གིས་ཞིབ་དཔྱད་འབད་མི་འཕྲུལ་ཆས་ཅིག་ཆ་བློ་བདེ་ལགས། ཏེ་ཏི་རུ་ཆུད་ཟོས་མི་འགྱོ། ཏེ་ནཱ་ལས་ཕར་འབད་རུང་གཞུང་གིས་མ་བཏུབ་སྦེ་ཞིབ་དཔྱད་རྐྱབ། སྒེར་ལུ་ཞིབ་དཔྱད་རྐྱབ་སྟེ་སྒེར་ལུ་སྤྲོད། སྒེར་གྱིས་མི་སེར་ལུ་བཀྲམ་སྤེལ་འབད་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Anyone requiring skill development training in terms of farm machinery operation, repair, and maintenance can be availed through AMC's training program. སྦྱོང་བརྡར་འབདཝ་ད་ལུ་ཊེཀ་ཊར་གྱི་ཁག་སོ་སོ་སྦེ་པ་ཝར་ཊི་ལར་གྱི་སོ་སོ་སྦེ། ཤིང་རྨོ་ནི་ལགས་ཏེ་ཅ་ལ་བཀལ་ནི་ར་འབད་རུང་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་ལགས། ག་རི་ལམ་བདའ་བཏང་ནི་གཞུང་འཁོར་བདའ་བཏང་ནི་དེ་ལས་ང་བཅས་ར་ཞིང་ཁ་རྨོ་ནི་ད་དེ་ལས་ལྕང་ལ་རྐྱབ་ནི་ཀེ་བ་བཙུགས་ནི་ག་ར་བསྟན་ཅི་མས་ལགས། ད་དེ་གིས་མ་ཚད་པར་ཊེཀ་ཊར་དང་དེ་ཚུ་གི་ཐོག་ལས་སྦེ་ང་བཅས་ལུ་སྦྱོང་བརྡར་ལོག་ཅི་ལོག་ཅི་གནང་པ་ཅིན་ལགས་ཏེ་མ་འོངས་པ་ནང་ལུ་ང་བཅས་ཀྱི་སོ་ནམ་ལཱ་ལུ་ལགས་གོང་འཕེལ་བཏང་ནི་ལུ་གནམ་མེད་ས་མེད་ཕན་ཐོགས་འདུག་ཞུ་ནི་ལགས། All these skill development training, certification, and research supports can be availed from AMC's offices in Paro, Trashigang, and Sarpang, based on the convenience of the clients. Farm mechanization in Bhutan is gaining popularity, creating impactful changes in farmers' livelihood. The Agriculture Machinery Center is giving full attention to make use of efficient technologies and support mechanization to get our youth into farming. The practice of smart farming using new technologies would hopefully change the mindset of our youth and build them a sense of professionalism around agriculture. Without a new generation to take on the agricultural job, the global food supply begins to look very uncertain. With the knowledge and technology available, there has never been a better time for young Bhutanese to get involved in agriculture and agribusiness and create wealth and well-being for the society as a whole. Infrastructure development is vital for socio-economic development and for nation building of a country. It relates to building and provision of structures and facilities such as roads, telecommunications, houses and buildings, schools and hospitals, water supply and sewerage networks, dams and reservoirs, footpaths and streetlights, parks, etc. Bhutan started late in development of its modern infrastructure. Even today, infrastructure development works are still being planned for and undertaken while being confronted by challenges of quality, quantity, and availability of resources. Infrastructure as national wealth will always need to be built, acquired, and maintained for future prosperity and realization of the vision of the gross national happiness. Up until the beginning of the era of planned modern development in 1961, what little infrastructure then was comprised of the dzongs, the monasteries, the pathways and the mule tracks, and the crudely built irrigation canals, etc. There were no roads and vehicles, schools, hospitals, electricity, TV, radio, telephone, internet, tap drinking water, toilets, airports, factories, shops and markets, etc. The opening up to the world led to the development of modern infrastructure, which began with planned modern development. The start of planned modern development began in 1961. The major portion of the first five-year plan's outlay went into development of infrastructure. About 1,770 kilometer of road was constructed by the end of the plan period. The completion of the construction of the first road from Phuentsholing to Thimphu cut short the week-long trek to just over 6 hours drive in a jeep. The small hamlets with swathes of croplands became urban centers. The long winding mule tracks and pathways were transformed to roads. The beasts of burden were replaced by robust and tireless machines of transportation. The children started to go to schools where they learned more about affairs of running the outer physical world. The sick and the weary sought solace in hospitals. The swift-footed messengers became obsolete and were replaced by the telegram and the telephone. The people marveled at the miracles of electricity, and the nights did not always remain to be dark. The iron birds of mythologies became a reality, and the simple and dull lives became frenzied with a hodgepodge of activities. All in all, the country has ever since been performing a medley of social and economic infrastructure development orchestras. Infrastructure development is a dynamic process. The 1960s and the 1970s focused on the development of basic infrastructure for social development and communications. The 1980s saw the impetus to undertake infrastructure development using machines and technologies, minimizing on the use of hard manual labor. The decade also saw the construction of the then largest hydropower generation plant, Chukha Hydropower Plant. Infrastructure such as factories and industries to enable manufacturing and processing of produces for trade and commerce came up. The 1990s was the decade in which urban development and growth began to pick up pace. The two major urban areas of Thimphu and Phuentsholing, as the capital city and as the economic hub respectively, grew by leaps and bounds, and the development of infrastructure and services for mass communications, the internet, the satellite television, and the digital telephone network. The new millennium enabled the country to catch up with the rest of the world in terms of socio-economic development at the least. The political changes and development spurred growth in socio-economic development with greater push for wider coverage of infrastructure development across all regions and sections of the country. The annual GDP growth averaged 9.4% in the first decade of the 21st century. In the ensuing decade, to provide quick and easy access to markets, both within and without, road network expanded exponentially, given that road transport is the major and only viable mode of transport. Existing road networks were improved and maintained. Investments in expanding urban infrastructure picked up. Social development infrastructure was consolidated to provide better facilities and services. When the 11th Five-Year Plan began in 2013, 92 billion ngultrum was earmarked as capital outlay generally for infrastructure development. Building and maintenance of roads and bridges to provide unprecedented connectivity, building of hydropower plants over the major river systems across the country, development and provision of urban amenities for increased urbanization, building of schools and hospitals for continued delivery of high standard social services, and a whole host of infrastructure for enhanced growth, development, and vibrancy of the Bhutanese economy. In the forefront of infrastructure development is the Ministry of Works and Human Settlement, which drives the construction sector with majority of the 11th Five-Year Plan's capital outlay, other than for hydropower constructions. The construction sector constitutes on an average 16% of total GDP and employing about 3% of the Bhutanese population. Widening and double lining of Northern East-West Highway, construction of Southern East-West Highway, construction and blacktopping of 205 Gewog Center roads, development of regional hubs and growth centers at Kanglung and Nganglam, construction of integrated checkposts at Bumpagang and Rinchending, urban infrastructure development in Thimphu and Phuentsholing, construction of urban water supply infrastructures across the country. However, the construction industry is beset with challenges, being largely dependent on foreign workforce, lack and mismatch of skills, lack of finance and technical capacity, limited technological innovations, indulgence in unsustainable construction practices, being dependent on import of almost all construction materials, and absence of or poor quality management practices. The country is on the cusp of entering a new phase of planned development with the 12th Five-Year Plan to begin in 2018. Come 2020, Bhutan would have graduated from the group of least developed countries to become a middle-income developing country. The MOWHS will seek to undertake infrastructure development through the public-private partnership and foreign direct investments, professionalize the construction sector, promote use of locally sourced and produced construction materials, undertake and promote climate resilient and energy efficient infrastructure development, leveraging on improved and newer construction technologies. Infrastructure, not as a part, but the sum of national wealth, will need to be created, built, acquired, and maintained for the well-being of the people and the country in the present and in the future, for which the MOWHS commits to work with utmost loyalty and dedication each and every day. The Office of the Attorney General announces that they will auction a Toyota Hilux and land through sealed bids. The bid must be submitted within 7th of February 2023, and it will be opened on 8th of February 2023 at 10 a.m. in the OAG's conference hall. For further details, please call 02336954 during office hours or log on to www.oag.gov.bt. The Royal Monetary Authority informs the general public on the increasing cases of fund siphoning or losing from the account through the use of mobile banking applications or facilities such as ePay, mPay, TPay, DrukPay and mBoB, et cetera. The funds are siphoned through the use of mobile numbers which are linked to the individual's bank accounts. This happens when a customer has changed their mobile number or loses their mobile device which has been linked with their bank account and failed to update the same with FIs from where they have availed the banking services. The telecom companies reissue the old number to other customers, and the new mobile number user misuses or siphons funds from the former number user's bank account through validation of OTP number sent by banks. Therefore, the Royal Monetary Authority reminds the general public to inform or update your contact mobile number details with your respective financial institutions wherever applicable to avoid loss of your money due to loss of your mobile devices or change in mobile number. The Bhutan Power Corporation Limited Electricity Services Division in Paro notifies all its valued customers that they will be taking power shutdown of 33 kV Pangbisa Chunzom feeder for reconducting works at Isuna Village, Dogar Gewog in Paro on 4th till 11th of February 2023 from 9 a.m. till 5:30 p.m. In this regard, there will be no power supply in Isuna, Mende, Phubana, Nabisa, Royal Khori and Phubana Khori during the aforementioned date and time. However, ESD, BPC and Paro will try to minimize the outages and restore the power supply at the earliest possible. For further information, please call 1250 or 17975685. They regret for the inconvenience caused. The Ministry of Education and Skills Development announces the availability of 111 undergraduate scholarship slots, both within and outside the country, for the academic session 2023. As such, all Class 12 graduates of 2022, not repeaters, from both within and outside the country meeting the eligibility criteria are encouraged to apply online from 6th till 20th of February 2023 at www.citizenservices.gov.bt and follow Education and click Application for Scholarship link. For more details, please log on to www.education.gov.bt. The Gyalpozhing Tshechu Committee announces that the annual Tshechu will be held from 5th till 7th of February 2023 at Gyalpozhing Lhakhang in Mongar. During the 3 days Tshechu, various mask dances will be performed and will end with unfurling of Guru Thongdrel and blessing of Guru Tshengye. For those who wish to install restaurant and other business vendors, please call 17836128 or 17284262. Miss Divya Kala Sanyasi, 39 years old, with blood group O positive from GTA village of Sangacholing Gewog under Samtse Dzongkhag, is suffering from end-stage renal disease since 25th of December 2021. Her immediate relatives, family members and siblings are declared ineligible kidney donors due to incompatible blood group, age factor and medical complications. As a result, the family and the patient are left with no alternatives than to desperately look for compassionate volunteer kidney donors who are between 21 to 58 years with the blood group O positive. Therefore, compassionate and potential kidney donor may call 17616822 or 17619772. The Royal Civil Service Commission announces the King's Scholarship 2023 to offer undergraduate scholarships to candidates after completion of Class 12 from recognized higher secondary schools, both from in-country and overseas. This program is to identify the leadership pool from a very young age and groom them strategically to become better fit in the civil service. For detailed announcement of King's Scholarships, please log on to the websites of RCSC. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort.